ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རེས་ཀྱི་རྒྱང་མཐོང་གི་ལས་རིམ་འདི་ཚུ་ཕུལཝ་དང་གཅིག་ཁར་ལུ་དང་པ་ར་ད་ལྟོ་ཞུ་ཚིག་དྲུག་གི་གནས་ཚུལ་འདི་རྒྱང་བསྒྲགས་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཨ་ལོ་ཚུ་གིས་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་ལུ་ཤེས་ཡོན་གྱི་གློག་བརྙན་ཚུ་བལྟ་བའི་གི་ཤུལ་གསལ་འབྱེད་དང་གྱངས་ཁ་ཚུ་སླབ་ཚུགས་པས་ཟེར་ངལ་རངས་དོ་ཡོད་རུང་ཏེ་དེ་སྦེ་བལྟ་བཅུག་ནི་འདི་འཕྲོད་བསྟེན་དང་གདེང་ཁ་མི་ལྡན་ཚུ་ཡང་མནོ་བསམ་བཏང་དགོ་ནི་མས། གསོ་བའི་འགོ་དཔོན་དང་སེམས་ཁམས་མཁས་མཆོག་ཚུ་གིས་འབད་བ་ཅིན་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ཡུན་རིངམོ་སྦེ་བལྟ་མི་འདི་གིས་སེམས་ཁམས་འཕྲོད་བསྟེན་དང་ཕོཝ་རྒྱགས་ནི་ལུ་བར་ཆད་རྐྱབ་མ་ཚད་ཨ་ལོ་ཚུ་གིས་མནོ་ནི་བཏང་ནི་དང་མི་སྡེ་ནང་ལུ་ཕར་ཚུར་འབྲེལ་བ་འཐབ་ནི་ཚུ་ཚད་འཛིན་འབད་དེ་བཞག་འོང་ཟེར་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་སྐྱེས་ལོ་2་མན་ཆད་འབད་མི་ཨ་ལོ་ཚུ་ལུ་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ལ་སོགས་པ་ཚུ་བལྟ་བཅུག་ནི་ར་མི་འོང་ཟེར་ཨིན་མས། དེ་ལས་སྐྱེས་ལོ་2་ལས་4་གི་བར་ན་འབད་མི་ཨ་ལོ་ཚུ་འབད་བ་ཅིན་ཉིནམ་རེ་ནང་དུས་ཡུན་ཆུ་ཚོད་1་ལས་བརྒལ་བལྟ་བཅུག་ནི་མི་འོང་ཟེར་ཨིནམ་ད་སྐྱེས་ལོ་5་ལས་17་གྱི་བར་ན་འབད་མི་ཚུ་ཨིན་པ་ཅིན་ཉིནམ་རེ་ལུ་དུས་ཡུན་ཆུ་ཚོད་2་ལས་བརྒལ་བལྟ་ནི་མི་འོང་ཟེར་ཨིན་མས། ཨིན་རུང་ཕམ་མང་ཤོས་ཅིག་གིས་ར་ཨ་ལོ་ཚུ་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་བལྟ་མ་བཅུག་པར་བཞག་ནི་འདི་ལཱ་ཁག་རྐྱབ་དོ་ཡོདཔ་མ་ཚད་ད་རུང་འདི་ཚུ་ལས་བརྟེན་ཤེས་ཡོན་སྦྱང་ཚུགས་པའི་ཁེ་ཕན་ཡོད་མི་དང་གཞན་མི་གནོད་པ་ཡོད་པའི་ཚུ་གི་བར་ན་ཚད་སྙོམས་མི་ཚུགས་དོ་ཡོདཔ་ཨིན་མས། ཁོང་གི་ཨ་ནི་ལར་ནིང་མེ་ཊི་རི་ཡལསི་དང་དེ་ལས་དེ་ཨེ་སའིན་མེནཊསི་ག་ར་དེ་ཨ་ནི་ཨོན་ལའིན་འོང་དེ་གིས་ཏེ་ཕར་ཕོན་མ་བྱིན་པར་ཐབས་ར་མིན་འདུག། Recently maybe ཨ་ནི་1-2 weeks, maybe a month དེ་ཅིག་འགྱོ་ཡི། ད་ཨ་ནི་ང་བཅས་ལར་ནིང་མེ་ཊི་རི་ཡལསི་དེ་ཚུ་ཏེ་ཕོན་ནང་རི་སིབ་མ་འབད་བར་ཏེ་ད་ནངས་པ་འབད་བ་ཅིན་ཁོང་ར་སི་ཀུལ་ནང་ལས་འོང་སྦེ་ཨ་ནི་ཧཱཕ་ཨེན་ཨ་ཝར་དེ་ཅིག་འབད་ཏེ་ཕོན་དེ་ཚུ་ཡུསི་འབད་མི། ཨ་ལོ་ཚུ་གིས་ནང་འཁོད་ར་བལྟ་མི་བཏུབ་པས། ཉིནམ་གཅིག་ནང་ཚར་རེ་རེ་གཉིས་གཉིས་བལྟ་ར་བལྟ་དགོ་པས། ཨིན་རུང་ཕྱི་རུ་འབད་བ་ཅིན་སྡོད་སའི་ཁར་བཞག་ནི་བཅུག་དོ། དེ་མེན་པ་ཅིན་ཕྱི་རུ་བརྒྱུད་འཕྲིན་དཀྲོགས་ཏེ་དེ་དྲོ་པ་སློབ་གྲྭ་ནང་ཕྱིནམ་མས། ཨ་ཙི་རེ་རིག་པ་ཨ་ཙི་རེ་ཐོབ་ཟེར་སླབ་ནི་འདུག་པ་ལགས། ཨ་ནི་ཀར་ཊུན་ཨ་ཙི་རེ་བལྟ་བཅུགཔ་ད་ལུ། དེ་ད་ཨ་རྟག་ར་བལྟ་བཅུགཔ་ད་ལུ་ཨ་ནི་ཁོ་མིག་ཏོ་གིས་དེ་ལས་ཨ་ནི་བློ་སླབ་ནི་ལུ་གནམ་མེད་ས་མེད་ཨ་ནི་གནོད་པ་རྐྱབ་མས་ཟེར་སླབ་ནི་འདུག་པ་ལགས། ཨ་ནི་འབད་ནི་དེ་གིས་ཨ་ནི་རོགས་ཀྱིས་ཨ་ནི་སླབ་ནི་འདུག་ལགས། ཨ་ནི་འབད་ནི་དེ་གིས་ཏེ་ཉིནམ་གཅིག་ར་འདི་བལྟ་བཅུག་ནི་མེད་ལགས། གསོ་བའི་ལྷན་ཁག་གིས་བཀོད་མི་ནང་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ཡུན་རིངམོ་སྦེ་བལྟ་བཅུག་མི་དེ་གིས་ཨ་ལོ་ཚུ་ཁ་ཐུམ་ཕྱེ་ནི་ཨིནམ་མ་ཚད་མནོ་ནི་ཡང་མི་བལྟ་ཟེར་ཨིན་མས། དེ་མ་ཚད་ཞག་ཉལ་ནིའི་དུས་ཚོད་ཡང་སོ་སོ་འགྱོ་འོང་ཟེར་བཤད་ཅི། ཏེ་ཁ་ཙ་ཁ་ཉིནམ་ལྷན་ཁག་གིས་ཨ་ལོ་དང་གཞོན་སྐྱེས་ཚུ་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་བལྟ་ནིའི་ལམ་སྟོན་ཅིག་བཏང་ཡོདཔ་མ་ཚད་ཕམ་ཚུ་གིས་ཁོང་རའི་ཨ་ལོ་ཚུ་ལྟ་རྟོག་འབད་དགོཔ་སྦེ་བཤད་ཅི། ཞིབ་དཔྱད་འབད་བའི་གི་དེ་ད་ལྟོ་གནམ་མེད་ས་མེད་ཅིག་མེད། སྨན་ཁང་གིས་ང་བཅས་ལུ་ཨ་ནི་སྙན་ཞུ་རེ་རེ་གཉིས་རེ་ཕུལ་ནི་འདུག་ལགས། ཨ་ནི་གོ་བསྡུར་བཟུམ་ཅིག་འབད་བ་ཅིན་ཏེ་ཨ་ལོ་ལོ་5་གི་འོག་ལས་མི་དེ་ཚུ་གིས་མང་ཤོས་ཅིག་གིས་ར་ཏེ་ཨ་ནི་ཁ་སླབ་ནི་དང་ཨ་ནི་ཚུ་ཏེ་ཨ་ཙི་ཙི་ གོ་མྱོང་མེད་ཟེར་མས་ལགས། བདུད་རྩི་དང་གཅིག་ཁར་མ་འཐདམ་ལུ་གནམ་མེད་ས་མེད་གོ་སྟེ་འབྱུང་མས་ཟེར། ད་ཨ་ནི་འབད་ནི་དེ་གིས་ང་བཅས་ཚ་གྱང་གནམ་མེད་ས་མེད་ཅིག་ཨ་ནི་ཅིག་འདི་ངོ་མ་འདི་ར་ཨ་ནི་རྡུལ་ཕྲན་འདི་ལག་ལེན་འཐབ་ནི་དེ་གིས་མས་པ་ལགས། ད་ཨ་ནི་གི་ཚ་གྱང་ཨིན་ནི་དེ་གིས་ཏེ་ང་བཅས་ཨ་ནི་བཟུམ་སྦེ་སྙན་ཞུ་ཕུལ་དགོ་མི་གི་འདི་གནད་དོན་ཅིག་འདི་ཨ་ནི་ཨིན་ཟེར་ཞུ་ནི་ལགས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་ཅིག་གིས་ཨ་ལུ་ཚུ་ཕོཝ་རྒྱགས་སྡོད་པའི་དུས་ལུ་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ཡུན་རིངམོ་སྦེ་བལྟ་མི་དེ་གིས་ཐོ་ཕོག་འོང་ཟེར་བཤད་ཅི། ཕོན་འདི་བལྟ་སྡོདཔ་ད་ལུ་ཕར་ལྟ་བལྟ་ནི་ཙམ་ཅིག་མེན་པར་ཏེ་ནཱ་ལྟ་ཕར་ལྟ་མི་ཨ་ནི་མི་ལྷབ་པས་པ་ཏེ། ཨིན་ནི་འདི་ཁོང་གིས་ཕར་ལས་ད་ནར་སི་རི་རའིམ་ཞབས་ཏོག་འདི་ཚུ་འཐེན་འབད་བ་ཅིན་འཐེན་ཚུགས་པས་པ། ད་ཕར་ལྟ་མི་ལུ་ག་དེ་སྦེ་སླབ་ཨིན་ན་རང་གིས་མནོ་མི་ག་དེ་སྦེ་སླབ་ནི་ཨིན་ན་འདི་ཁོང་གིས་འབད་མི་མི་ཤེས་པས་པ་ལགས། ཨ་ལུ་ཆུང་ཀུ་སྒང་ལས་ར་བལྟ་མི་འདི་ཚུ་ནང་ཨ་ནི་དཀའ་ངལ་འདི་ང་བཅས་ཨ་ཙི་རེ་མཐོངམ་མས་པ་ལགས། གཞོན་སྐྱེས་ཚུ་ཨིན་པ་ཅིན་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ཡུན་རིངམོ་སྦེ་བལྟ་བ་ཅིན་ཉམས་ཚད་ལས་བརྒལ་བལྟ་ནི་ཨིནམ་མ་ཚད་མིག་ཏོ་གུ་ཡང་སྐྱོན་ཕོག་ནི་ཨིན་མས། དེ་གུ་སེམས་ཁམས་འཕྲོད་བསྟེན་གྱི་སྟབས་མ་བདེཝ་ཚུ་ཐོན་ཏེ་ཤེས་ཡོན་གྱི་གྲུབ་འབྲས་ཡང་ལེགས་ཤོམ་མི་ཐོན་ནི་ཨིན་མས། ཆུང་ཀུ་སྒང་ལས་ང་བཅས་ཀྱིས་མོ་བཱའིལ་ལོ་ཊེབ་ལེཊ་ལོ་ཨ་ལུ་ཚུ་ལུ་སྤྲོད་ད་པ་ཅིན་མ་འོངས་པ་ནང་ཁོང་གིས་མིག་ཤེལ་གྱོན་ནི་གི་ནད་གཞི་འདི་ཚུ་ཐོབ་ནི་མས་ཟེར་ཞུ་ནི་ལགས། ཏེ་ང་ཕམ་ཚུ་ལུ་ག་ཅི་ཞུ་དགོ་ཨིན་ཟེར་བ་ཅིན་ཨ་ལུ་ཚུ་གིས་ད་སློབ་གྲྭ་གི་ལཱ་འདི་ཚུ་འདི་འབད་བཅུག་ཟེར་ཞུ་ནི། དེ་འབདཝ་ད་འདི་དང་འཁྲིལ་ཏེ་སློབ་གྲྭ་གི་ཉིནམ་ནང་ལུ་ཨ་ནི་གནམ་མེད་ས་མེད་རྩེདམོ་རྩེ་ནི་གི་འདི་ཚུ་མ་ཕུལ་ཟེར་ཞུ་ནི། ག་ཅི་ཟེར་བ་ཅིན་མིག་ཏོ་འུ་སྡུག་མིག་ཏོ་ན་ཨ་ནི་གིས་ཐོནམ་ཨིན་ཟེར་ཞུ་ནི། སྟབས་མ་བདེཝ་དེ་སེལ་ནིའི་དོན་ལུ་ལྷན་ཁག་གིས་བརྡ་དོན་ཚུ་སྤེལ་ཏེ་འཕྲོད་བསྟེན་ཡར་དྲག་གཏང་ནིའི་དོན་ལས་ལས་སྡེ་སྤྱི་བསྡོམས་ཀྱི་ཐབས་ལམ་ཅིག་འགོ་བཙུགས་ནི་ལཱ་བཀོད་འདུག། ད་ཤེས་རིག་ལྷན་ཁག་ལས་འབད་བ་ཅིན་ད་ཁོང་གིས་ད་རྒྱབ་སྐྱོར་ག་བཟུམ་ཅིག་གནང་ནི་ཨིན་ན། ད་ང་བཅས་ད་ལོ་ཀལ་གོ་མེནཊ་ས་གནས་གཞུང་གིས་འབད་བ་ཅིན་ག་བཟུམ་ཅིག་རྒྱབ་སྐྱོར་གནང་ནི་ཨིན་ན། ཨ་ནི་གི་ཁོང་གིས་ད་གདོང་ལེན་གྱི་དོན་ལས་ད་འཆར་གཞི་དེ་འཆར་གཞི་དང་ད་གནས་སྐབས་དེ་ཚུ་ག་དེ་སྦེ་ར་ཨ་ནི་ཕུལ་ན་ཨ་ནི་ཚུ་གི་འཆར་གཞི་དེ་ད་ང་བཅས་ག་ར་བརྩམས་ཚར་ཡི་ཟེར་ཞུ་ནི་ལགས། ང་བཅས་ཌྲཱཕ་ཅིག་འདི་བརྩམས་ཚར་ཡི། ཏེ་མགྱོགས་པ་ར་ཨ་ནི་འདི་ད་ང་བཅས་ར་ག་ར་གི་སྙན་ཞུ་འདི་ག་ར་ཨེ་པུརུ་ཝལ་འགྱོ་སྦེ་ཨེ་པུརུ་ཝལ་དེ་ཚུ་ག་ར་ལེན་སྦེ་ད་ལག་ལེན་འདི་ཨ་ནི་འཐབ་ནི། གསོ་བའི་ལྷན་ཁག་གིས་བཀོད་མི་ནང་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ཚད་བཟུང་སྟེ་ལག་ལེན་འཐབ་མི་དེ་གིས་ཨ་ལུ་ཚུ་ལུ་འཕྲོད་བསྟེན་དང་ལྡནམ་སྦེ་ཕོཝ་རྒྱག་ནི་ལུ་ཕན་ཐོགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་རྩེ་ལུ་ཁ་ཙ་ཁ་ཉིནམ་སློབ་གྲྭ་ཁག་ལྔ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ཚུ་ནང་ལུ་བད་ཀན་གྱི་ནད་གཞི་གི་བརྟག་དཔྱད་ལས་རིམ་འགོ་འདྲེན་འཐབ་པའི་གི་སྐབས་ནད་གཞི་ཐོབ་མི་གསརཔ་ཕུད་རྡོག་གཅིག་ཡང་མ་ཐོན་པས། ཏེ་བདུན་ཕྲག་གཅིག་གི་བརྟག་དཔྱད་ལས་རིམ་གྱི་སྐབས་སློབ་ཕྲུག་སྟོང་ཕྲག་མ་ལངམ་ཅིག་དབྱེ་ཞིབ་འབད་ནུག། བརྟག་དཔྱད་ལས་རིམ་འདི་ཡང་ཏེ་ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་རྟ་སྡིངས་རྒེད་འོག་གི་ཏེ་བཀྲ་ཤིས་ཐང་འབྲིང་རིམ་སློབ་གྲྭ་བང་མི་གི་ནང་ལུ་བད་ཀན་ནད་གཞི་ཐོབ་མི་བདུན་ཐོན་པའི་གི་ཤུལ་འགོ་འདྲེན་འཐབ་ཡོདཔ་ཨིན་མས། ནད་གཞི་ཐོབ་མི་ཆ་མཉམ་ལེགས་ཤོམ་སྦེ་དྲག་དོ་ཡོདཔ་ལས་སློབ་གྲྭ་ནང་ལུ་ལོག་འོང་ནུག། ཏེ་གསོ་བའི་འགོ་དཔོན་ཚུ་གིས་སློབ་ཕྲུག་ཚུ་ལྟ་རྟོག་འབདཝ་འབད་ས་ཏེ་སྡོད་དེ་སྦེ་ཟླཝ་གཉིས་ཀྱི་བར་ན་ལུ་བརྟག་དཔྱད་ཚར་རེ་འབད་ནི་ཨིན་མས། རྩི་རང་མེན་ཌེ་སྒང་ལུ་རི་ཁའི་སེམས་ཅན་ཚུ་གིས་ལོ་ཐོག་གུ་ལུ་གནོདཔ་བཀལ་མི་གི་སྟབས་མ་བདེཝ་འདི་ཏེ་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་ཀི་ལོ་མི་ཊར་ཕྱེད་དང་བརྒྱད་འབད་མི་གི་ལྕགས་སྐུད་དྲ་མིག་གི་ར་བ་དགོ་དོ་ཡོདཔ་ལས་ཨིནམ་ད་དེ་གིས་སོ་ནམ་གྱི་ཐོན་ཤུགས་ཡར་དྲག་བཏང་ཚུགས་པའི་གི་རེ་བ་འདུག། རྩི་རང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་དོ་ཡོད་མི་ལས་འགུལ་འདི་ཟླཝ་དྲུག་པའི་གི་ནང་འཁོད་ཏེ་མཇུག་བསྡུ་བའི་གི་རྩིས་ཨིན་མས། ལྕགས་སྐུད་དྲ་མིག་གི་ར་བ་འདི་རི་སེར་བུ་དང་མེན་ཌེ་སྒང་དེ་ལས་པདྨ་གཤོང་སྤྱི་འོག་གསུམ་གྱི་ས་གཞི་ཨེ་ཀར་400་དེ་ཅིག་ནང་དགོ་ནི་ཨིནམ་ད་དེ་གིས་ཁྱིམ་གུང་པ་200་དེ་ཅིག་ལུ་ཕན་ཐོགས་ནི་ཨིན་མས། དེ་མ་ཚད་བཀྲ་ཤིས་སྤང་སྤྱི་འོག་གི་སོ་ནམ་པ་དག་པ་ཅིག་ལུ་ཡང་ཕན་ཐོགས་ནི་ཨིན་མས། ཏེ་རྫོང་ཁག་གཞན་མི་ནང་བཟུམ་སྦེ་ར་ར་བ་དགོ་ནི་གི་ཅ་ཆས་ཚུ་གཞུང་གིས་བྱིན་ཏེ་ལཱ་འདི་སོ་ནམ་པ་ཚུ་གིས་འབད་དོ་ཟེར་ཨིནམ་ད་ད་ལྟོ་ཚུན་ལཱ་བརྒྱ་ཆ་80་ལྷགཔ་ཅིག་འབད་ཚར་ཡི་ཟེར་བཤད་ཅི། ཨ་ནི་འདི་ང་བཅས་དྲ་མིག་འདི་ཕ་ལས་བུ་བུ་ལས་ཚ་སྦེ་ཨ་ནི་སྦེ་ཕ་གཅིག་བུ་གཅིག་སྦེ་འགྱོ་ནི་མས་པ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གིས་འདི་གནམ་མེད་ས་མེད་ཕན་ཐོགས་ཏེ་གིས་སྦེ་འདི་འོང་ཟེར་ལགས། ཏེ་ཨ་ནི་འབདཝ་ད་ང་བཅས་མི་སེར་ག་ར་སེམས་ཤུགས་མ་ཉམས་པར་ཧེང་སྐལ་ར་སེམས་ཤུགས་ཐོབ་སྟེ་གིས་སྦེ་ཏེ་ས་མེད་ཚོདམ་ཚད་ལས་འབད་རུང་ཏེ་རྒྱ་གི་ཐོན་ཤུགས་ལས་འབད་རུང་གནམ་མེད་ས་མེད་ཧེ་མ་ལས་ཡོདཔ་ཅིག་ད་ཡོདཔ་ཅིག་བརྒྱ་ཆ་ལས་ཡོདཔ་ཅིག་སྦེ་30 40་དེ་ཅིག་ཡོད་པ་ཅིན་ད་ཡོདཔ་ཅིག་བརྒྱ་ལས་བརྒྱ་ར་བཏང་ནི་གི། བྱ་ཡང་མི་ཐལ། ཏེ་ཨ་ནི་ག་ཅི་ལོ་བྱི་ཐུག་ལོ་ཀ་ཤ་དང་འདི་ཚུ་འདི་ག་ཅི་ཐལ་ནི་ཏེ་བྱི་ཐུག་ཡང་མི་ཐལ། དེ་ལས་ཨ་ནི་ཚལ་མ་ནང་གི་བྱ་ལེ་ཀོ་ཟེར་སླབ་མི་ཅིག་རྒྱ་བཟའ་ཐུག་བཟའ་མི་ཅིག་ཏེ་དེ་ར་རྐྱབ་ཚུགས་པ་ཅིན་ཏེ་དེ་ཡང་མི་ཐལ་བས། ལྕགས་སྐུད་དྲ་མིག་གི་ར་བ་བསྒོར་ཚར་དོ་ཡོད་མི་དང་བསྟུན་སོ་ནམ་པ་ཚུ་གིས་སོ་ནམ་གྱི་ལཱ་ལུ་བརྩོན་ཤུགས་ཧེང་སྐལ་བསྐྱེད་ནིའི་མནོ་བསམ་བཏང་དོ་ཟེར་བཤད་ཅི། ཏེ་མེན་ཌེ་སྒང་འདི་ཆུམ་མང་སུ་སྦེ་ཐོན་མི་རྒེད་འོག་ཅིག་ཨིནམ་མ་ཚད་ཚོད་བསྲེ་དང་ཤིང་འབྲས་ཚུ་ཡང་རྒྱ་ཆེཝ་སྦེ་ར་ཐོན་དོ་ཡོདཔ་ཨིན་མས། कुनै सागसब्जी ནཱ་ལུ་ཚོད་བསྲེ་དང་ལོ་ཐོག་ག་ཅི་བཟུམ་ཡང་ལེགས་ཤོམ་སྦེ་འཚོ། ཨིན་རུང་རི་ཕག་དང་གཞན་མི་རི་ཁའི་སེམས་ཅན་ཚུ་གིས་ལོ་ཐོག་གུ་གནོདཔ་བཀལ་ཏེ་ཡོད། དེ་འབདཝ་ལས་སོ་ནམ་གྱི་ལཱ་འབད་ནི་གི་དང་འདོད་ཅང་མེད། སོབ་ཅིག་ཕར་ཞིང་ཁར་འགྱོ་རྒྱ་བཟའ་སོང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 ་ད་ ནཱ་ཏེ་དགེ་རྩ་ཕར་ཚོགས་སྦེ་སྦེ་ཕར་ཐོག་ནང་ལྷོད་ནང་བླུག་རནམ་ད་ལུ་ཏེ་ད་འོང་མི་ག་ལས་ཐེངས་མ་གཅིག་གུ་མེདཔ་བཏང་མས། ཐེངས་མ་གཅིག་གུ་བཟའ་བཏང་ད་མས། ཏེ་ཨ་ནི་འབད་ནི་དེ་གིས་ཏེ་ད་ཡར་ལུ་འདི་ཨ་ནི་གིས་སེམས་ཤུགས་མ་པ་ལགས། ལས་འགུལ་འདི་གི་དོན་ལུ་རྒྱ་གར་གཞུང་གིས་ཟད་འགྲོ་དངུལ་ཀྲམ་ས་ཡ་11་ལྷགཔ་ཅིག་རྒྱབ་སྐྱོར་འབད་ནུག། དེ་བཟུམ་མའི་ལྕགས་ཀྱུ་དྲ་མིག་གི་ར་བ་བསྒོར་ནི་གི་ལས་འགུལ་ཅིག་མཚོ་གླིང་མཁར་རྒེད་འོག་ནང་ཡང་འབད་བའི་བསྒང་ར་འདུག། ལས་འགུལ་གཉིས་ཆ་ར་ལོ་ལྔའི་འཆར་གཞི་13པའི་ནང་རྒྱལ་ཁབ་ནང་འཁོད་ལྕགས་ཀྱི་དྲ་མིག་གི་ར་བ་བསྒོར་ནི་གི་དོན་ལས་དངུལ་ཀྲམ་ཐེར་འབུམ་ལྔ་སོ་སོ་སྦེ་བཏོན་བཞག་ཡོད་མི་འཐབ་ཇུས་ཀྱི་ལས་འགུལ་ཨིན་མས། ཏེ་འཐབ་ཇུས་དེ་ནང་ཆུམ་དང་གེ་ཛ་དེ་ལས་ཀེ་ཝི་ས་གཞི་ཨེ་ཀར་45000་དེ་ཅིག་སྲུང་ནིའི་རྩིས་རྐྱབ་ནི་ཨིནམ་སྦེ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་ལུ་གངས་རི་ཧ་ཟེལ་ལས་འགུལ་གྱི་དོན་ལུ་ཡུ་རོབ་རྒྱལ་ཚོགས་ཀྱིས་ཡུ་ཨེསི་ཌོ་ལར་ས་ཡ་བདུན་དང་ཚག་དགུ་མ་ལངམ་ཅིག་བསྡུ་ཡོདཔ་ཨིན་མས། ཁ་ཙ་རྒྱལ་ས་ལུ་ལས་རིམ་ཅིག་འགོ་འདྲེན་འཐབ་ས་ལུ་གངས་རི་ཧ་ཟེལ་ལས་འགུལ་ནང་ལུ་མ་རྩ་གཞི་བཙུགས་འབད་མི་འོང་བཅུག་ནི་གི་དོན་ལུ་འབྲུག་གི་ཁ་ཐུག་ལས་ཡུན་བརྟན་གོང་འཕེལ་ལུ་གཙོ་རིམ་བཟུང་སྟེ་ཡོད་པའི་གི་སྐོར་ལས་སླབ་ནུག། འབྲུག་ལུ་ཡུ་རོབ་རྒྱལ་ཚོགས་ཀྱི་སྐུ་ཚབ་དང་འཁྲིལཝ་ད་ལུ་ཏེ་ལས་འགུལ་འདི་རང་བཞིན་གནས་སྟངས་ལུ་ཕན་པ་ཡོདཔ་ལས་མ་དངུལ་བསྡུ་ནི་ནང་ལུ་ཕན་ཐོགས་ཅི་ཟེར་ཨིན་མས། ཡུ་རོབ་རྒྱལ་ཚོགས་ཀྱི་སྐུ་ཚབ་ཀྱིས་སླབ་མི་ནང་ལུ་ལས་འགུལ་འདི་གིས་མི་སྡེ་དཔལ་འབྱོར་གོང་འཕེལ་དང་གཅིག་ཁར་ལུ་མཐའ་འཁོར་གནས་སྟངས་ཉམས་སྲུང་འབད་ནི་ལུ་ཡང་གཙོ་བོ་སྟོན་འོང་ཟེར་བཤད་ཅི། ཏེ་དེ་ཡང་ཤིང་སྟོངམ་ཡོད་མི་ཚུ་ནང་ལུ་ཤིང་བཙུགས་ཏེ་སྦེ་ས་གཞི་ལེགས་ཤོམ་སྦེ་ལོངས་སྤྱོད་ཚུགས་ནི་ཨིནམ་མ་ཚད་སོ་ནམ་པ་ཚུ་ལུ་ཁེ་ཕན་འོང་ཟེར་ཨིན་མས། When you plant the hazelnut trees, it will store carbon and it will ཧ་ཟེལ་ཤིང་འདི་བཙུགསཔ་ད་ལུ་དེ་གིས་ཕན་པ་ལེ་ཤ་ར་ཡོད། ཏེ་མཐའ་འཁོར་གནས་སྟངས་ལུ་གཙོ་བོ་སྟོན་དགོཔ་འདི་ཡང་ཁག་ཆེ། ང་བཅས་ཀྱི་སྐུ་ཚབ་དང་ཡིག་ཚང་ལྟེ་བ་གི་འཛིན་སྐྱོང་མདོ་ཆེན་འོགམ་གིས་དེ་བཟུམ་མའི་ལས་འགུལ་འདི་ད་རེས་འགོ་དང་པ་ཨིན་ཟེར་སླབ་སྟེ། ཏེ་འབྲུག་ལུ་ད་རེས་གངས་རི་ཧ་ཟེལ་ལས་འགུལ་འདི་འཛམ་གླིང་ནང་ར་འགོ་དང་པ་ཨིན། That this is the very first operation of this kind. གནམ་གཤིས་འགྱུར་བ་ལས་བརྟེན་རང་བཞིན་དང་མཐའ་འཁོར་གནས་སྟངས་ལུ་གནོདཔ་བཀལ་དོ་ཡོདཔ་ལས་མི་ག་ར་ཨིན་རུང་རང་བཞིན་ཉམས་སྲུང་གི་ལཱ་ལུ་གཙོ་བོ་སྟོན་དགོཔ་ཁག་ཆེ་ནི་མས། ཏེ་འཛམ་གླིང་ནང་ལུ་མི་དང་སེམས་ཅན་དེ་ལས་རང་བཞིན་གནས་སྟངས་ཚུ་ག་ར་གཅིག་གིས་གཅིག་ལུ་བརྟེན་དགོཔ་ཨིནམ་ལས་འབྲུག་ལུ་ཁ་ཙ་ཨརཐ་ཌེ་ཟེར་འཛམ་གླིང་གི་ཉིནམ་བརྩི་སྲུང་འབད་ཡོདཔ་ཨིན། འབྲུག་ལུ་སེམས་ཅན་གྱི་མཐའ་དོན་གཙོ་བོ་བཏོན་ཏེ་ལཱ་འབད་མི་དུད་འགྲོའི་རང་དབང་ཞི་བདེ་ཚོགས་པ་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེའི་སྤྱི་དོན་ཁང་ནང་སྦེ་ཨརཐ་ཌེ་ཟེར་འཛམ་གླིང་གི་ཉིནམ་བརྩི་སྲུང་འབད་ནུག། ཉིནམ་བརྩི་སྲུང་འབད་དགོ་མི་འདི་ཡང་སེམས་ཅན་གྱི་མཐའ་དོན་དང་མཐའ་འཁོར་གནས་སྟངས་ཀྱི་བར་ན་འབྲེལ་བ་ཡོད་པའི་སྐོར་ལས་གནམ་གཤིས་འགྱུར་བ་དང་མཐའ་འཁོར་གནས་སྟངས་ཉམས་འགྱོ་མི་འདི་སེམས་ཅན་འཆམ་ས་དང་འཕྲོད་བསྟེན་ལུ་གནོད་པ་སྦོམ་ཡོད་པའི་སྐོར་ལས་སྟོན་ནིའི་དོན་ལུ་ཨིན་མས། ད་རུང་བརྩི་སྲུང་གི་ལས་རིམ་འདི་མི་ཚུ་གིས་ཤ་བཅད་ནི་ལུ་བརྩོན་ཏེ་སེམས་ཅན་ལུ་གནོད་པ་མ་ཕོགཔ་འབད་ནི་དང་མཐའ་འཁོར་གནས་སྟངས་ལུ་ཡང་ཕན་ཐོགས་ནི་ཨིན་པའི་སྐོར་ལས་གོ་བརྡ་སྤེལ་ནིའི་གོ་སྐབས་ཅིག་ཨིན་མས། ང་བཅས་ད་རེས་འཛམ་གླིང་གི་ཉིནམ་བརྩི་སྲུང་ཞུ་དགོ་མི་འདི་གཙོ་བོ་ར་ཏེ་ང་བཅས་དུད་འགྲོའི་རང་དབང་ཞི་བདེ་ཚོགས་པ་གི་དམིགས་ཡུལ་འདི་འབད་བ་ཅིན་ཏེ་སེམས་ཅན་གྱི་སྲོག་སྐྱབས་འབད་ནི་འདི་ཨིན་ལགས། འཛམ་གླིང་འདི་ནང་གནམ་གཤིས་འགྱུར་བ་འགྱོ་དེ་ལས་དེ་བཟུམ་སྦེ་ཏེ་ད་གནམ་གཤིས་འགྱུར་བའི་སྐོར་ལས་ང་བཅས་ར་ད་ནངས་པ་ཏེ་འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་དེའི་སྐོར་ལས་ཏེ་དོན་ཚན་འདི་ཚུ་ཐོན་ཏེ་ར་ཡོད། ཏེ་ཨ་ནི་ཁག་ཆེ་བ་ལས་བརྟེན་ཏེ་སྦེ་ཏེ་ང་བཅས་ད་རེས་བརྩི་སྲུང་ཞུ་དགོ་མི་འདི་ཨ་ནི་ལགས། ཏེ་གནམ་གཤིས་འགྱུར་བ་ལས་བརྟེན་ཏེ་སྲོག་ཆགས་སེམས་ཅན་ལུ་ཐོ་ཕོགཔ་ཨིན་མས། དེ་བཟུམ་སྦེ་ཏེ་གཞན་དང་གཞན་ང་བཅས་ར་མི་འདྲ་རུང་མི་འབད་རུང་འདྲ་ག་ཅི་ལུ་ཡང་ཏེ་དེ་བཟུམ་ཐོ་ཕོགཔ་འདི་ར་འདུག་ལགས། ད་རུང་ལས་རིམ་འདི་ནང་སེམས་ཅན་ལུ་ཕན་བཏགས་ནིའི་དོན་ལུ་སྦྱོང་ལཱ་མ་འདྲཝ་ཚུ་ཡང་འགོ་འདྲེན་འཐབ་ནུག། སྲོག་གཅོད་ལས་བྱུང་མི་གི་བཙོག་རླུང་འདི་ཚུ་གིས་ད་རང་བཞིན་གནས་སྟངས་ལུ་གནོད་ནི། གསོ་སྐྱོང་ཁང་འདི་ཚུ་ལས་ཁོང་འདི་ཚུ་གི་ཆུ་དང་ཁམས་ལོག་ཚུ་ལས་བྱུང་མི་གི་རང་བཞིན་གནས་སྟངས་ལུ་གནོད་པའི་གི་ཞིབ་འཚོལ་ལེ་ཤ་འདུག་པ་ལགས། ཨ་ནི་འབད་ནི་འདི་གིས་དཔེ་ཞུ་བ་ཅིན་སྣུམ་འཁོར་རྙིངམ་ཅིག་གི་ལོ་གཅིག་གི་བཙོག་རླུང་འདི་བ་འདི་སེམས་ཅན་ཆུང་ཀུ་ཅིག་བསད་པའི་སེམས་ཅན་འདི་གི་ཕོཝ་ནང་ལས་ཐོན་མི་གི་ཨ་ནི་ད་རུལ་བཏུབ་རུལ་མ་བཏུབ་པའི་གི་ཁྲག་དང་ཆུ་སེར་ཆབ་གསང་འདི་ཚུ་གིས་གནམ་མེད་ས་མེད་གནོད་ཡོད་ཟེར་ཨ་ནི་སྦེ་འདུག་པ་ལགས། ཨ་ནི་ཚུ་ལུ་མནོ་བསམ་བཏང་སྦེ་ཨ་ནི་འབད་ནི་འདི་གིས་ར་དུད་འགྲོ་རང་དབང་ཞི་བདེ་ཚོགས་ཆུང་གི་དམིགས་ཡུལ་གཅིག་འདི་ཨ་ནི་དམར་རྫས་མར་ཕབ་རྐྱབ་པ་ཅིན་སྲོག་གཅོད་མར་ཕབ་འབྱུང་། སྲོག་གཅོད་མར་ཕབ་འགྱོ་བ་ཅིན་སྲོག་གཅོད་ལས་ཐོན་པའི་བཙོག་རླུང་འདི་ཚུ་མར་ཕབ་འབྱུང་། ལས་རིམ་འགོ་འདྲེན་འཐབ་མི་ཚུ་གིས་རྫོང་ཁག་ག་ར་ནང་བྱ་རྒྱུད་ཀྱི་བཞེས་སྒོ་འབད་ཐངས་ཀྱི་སྦྱོང་བརྡར་བྱིན་དོ་ཟེར་བཤད་ཅི། ད་རུང་དེ་བཟུམ་མའི་སྦྱོང་བརྡར་ལས་རིམ་ཚུ་ཤུལ་མའི་ཟླཝ་ནང་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཕྱི་རུ་ཁམས་ཅིག་ལས་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་གཉིས་པའི་གི་26་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོ་གནས་གསརཔ་བཀོད་ནི་གོང་མའི་གི་ཞབས་སར་བཅར་ནི་ལེགས་པའི་དོན་འགྲུབ་འབད་ནི་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསརཔ་ནང་ལུ་འཛུལ་ནི་དང་སྡོད་གནས་སྤོ་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་གི་27གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་ལཱ་འབད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་དུར་བཏབ་ནི་དང་དུར་ས་ཏེ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། ད་ལྟོ་གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་བཟོ་སྐྲུན་ཚོགས་པ་གཞི་བཙུགས་འབད་དེ་མི་ལོ་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་དུས་ཅི་སྤྱི་ཟླ་4པའི་སྤྱི་ཚེས་25ལས་28ཚུན་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བཟོ་སྐྲུན་འགྲེམས་སྟོན་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་མས། འགྲེམས་སྟོན་ལས་རིམ་ནང་འབྲུག་ནང་འཁོད་ཀྱི་ཁག་འབག་ལཱ་འབད་མི་ཚུ་གིས་རྒྱབ་སྐྱོར་འབད་དེ་ཁ་རྗེ་གདམ་འཐུ་ཤོག་འཛིན་ཚུ་རིན་མེད་སྟོངམ་སྦེ་བཞེས་ཏེ་གསོལ་རས་ཚུ་ཡང་ཐོབ་ནིའི་གོ་སྐབས་ཡོདཔ་མ་ཚད་འབྲུག་བཟོ་སྐྲུན་ཚོགས་པའི་ལོ་ལྟར་ཡོངས་ཁྱབ་ཞལ་འཛོམས་ཡང་གཅིག་ཁར་སྦེ་ཚོགས་ནི་ཟེར་མས། དེ་བཟུམ་སྦེ་ཉིནམ་མཇུག་ལུ་སྤྱི་ཚེས་28འདི་འཛམ་གླིང་གསོ་བ་དང་ཉེན་སྲུང་གི་ཉིནམ་ཨིནམ་ལས་འབྲུག་བཟོ་སྐྲུན་ཚོགས་པ་དང་ལས་མི་ལས་ཁུངས་གསོ་བའི་ལྷན་ཁག་དེ་ལས་Vajra Builders Private Limited ཚུ་མཉམ་འབྲེལ་འབད་དེ་ཉིནམ་འདི་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་ཆ་འོག་གིས་སྤྱི་ཟླ་4པའི་གི་སྤྱི་ཚེས་25ལས་28ཚུན་ཐའི་རྒྱལ་ཁབ་ཀྱི་རྒྱལཔོ་དང་བཙུནམོ་མཆོག་འབྲུག་རྒྱལ་ཁབ་ནང་ལུ་གཞུང་འབྲེལ་གཟིགས་སྐོར་གྱི་དོན་ལུ་བྱོན་ནི་དང་འབྲེལ་སྣུམ་འཁོར་བརྒྱུད་འབྲེལ་གྱི་སྐོར་ལས་གསལ་བསྒྲགས་འབདཝ་ཨིན། ཏེ་དེ་ཡང་སྤྱི་ཟླ་4པའི་གི་སྤྱི་ཚེས་25དྲོ་པ་ཆུ་ཚོད་8ལས་11ཚུན་ཐིམ་ཕུག་དང་སྤ་རོ་གི་གཞུང་ལམ་དང་སྣུམ་འཁོར་གྱི་རིགས་ག་ཅི་ཡང་བརྒྱུད་འབྲེལ་འཐབ་མི་ཆོག་ཟེར་ཨིནམ་ད་དྲོ་པ་ཆུ་ཚོད་11ལས་ཉིན་མ་ཆུ་ཚོད་1ཚུན་ཨེགསི་པི་རེསི་ཝེ་ནང་ལས་ཡང་ཏེ་བརྒྱུད་འབྲེལ་བཀག་ཆ་སྦེ་བཞག་འོང་ཟེར་མས། དེ་བཟུམ་སྦེ་སྤྱི་ཟླ་4པའི་སྤྱི་ཚེས་24གི་ཕྱི་རུ་ལས་སྤྱི་ཚེས་25གི་ཉིན་མ་ཆུ་ཚོད་1ཚུན་ནོར་འཛིན་ལམ་ཡང་སྒོ་བསྡམས་བཞག་ནི་ཟེར་ཨིནམ་ད་ཆུ་བ་ཆུ་རའུནཌ་ཨེ་བའུཊ་ལས་ཧོ་ཊེལ་པདྨ་བཀོད་ཀྱི་ལམ་དེ་སྤྱི་ཟླ་4པའི་སྤྱི་ཚེས་25ལས་28ཚུན་བརྒྱུད་འབྲེལ་འཐབ་མ་བཅུག་པར་བཞག་ནི་ཟེར་མས། ཏེ་སྤྱི་ཟླ་4པའི་གི་སྤྱི་ཚེས་28ལུ་ད་རུང་ཐིམ་ཕུག་དང་སྤ་རོ་གི་གཞུང་ལམ་དང་དྲོ་པ་ཆུ་ཚོད་10དང་ཕྱེད་ལས་ཉིན་མ་ཆུ་ཚོད་1ཚུན་བརྒྱུད་འབྲེལ་འཐབ་མི་བཅུག་ནི་དང་དེའི་ཚེ་ཨེགསི་པི་རེསི་ཝེ་ལས་ཡང་དྲོ་པ་ཆུ་ཚོད་10དང་ཕྱེད་ལས་ཆུ་ཚོད་11དང་ཕྱེད་ཚུན་བརྒྱུད་འབྲེལ་འཐབ་མི་བཅུག་ཟེར་མས། དེ་མ་ཚད་སྤྱི་ཟླ་4པའི་གི་སྤྱི་ཚེས་25ལས་28ཚུན་ཁྲོམ་ནང་འཁོད་དང་གཞན་མི་འཁོར་ལམ་ཚུ་ནང་ལུ་སྣུམ་འཁོར་བརྒྱུད་འབྲེལ་ལུ་དུམ་གྲ་རེ་སྟབས་མ་བདེཝ་ཐོན་སྲིད་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་གི་ལས་འཆར་དང་བསྟུན་ཏེ་གིས་སྔོན་མ་ལས་བཅའ་སྒྲིག་འབད་དེ་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534དང་1010གྱི་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་02-32260000ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ཨིན་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ ཨ་ལུ་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་ཏེ་ནི་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱི་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ང་གིས་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀ་རའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཇུ་ཀེ་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལབ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཇུ་ཀེ་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས་པ། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་རའི་གི་སྤུན་ཆ་འདི་ཚུ་ཡང་ཨེ་ཇུ་ཀེ་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཇུ་ཀེ་སི་ཀིལ་གྱིས་སྐུ་མདུན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲགཔ་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་པད་ཕུ་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོརབུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་ཐོག་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་ གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལྷོ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་ཚུ་གི་གྲས་ལས་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་མཐུན་འབྲེལ་འདི་ཐུན་མོང་མ་ཡིན་པ་ཅིག་སྦེ་ཡོད་པའི་ཁར་རྒྱལ་ཁབ་གཉིས་ཀུ་རྒྱང་ཐག་རིངམོ་སྦེ་ཆགས་ཏེ་ཡོད་རུང་རྒྱལ་ཁབ་རང་སོའི་ལམ་སྲོལ་དང་སྲོལ་རྒྱུན་དེ་ལས་ནང་པའི་ཆོས་ལུགས་ཀྱི་ལྟ་བ་ཡང་གཅིག་མཚུངས་སྦེ་ཡོད་མི་ལས་བརྟེན་འབྲེལ་བ་ཚུ་ཡང་དམ་ཟབ་སྦེ་ཡོདཔ་ཨིན། རྒྱལ་རབས་ནང་ཚུད་པའི་གི་ཏེ་རྒྱལ་གཞིས་འཛིན་པའི་རྒྱལ་ཁབ་རྙིང་ཤོས་ཐའི་ལེནཌ་ཀྱི་མི་དབང་རྒྱལཔོ་དང་རྒྱལ་བཙུན་ཏེ་འབྲུག་ལུ་མཇལ་མི་འདི་ང་བཅས་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུ་ལུ་ཏེ་ནམ་ཡང་བརྗེད་མ་ཚུགས་པའི་གི་རྒྱལ་རབས་ནང་ཚུད་པའི་གི་ཏེ་ཉམས་མྱོང་དང་ཚོར་སྣང་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། རྒྱལ་ཁབ་གཉིས་ཀྱི་བར་ན་གཞུང་འབྲེལ་དུ་མཐུན་ལམ་གཞི་བཙུགས་མ་འབད་བའི་ཧེ་མ་ལས་འབྲུག་དང་ཐའི་ལེནཌ་ཀྱི་མི་དབང་སྐུ་འཁོར་ཕན་ཚུན་གཉིས་ཀྱི་བར་ན་འབྲེལ་བ་ལེགས་ཤོམ་ཡོད་མི་དང་དེ་ལས་ལམ་སྲོལ་བརྗེ་སོར་ཐོག་ལས་མཛའ་བཤེས་ཀྱི་མཐུན་ལམ་ཚུ་སྒྲིང་སྒྲི་སྦེ་ཡོད་མི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་ཚུ་ཡང་སྔོན་གོང་ལས་ར་ཞི་འཇམ་སྒྲིང་སྒྲི་སྦེ་ར་བཙུགས་ཏེ་ཡོདཔ་ཨིན་མས། ཏེ་སྤྱི་ལོ་1989 སྤྱི་ཟླ་11པའི་སྤྱི་ཚེས་14ལུ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་གཞུང་འབྲེལ་དུ་མཐུན་ལམ་གཞི་བཙུགས་མཛད་ཡོདཔ་ད། And most importantly, at the heart of these close bilateral relations is the strong bond of friendship between the royal families of our two countries. So the close bond between the two royal families is the cornerstone of Bhutan-Thailand relations. དེ་ལས་ཚུར་རྒྱལ་ཁབ་གཉིས་ཀྱི་བར་ན་དུས་སྐལ་གསརཔ་ཅིག་བྱུང་ཡོད་པའི་ཁར་མཉམ་འབྲེལ་དང་བརྩི་མཐོང་ཚུ་ཡང་གཞན་དང་མ་འདྲཝ་སྦེ་བསྐྱེད་དེ་ཡོདཔ་ཨིན། རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཟབ་དྲགས་སྦེ་ཡོད་མི་དེ་ཡང་དང་པ་རྒྱལ་ཁབ་གཉིས་ཆ་ར་རྒྱལ་སྤྱི་གི་དབུ་བརྙེས་པའི་རྒྱལ་ཁབ་ཅིག་ཨིནམ་དང་གཉིས་པ་ནང་པའི་ཆོས་ལུགས་ལུ་ཡིད་ཆེས་ཡོདཔ་མ་ཚད་ལམ་སྲོལ་དང་སྲོལ་རྒྱུན་ཚུ་ཡང་གཅིག་མཚུངས་སྦེ་ཡོད་པའི་ཁར་མི་མང་སྤྱི་མཐུན་གྱིས་དེ་ལུ་ཡིད་ཆེས་བསྐྱེད་དེ་ མཉམ་འབྲེལ་ལེགས་ཤོམ་སྦེ་གནས་མི་ལས་བརྟེན་ཏེ་ཨིན་མས། འབྲུག་རྒྱལ་ཁབ་དང་ཐའི་ལེནཌ་གི་རྒྱལ་ཁབ་འདི་རྒྱལ་རྒྱུད་ཀྱི་རྒྱལ་ཁབ་ཨིན། ཏེ་རྒྱལ་རྒྱུད་ཀྱི་རྒྱལ་ཁབ་འབདཝ་ལུ་བརྟེན་ཏེ་གིས་ཏེ་ང་བཅས་རའི་གི་ནཱ་རྒྱལ་ཁབ་གཉིས་ནང་གི་མི་སེར་འདི་ཚུ་གིས་ཏེ་རྒྱལ་རྒྱུད་ཀྱི་ལམ་ལུགས་ཏེ་ང་བཅས་རའི་གི་རྒྱལཔོ་རིམ་བྱོན་ལུ་ཏེ་གནམ་མེད་ས་མེད་ཀྱི་གུས་ཞབས་དང་ཏེ་འདི་ཚུ་ཡོད་ཟེར་ཞུ་ནི། ཏེ་རྒྱལ་རྒྱུད་ཀྱི་རྒྱལཔོ་ལུ་བརྟེན་རྒྱལ་རྒྱུད་ཀྱི་ལམ་ལུགས་ལུ་བརྟེན་ཏེ་གིས་སྦེ་ཏེ་འདི་གིས་སྦེ་ང་བཅས་རའི་གི་ནཱ་ལུ་མི་སེར་འདི་ཚུ་གཅིག་ཁར་བཞག་ནི། ལམ་ལུགས་འདི་ཚུ་བཟོ་ནི། ཏེ་ག་ར་ཨ་ནི་རྒྱལ་རྒྱུད་ཀྱི་ལམ་ལུགས་ལུ་བརྟེན་ཏེ་གིས་སྦེ་གནས་ཏེ་གིས་སྦེ་འདི་དང་པ་ཨིན་ཟེར་ཞུ་ནི། ད་གཉིས་པ་འདི་ཏེ་ང་བཅས་རའི་གི་རྒྱལ་རྒྱུད་ཀྱི་རྒྱལ་ཁབ་འབྲུག་རྒྱལ་ཁབ་དང་ཏེ་ཐའི་ལེནཌ་རྒྱལ་ཁབ་གཉིས་ཆ་ར་ང་བཅས་ནང་པ་ཆོས་ལྡན་གྱི་རྒྱལ་ཁབ་ཨིན་ཟེར་ཞུ་ནི། ད་གསུམ་པ་འདི་ང་བཅས་རའི་གི་རྒྱལ་ཁབ་གཉིས་ཐའི་ལེནཌ་དང་འབྲུག་རྒྱལ་ཁབ་འདི་ནམ་ཡང་ང་བཅས་ཀྱི་རྒྱལ་ཁབ་ག་གི་འོག་ལས་ཏེ་འཛུལ་སྡོད་པའི་གི་ཏེ་ལོ་རྒྱུས་མིན་འདུག་ཟེར་ཞུ་ནི། ང་བཅས་རྒྱལ་ཁབ་གཉིས་ཆ་ར་རང་དབང་རང་བཙན་གྱི་རྒྱལ་ཁབ་སྦེ་ར་སྡོད་ནུག་ཟེར། ཏེ་རང་དབང་རང་བཙན་གྱི་རྒྱལ་ཁབ་སྦེ་སྡོད་པ་ལུ་བརྟེན་ཏེ་གིས་སྦེ་ད་ལྟོ་ང་བཅས་རའི་གི་རྒྱལ་ཁབ་ཀྱི་ངོ་རྟགས་ལམ་ལུགས་སྲོལ་བཟང་པོ་འདི་ཚུ་ག་ར་ཏེ་གནམ་མེད་ས་མེད་ལེགས་ཤོམ་སྦེ་གནས་ཏེ་གིས་རྒྱལ་ཁབ་གཉིས་ནང་ལུ་ཡོདཔ་ཨིན་ཟེར་ཞུ་ནི། དེ་སྤྱི་ལོ་1991སྤྱི་ཟླ་དྲུག་པའི་ནང་ཐའི་ལེནཌ་གྱི་རྒྱལཔོ་དེ་སྒང་རྒྱལ་སྲས་སྦེ་བཞུགས་པའི་སྒང་འབྲུག་ལུ་གཟིགས་སྐོར་འགོ་ཐོག་གནང་ཡོདཔ་ད་གཟིགས་སྐོར་གནང་མི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཡར་དྲག་འགྱོ་བའི་བརྡ་མཚོན་སྟོནམ་མ་ཚད་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དེ་འགྱུར་བ་མེད་པར་གནས་ནིའི་དུས་སྐལ་ཅིག་ཡང་ཤར་ཡོདཔ་ཨིན་མས། གཟིགས་སྐོར་གྱི་སྐབས་མི་དབང་མཆོག་གིས་དེ་སྒང་འབྲུག་རྒྱལ་ཁབ་ཀྱི་རྗེ་མཁན་ཁྲི་རབས་69པ་དང་གཅིག་ཁར་མཇལ་འཕྲད་གནང་ཡོདཔ་མ་ཚད་རྒྱལ་ཁབ་གཉིས་ཀྱི་བར་ན་ནང་ཆོས་ཀྱི་ཐད་ཁར་གསུང་གྲོས་ཚུ་ཡང་བྱུང་ཡོདཔ་ཨིན་མས། In 1991, His Majesty King Maha Vajiralongkorn, then as a Crown Prince, visited Bhutan, and also later Her Royal Highness Princess Mahachakri Sirindhorn made the first visit to Bhutan in 2016. So among many other visits, these are a few of the exchanges of royal visits that played a very crucial role in the history of Bhutan and Thailand relations. His Majesty the King, then as Trongsa Penlop, visited Thailand in 2006 to attend the 60th anniversary celebration of His Majesty the King of Thailand's accession to the throne. His Majesty the King and Her Majesty the Gyaltsuen visited Thailand in 2016 to pay respects to Thailand's late King Bhumibol Adulyadej, Rama IX, followed by another visit in 2017 to attend the royal cremation ceremony. འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་འཕྲལ་འཕྲལ་ར་མི་དབང་སྐུ་འཁོར་དང་ཆེ་མཐོའི་དཔོན་ཁག་ཚུ་རྒྱལ་ཁབ་ཕན་ཚུན་གཉིས་ནང་གཟིགས་སྐོར་དང་ལྟ་སྐོར་གནང་མི་ལས་བརྟེན་མཐུན་ལམ་དམ་ཟབ་འགྱོ་ཡོདཔ་མ་ཚད་དུས་ནམ་ར་འབད་རུང་རྒྱལ་ཁབ་གོང་འཕེལ་དང་གཞན་རྒྱབ་སྐྱོར་ཡོད་ལུགས་ཚུ་གི་ཐད་ཁར་ཡང་འགན་ལེན་དང་ངོས་ལེན་ཚུ་ལེགས་ཤོམ་སྦེ་ར་མཛད་དེ་ཡོདཔ་ཨིན། ཐའི་ལེནཌ་དང་འབྲུག་རྒྱལ་ཁབ་འདི་དང་པ་ནང་པ་ཆོས་ལྡན་གྱི་རྒྱལ་ཁབ། གཉིས་པ་དབུ་ཁྲིད་འདི་ཆོས་ཀྱི་རྒྱལ་པོ། གསུམ་པ་འབངས་མི་སེར་ཚུ་ག་ར་ཞི་བདེ་དང་དགའ་སྐྱིད་ལུ་གཙོ་བོ་བསྟེན་མི་རྒྱལ་ཁབ་ཅིག་ཨིནམ་ལས་བརྟེན་ཏེ་ང་བཅས་ཀྱི་མཐུན་ལམ་གྱི་ཐད་ཁར་ལུ་ཏེ་དང་པོ་ང་བཅས་རྒྱལ་བརྒྱུད་རིམ་བྱོན་ཚུ་གི་སྐབས་ལས་ར་མཐུན་ལམ་ཏེ་དམ་ཟབ་སྦེ་ཟབ་ཏོག་ཏོ་སྦེ་གཞི་བཙུགས་གནང་མི་གི་ཐོག་ཁར་ལུ་ད་རེས་ཁྲི་ཐོག་ཁར་བཞུགས་མི་ང་བཅས་མི་དབང་མངའ་བདག་རྒྱལཔོ་དཔལ་འཇིགས་མེད་རྒྱལ་མཚན་རྣམ་རྒྱལ་དབང་ཕྱུག་མཆོག་གིས་ཏེ་འགྲན་ཟླ་ཕུལ་བཞིན་དུ་ཏེ་ཐའི་ལེནཌ་གྱི་རྒྱལ་ཁབ་ཐའི་ལེནཌ་གྱི་རྒྱལཔོ་དང་རྒྱལ་བཙུན་ནང་བྱོནམ་ད་ལུ་ཏེ་ནཱ་ལས་ཕར་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་ཟུང་འབྲེལ་མཐུན་འབྲེལ་འདི་ཚུ་རྩ་བརྟན་ཡུན་བརྟན་འགྱོ་ནི་གི་ཁར་ལུ་ལྷག་པར་དུ་རྒྱལ་ཁབ་གཉིས་ཀྱི་ཡར་རྒྱས་གོང་འཕེལ་འབད་རུང་ག་ཅི་ར་འབད་རུང་གཞི་རྩ་འདི་ནང་པའི་ཆོས་ལུགས་ཡོད་པ་ལས་བརྟེན་ཏེ་ནཱ་ལས་ཕར་ནང་པའི་རྒྱལ་ཁབ་གཉིས་ཀྱི་བར་ན་ལུ་ནང་པའི་ཆོས་ཀྱི་ཉམས་ལེན་དང་ནང་པའི་ཆོས་ཀྱི་ཤེས་ཡོན་ཉམས་མྱོང་མཁས་རིག་སྦྱོང་བརྡར་འདི་ཚུ་ཏེ་སྤེལ་ནི་གི་གོ་སྐབས་བཟང་པོ་ཅིག་ད་རེས་མི་དབང་གིས་སྦེ་འབྲུག་ལུ་བྱོནམ་དང་གཅིག་ཁར་ལུ་གོ་སྐབས་བཟང་པོ་ཅིག་ཐོབ་ནི་མས། ཏེ་དེ་འབདཝ་ལས་བརྟེན་ད་རེས་སྒོམ་བསོད་ནམས་ཅན་ཏེ་སྒོམ་བསོད་ནམས་ཅན་རྒྱལ་བརྒྱུད་འཛིན་པའི་གི་རྒྱལ་ཁབ་རྙིང་ཤོས་ལས་ མི་དབང་རྒྱལཔོ་དང་རྒྱལ་བཙུན་འབྲུག་ལུ་བྱོནམ་ད་ལུ་འབྲུག་རྒྱལ་ཁབ་ལུ་གོ་སྐབས་ཅིག་ནཱ་ལས་ཕར་འབྲུག་རྒྱལ་ཁབ་ཀྱིས་ཏེ་འཛམ་གླིང་ནང་ལུ་ཞི་བདེ་དང་དགའ་སྐྱིད་ཀྱི་ཞབས་ཏོག་ང་བཅས་ཀྱིས་ཧེང་སྐལ་ར་བྱིན་ཚུགས་ནི་གི་མ་ཚད་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་ཕན་ཚུན་གྱི་མཉམ་འབྲེལ་འདི་ཚུ་ཡང་ད་རྩ་བརྟན་བཟོ་ནི་གི་གོ་སྐབས་བཟང་པོ་ཅིག་ཨིནམ་ལས་བརྟེན་ཏེ་ང་བཅས་འབྲུག་མི་ག་ར་ད་རེས་རྒྱལཔོ་དང་རྒྱལ་བཙུན་འབྲུག་ལུ་བྱོནམ་དང་གཅིག་ཁར་ལུ་ང་བཅས་ཀྱིས་ཞལ་མཇལ་གསུང་ཐོས་ནི་གོ་སྐབས་ཐོབ་མི་འདི་ལུ་ང་བཅས་ཀྱིས་དགའ་བ་སྒོམ་དགོཔ་འདི་ཏེ་ག་ནི་བ་ཏེ་གོ་སྐབས་བཟང་པོ་ཅིག་སྦེ་མཐོང་ཡི་ཟེར་ཞུ་ནི་ལགས། ཏེ་སྤྱི་ལོ་1989ལུ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་མཁའ་འགྲུལ་གྱི་ཞབས་ཏོག་འགོ་བཙུགས་མི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་འབྲེལ་བ་དང་མཐུན་འབྲེལ་འདི་སྔར་ལས་ལྷག་ལེགས་ཤོམ་སོང་ཡོད་པའི་ཁར་དེ་ལས་བརྟེན་རྒྱལ་ཁབ་ནང་ལུ་ཤེས་རིག་དང་གསོ་བ་དེ་ལས་ལམ་སྲོལ་བརྗེ་སོར་ཚུ་ལས་བརྟེན་མཛའ་བཤེས་ཀྱི་མཐུན་ལམ་དམ་ཟབ་འགྱོ་ནི་ལུ་ཁེ་ཕན་སྦོམ་སྦེ་ར་བྱུང་ཡོདཔ་ཨིན། ཏེ་རྒྱལ་ཁབ་གཞན་དང་མཐུན་ལམ་བཟོཝ་ད་ལུ་ཏེ་མཁའ་འགྲུལ་གྱི་ཞབས་ཏོག་འདི་ཏེ་མེད་ཐབས་མེདཔ་ཅིག་ཨིན་མས་ཟེར་ཞུ་ནི། ད་ཨ་ནི་མེད་ཐབས་མེདཔ་ཅིག་སྦེ་འབད་ནི་འདི་གིས་ཏེ་དབྱིན་ལོ་1989གི་ལོ་ལུ་ཏེ་ང་བཅས་འབྲུག་དང་ཐའི་ལེནཌ་གི་བར་ན་ཏེ་མཁའ་འགྲུལ་གྱི་ཞབས་ཏོག་ཞུ་ནི་འགོ་བཙུགས་ཡི་ཟེར་ཞུ་ནི་ཨིན། ད་ཨ་ནི་ཞབས་ཏོག་འགོ་བཙུགས་ཞིནམ་ལས་ཏེ་སྔོན་མ་འདི་མང་ཤོས་ར་ལྟ་བཤལ་གྱི་ཏེ་འོང་འབབ་ལྟ་བཤལ་གྱི་དོན་ལས་འབད། ད་ནཱ་ལས་ཕར་ལཱ་འབད་འབད་འགྱོཝ་ད་ལུ་ཏེ་ལྟ་བཤལ་ཅིག་གིས་མེན་པར་ཏེ་ཚོང་འབྲེལ་གྱི་ཐོག་ལས་ཅིག་ཏེ་དེ་གིས་མ་ཚད་པར་ཏེ་དེ་ལས་ཤེས་རིག་ང་བཅས་ར་འབྲུག་པའི་གི་ཏེ་ན་གཞོན་མ་ལེ་ཤ་ཤེས་རིག་སྦྱང་མ་ཐའི་ལེནཌ་ལུ་འགྱོ་དོ། ཏེ་དེ་དོ་རུང་ཏེ་དེ་ནང་སྨན་བཅོས་ཀྱི་ཏེ་མ་ཐའི་ལེནཌ་གི་རྒྱལ་ཁབ་ནང་སྨན་བཅོས་ཀྱི་ཁྱད་ཆོས་ལེ་ཤ་ལེགས་ཤོམ་ཡོད་ནི་འདི་གིས་ཞབས་ཏོག་དང་ཁྱད་ཆོས་ལེགས་ཤོམ་ཡོད་ནི་འདི་གིས་ཏེ་འབྲུག་པའི་མི་མ་ལེ་ཤ་ཏེ་མ་སྨན་བཅོས་ཀྱི་ཞབས་ཏོག་ཞུ་བར་འགྱོ་དོ། ཏེ་དེ་གིས་མ་ཚད་པར་ཏེ་གཉིས་ཆ་ར་ཏེ་ང་བཅས་ནང་པའི་རྒྱལ་ཁབ་འབད་ནང་གི་ཆོས་ལྡན་གྱི་རྒྱལ་ཁབ་འབད་ནི་འདི་གིས་ཏེ་ད་རེས་ནངས་པ་གནས་སྐོར་གྱི་མར་ལས་ནཱ་གནས་སྐོར་འོང་མི་ལེ་ཤ་ཡོད། ནཱ་ལས་མར་གནས་སྐོར་འགྱོ་མི་ལེ་ཤ་ཡོད། ཏེ་ཨ་ནི་འབདཝ་ད་ཏེ་ཞབས་ཏོག་འདི་ཏེ་ཚོང་འབྲེལ་ཅིག་གིས་མེན་པར་ཏེ་མི་སེར་དང་མི་སེར་གྱི་བར་ན་གི་ཞབས་ཏོག་འདི་ང་བཅས་ཀྱིས་ལེ་ཤ་གིས་ཏེ་ཡར་རྒྱས་བཏང་ཚུགས་ཡི་ཟེར་ཞུ་ནི། ཁེ་ཕན་ཚུ་གི་གྲས་ལས་འབྲུག་ལུ་མི་སྟོབས་གོང་འཕེལ་དང་ཁྱད་རིག་ཡར་དྲག་གཏང་ནིའི་དོན་ལུ་ཐའི་ལེནཌ་གཞུང་གིས་ཁོང་རའི་གཙུག་སྡེ་དྲག་ཤོས་ཚུ་ནང་འབྲུག་མི་ཚུ་ལུ་ཤེས་ཡོན་སྦྱང་ནིའི་དོན་ལུ་སློབ་གཉེར་གྲོགས་རམ་གནང་སྟེ་སྦྱོང་བརྡར་ཚུ་ཡང་གནང་ཡོདཔ་ཨིན་མས། ང་བཅས་རྒྱལ་ཁབ་གཉིས་ཀྱི་བར་ན་ལུ་ད་ལྟོ་ཡོད་པའི་གི་མཐུན་འབྲེལ་སྦོམ་ཤོས་འདི་ར་ག་འདི་ཨིན་མོ་ཟེར་བ་ཅིན་ངེ་གི་ལན་འདི་ཏེ་ང་བཅས་ཀྱི་མི་སྟོབས་དང་ཤེས་རིག་གི་འདི་ནང་ལུ་ཨིན་ཟེར་ཞུ་ནི། ད་འདི་ཨིན་མི་གི་རྒྱུ་མཚན་འདི་ཏེ་ནཱ་ཐའི་ལེནཌ་ལུ་ཏེ་གཙུག་ལག་གི་སློབ་གྲྭ་གནམ་མེད་ས་མེད་ལེགས་ཤོམ་འཛམ་བུ་གླིང་དང་གཅིག་ཁར་འགྲན་ཟླ་འབད་ཚུགས་པའི་གི་སྤུས་ཀྱི་གཙུག་ལག་སློབ་གྲྭ་ལེ་ཤ་ཅིག་ར་ཡོད། ཏེ་འདི་ཡོདཔ་ད་ལུ་ནཱ་གི་གཙུག་ལག་སློབ་གྲྭ་དང་ཐའི་ལེནཌ་གི་མི་སེར་འདི་ཚུ་གིས་ད་ཅི་གོང་ལུ་ང་གིས་ཞུ་དོ་བཟུམ་སྦེ་ང་བཅས་ཀྱི་མངའ་བདག་རིན་པོ་ཆེ་རྒྱལཔོ་འཇིགས་མེད་ཟེར་མི་འདི་ལུ་གནམ་མེད་ས་མེད་ཁོང་གིས་ཏེ་ཚོར་སྣང་དང་དག་སྣང་གུས་ཞབས་འདི་མ་འདྲཝ་ཅིག་ཡོདཔ་ལུ་བརྟེན་ཏེ་གིས་ཏེ་ཁོང་ཡུ་ནི་ཝར་སི་ཊི་གཙུག་ལག་སློབ་གྲྭ་དང་འདི་ཚུ་གིས་ང་བཅས་མངའ་བདག་རིན་པོ་ཆེ་ལུ་ཨ་ནི་ང་བཅས་འབྲུག་པའི་གི་ན་གཞོན་འདི་ཚུ་དཔེ་ཆ་ལྷབ་ནི་གི་དོན་ལུ་ཁོང་གིས་རྒྱབ་སྐྱོར་འདི་ཚུ་ཏེ་མངའ་བདག་རིན་པོ་ཆེ་ལུ་ཕུལ་ཏེ་ཡོད་ཟེར་ཞུ་ནི། ད་ད་རེས་ནངས་པ་འབད་བ་ཅིན་བསྡོམས་ཀྱིས་ཡོདཔ་ཅིག་ང་བཅས་འབྲུག་པའི་གི་ན་གཞོན་300དེ་ཅིག་ཏེ་མངའ་བདག་རིན་པོ་ཆེ་གི་ལུ་ཕུལ་ཕུལ་གྱི་མངའ་འོག་ལུ་སྦེ་ཏེ་ཁོང་སི་ཀོ་ལར་ཤིབ་འདི་ཚུ་ཏེ་ལེན་ཏེ་གིས་སྡོད་ཅི་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་ད་ལྟོ་ཁོང་སློབ་ཕྲུག་300དེ་ཅིག་འདི་ནཱ་ཐའི་ལེནཌ་གྱི་གཙུག་ལག་སློབ་གྲྭ་ལེགས་ཤོམ་ཆ་མཉམ་ནང་ལུ་ཁོང་གིས་དཔེ་ཆ་ལྷབ་སྟེ་གིས་སྦེ་ཡོད། ཏེ་ང་ར་ནཱ་གི་ཏེ་འབྲུག་གཞུང་གི་སྐུ་ཚབ་ཅིག་འབདཝ་ལུ་བརྟེན་ཏེ་གིས་ང་ར་ལུ་སེམས་ནང་ལུ་དགའ་ཤོས་འདི་ར་ག་འདི་སྨོ་ཟེར་བ་ཅིན་ང་བཅས་ཀྱི་འབྲུག་པའི་གི་ཨ་ལུ་འདི་ཚུ་མངའ་བདག་རིན་པོ་ཆེ་གིས་འདི་བཟུམ་གྱི་གོ་སྐབས་གནང་ཟེརཝ་ད་ལུ་ཁོང་གིས་ནཱ་གཙུག་ལག་སློབ་གྲྭ་འདི་ཚུ་ནང་ལུ་ཏེ་དཔེ་ཆ་ལས་འབད་རུང་ལམ་ལུགས་ལས་འབད་རུང་འབད་བཞག་ལས་འབད་རུང་འདི་ཚུ་གནམ་མེད་ས་མེད་མ་འདྲཝ་ཅིག་སྦེ་གནམ་མེད་ས་མེད་ལེགས་ཤོམ་སྦེ་འབདཝ་ལུ་བརྟེན་ཏེ་གིས་འདི་ནང་ལུ་ང་ར་དཔའ་ཉམས་སྦོམ་སྦེ་ཡོད་ཟེར་ཞུ་ནི། ད་འདི་གི་ཤུལ་ལས་མ་འོངས་པ་གི་འདི་ཏེ་ང་བཅས་རའི་གི་ན་གཞོན་གྱི་ལག་པ་ལུ་ཨིན་ཟེར། ཏེ་ང་བཅས་རའི་རྒྱལ་ཁབ་འདི་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ཏེ་ཁོང་ན་གཞོན་འདི་ཚུ་གི་ར་ཏེ་ལག་པ་ལུ་ཨིན། ཏེ་འདི་ཨིནམ་ལུ་བརྟེན་ཏེ་གིས་སྦེ་ཏེ་ཐའི་ལེནཌ་དང་བྷུ་ཊཱན་གྱི་མཐུན་འབྲེལ་འདི་ནང་ལུ་ང་ར་གིས་མཇལཝ་འདྲཝ་ཅིག་འབད་བ་ཅིན་འདི་ཤུལ་ལས་ཀྱི་མ་འོངས་པ་ནང་ལས་གནམ་མེད་ས་མེད་གོ་སྐབས་སྦོམ་སྦེ་ར་མཇལ་འོང་། ཏེ་མཇལ་དགོ་མི་འདི་ད་ལྟོ་གི་ན་གཞོན་མཁས་མཆོག་འདི་ཚུ་ནཱ་གཙུག་ལག་སློབ་གྲྭ་ནང་ཡོད་མི་འདི་ཚུ་གིས་ནཱ་ལས་ཡོན་ཏན་འདི་ཚུ་སྦོམ་སྦེ་ལྷབ་འབད་ཞིནམ་ད་འབྲུག་ལུ་ལོག་བྱོན་ཏེ་ལོག་འགྱོ་སྟེ་གི་སྦེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཕམ་སྤུན་ཆ་གི་སྐྱིད་སྡུག་ཁོང་རའི་གི་མི་སེར་སྐྱོང་ནི་འདི་ཚུ་ཏེ་འབྲུག་རྒྱལ་ཁབ་ནང་ལུ་འདི་སྐྱོང་པ་ཅིན་ཏེ་ལམ་ལུགས་དམིགས་དོན་སྦོམ་ཅིག་འདི་གིས་འགྲུབ་ཨིན་ཟེར། ཏེ་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་མཐུན་འབྲེལ་འདི་དམ་ཟབ་ཡོད་མི་འདི་དུས་ཨ་རྟག་ར་གནས་ཚུགས་ནི་དང་མ་འོངས་ལུ་བརྟན་ཚུགས་པའི་རྗེས་སུ་སྤྱི་ལོ་2009གི་ལོ་འབྲུག་དང་ཐའི་ལེནཌ་མཛའ་འབྲེལ་གླིང་ག་ཅིག་ཡང་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་མི་ལོ་25འཁོར་བའི་དུས་སྟོན་དང་འབྲེལ་སྒོ་འབྱེད་མཛད་གནང་ནུག། This year is the 25th year of the establishment of the formal diplomatic relations. In recognition of that and in celebrating that happy occasion, the government of Bhutan has offered, for the first time ever in its history, a special Thailand-Bhutan friendship offer. སྤྱི་ལོ་2019གི་ལོ་ལུ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་ཀྱི་མཐུན་འབྲེལ་མི་ལོ་25འཁོར་བའི་དུས་སྟོན་ཡང་ཁྱད་དུ་འཕགས་པའི་སྒོ་ལས་བརྩི་སྲུང་ཞུ་ཡོདཔ་ད་ལྷག་པར་དུ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཚུ་ཡང་འགྱུར་བ་མེད་པར་དུས་ཨ་རྟག་ར་སྒྲིང་སྒྲི་སྦེ་གནས་ཚུགས་པའི་དུས་སྐལ་ཅིག་ཡང་ཤར་ཡོདཔ་ཨིན། Will you set up the market in Thailand? Not yet, but I think I would. In the near future, maybe. Yeah. All right. Thank you so much. Thank you very much. ขอเสียงปรบมือด้วยค่ะ Thank you very much, Miss Jandarika. ཐའི་རྒྱལཔོ་ནཱ་འབྲུག་ལུ་མར་བྱོན་ནི་གི་ཏེ་ཨ་ནི་གི་ས་ལང་འདི་ང་བཅས་རྒྱལ་ཁབ་ག་ར་རྒྱལ་ཁབ་ཀྱི་མི་སེར་ག་ར་ས་ལང་ཡོད་བཞིན་དུ་ང་བཅས་འབྲུག་མཁའ་འགྲུལ་ལས་འཛིན་ནང་འདི་ཏེ་ཧེང་སྐལ་ར་ས་ལང་འདི་ཡོད་ཟེར་ཞུ་ནི་ཨིན། ད་ནི་ང་བཅས་ཀྱི་སྤ་རོ་གནམ་གྲུ་ཐང་འདི་ཏེ་འཛམ་གླིང་ནང་ལུ་ཏེ་གནམ་གྲུ་ཆགས་ཚུགས་པ་ཅིག་གནམ་མེད་ས་མེད་ལཱ་ཁག་ཡོད་པའི་གི་ཏེ་གནམ་གྲུ་ཐང་ཅིག་འབད་ནི་འདི་གིས་ཏེ་ང་བཅས་ཀྱིས་མར་ཐའི་གི་ཏེ་གནམ་གྲུ་བཏང་མི་པའི་ལོཊ་ཞབས་ལུ་ཏེ་ཁོང་སྦྱོང་བརྡར་དང་གའི་ཌེནསི་ཏེ་ནཱ་སྤ་རོ་ལུ་ག་དེ་འབད་ན་ཚར་ལེ་ཤ་འབད་ཚར་ཡི། ཏེ་ནཱ་ལས་ཕར་འབད་རུང་ཨ་ནི་འདི་ཏེ་ང་བཅས་ཀྱིས་འབད་དེ་ར་སྡོད་འོང་ཟེར་ཞུ་ནི་ཨིན། ཏེ་འདི་གིས་མ་ཚད་ཁོང་གི་ཐའི་གི་གནམ་གྲུ་ཏེ་ནཱ་འོངམ་ད་ལུ་ཏེ་ནཱ་གནམ་གྲུ་གི་ཆགས་ཚར་བའི་གི་མ་ཆགས་པའི་ནང་ལས་འགོ་བཙུགས་ཞིནམ་ལས་ཏེ་ལོག་མ་འཕུར་ཚུན་ཚོད་ཏེ་ག་ཅི་ཞབས་ཏོག་དགོ་རུང་ཏེ་ང་བཅས་འབྲུག་མཁའ་འགྲུལ་གྱི་ལས་འཛིན་གྱི་ཧོངས་ལས་ཏེ་འབད་ནི་སྦེ་ཏེ་གྲ་སྒྲིག་ཡོད་ཟེར་ཞུ་ནི་ཨིན། ཏེ་ནཱ་ལས་ཕར་ད་ལྟོ་ཚུན་ཚོད་འབད་དེ་ཡོད། ནཱ་ལས་ཕར་དེ་བ་དྲགཔ་ཅིག་འབད་ཚུགས་པའི་རེ་བ་ཡོད་ཟེར་ཞུ་ནི་ཨིན། དུས་ད་ལས་ཕར་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་འགྱུར་བ་མེད་པར་ཡར་དྲག་འགྱོ་དོ་ཡོད་པའི་ཁར་རྒྱལ་ཁབ་ཕན་ཚུན་གཉིས་ཀྱི་བར་ན་བློ་གཏད་དང་ཡིད་ཆེས་དེ་བཟུམ་སྦེ་ར་གུས་ཞབས་དང་བརྩི་བཀུར་གྱི་ཐོག་ལས་རྒྱབ་སྐྱོར་ཡོདཔ་མ་ཚད་བསྐལ་པ་མ་སྟོང་གི་བར་དུ་ཞི་བདེ་གནས་བཅུག་ཟེར་བའི་སྨོན་ལམ་ཕུལཝ་ཨིན། ཏེ་དེ་བཟུམ་གྱི་ང་བཅས་ལུ་ངོས་འཛིན་དང་ང་བཅས་ལུ་དེ་བཟུམ་ད་ལྟོ་རྒྱལཔོ་ཡར་བྱོན་ནི་སྦེ་གི་འབད་མི་འདི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་རའི་གི་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ང་བཅས་འབྲུག་གི་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་དང་ནཱ་གི་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་འདི་ཚུ་མཐུན་ལམ་གནམ་མེད་ས་མེད་ད་ཅི་ང་གིས་ཞུ་དོ་བཟུམ་སྦེ་ཕམ་གཅིག་གི་བུ་ཚུ་གི་མཐོང་སྣང་ལུ་སྦེ་མཐུན་ལམ་འདི་ཚུ་ཡོདཔ་ལུ་བརྟེན་ཏེ་གིས་འདི་ལུ་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་རྒྱལ་ཁབ་འདི་ནང་ལུ་འགོ་དང་པ་ཐའི་ལེནཌ་གྱི་རྒྱལ་ཁབ་ཀྱི་རྒྱལཔོ་བྱོནམ་མ་ཚད་ཐའི་ལེནཌ་རྒྱལ་ཁབ་ཀྱི་རྒྱལཔོ་གིས་ཕྱིའི་རྒྱལ་ཁབ་ཀྱི་འགོ་དང་པ་འབྲུག་ལུ་རྩ་ཚིག་འབད་མི་འདི་འདི་ཨིན་ཟེར་ཞུ་ནི། ད་འདི་ཨིནམ་ལུ་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གིས་འདི་བཟུམ་གྱི་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་བཟུང་། ང་བཅས་རའི་གི་འབྲུག་རྒྱལ་ཁབ་འདི་དང་ཐའི་ལེནཌ་འདི་ང་བཅས་འབྲུག་རྒྱལ་ཁབ་ལུ་ག་དེམ་ཅིག་ཁག་ཆེ་ཡོད་མནོ་འདི་ཏེ་ང་བཅས་ར་ག་གིས་ར་ཏེ་མཇལ་ས་ཡོད། ད་དཔེར་ན་ལུ་ཏེ་ཕྱིའི་རྒྱལ་ཁབ་ནང་ལུ་འགྱོ་དགོཔ་འདྲཝ་ཅིག་འབད་བ་ཅིན་ས་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཁྱིམ་ཚང་རྒྱལ་ཁབ་ཨིན་རུང་ནམ་མཁའ་ལས་ཕར་སྦེ་འགྱོ་དགོ་པ་ཅིན་ཏེ་ཐའི་ལེནཌ་གྱི་རྒྱལ་ཁབ་འདི་ཨིན། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་རྒྱལ་ཁབ་གཉིས་ཀྱི་མཐུན་ལམ་འདི་གནམ་མེད་ས་མེད་ཁག་ཆེ་དྲགས་ཡོད། ཏེ་ཨ་ནི་མཐུན་ལམ་འདི་འགོ་འདི་དང་གཞི་འདི་མངའ་བདག་རིན་པོ་ཆེ་གིས་མཛད་དེ་གིས་སྦེ་ཡོད། ཏེ་ནཱ་ལས་ཕར་གྱི་འདི་ཏེ་ང་བཅས་ཕྱག་ཞུ་མི་ག་ར་འབྲུག་པའི་གི་མི་སེར་750,000 དེ་ཅིག་འདུག། འདི་གི་འགན་ཁུར་ཨིན་ཟེར་ཞུ་ནི། But what about the people of Thailand? Who is going to invite the people of Thailand? I request you, all of you, not just our brand ambassador, I request all of you to get as many people, as many of your clients to visit Bhutan this year and in subsequent years. འབྲུག་རྒྱལ་འཛིན་མཐའ་རིག་སློབ་སྡེ་དང་འགྲེམས་སྟོན་སྡེ་ཚན་གཉིས་ཀྱིས་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་23པའི་གྲུབ་འབྲས་སྙན་ཞུ་གསལ་བསྒྲགས་འབདཝ་ཨིན་མས། དུས་ཅི་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་23པའི་ནང་དབྱེ་ཁག་དྲུག་གི་ནང་ལུ་འགྲན་བསྡུར་འགོ་འདྲེན་འཐབ་ཡོདཔ་ཨིན་མས། ལོ་ལྟར་འགྲན་བསྡུར་ལས་རིམ་འདི་ཡང་འབྲུག་གཞུང་དང་Mr. and Mrs. Alan Bethuel གིས་མ་དངུལ་རྒྱབ་སྐྱོར་འབད་དེ་མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་འགོ་འདྲེན་འཐབ་ཡོདཔ་ད་དབྱེ་ཁག་མ་འདྲཝ་ཚུ་ལས་རྒྱལ་ཁ་ཐོབ་མི་ཨང་དང་པ་ལུ་དངུལ་རྐྱང་གི་གསོལ་རས་120,000དང་ཨང་གཉིས་པ་ལུ་65,000་དེ་ལས་ཨང་གསུམ་པ་ལུ་32,500་རེ་ཡོད་ཟེར་ཨིན་མས། དབྱེ་ཁག་ཚུ་གི་ནང་ལས་རྒྱལ་ཁ་ཐོབ་མི་ཚུ་ཡང་སྒོ་གི་དབྱེ་ཁག་ནང་ལུ་བཀྲ་ཤིས་སྒང་རྫོང་ཁག་ལས་བཟོ་བཀོདཔ་འཕྲིན་ལས་དཔལ་མོ་དང་བཀྲ་ཤིས་གཡང་རྩེ་རྫོང་ཁག་ལས་ཐགས་འཐག་མི་བྱང་ཆུབ་མོ་གིས་ཨང་དང་པ་དང་ཨང་གཉིས་པའི་ནང་ལུ་ལྷུན་རྩེ་རྫོང་ཁག་ལས་བཟོ་བཀོདཔ་བཀྲ་ཤིས་གཡུ་སྒྲོན་དང་ལྷུན་རྩེ་རྫོང་ཁག་ལས་ཐགས་འཐག་མི་སངས་རྒྱས་ཆོས་སྒྲོན་གཉིས་ཀྱིས་ཐོན་ནུག། ཨང་གསུམ་པའི་ནང་ལུ་འབད་བ་ཅིན་བཀྲ་ཤིས་སྒང་རྫོང་ཁག་ལས་བཟོ་བཀོདཔ་འཕྲིན་ལས་དཔལ་མོ་དང་བཀྲ་ཤིས་གཡང་རྩེ་ལས་ཐགས་འཐག་མི་ཚེ་རིང་མོ་གིས་ཐོན་ནུག། ཀི་རའི་དབྱེ་ཁག་ནང་ལུ་ཨང་དང་པ་འདི་གསར་སྤང་རྫོང་ཁག་ལས་བཟོ་བཀོདཔ་པདྨ་ཆོས་སྒྲོན་དང་ཐགས་འཐག་མི་ལྷུན་རྩེ་རྫོང་ཁག་ལས་ཨུ་རྒྱན་དབང་མོ་གིས་ཐོན་ཡོདཔ་ད་བཀྲ་ཤིས་སྒང་རྫོང་ཁག་ལས་ཨིན་མི་བཟོ་བཀོདཔ་འཕྲིན་ལས་དཔལ་མོ་དང་ཐགས་འཐག་མི་བཀྲ་ཤིས་གཡང་རྩེ་ལས་དབང་མོ་གིས་ཨང་གཉིས་པ་ཐོན་ཡོདཔ་ཨིན་མས། ཨང་གསུམ་པའི་ནང་ལུ་འབད་བ་ཅིན་ཧཱ་རྫོང་ཁག་ལས་ཀརྨ་བཟངམོ་གིས་ཐོན་ནུག། ཚེམ་དྲུབ་ཀྱི་དབྱེ་ཁག་ནང་ལུ་བཀྲ་ཤིས་གཡང་རྩེ་ལས་བདེ་ཆེན་མཚོ་མོ་གིས་ཨང་དང་པ་ཐོན་ཡོདཔ་ད་ཨང་གཉིས་པ་འདི་དབང་འདུས་ཕོ་བྲང་རྫོང་ཁག་ལས་ནོར་བུ་དེ་ལས་སྤ་རོ་རྫོང་ཁག་ལས་སྒྲོན་དཀར་གྱིས་ཨང་གསུམ་པ་ཐོན་ནུག། ལྷ་བྲིས་ཀྱི་དབྱེ་ཁག་ནང་ལུ་དབང་འདུས་ཕོ་བྲང་རྫོང་ཁག་ལས་བཟོ་བཀོདཔ་སངས་རྒྱས་བསྟན་འཛིན་དང་ལྷ་བྲིསཔ་ཉིམ་རྡོ་རྗེ་གིས་ཨང་དང་པ་དང་བཀྲ་ཤིས་གཡང་རྩེ་ལས་ཚེ་རིང་རྣམ་རྒྱལ་གྱིས་ཨང་གཉིས་པ་དེ་ལས་ཨང་གསུམ་པ་འདི་རྩི་རང་རྫོང་ཁག་ལས་པདྨ་རྒྱལ་མཚན་གྱིས་ཐོན་ནུག། དེ་བཟུམ་སྦེ་པར་བརྐོ་ནི་ནང་ལུ་འབད་བ་ཅིན་ཨང་དང་པ་འདི་སྤུ་ན་ཁ་ལས་ཕུརབ་ཚེ་རིང་དང་བཀྲ་ཤིས་སྒང་རྫོང་ཁག་ལས་ཡེ་ཤེས་དངོས་གྲུབ་ཀྱིས་ཐོན་ཡོདཔ་ཨིན་མས། དེ་བཟུམ་སྦེ་བྱུ་ར་འཇིམ་བཟོ་གི་དབྱེ་ཁག་ནང་ལུ་འབད་བ་ཅིན་བསམ་གྲུབ་ལྗོངས་མཁར་ལས་རྡོ་རྗེ་མཁའ་འགྲོ་གིས་ཨང་དང་པ་ཐོན་ཡོདཔ་ཨིན་མས། ཨང་གཉིས་པའི་ནང་ལུ་འབད་བ་ཅིན་བུམ་ཐང་ལས་ཡེ་ཤེས་ཆོས་འབྱོར་དང་པདྨ་དགའ་ཚལ་ལས་བསོད་ནམས་རྡོ་རྗེ་གིས་ཨང་གསུམ་པ་ཐོན་ནུག། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་འདུས་དང་རྒྱབ་རྟེན་དེ་ལས་བོང་སྡེ་གི་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏོགས་འབད་མི་དེ་གིས་རང་སོའི་བསམ་འཆར་ཚུ་བཀོད་དེ་སྤ་རོ་རྫོང་ཁག་ཡར་རྒྱས་གཏང་ནི་ལུ་ཁེ་ཕན་འབྱུང་འོང་ཟེར་ཨིན་མས། དེ་ཡང་ཚོང་འདུས་དང་རྒྱབ་རྟེན་གྱི་དོན་ལུ་འབད་བ་ཅིན་སྤྱི་ཟླ་4པའི་སྤྱི་ཚེས་29་དྲོ་པ་ཆུ་ཚོད་9:30ལས་ཉིནམ་ཆུ་ཚོད་12:30ཚུན་ཝང་ཅ་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་དང་བོང་སྡེ་གི་དོན་ལུ་ཨིན་པ་ཅིན་སྤྱི་ཟླ་5པའི་སྤྱི་ཚེས་6་དྲོ་པ་ཆུ་ཚོད་9:30ལས་ཉིནམ་ཆུ་ཚོད་12:30ཚུན་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་145,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་ཐིམ་ཕུག་ལྕང་གླིང་མི་ཐང་ནང་ལུ་འབྲུག་བཟོ་སྐྲུན་ཚོགས་པ་གིས་སྤྱི་ཟླ་4པའི་སྤྱི་ཚེས་25ལས་28ཚུན་འགོ་འདྲེན་འཐབ་མི་བཟོ་སྐྲུན་འགྲེམས་སྟོན་ནང་ལུ་འབྲེལ་གཏོགས་འབད་དོ་ཟེར་ཨིན་མས། དེ་གི་སྐབས་ལུ་ཨི་སུ་ཛུ་ཕེ་ལེཊ་ཌེཀ་དང་ཨེསི་ཀེབ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བྱིན་དོ་ཟེར་ཨིན་མས། ཕེ་ལེཊ་ཌེཀ་བཟུམ་ཅིག་འབད་བ་ཅིན་གོང་ཚད་མར་ཕབ་འབད་དེ་ར་ཕུལ་དོ་ཡོདཔ་མ་ཚད་ཆ་ཤས་རེན་གཱཌ་དེ་ལས་ཐིམ་ཕུག་ནང་འཁོད་ཨིན་པ་ཅིན་སྐྱེལ་སྤྲོད་ཀྱི་ཞབས་ཏོག་རིན་མེད་སྟོང་པ་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཨེསི་ཀེབ་ཨིན་པ་ཅིན་ལོ་གཅིག་གི་ཀོམ་པི་རི་ཧེན་སིབ་ཨིན་ཤུ་རེནསི་དེ་ལས་སོཕཊ་LED ཀེན་ཝཱསི་ཀ་ཝར་ཡང་ན་ཕོག་ལའིཊ་རིན་མེད་སྟོང་པ་སྦེ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་ཐིམ་ཕུག་ལྕང་གླིང་མི་ཐང་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིནམ་ད་དམིགས་བསལ་གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་4པའི་སྤྱི་ཚེས་25ལས་28ཚུན་ཨིནམ་ལས་ཚ་ངེས་བསྟེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་ལུ་འབད་བ་ཅིན་17884057དང་77764602་དེ་ལས་ཕུན་ཚོགས་གླིང་ལུ་ཨིན་པ་ཅིན་17980569དང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སློབ་དཔོན་ཚབ་མ་གཅིག་དང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ་དེ་ལས་ཐབ་ཚབ་18ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://jobs.rcsc.gov.bt ནང་ལུ་སྤྱི་ཟླ་5པའི་སྤྱི་ཚེས་2ཀྱི་ནང་འཁོད་བཙུགས་གནང་ཟེར་ཨིན་མས། གློག་ལྡན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་ བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། བི་ཝའི་ཌི་སིལ་འདི་ཚད་གཞི་ཀི་ལོ་མི་ཊར་460་དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5་པའི་སྤྱི་ཚེས་8་ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཞིང་ཁམས་ནང་མཛེས་པའི་ལྡུམ་ར་ནང་བྱོན་པ་ལེགས་སོ་བཞུགས། བྱོན་པ་ལེགས་སོ། བྱོན་པ་ལེགས་སོ་བཞུགས། བྱོན་པ་ལེགས་སོ། ཡ་གངས་ཀྱི་ཁ་བ་དཀར་པོ་འོད་ཆེམ་ཆེམ། མ་རྩ་ཆབ་ཆུ་ཡི་འུར་སྒྲ་ཤ་ར་ར། བར་ལྗོངས་པའི་ལུགས་ཀྱི་རེག་བྱ་བསིལ་ཏོང་ཏོ། ས་རང་བཞིན་མཛེས་པའི་སྐྱེད་ཚལ་འཇའ་ཆི་ཆི། བྱོན་པ་ལེགས་སོ་ལེགས་སོ། ཐའི་ལེནཌ་གི་རྒྱལ་པོ། བྱོན་པ་ལེགས་སོ་ལེགས་སོ། མི་དབང་བཛྲ་ལོངས་སྐུ། འབྲུག་རྒྱལ་པོའི་ཞིང་ནང་བྱོན་པ་ལེགས་སོ། བྱོན་པ་ལེགས་སོ་ལེགས་སོ། ཐའི་ལེནཌ་གི་རྒྱལ་པོ། བྱོན་པ་ལེགས་སོ་ལེགས་སོ། མི་དབང་བཛྲ་ལོངས་སྐུ། འབྲུག་རྒྱལ་པོའི་ཞིང་ནང་བྱོན་པ་ལེགས་སོ། We are truly privileged to receive Their Majesties the King and Queen of Thailand to Bhutan on their first state visit abroad. This marks a watershed moment in our growing bilateral relations. We remain confident that this historic state visit will further strengthen the friendship and cooperation that happily exist between our two nations. ཕྱི་ལས་མེ་ཏོག་ལུ་དགའ་བའི་འཛུམ་སིག་སེ། སེམས་དམ་ཚིག་ཁ་བཏགས་དཀར་པོ་དར་ལྷབ་ལྷབ། ཞི་མངར་སོན་བཟང་པའི་ཟས་བཟང་བཀྲ་ལམ་ལམ། ནང་རྟེན་འབྲེལ་འགྲིག་པའི་དགའ་སྟོན་སྤྲོ་ལམ་ལམ། བྱོན་པ་ལེགས་སོ་ལེགས་སོ། མཛད་ལ་བྱོན་ཅི། འབྲུག་པའི་མི་སེར་དམ་ཚིག་ལ་བྱོན་ཅི། བརྩེ་བའི་ཕོ་བྲང་ནང་གཙང་མའི་འོད་ཟེར་ནང་བྱོན་པ་ལེགས་སོ་བཞུགས། བྱོན་པ་ལེགས་སོ། བྱོན་པ་ལེགས་སོ་བཞུགས། བྱོན་པ་ལེགས་སོ། གཞིས་ཀ་སྐྱིད་པའི་འཛུམ་ལྟ་བ་བརྟན་ཏོག་ཏོ། ར་འབྲུག་པའི་ཁྱད་ཆོས་བཟང་པོ་བཟང་ལམ་ལ། ནང་ཡོད་ས་མེད་པའི་རྟེན་འབྲེལ་ཚང་ཏོག་ཏོ། དགའཝ་བརྗོད་ཐབས་མེད་པའི་ཚོར་སྣང་ཁྲ་ལམ་ལམ། བྱོན་པ་ལེགས་སོ་ལེགས་སོ། ཐའི་ལེནཌ་གི་རྒྱལ་པོ། བྱོན་པ་ལེགས་སོ་ལེགས་སོ། མི་དབང་བཛྲ་ལོང་ཀོ། འབྲུག་སྐྱིད་པའི་ཞིང་ནང་བྱོན་པ་ལེགས་སོ། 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 བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བྱོན་པ་ལེགས་སོ་ལེགས་སོ། ཐའི་ལེནཌ་གི་རྒྱལ་པོ། བྱོན་པ་ལེགས་སོ་ལེགས་སོ། མི་དབང་བཛྲ་ལོང་ཀོ། འབྲུག་སྐྱིད་པའི་ཞིང་ནང་བྱོན་པ་ལེགས་སོ། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་གནས་ཚུལ་གཙོ་དོན། ཡུ་རོབ་རྒྱལ་ཚོགས་ཀྱིས་ནངས་པ་གནངས་ཚེ་འབྲུག་གི་དོན་ལུ་བེལ་ཇི་ཡམ་གྱི་ཏེ་རྒྱལ་ས་བྲུ་སེལ་སི་ལུ་སྦེ་ཚོང་འབྲེལ་གྱི་གྲོས་འཛོམས་ཅིག་འགོ་འདྲེན་འཐབ་ནི་གི་ལཱ་འགོ་ཡོདཔ་སྦེ་གསལ་བསྒྲགས་འབད་ནུག། གསོ་བའི་ལྷན་ཁག་གིས་འཛམ་གླིང་གསོ་བའི་གི་ཚོགས་པ་ལུ་འབྲུག་རྒྱལ་ཁབ་འདི་མཚན་གནས་མེད་པའི་གི་རྒྱལ་ཁབ་ཅིག་སྦེ་ངོས་སྦྱོར་གནང་དགོ་པའི་གི་ཞུ་བ་ཕུལ་ནུག། ཨ་ལོ་ཚུ་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་བལྟ་མི་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནི་གི་དོན་ལུ་གསོ་བའི་ལྷན་ཁག་གིས་ལས་སྡེ་སྤྱི་བསྡོམས་ཀྱི་ཐབས་ལམ་ཅིག་འགོ་བཙུགས་ནི་གི་ལཱ་འགོ་འདུག། གནས་ཚུལ་ཁ་གསལ་སྦེ་ཞུ་གེ། ཡུ་རོབ་རྒྱལ་ཚོགས་ཀྱིས་ནངས་པ་གནངས་ཚེ་འབྲུག་གི་དོན་ལུ་སྦེལ་ཇི་ཡམ་གྱི་རྒྱལ་ས་བྲུ་སེལསི་ལུ་སྦེ་ཚོང་འབྲེལ་གྱི་གྲོས་འཛོམས་ཅིག་འགོ་འདྲེན་འཐབ་ནི་ལཱ་འགོ་ཡོདཔ་སྦེ་གསལ་བསྒྲགས་འབད་ནུག། དེ་ཡང་ཡུ་རོབ་རྒྱལ་ཚོགས་ཀྱིས་འབྲུག་ལུ་ཏེ་སླར་འབྱུང་ནུས་ཤུགས་དང་ལམ་སྲོལ་ཚུ་མ་རྩ་ཏེ་གཞི་བཙུགས་འབད་ནི་གི་འོས་འབབ་ཡོད་མི་ལས་དོན་གཙོ་བོ་ཨིནམ་སྦེ་ངོས་འཛིན་འབད་བའི་གི་ཤུལ་ལུ་ཨིན་མས། ཡུ་རོབ་རྒྱལ་ཚོགས་ཀྱི་འཐུས་མི་སྡེ་ཚན་འདི་གིས་སླབ་མི་ནང་ལུ་གྲོས་འཛོམས་འདི་ནང་ལུ་ཡུ་རོབ་ཀྱི་མ་རྩ་བཙུགས་མི་ཚུ་རྒྱལ་ཁབ་ནང་འཁོད་ཀྱི་ཚོང་པ་ཚུ་དང་ཕྱད་བཅུག་ཞིནམ་ལས་ཏེ་འབྲུག་གི་སྒེར་སྡེ་སྒྲིང་སྒྲིང་བཟོ་ནི་གི་རྩིས་རྐྱབ་དོ་ཟེར་ཨིན་མས། འཐུས་མི་སྡེ་ཚན་འདི་གིས་འབྲུག་གི་དོན་ལུ་ཚོང་འབྲེལ་གྲོས་འཛོམས་ཅིག་ཚོགས་ནི་ཨིན་པའི་སྐོར་ལས་ད་རིས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསལ་བསྒྲགས་འབད་ཡི། ཏེ་སྡེ་ཚན་འདི་ཡང་རྒྱལ་ཁབ་ནང་ཡུ་རོབ་རྒྱལ་ཚོགས་དང་འབྲུག་གི་བར་ན་ལོ་ལྟར་གྲོས་བསྟུན་ཞལ་འཛོམས་ཐེངས་13པའི་དོན་ལུ་འོང་ཡོདཔ་ཨིན་མས། སྡེ་ཚན་འདི་གིས་ཧེ་མ་ལས་འགོ་འདྲེན་འཐབ་མི་ལས་འགུལ་ཚུ་ཡི་གྲུབ་འབྲས་བསྐྱར་ཞིབ་འབད་ཡོདཔ་མ་ཚད་མཉམ་འབྲེལ་གྱི་ལས་དོན་གསརཔ་ཚུ་ནང་ཤུལ་ལས་འགོ་འདྲེན་འཐབ་ནི་ཨིན་མི་གོང་འཕེལ་གྱི་ལས་འགུལ་ཚུ་གི་སྐོར་ལས་བསྟུན་གྲོས་འབད་ནུག། འཆར་གཞི་ཚུ་གི་གྲས་ལས་གཅིག་ཚོང་འབྲེལ་གྱི་གྲོས་འཛོམས་འདི་ཨིན་མས། ཏེ་ཡུ་རོབ་རྒྱལ་ཚོགས་དང་འབྲུག་གི་བར་ན་དོན་གཅོད་ཀྱི་མཐུན་ལམ་གཞི་བཙུགས་འབད་དེ་དུས་ཅི་གི་ལོ་40འཁོརཝ་ཨིན་མས། ཡུ་རོབ་རྒྱལ་ཚོགས་ཀྱི་ཨེ་ཤི་ཡ་པེ་སི་ཕིག་གི་འཛིན་སྐྱོང་མདོ་ཆེན་འོགམ་པའོ་ལ་པེམ་པ་ལོ་ནི་གིས་སླབ་མི་ནང་གནས་སྐབས་འདི་གུ་འབྲུག་པའི་དབང་འཛིན་ཚུ་དང་ཕྱག་ཁ་སླབ་པའི་སྒང་ར་ཡོད་ཟེར་བཤད་ཅི། During this week, we discuss with the authorities. ད་རིས་ཀྱི་བདུན་ཕྲག་ནང་དབང་འཛིན་ཚུ་དང་ཕྱག་འབྲུག་ལུ་ཡུ་རོབ་ཀྱི་མ་རྩ་བཙུགས་མིའི་གྱངས་ཁ་ཡར་སེང་འབད་ནིའི་འོས་འབབ་ཚུ་གི་སྐོར་ལས་བསྟུན་གྲོས་འབད་ཡི། ང་བཅས་ཀྱི་ཁ་ཐུག་ལས་བྲ་སེལསི་ལུ་ཚོང་འབྲེལ་གྱི་གྲོས་འཛོམས་ཅིག་འགོ་འདྲེན་འཐབ་ནི་སྦེ་ཨིན། དེ་བཟུམ་མའི་གྲོས་འཛོམས་ཚུ་ཡུ་རོབ་ཀྱི་རྒྱལ་ས་ལྟེ་བ་དག་པ་ཅིག་ནང་འགོ་འདྲེན་འཐབ་ཚུགསཔ་སྦེ་འབད་ནི་གི་རྩིས་ཨིན། དེ་གི་ཁ་གསལ་ཚུ་དབང་འཛིན་ཚུ་དང་ཕྱག་བསྟུན་གྲོས་འབད་དོ། We are still discussing the details with the authority. མོ་གིས་འབད་བ་ཅིན་འབྲུག་ལུ་སྒེར་སྡེ་སྒྲིང་སྒྲིང་བཟོ་ནིའི་དོན་ལུ་མ་རྩ་བཙུགས་མི་ཚུ་དག་སྣང་བསྐྱེད་ཚུགསཔ་སྦེ་བཟོ་ཚུགས་པའི་རེ་བ་འདུག། ཏེ་གྲོས་འཛོམས་འདི་ནང་འབྲུག་གི་ཁ་ཐུག་ལས་རྒྱལ་ཁབ་ཀྱི་མ་རྩ་གཞི་བཙུགས་ཀྱི་སྲིད་བྱུས་ཚུ་དང་གོ་སྐབས་ཚུ་གསལ་ཞུ་འབད་ནི་ཨིན་མས། We will invite a number of company. We are still in the process of finalize the list. And then ང་བཅས་ཀྱིས་ཚོང་སྡེ་ལེ་ཤ་ཅིག་ར་འབོ་ནི་སྦེ་ཨིན། ད་ལྟོ་ཐོ་འདི་མཐའ་དཔྱད་བཟོ་བའི་སྒང་ཨིན། གྲོས་འཛོམས་འདི་གི་ཤུལ་ལས་འབྲུག་ལུ་གཙོ་རིམ་སྦེ་ཡོད་མི་ལས་དོན་ཚུ་ནང་མ་རྩ་བཙུགས་མི་ཚུ་ལུ་གོ་སྐབས་གསརཔ་ཐོབ་པའི་རེ་བ་ཡོད། Opportunity for investor and good investors. ཡུ་རོབ་རྒྱལ་ཚོགས་ཀྱི་འཐུས་མི་སྡེ་ཚན་འདི་གིས་སླབ་མི་ནང་གྲོས་འཛོམས་འདི་འབྲུག་གི་གོང་འཕེལ་གྱི་དམིགས་ཡུལ་ཚུ་དང་མཐུན་པའི་ཡུན་རིང་གི་མཉམ་འབྲེལ་འགོ་བཙུགས་ནི་དང་གོ་སྐབས་གསརཔ་བཟོ་ནི་གི་དོན་ལུ་མདུན་ལམ་ཅིག་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་འདི་ཚད་ནད་མེད་པའི་རྒྱལ་ཁབ་ཅིག་སྦེ་བཟོ་ནི་གི་དོན་ལུ་གྲ་སྒྲིག་ཚུད་དེ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་འཛམ་གླིང་གསོ་བའི་ཚོགས་པ་ལུ་འབྲུག་རྒྱལ་ཁབ་འདི་ཚད་ནད་མེད་པའི་གི་རྒྱལ་ཁབ་ཅིག་ཨིནམ་སྦེ་ངོ་སྦྱོར་གནང་ནི་གི་དོན་ལུ་ཁ་ཙ་ཁ་ཉིནམ་ཅིག་ཁར་ལུ་ཞུ་ཡིག་ཕུལ་ཏེ་ཡོདཔ་ཨིན་མས། ཏེ་རྒྱལ་ཁབ་ཅིག་ཚད་ནད་མེད་པའི་གི་རྒྱལ་ཁབ་སྦེ་གསལ་བསྒྲགས་འབད་ནི་གི་དོན་ལུ་རྒྱལ་ཁབ་འདི་ནང་ལུ་ལོ་གསུམ་འགྱོ་རྗེས་སར་ནང་འཁོད་ལས་ཚད་ནད་མ་ཐོན་པར་སྡོད་དགོཔ་ཨིན་མས། འབྲུག་ལུ་ནང་འཁོད་ལས་ཚད་ནད་མ་ཐོན་པར་ལོ་གསུམ་ཚང་ཡོདཔ་ལས་ཁྱད་ཚད་འདི་གྲུབ་ཡོདཔ་ཨིན་མས། ཏེ་གནད་དོན་འདི་གི་སྐོར་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བསོད་ནམས་གཡུ་སྒྲོན་གྱིས་གསོ་བའི་ལྷན་ཁག་གི་འབུ་གཉན་ཅན་གྱི་ནད་རིགས་ལས་ཚན་གྱི་ཏེ་ལས་རིམ་གཙོ་འཛིན་འགོ་དཔོན་བདེ་སྐྱིད་གཡང་འཛོམས་དང་གཅིག་ཁར་ཁ་གསལ་སྦེ་དྲི་བ་དྲིས་ལན་འབད་ཡོད་མི་གི་ལས་རིམ་འདི་ཕུལ་གེ་ལགས། ད་དྲི་བ་དང་པ་འདི་ར་ལགས། ད་ང་བཅས་རྒྱལ་ཁབ་ནང་ལུ་འབད་བ་ཅིན་ལགས་ཚད་ནད་མེདཔ་སྦེ་བཟོ་ནི་གི་གནས་ཚད་འདི་ག་དེམ་ཅིག་ལུ་ལྷོད་དེ་ཡོད་ག་ཟེར་ལགས། ལགས་ལགས། ད་ང་བཅས་ཀྱི་ད་ཚད་ནད་འདི་ཏེ་ད་མེདཔ་སྦེ་རྩ་མེད་བཏང་ནི་གི་ཏེ་གནས་སྟངས་འདི་ད་ལྟོ་ལེགས་ཤོམ་སྦེ་ར་ཡོད་ཟེར་ཞུ་དོ། ཏེ་ང་བཅས་ཀྱི་སྤྱི་ལོ་2021་དབྱིན་ཟླ་11་ལས་ཏེ་ང་བཅས་ཀྱི་ཏེ་ནང་འཁོད་ལས་ཐོན་མི་གི་ཚད་ནད་འདི་མེདཔ་སྦེ་ཏེ་ཐོན་ཏེ་ཡོད། ཏེ་ལོ་གསུམ་ཟེར་མི་འདི་ང་བཅས་ཀྱི་ཏེ་ནང་འཁོད་ལས་ཐོན་མི་གི་ཚད་ནད་འདི་ཏེ་མེདཔ་སྦེ་ར་ཏེ་ཡོད་ཟེར་ཞུ་ནི། ཏེ་འདི་ང་བཅས་ཀྱིས་ད་རྩ་མེད་བཏང་ནི་གི་ལག་ཁྱེར་འདི་ཡང་ཏེ་ང་བཅས་ཀྱིས་WHO་ལས་ཏེ་མགྱོགས་པ་ར་ཐོབ་ནི་གི་ཏེ་ལཱ་ཁག་དང་ཏེ་ལཱ་འདི་ཚུ་ང་བཅས་ཀྱིས་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ད་དམིགས་བསལ་གྱིས་ལགས་ཚད་ནད་ཀྱི་ནད་གཞི་ཚུ་འབད་བ་ཅིན་ལགས་ས་མཚམས་ཀྱི་ས་གོ་ནང་ལུ་ལགས་ལོག་ཕྱིན་ནི་ལས་བཀག་ནི་གི་དོན་ལས་ད་ཐབས་ལམ་ཚུ་ག་དེ་སྦེ་ར་སྒྲིག་སྟེ་ཡོད་ག་ཟེར་ལགས། ཏེ་གཅིག་འདི་དང་པམ་འདི་ང་བཅས་ཀྱིས་ད་ངོ་མ་ར་ཏེ་མགྱོགས་པ་ཨ་ནི་དུས་ཚོད་ཁར་ལུ་བརྟག་དཔྱད་འབད་ནི་དང་ཏེ་སྨན་བཅོས་འབད་ནི་ཨ་ནི་འདི་ཨིན་མས་པ་ལགས། ཏེ་ཨ་ནི་གི་དོན་ལས་ང་བཅས་ཀྱི་གསོ་བའི་གི་ལས་བྱེདཔ་འདི་ཚུ་ལུ་ཏེ་སྦྱོང་བརྡར་འདི་ཚུ་འབད་དེ་ར་ཡོད། དེ་ནང་འཐུས་ནི་ལས་ང་བཅས་ཀྱིས་ད་སྒྲིག་གཞི་དང་ཏེ་ལམ་སྟོན་འདི་ཚུ་ཡང་ཏེ་བསྐྱར་ཞིབ་འབད། དེ་ལས་ང་བཅས་ཀྱི་WHO་གི་ལམ་ལུགས་དང་འཁྲིལ་ཏེ་ཏེ་ང་བཅས་ཀྱིས་ཏེ་བསྐྱར་ཞིབ་འབད་དེ་ར་ཡོད་ཟེར་ཞུ་ནི་ལགས། དེ་ལས་སོ་སོ་འདི་ཏེ་ང་བཅས་ག་ཅི་ཡོདཔ་སྨོ་སླབ་པ་ཅིན་ ང་བཅས་ཀྱི་པི་རི་ཝེན་ཤཱན་སི་ཊེ་ཊི་ཇིས་ཟེར་སླབ་སྦེ་ང་བཅས་ཀྱི་ད་ཚད་ནད་ཀྱི་ཉེན་ཁ་ཆེ་བའི་ས་གོ་འདི་ཚུ་ནང་ལས་ཕར་ང་བཅས་ཀྱིས་གསེར་རི་འདི་ཚུ་བཀྲམ་སྤེལ་འབད། དེ་ལས་འབུཔ་བསད་ནི་གི་སྨན་རིགས་འདི་ཚུ་གཏོར། ཏེ་འདི་ཚུ་ང་བཅས་ཀྱིས་ལཱ་འདི་ཚུ་འབད་ཡོད་ད་འབད་བཞིན་དུ་ར་ཡོད། དེ་ལས་ང་བཅས་ཀྱི་གཞོན་མི་འདི་ག་ཅི་འབད་དེ་ཡོད་སླབ་པ་ཅིན་ད་ང་བཅས་ཀྱི་ནཱ་གིས་གསུང་དོ་བཟུམ་སྦེ་ཀོ་རོསི་བོར་ཌར་མེ་ལེ་རི་ཡ་ཊེན་སི་མི་ཤཱན་ཟེར་སྨོ་ལགས། ང་བཅས་ཀྱི་ད་མར་ས་མཚམས་རྒྱ་གར་གྱི་ས་མཚམས་དང་གཅིག་ཁར་ལུ་ཏེ་གནམ་མེད་ས་མེད་ང་བཅས་ཀྱི་ཉེན་ཁ་ཡོདཔ་ལས་ཏེ་མར་ལས་ཚད་ནད་འདི་ཏེ་ང་བཅས་ཀྱི་རྒྱལ་ཁབ་ནང་འཁོད་ནང་ལུ་སྤེལ་ནི་གི་ཉེན་ཁ་ཡོདཔ་ལས་ཏེ་འདི་དང་བསྟུན་བསྟུན་པའི་གི་ང་བཅས་ཀྱི་མཉམ་འབྲེལ་གྱི་ཞལ་འཛོམས་འདི་ཚུ་ཏེ་འབད་དེ་ཡོད། དེ་ལས་སྤྱི་རུབ་ཀྱི་ཐོག་ལས་ཏེ་ང་བཅས་ཀྱི་བཀག་འཛིན་དང་ཏེ་གནས་སྐབས་གཞོན་མི་འདི་ཚུ་ཏེ་སྤྱི་རུབ་ཀྱི་ཐོག་ལས་ལཱ་འདི་ཚུ་ང་བཅས་ཀྱིས་འབད་དེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ཏེ་ད་ཚད་ནད་རྩ་མེད་བཏང་ནི་གི་དོན་ལུ་ལགས་མི་སྡེ་འབྲེལ་གཏོགས་དང་ཏེ་མི་མང་གསོ་བའི་ལས་རིམ་གྱིས་ག་ཅི་ར་ད་ལག་ལེན་འཐབ་ཅི་ག། ད་ང་བཅས་ཀྱི་ཚད་ནད་འདི་ཏེ་བཀག་འཛིན་འབད་ནི་གི་དོན་ལས་ཏེ་མི་སྡེ་གི་རྒྱབ་སྐྱོར་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ང་བཅས་ཀྱི་ད་ས་གནས་གཞུང་གི་འགོ་ཁྲིདཔ་འདི་ཚུ་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་ཚུ་སྤེལ། ཏེ་ཁོང་ལས་ང་བཅས་ཀྱིས་ད་འདི་ཚུ་བཀག་འཛིན་འབད་ནི་གི་རྒྱབ་སྐྱོར་འདི་ཚུ་ཏེ་ཞུ་སྟེ་ཡོད་ཟེར་ཞུ་ནི། ཏེ་འདི་ད་རུང་འདི་ནང་དེ་ཉིད་ལས་ང་བཅས་ཀྱི་ཀོ་མིའུ་ནི་ཊི་ཨེག་ཤཱན་གུ་རུབ་ཟེར་ཏེ་ང་བཅས་མི་སྡེ་གི་ཏེ་མི་སེར་འདི་ཚུ་གིས་ཁོང་གིས་བཅའ་མར་གཏོགས་ཚུགསཔ་སྦེ་བཟོ་སྟེ་ཡོད་ཟེར་ཞུ་ནི། ཏེ་འདི་ནང་ལུ་ང་བཅས་ཀྱིས་ཁོང་ལུ་སྦྱོང་བརྡར་འདི་ཚུ་ཕུལ། དེ་ལས་ཁོང་གིས་ཁོང་ལུ་ད་ང་བཅས་ཀྱིས་ཚད་ནད་ཐོབ་མི་གི་ཏེ་རྟགས་དང་རྟགས་མཚན་ཐོན་མི་འདི་ཚུ་ཏེ་སྨན་ཁང་ནང་འགྱོ་བར་འགྱོ་དགོ་པས། དེ་ལས་ཁོང་ལུ་ཏེ་ད་ཕྱགས་སྙིགས་འཛིན་སྐྱོང་འབད་ནི་གི་འདི་ཚུ་ཡང་ང་བཅས་ཀྱིས་ཏེ་སྦྱོང་བརྡར་འདི་ཚུ་ཕུལ་ཏེ་ཡོད་ཟེར་ཞུ་ནི། ཏེ་ཨ་ནི་སྦེ་ང་བཅས་ཀྱི་མི་སྡེ་གི་ཏེ་ནང་ལུ་ཡོད་མི་གི་འདི་ཚུ་གིས་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་དྲི་བ་མཇུག་ར་ལགས། འབྲུག་ལུ་འབད་བ་ཅིན་ད་ཚད་ནད་འདི་མེདཔ་བཟོ་ནི་གི་དོན་ལུ་ལགས་གདོང་ལེན་ཆེ་ཤོས་འདི་ར་ག་ཅི་འདུག་ག་ཟེར་ལགས། ལགས་ལགས། ད་གདོང་ལེན་ཆེ་ཤོས་ར་ང་བཅས་ཀྱིས་ད་ཚད་ནད་འདི་ཏེ་ངོ་མ་ར་ང་བཅས་མར་ས་མཚམས་ཀྱི་རྫོང་ཁག་ཚུ་ནང་ལས་ཐོན་ཏེ་ཡོད་ནི་འདི་གིས་ཏེ་ད་ས་མཚམས་འདི་ད་ང་བཅས་རྒྱ་གར་གྱི་ས་མཚམས་ཨ་སམ་དང་ཏེ་ཝེསཊ་བེང་གཱལ་གྱི་སྦོ་ལོགས་ཁར་འབད་ནི་འདི་གིས་ཏེ་འདི་ནང་ལུ་ང་བཅས་ཀྱིས་ད་ཚད་ནད་འདི་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་མར་ལུ་ཚད་ནད་ཀྱི་ཏེ་ཁྱབ་སྤེལ་འགྱོཝ་ད་ར་ང་བཅས་རྒྱལ་ཁབ་ནང་ཡང་ཏེ་ཉེན་ཁ་སྦོམ་སྦེ་ཡོད་ཟེར་ཞུ་ནི། ཏེ་ད་ཨ་ནི་དང་མཐུན་མཐུན་པའི་གི་ཏེ་གདོང་ལེན་འདི་ཚུ་ང་བཅས་ཀྱིས་འབད་དང་འབད་བཞིན་དུ་ར་ཡོད། ཏེ་མ་འོངས་པ་ནང་ཡང་འདི་ང་བཅས་ཀྱིས་ཏེ་ཤུགས་གཙོ་བོ་བཏོན་ཏེ་ར་སྡོད་དགོཔ་ཅིག་འདུག་ཟེར། ཏེ་འདི་མཉམ་འབྲེལ་གྱི་ཕྱག་ལཱ་འདི་ཚུ་ཏེ་ད་ལེགས་ཤོམ་སྦེ་ར་ཏེ་འབད་དགོཔ་འདུག། ཏེ་འདི་དང་འཁྲིལ་འཁྲིལ་བའི་གི་གདོང་ལེན་ཡོད་ཟེར་ཞུ་ནི། དེ་ལས་གདོང་ལེན་སོ་སོ་འདི་ང་བཅས་ཀྱི་མ་དངུལ་གྱི་རྒྱབ་སྐྱོར་ལགས། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་གོ་ལོ་བཱལ་ཕཱནཌ་གི་མ་དངུལ་གྱི་རྒྱབ་སྐྱོར་ཐོབ་ནི་འདི་གིས་ཏེ་ང་བཅས་ཀྱིས་ཏེ་ཚད་ནད་བཀག་འཛིན་འབད་ནི་གི་དེ་ལས་སྨན་བཅོས་འབད་ནི་གི་དེ་ལས་བརྟག་དཔྱད་འབད་ནི་གི་འདི་ཚུ་རྒྱབ་སྐྱོར་ག་ར་ཁོང་གིས་གནང་སྟེ་ཡོད། ད་ག་དེམ་ཅིག་སྦེ་ང་བཅས་ཁོང་གི་ད་གོ་ལོ་བཱལ་ཕཱནཌ་གི་རྒྱབ་སྐྱོར་འདི་ཏེ་ད་མ་ཐོབ་པ་ཅིན་ཏེ་མ་འོངས་པ་ནང་མ་ཐོབ་པ་ཅིན་ཏེ་འདི་དང་མཐུན་པའི་གི་ཏེ་ང་བཅས་ཀྱིས་ཕྱག་ལཱ་འདི་ཚུ་འབད་མི་ཚུགས་ཟེར་ཏེ་ཨ་ནི་གི་གདོང་ལེན་ཡོད་ཟེར་ཞུ་ནི་ལགས། བསམ་རྩེ་ལུ་ཁ་ཙ་ཁ་ཉིནམ་ཏེ་སློབ་གྲྭ་ཁག་ལྔ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ཚུ་ནང་ལུ་བད་ཀན་གྱི་ནད་གཞི་གི་བརྟག་དཔྱད་ལས་རིམ་འགོ་འདྲེན་འཐབ་པའི་གི་སྐབས་ནད་གཞི་ཐོབ་མི་གསརཔ་ཕུད་རྡོག་ཅིག་ཡང་མ་ཐོན་པས། ཏེ་བདུན་ཕྲག་གཅིག་གི་བརྟག་དཔྱད་ལས་རིམ་གྱི་སྐབས་སློབ་ཕྲུག་སྟོང་ཕྲག་མ་ལངམ་ཅིག་དབྱེ་ཞིབ་འབད་ནུག། བརྟག་དཔྱད་ལས་རིམ་འདི་ཡང་ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་རྟ་སྡིངས་རྒེད་འོག་གི་བཀྲ་ཤིས་ཐང་འབྲིང་རིམ་སློབ་གྲྭ་བར་མའི་གི་ནང་ལུ་བད་ཀན་ནད་གཞི་ཐོབ་མི་བདུན་ཐོན་པའི་གི་ཤུལ་ལུ་འགོ་འདྲེན་འཐབ་ཡོདཔ་ཨིན་མས། ནད་གཞི་ཐོབ་མི་ཆ་མཉམ་ལེགས་ཤོམ་སྦེ་དྲག་དོ་ཡོདཔ་ལས་སློབ་གྲྭ་ནང་ལུ་ལོག་འོང་ནུག། ཏེ་གསོ་བའི་འགོ་དཔོན་ཚུ་གིས་སློབ་ཕྲུག་ཚུ་ལྟ་རྟོག་འབདཝ་འབད་སར་སྡོད་དེ་སྦེ་ཟླཝ་གཉིས་ཀྱི་བར་ན་ལུ་བརྟག་དཔྱད་ཚར་རེ་འབད་ནི་ཨིན་མས། ཨ་ལུ་ཚུ་གིས་ཏེ་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་ལུ་ཤེས་ཡོན་གྱི་སློབ་གཉེར་ཚུ་ལྟ་བའི་གི་ཤུལ་གསལ་འབྱེད་དང་ཏེ་གྱངས་ཁ་ཚུ་སླབ་ཚུགས་པས་ཟེར་ངལ་རངས་དོ་ཡོད་རུང་དེ་སྦེ་ལྟ་བཅུག་ནི་འདི་འཕྲོད་བསྟེན་དང་གདེང་ཁ་མི་ལྡན་ཚུ་ཡང་མནོ་བསམ་བཏང་དགོ་ནི་ཨིན་མས། གསོ་བའི་འགོ་དཔོན་དང་སེམས་ཁམས་མཁས་མཆོག་ཚུ་གིས་འབད་བ་ཅིན་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ཡུན་རིངམོ་སྦེ་ལྟ་མི་འདི་གིས་སེམས་ཁམས་འཕྲོད་བསྟེན་དང་ཕོཝ་རྒྱགས་ནི་ལུ་བར་ཆད་རྐྱབ་མ་ཚད་ཨ་ལུ་ཚུ་གིས་མནོ་ནི་བཏང་ནི་དང་ཏེ་མི་སྡེ་ནང་ལུ་ཕར་ཚུར་འབྲེལ་བ་འཐབ་ནི་ཚུ་ཚད་འཛིན་འབད་དེ་བཞག་འོང་ཟེར་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་སྐྱེས་ལོ་2་མན་ཆད་འབད་མི་ཨ་ལུ་ཚུ་ལུ་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ལ་སོགས་པ་ཚུ་ལྟ་བཅུག་ནི་ར་མི་འོང་ཟེར་ཨིན་མས། དེ་ལས་སྐྱེས་ལོ་2་ལས་4་གི་བར་ན་འབད་མི་ཨ་ལུ་ཚུ་འབད་བ་ཅིན་ཉིནམ་རེ་ནང་དུས་ཡུན་ཆུ་ཚོད་1་ལས་བརྒལ་ལྟ་བཅུག་ནི་མི་འོང་ཟེར་ཨིནམ་ད་སྐྱེས་ལོ་5་ལས་17་གྱི་བར་ན་འབད་མི་ཚུ་ཨིན་པ་ཅིན་ཉིནམ་རེ་ལུ་དུས་ཡུན་ཆུ་ཚོད་2་ལས་བརྒལ་ལྟ་ནི་མི་འོང་ཟེར་ཨིན་མས། ཨིན་རུང་ཕམ་མང་ཤོས་ཅིག་གིས་ར་ཨ་ལུ་ཚུ་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་བལྟ་མ་བཅུག་པར་བཞག་ནི་འདི་ལཱ་ཁག་རྐྱབ་དོ་ཡོདཔ་མ་ཚད་ད་རུང་འདི་ཚུ་ལས་བརྟེན་ཤེས་ཡོན་སྦྱང་ཚུགས་པའི་ཁེ་ཕན་ཡོད་མི་དང་གཞན་མི་གནོད་པ་ཡོད་པའི་ཚུ་གི་བར་ན་ཚད་སྙོམས་མི་ཚུགས་དོ་ཡོདཔ་ཨིན་མས། ཁོང་གི་ཨ་ནི་ལར་ནིང་མེ་ཊི་རི་ཡལསི་དང་དེ་ལས་དེ་ཨེ་སའིན་མེནཊསི་ག་ར་དེ་ཨ་ནི་ཨོན་ལའིན་འོང་སྟེ་གིས་ཏེ་ཕར་ཕོན་མ་བྱིན་པར་ཐབས་ར་མིན་འདུག། Recently maybe ཨ་ནི་1 2 weeks, maybe a month དེ་ཅིག་འགྱོ་ཡི། ད་ཨ་ནི་ང་བཅས་ལར་ནིང་མེ་ཊི་རི་ཡལསི་དེ་ཚུ་ཏེ་ཕོན་ནང་རི་སིབ་མ་འབད་བར་ཏེ་ད་ནངས་པ་འབད་བ་ཅིན་ཁོང་ར་སི་ཀུལ་ནང་ལས་འོང་སྦེ་ཨ་ནི་half an hour དེ་ཅིག་འབདན་ཏེ་ཕོན་དེ་ཚུ་ཡུསི་འབད་མི། ཨ་ལུ་ཚུ་གིས་ནང་འཁོད་ར་བལྟ་མི་བཏུབ་པས། ཉིནམ་གཅིག་ནང་ཚར་རེ་རེ་གཉིས་གཉིས་བལྟ་ར་བལྟ་དགོ་པས། ཨིན་རུང་ཕྱི་རུ་འབད་བ་ཅིན་སྡོད་སའི་ཁར་བཞག་ནི་བཅུག་དོ། དེ་མེན་པ་ཅིན་ཕྱི་རུ་འགྲུལ་འཕྲིན་དཀྲོག་སྟེ་དེ་དྲོ་པ་སློབ་གྲྭ་ནང་འཁྱིདཔ་མས། ཨ་ཙི་རེ་རིག་པ་ཨ་ཙི་རེ་ཐོབ་ཟེར་སླབ་ནི་འདུག་པ་ལགས། ཨ་ནི་ཀར་ཊུན་ཨ་ཙི་རེ་བལྟ་བཅུགཔ་ད་ལུ། ཏེ་ད་ཨ་རྟག་ར་བལྟ་བཅུགཔ་ད་ལུ་ཨ་ནི་ཁོ་མིག་ཏོ་གིས་དེ་ལས་ཨ་ནི་བློ་སླབ་ནི་ལུ་གནམ་མེད་ས་མེད་ཨ་ནི་གནོད་པ་རྐྱབ་མས་ཟེར་སླབ་ནི་འདུག་པ་ལགས། ཨ་ནི་འབད་ནི་དེ་གིས་ཨ་ནི་རོགས་ཀྱིས་ཨ་ནི་སླབ་ནི་འདུག་ལགས། ཨ་ནི་འབད་ནི་དེ་གིས་ཏེ་ཉིནམ་གཅིག་ར་འདི་བལྟ་བཅུག་ནི་མེད་ལགས། གསོ་བའི་ལྷན་ཁག་གིས་བཀོད་མི་ནང་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ཡུན་རིངམོ་སྦེ་བལྟ་བཅུག་མི་དེ་གིས་ཨ་ལུ་ཚུ་ཁ་ཐུམ་ཕྱིས་ནི་ཨིནམ་མ་ཚད་མནོ་ནི་ཡང་མི་བལྟ་ཟེར་ཨིན་མས། དེ་མ་ཚད་ཞག་ཉལ་ནིའི་དུས་ཚོད་ཡང་སོ་སོ་འགྱོ་འོང་ཟེར་བཤད་ཅི། ཏེ་ཁ་ཙ་ཁ་ཉིནམ་ལྷན་ཁག་གིས་ཨ་ལུ་དང་གཞོན་སྐྱེས་ཚུ་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་བལྟ་ནིའི་ལམ་སྟོན་ཅིག་བཏང་ཡོདཔ་མ་ཚད་ཕམ་ཚུ་གིས་ཁོང་རའི་ཨ་ལུ་ཚུ་ལྟ་རྟོག་འབད་དགོཔ་སྦེ་བཤད་ཅི། ཞིབ་དཔྱད་འབད་བའི་གི་དེ་ད་ལྟོ་གནམ་མེད་ས་མེད་ཅིག་མེད། སྨན་ཁང་གིས་ང་བཅས་ལུ་ཨ་ནི་སྙན་ཞུ་རེ་རེ་གཉིས་རེ་ཕུལ་ནི་འདུག་ལགས། ཨ་ནི་གོ་བསྡུར་བཟུམ་ཅིག་འབད་བ་ཅིན་ཏེ་ཨ་ལུ་ལོ་5་གི་འོག་ལས་མི་དེ་ཚུ་གིས་མང་ཤོས་ཅིག་གིས་ར་ཏེ་ཨ་ནི་ཁ་སླབ་ནི་དང་ཨ་ནི་ཚུ་ཏེ་ཨ་ཙི་ཅིག་གོ་མྱོང་མས་ཟེར་མས་ལགས། དུས་ཚོད་དང་གཅིག་ཁར་མ་མཐུན་པ་ལུ་གནམ་མེད་ས་མེད་གོ་སྟེ་འབྱུངམ་མས་ཟེར། ད་ཨ་ནི་འབད་ནི་དེ་གིས་ང་བཅས་ཚ་གྱང་གནམ་མེད་ས་མེད་ཅིག་ཨ་ནི་གཅིག་འདི་ངོ་མ་འདི་ར་ཨ་ནི་འགྲུལ་འཕྲིན་འདི་ལག་ལེན་འཐབ་ནི་དེ་གིས་མེན་པ་ལགས། ད་ཨ་ནི་གི་ཚ་གྱང་ཨིན་ནི་དེ་གིས་ཏེ་ང་བཅས་ཨ་ནི་བཟུམ་སྦེ་སྙན་ཞུ་ཕུལ་དགོ་མི་གི་འདི་གནད་དོན་ཅིག་འདི་ཨ་ནི་ཨིན་ཟེར་ཞུ་ནི་ལགས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་ཅིག་གིས་ཨ་ལུ་ཚུ་ཕོཝ་རྒྱགས་སྡོད་པའི་དུས་ལུ་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ཡུན་རིངམོ་སྦེ་བལྟ་མི་དེ་གིས་ཐོ་ཕོག་འོང་ཟེར་བཤད་ཅི། ཕོན་འདི་བལྟ་སྡོདཔ་ད་ལུ་ཕར་ལྟ་བལྟ་ནི་ཙམ་ཅིག་མེན་པར་ཏེ་ནཱ་ལྟ་ཕར་ལྟ་མི་ཨ་ནི་མི་ལྷག་པས་པ་ཏེ། ཨིན་ནི་འདི་ཁོང་གིས་ཕར་ལས་ད་ནར་སི་རི་རའིམ་ཞབས་ཏོག་འདི་ཚུ་འཐེན་འབད་བ་ཅིན་འཐེན་ཚུགས་པས་པ། ད་ཕར་ལྟ་མི་ལུ་ག་དེ་སྦེ་སླབ་ན་རང་གི་ནང་མི་ག་དེ་སྦེ་སླབ་ནི་ཨིན་ན་འདི་ཁོང་གིས་འབད་མི་ཤེས་པས་པ་ལགས། ཨ་ལུ་ཆུང་ཀུ་སྒང་ལས་ར་ཨ་ནི་བལྟ་མི་འདི་ཚུ་ནང་ཨ་ནི་དཀའ་ངལ་འདི་ང་བཅས་ཨ་ཙི་རེ་མཐོངམ་མས་པ་ལགས། གཞོན་སྐྱེས་ཚུ་ཨིན་པ་ཅིན་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ཡུན་རིངམོ་སྦེ་བལྟ་བ་ཅིན་ཉམས་ཚད་ལས་བརྒལ་བལྟ་ནི་ཨིནམ་མ་ཚད་མིག་ཏོ་གུ་ཡང་སྐྱོན་ཕོག་ནི་ཨིན་མས། དེ་གུ་སེམས་ཁམས་འཕྲོད་བསྟེན་གྱི་སྟབས་མ་བདེཝ་ཚུ་ཐོན་ཏེ་ཤེས་ཡོན་གྱི་གྲུབ་འབྲས་ཡང་ལེགས་ཤོམ་མི་ཐོན་ནི་ཨིན་མས། ཆུང་ཀུ་སྒང་ལས་ང་བཅས་ཀྱིས་མོ་བཱའིལ་ལོ་ཊེབ་ལེཊ་ལོ་ཨ་ལུ་ཚུ་ལུ་སྤྲོད་ད་པ་ཅིན་མ་འོངས་པ་ནང་ཁོང་གིས་མིག་ཤེལ་གྱོན་ནི་གི་ནད་གཞི་འདི་ཚུ་ཐོབ་ནི་མས་ཟེར་ཞུ་ནི་ལགས། ཏེ་ང་ཕམ་ཚུ་ལུ་ག་ཅི་ཞུ་དགོ་ཡི་ཟེར་བ་ཅིན་ཨ་ལུ་ཚུ་གིས་ད་སློབ་གྲྭ་གི་ལཱ་འདི་ཚུ་འདི་འབད་བཅུག་ཟེར་ཞུ་ནི། དེ་འབདཝ་ད་འདི་དང་འཁྲིལ་ཏེ་སློབ་གྲྭ་གི་ཉིནམ་ནང་ལུ་ཨ་ནི་གནམ་མེད་ས་མེད་རྩེདམོ་རྩེ་ནི་གི་འདི་ཚུ་མ་ཕུལ་ཟེར་ཞུ་ནི། ག་ཅི་ཟེར་བ་ཅིན་མིག་ཏོ་འུ་སྡུག་མིག་ཏོ་ན་ཨ་ནི་གིས་ཐོནམ་ཨིན་ཟེར་ཞུ་ནི། སྟབས་མ་བདེཝ་འདི་སེལ་ནིའི་དོན་ལུ་ལྷན་ཁག་གིས་བརྡ་དོན་ཚུ་སྤེལ་ཏེ་འཕྲོད་བསྟེན་ཡར་དྲག་གཏང་ནིའི་དོན་ལས་ལས་སྡེ་སྤྱི་བསྡོམས་ཀྱི་ཐབས་ལམ་ཅིག་འགོ་བཙུགས་ནི་ལཱ་བཀོད་འདུག། ད་ཤེས་རིག་ལྷན་ཁག་ལས་འབད་བ་ཅིན་ད་ཁོང་གིས་ད་རྒྱབ་སྐྱོར་ག་བཟུམ་ཅིག་གནང་ནི་ཨིན་ན། ད་ང་བཅས་ད་ལོ་ཀལ་གོ་མེན་ས་གནས་གཞུང་གིས་འབད་བ་ཅིན་ག་བཟུམ་ཅིག་རྒྱབ་སྐྱོར་གནང་ནི་ཨིན་ན། ཨ་ནི་གི་ཁོང་གིས་ད་གདོང་ལེན་གྱི་དོན་ལས་ད་འཆར་གཞི་དེ་འཆར་གཞི་དང་ད་གནས་སྐབས་དེ་ཚུ་ག་དེ་སྦེ་ར་ཨ་ནི་ཕུལ་ན་ཨ་ནི་ཚུ་གི་འཆར་གཞི་དེ་ད་ང་བཅས་ག་ར་བརྩམས་ཚར་ཡི་ཟེར་ཞུ་ནི་ལགས། ང་བཅས་ཌྲཱཕ་ཅིག་འདི་བརྩམས་ཚར་ཡི། ཏེ་མགྱོགས་པ་ར་ཨ་ནི་འདི་ད་ང་བཅས་ར་ག་ར་གི་སྙན་ཞུ་འདི་ག་ར་ཨེ་པུ་རུ་ཝལ་འགྱོ་སྦེ་ཨེ་པུ་རུ་ཝལ་དེ་ཚུ་ག་ར་ལེན་སྦེ་ད་ལག་ལེན་འདི་ཨ་ནི་འཐབ་ནི། གསོ་བའི་ལྷན་ཁག་གིས་བཀོད་མི་ནང་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ཚད་བཟུང་སྟེ་ལག་ལེན་འཐབ་མི་དེ་གིས་ཨ་ལུ་ཚུ་ལུ་འཕྲོད་བསྟེན་དང་ལྡནམ་སྦེ་ཕོཝ་རྒྱག་ནི་ལུ་ཕན་ཐོགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། རྩི་རང་མེན་ཌེ་སྒང་ལུ་རི་ཁའི་སེམས་ཅན་ཚུ་གི་ལོ་ཐོག་གུ་ལུ་གནོདཔ་བཀལ་མི་གི་སྟབས་མ་བདེཝ་འདི་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་འདི་ཡང་ཀི་ལོ་མི་ཊར་8.5་འབད་མི་གི་ལྕགས་སྐུད་དྲ་མིག་གི་ར་བ་དགོ་དོ་ཡོདཔ་ལས་ཨིནམ་ད་འདི་གིས་སོ་ནམ་གྱི་ཐོན་ཤུགས་ཡར་དྲག་བཏང་ཚུགས་པའི་རེ་བ་འདུག། རྩི་རང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་དོ་ཡོད་མི་ལས་འགུལ་འདི་སྤྱི་ཟླ་དྲུག་པའི་གི་ནང་འཁོད་མཇུག་བསྡུ་བའི་གི་རྩིས་ཨིན་མས། ལྕགས་སྐུད་དྲ་མིག་གི་ར་བ་འདི་རི་སེར་པོ་དང་མེན་ཌེ་སྒང་དེ་ལས་པདྨ་གཤོང་སྤྱི་འོག་གསུམ་གྱི་ས་གཞི་ཨེ་ཀར་400་དེ་ཅིག་ནང་དགོ་ནི་ཨིནམ་ད་དེ་གིས་ཁྱིམ་གུང་པ་200་དེ་ཅིག་ལུ་ཕན་ཐོགས་ནི་ཨིན་མས། དེ་མ་ཚད་བཀྲ་ཤིས་སྤང་སྤྱི་འོག་གི་སོ་ནམ་པ་དག་པ་ཅིག་ལུ་ཡང་ཕན་ཐོགས་ནི་ཨིན་མས། ཏེ་རྫོང་ཁག་གཞན་མི་ནང་བཟུམ་སྦེ་ར་ར་བ་དགོ་ནི་གི་ཅ་ཆས་ཚུ་གཞུང་གིས་བྱིན་ཏེ་ལཱ་འདི་སོ་ནམ་པ་ཚུ་གིས་འབད་དོ་ཟེར་ཨིནམ་ད་ད་ལྟོ་ཚུན་ལཱ་བརྒྱ་ཆ་80་ལྷགཔ་ཅིག་འབད་ཚར་ཡི་ཟེར་བཤད་ཅི། ད་ཨ་ནི་འདི་ང་བཅས་དྲ་མིག་འདི་ཕར་ལས་སྤུ་བུ་ལས་ཚ་སྦེ་ཨ་ནི་སྦེ་ཕར་ཅིག་བུ་ཅིག་སྦེ་འགྱོ་ནི་མས་པ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གིས་འདི་གནམ་མེད་ས་མེད་ཕན་ཐོགས་ཏེ་གིས་སྦེ་འདི་འོང་ཟེར་ལགས། ཏེ་ཨ་ནི་འབདཝ་ད་ང་བཅས་མི་སེར་ག་ར་སེམས་ཤུགས་ མ་ཉམས་པར་ཧེང་སྐལ་ར་སེམས་ཤུགས་ཐོབ་སྟེ་གིས་སྦེ་ཏེ་གནམ་མེད་ས་མེད་ཐོན་ཚད་ལས་འབད་རུང་ཏེ་བྱ་གི་ཐོན་ཤུགས་ལས་འབད་རུང་གནམ་མེད་ས་མེད་ཧེ་མ་ལས་ཡོདཔ་ཅིག་ད་ཡོདཔ་ཅིག་བརྒྱ་ཆ་ལས་ཡོདཔ་ཅིག་སྦེ་ 30 40 དེ་ཅིག་ཡོད་པ་ཅིན་ད་ཡོདཔ་ཅིག་བརྒྱ་ལས་བརྒྱ་ར་བཏང་ནི་གི། བྱ་ཡང་མི་ཐོན། ཏེ་ཨ་ནི་ག་ཅི་ལོ་བྱི་ཐུག་ལོ་ཀ་ཤ་དང་འདི་ཚུ་འདི་ག་ཅི་ཐོན་ནི། ཏེ་བྱི་ཐུག་ཡང་མི་ཐོན། དེ་ལས་ཨ་ནི་ཚལ་མ་ནང་གི་བྱ་ལེ་ཀོ་ཟེར་སླབ་མི་ཅིག་རྒྱ་བཟའ་ཐུག་བཟའ་མི་ཅིག། ཏེ་འདི་ར་རྐྱབ་ཚུགས་པ་ཅིན་འདི་འདི་ཡང་མི་ཐོན་པས། ལྕགས་ཀྱུ་དྲ་མིག་གི་ར་བ་སྒོ་ཚར་དོ་ཡོད་མི་དང་བསྟུན་སོ་ནམ་པ་ཚུ་གིས་སོ་ནམ་གྱི་ལཱ་ལུ་བརྩོན་ཤུགས་ཧེང་སྐལ་བསྐྱེད་ནིའི་མནོ་བསམ་བཏང་དོ་ཟེར་བཤད་ཅི། ཏེ་མེན་ཏེ་སྒང་འདི་ཆུམ་མང་སུ་སྦེ་ཐོན་མི་རྒེད་འོག་ཅིག་ཨིནམ་མ་ཚད་ཚོད་བསྲེ་དང་ཤིང་འབྲས་ཚུ་ཡང་རྒྱ་ཆེཝ་སྦེ་ར་ཐོན་དོ་ཡོདཔ་ཨིན་མས། कुनै सागसब्जी ནཱ་ལུ་ཚོད་བསྲེ་དང་ལོ་ཐོག་ག་ཅི་བཟུམ་ཡང་ལེགས་ཤོམ་སྦེ་འཚོ། ཨིན་རུང་རི་ཕག་དང་གཞན་མི་རི་ཁའི་སེམས་ཅན་ཚུ་གིས་ལོ་ཐོག་གུ་གནོདཔ་བཀལ་ཏེ་ཡོད། དེ་འབདཝ་ལས་སོ་ནམ་གྱི་ལཱ་འབད་ནི་གི་དང་འདོད་འཇམ་མས། ཚོདཔ་ཅིག་ཕར་ཞིང་ཁར་འགྱོ་རྒྱ་བཟའ་སྲུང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 ་ད་ནཱ་ཏེ་རྒྱ་བཟའ་ཕར་འཚོ་སྦེ་སྦེ་ཕར་ཐོག་ནང་ལྷོད་ནང་བླུག་རནམ་ད་ལུ་ཏེ་ད་འོང་མི་ག་ལས་ཐེངས་མ་གཅིག་གུ་མེདཔ་བཏང་མས། ཐེངས་མ་གཅིག་གུ་བཟའ་བཏང་ད་མས། ཏེ་ཨ་ནི་འབད་ནི་དེ་གིས་ཏེ་ད་ཡ་ལུ་འདི་ཨ་ནི་གིས་སེམས་ཤུགས་མ་པ་ལགས། ལས་འགུལ་འདི་གི་དོན་ལུ་རྒྱ་གར་གཞུང་གིས་ཟད་འགྲོ་དངུལ་ཀྲམ་ས་ཡ་11ལྷགཔ་ཅིག་རྒྱབ་སྐྱོར་འབད་ནུག། དེ་བཟུམ་མའི་ལྕགས་ཀྱུ་དྲ་མིག་གི་ར་བ་བསྒོར་ནི་གི་ལས་འགུལ་ཅིག་མཚོ་གླིང་མཁར་རྒེད་འོག་ནང་ཡང་འབད་བའི་བསྒང་ར་འདུག། ལས་འགུལ་གཉིས་ཆ་ར་ལོ་ལྔའི་འཆར་གཞི་13པའི་ནང་རྒྱལ་ཁབ་ནང་འཁོད་ལྕགས་ཀྱུ་དྲ་མིག་གི་ར་བ་བསྒོར་ནི་གི་དོན་ལས་དངུལ་ཀྲམ་ཐེར་འབུམ་ལྔ་སོ་སོ་སྦེ་བཏོན་བཞག་ཡོད་མི་ཐབས་བྱུས་ཀྱི་ལས་འགུལ་ཨིན་མས། ཏེ་ཐབས་བྱུས་དེ་ནང་ཆུམ་དང་རྒྱ་བཟའ་དེ་ལས་ཀེ་ཝའི་ས་གཞི་ཨེ་ཀར་45000་དེ་ཅིག་སྲུང་ནིའི་རྩིས་རྐྱབ་ནི་ཨིནམ་སྦེ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནམ་གཤིས་འགྱུར་བ་ལས་བརྟེན་རང་བཞིན་དང་མཐའ་འཁོར་གནས་སྟངས་ལུ་གནོདཔ་བཀལ་དོ་ཡོདཔ་ལས་མི་ག་ར་ཨིན་རུང་རང་བཞིན་ཉམས་སྲུང་གི་ལཱ་ལུ་གཙོ་བོ་བཏོན་དགོཔ་ཁག་ཆེཝ་ཨིན་མས། འཛམ་གླིང་ནང་མི་དང་སེམས་ཅན་དེ་ལས་རང་བཞིན་གནས་སྟངས་ཚུ་ག་ར་གཅིག་གིས་གཅིག་ལུ་བརྟེན་དགོཔ་ཨིནམ་ལས་འབྲུག་ལུ་ཁ་ཙ་Earth Day ཟེར་འཛམ་གླིང་གི་ཉིནམ་བརྩི་སྲུང་འབད་ཡོདཔ་ཨིན། འབྲུག་ལུ་སེམས་ཅན་གྱི་མཐའ་དོན་གཙོ་བོ་བཏོན་ཏེ་ལཱ་འབད་མི་དུད་འགྲོའི་རང་དབང་ཞི་བདེ་ཚོགས་པ་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེའི་སྤྱི་དོན་ཁང་ནང་སྦེ་Earth Day ཟེར་འཛམ་གླིང་གི་ཉིནམ་བརྩི་སྲུང་འབད་ནུག། ཉིནམ་བརྩི་སྲུང་འབད་དགོ་མི་དེ་ཡང་སེམས་ཅན་གྱི་མཐའ་དོན་དང་མཐའ་འཁོར་གནས་སྟངས་ཀྱི་བར་ན་འབྲེལ་བ་ཡོད་པའི་སྐོར་ལས་གནམ་གཤིས་འགྱུར་བ་དང་མཐའ་འཁོར་གནས་སྟངས་ཉམས་འགྱོ་མི་དེ་སེམས་ཅན་འཆམ་ས་དང་འཕྲོད་བསྟེན་ལུ་གནོད་པ་སྦོམ་ཡོད་པའི་སྐོར་ལས་སྟོན་ནིའི་དོན་ལུ་ཨིན་མས། ད་རུང་བརྩི་སྲུང་གི་ལས་རིམ་འདི་མི་ཚུ་གིས་ཤ་བཅད་ནི་ལུ་བརྩོན་ཏེ་སེམས་ཅན་ལུ་གནོད་པ་མ་ཕོགཔ་འབད་ནི་དང་མཐའ་འཁོར་གནས་སྟངས་ལུ་ཡང་ཕན་ཐོགས་ནི་ཨིན་པའི་སྐོར་ལས་གོ་བརྡ་སྤེལ་ནིའི་གོ་སྐབས་ཅིག་ཨིན་མས། ང་བཅས་ད་རེས་འཛམ་གླིང་གི་ཉིནམ་བརྩི་སྲུང་ཞུ་དགོ་མི་འདི་གཙོ་བོ་ར་ཏེ་ང་བཅས་དུད་འགྲོའི་རང་དབང་ཞི་བདེ་ཚོགས་པ་གི་དམིགས་ཡུལ་འདི་འབད་བ་ཅིན་ཏེ་སེམས་ཅན་གྱི་སྲོག་སྐྱབས་འབད་ནི་འདི་ཨིན་ལགས། འཛམ་གླིང་འདི་ནང་གནམ་གཤིས་འགྱུར་བ་འགྱོ་དེ་ལས་དེ་བཟུམ་སྦེ་ཏེ་ད་གནམ་གཤིས་འགྱུར་བའི་སྐོར་ལས་ང་བཅས་ར་ད་རེས་ནངས་པ་ཏེ་འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་དེའི་སྐོར་ལས་ཏེ་དོན་ཚན་འདི་ཚུ་ཐོན་ཏེ་ར་ཡོད། ཏེ་ཨ་ནི་ཁག་ཆེ་བ་ལས་བརྟེན་ཏེ་སྦེ་ཏེ་ང་བཅས་ད་རེས་བརྩི་སྲུང་ཞུ་དགོ་མི་འདི་ཨ་ནི་ལགས། ཏེ་གནམ་གཤིས་འགྱུར་བ་ལས་བརྟེན་ཏེ་སྲོག་ཆགས་སེམས་ཅན་ལུ་ཐོ་ཕོགཔ་ཨིན་མས། དེ་བཟུམ་སྦེ་ཏེ་གཞན་དང་གཞན་ང་བཅས་ར་མི་འདྲ་རུང་མི་འབད་རུང་འདྲ་ག་ཅི་ལུ་ཡང་ཏེ་དེ་བཟུམ་ཐོ་ཕོགཔ་འདི་ར་འདུག་ལགས། ད་རུང་ལས་རིམ་འདི་ནང་སེམས་ཅན་ལུ་ཕན་བཏགས་ནིའི་དོན་ལུ་སྦྱོང་ལཱ་མ་འདྲཝ་ཚུ་ཡང་འགོ་འདྲེན་འཐབ་ནུག། སྲོག་གཅོད་ལས་བྱུང་མི་གི་བཙོག་རླུང་འདི་ཚུ་གིས་ད་རང་བཞིན་གནས་སྟངས་ལུ་གནོད་ནི། གསོ་སྐྱོང་ཁང་འདི་ཚུ་ལས་ཁོང་འདི་ཚུ་གི་ཆུ་དང་ཁམས་ལོག་ཚུ་ལས་བྱུང་མི་གི་རང་བཞིན་གནས་སྟངས་ལུ་གནོད་པའི་གི་ཞིབ་འཚོལ་ལེ་ཤ་འདུག་པ་ལགས། ཨ་ནི་འབད་ནི་འདི་གིས་དཔེ་ཞུ་བ་ཅིན་སྣུམ་འཁོར་རྙིངམ་ཅིག་གི་ལོ་གཅིག་གི་བཙོག་རླུང་འདི་བ་འདི་སེམས་ཅན་ཆུང་ཀུ་ཅིག་བསད་པའི་སེམས་ཅན་འདི་གི་ཕོཝ་ནང་ལས་ཐོན་མི་གི་ཨ་ནི་ད་རུལ་བཏུབ་རུལ་མ་བཏུབ་པའི་གི་ཁྲག་དང་ཆུ་སེར་ཆབ་གསང་འདི་ཚུ་གིས་གནམ་མེད་ས་མེད་གནོད་ཡོད་ཟེར་ཨ་ནི་སྦེ་འདུག་པ་ལགས། ཨ་ནི་ཚུ་ལུ་མནོ་བསམ་བཏང་སྦེ་ཨ་ནི་འབད་ནི་འདི་གིས་ར་དུད་འགྲོ་རང་དབང་ཞི་བདེ་ཚོགས་ཆུང་གི་དམིགས་ཡུལ་གཅིག་འདི་ཨ་ནི་དམར་རྫས་མར་ཕབ་རྐྱབ་པ་ཅིན་སྲོག་གཅོད་མར་ཕབ་འབྱུང་། སྲོག་གཅོད་མར་ཕབ་འགྱོ་བ་ཅིན་སྲོག་གཅོད་ལས་ཐོན་པའི་བཙོག་རླུང་འདི་ཚུ་མར་ཕབ་འབྱུང་། ལས་རིམ་འགོ་འདྲེན་འཐབ་མི་ཚུ་གིས་རྫོང་ཁག་ག་ར་ནང་བྱ་རྒྱུད་ཀྱི་བཞེས་སྒོ་འབད་ཐངས་ཀྱི་སྦྱོང་བརྡར་བྱིན་དོ་ཟེར་བཤད་ཅི། ད་རུང་དེ་བཟུམ་མའི་སྦྱོང་བརྡར་ལས་རིམ་ཚུ་ཤུལ་མའི་ཟླཝ་ནང་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་འདི་ཚར་ཅིག་ལོག་ཞུ་གེ། ཡུ་རོབ་རྒྱལ་ཚོགས་ཀྱིས་ནངས་པ་གནངས་ཚེ་འབྲུག་གི་དོན་ལུ་བེལ་ཇི་ཡམ་གྱི་རྒྱལ་ས་བྷུ་སེལསི་ལུ་སྦེ་ཚོང་འབྲེལ་གྱི་གྲོས་འཛོམས་ཅིག་འགོ་འདྲེན་འཐབ་ནི་ལཱ་འགོ་ཡོདཔ་སྦེ་གསལ་བསྒྲགས་འབད་ནུག། གསོ་བའི་ལྷན་ཁག་གིས་འཛམ་གླིང་གསོ་བའི་ཚོགས་པ་ལུ་འབྲུག་རྒྱལ་ཁབ་འདི་ཚད་ནད་མེད་པའི་གི་རྒྱལ་ཁབ་ཅིག་སྦེ་ངོས་སྦྱོར་གནང་དགོ་པའི་གི་ཞུ་བ་ཕུལ་ནུག། ཨ་ལུ་ཚུ་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་བལྟ་མི་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནིའི་དོན་ལུ་གསོ་བའི་ལྷན་ཁག་གིས་ཏེ་ལས་སྡེ་སྤྱི་བསྡོམས་ཀྱི་ཐབས་ལམ་ཅིག་འགོ་བཙུགས་ནི་གི་ལཱ་འགོ་འདུག། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཕྱི་རུ་ཁམས་ཅིག་ལས་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་གཉིས་པའི་གི་26་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བཀོད་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་གི་27་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དུར་བཏབ་ནི་དང་དུར་སར་བཅར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་བཟོ་སྐྲུན་ཚོགས་པ་གཞི་བཙུགས་འབད་དེ་མི་ལོ་25་འཁོར་བའི་དུས་སྟོན་བརྩི་སྲུང་དང་འབྲེལ་དུས་ཅི་སྤྱི་ཟླ་4པའི་སྤྱི་ཚེས་25་ལས་28་ཚུན་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བཟོ་སྐྲུན་འགྲེམས་སྟོན་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་མས། འགྲེམས་སྟོན་ལས་རིམ་ནང་འབྲུག་ནང་འཁོད་ཀྱི་ཁག་འབག་ལཱ་འབད་མི་ཚུ་གིས་རྒྱབ་སྐྱོར་འབད་དེ་ཁ་རྗེ་གདམ་འཐུ་ཤོག་འཛིན་ཚུ་རིན་མེད་སྟོངམ་སྦེ་བཞེས་ཏེ་གསོལ་རས་ཚུ་ཡང་ཐོབ་ནིའི་གོ་སྐབས་ཡོདཔ་མ་ཚད་འབྲུག་བཟོ་སྐྲུན་ཚོགས་པའི་ལོ་ལྟར་ཡོངས་ཁྱབ་ཞལ་འཛོམས་ཡང་གཅིག་ཁར་སྦེ་ཚོགས་ནི་ཟེར་མས། དེ་བཟུམ་སྦེ་ཉིནམ་མཇུག་ལུ་སྤྱི་ཚེས་28་འདི་འཛམ་གླིང་གསོ་བ་དང་ཉེན་སྲུང་གི་ཉིནམ་ཨིནམ་ལས་འབྲུག་བཟོ་སྐྲུན་ཚོགས་པ་དང་ལས་མི་ལས་ཁུངས་གསོ་བའི་ལྷན་ཁག་དེ་ལས་Vajra Builders Private Limited ཚུ་མཉམ་འབྲེལ་འབད་དེ་ཉིནམ་འདི་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་སྟོན་ཆ་འོག་གིས་སྤྱི་ཟླ་4པའི་གི་སྤྱི་ཚེས་25་ལས་28་ཚུན་ཐའི་རྒྱལ་ཁབ་ཀྱི་རྒྱལཔོ་དང་བཙུནམོ་མཆོག་འབྲུག་རྒྱལ་ཁབ་ནང་ལུ་གཞུང་འབྲེལ་གཟིགས་སྐོར་གྱི་དོན་ལུ་བྱོན་ནི་དང་འབྲེལ་སྣུམ་འཁོར་བརྒྱུད་འབྲེལ་གྱི་སྐོར་ལས་གསལ་བསྒྲགས་འབདཝ་ཨིན། ཏེ་དེ་ཡང་སྤྱི་ཟླ་4པའི་གི་སྤྱི་ཚེས་25་དྲོ་པ་ཆུ་ཚོད་8ལས་11ཚུན་ཐིམ་ཕུག་དང་སྤ་རོ་གི་གཞུང་ལམ་དང་སྣུམ་འཁོར་གྱི་རིགས་ག་ཅི་ཡང་བརྒྱུད་འབྲེལ་འཐབ་མི་ཆོག་ཟེར་ཨིནམ་ད་དྲོ་པ་ཆུ་ཚོད་11ལས་ཉིན་མ་ཆུ་ཚོད་1ཚུན་ཨེགསི་པི་རེསི་ཝེ་ནང་ལས་ཡང་ཏེ་བརྒྱུད་འབྲེལ་བཀག་ཆ་སྦེ་བཞག་འོང་ཟེར་མས། དེ་བཟུམ་སྦེ་སྤྱི་ཟླ་4པའི་སྤྱི་ཚེས་24གི་ཕྱི་རུ་ལས་སྤྱི་ཚེས་25གི་ཉིན་མ་ཆུ་ཚོད་1ཚུན་ནོར་འཛིན་ལམ་ཡང་སྒོ་བསྡམས་བཞག་ནི་ཟེར་ཨིནམ་ད་ཆུ་བ་ཆུ་རའུནཌ་ཨེ་བའུཊ་ལས་ཧོ་ཊེལ་པདྨ་བཀོད་ཀྱི་ལམ་དེ་སྤྱི་ཟླ་4པའི་སྤྱི་ཚེས་25ལས་28ཚུན་བརྒྱུད་འབྲེལ་འཐབ་མ་བཅུག་པར་བཞག་ནི་ཟེར་མས། ཏེ་སྤྱི་ཟླ་4པའི་གི་སྤྱི་ཚེས་28ལུ་ད་རུང་ཐིམ་ཕུག་དང་སྤ་རོ་གི་གཞུང་ལམ་དང་དྲོ་པ་ཆུ་ཚོད་10དང་ཕྱེད་ལས་ཉིན་མ་ཆུ་ཚོད་1ཚུན་བརྒྱུད་འབྲེལ་འཐབ་མི་བཅུག་ནི་དང་དེའི་ཚེ་ཨེགསི་པི་རེསི་ཝེ་ལས་ཡང་དྲོ་པ་ཆུ་ཚོད་10དང་ཕྱེད་ལས་ཆུ་ཚོད་11དང་ཕྱེད་ཚུན་བརྒྱུད་འབྲེལ་འཐབ་མི་བཅུག་ཟེར་མས། དེ་མ་ཚད་སྤྱི་ཟླ་4པའི་གི་སྤྱི་ཚེས་25ལས་28ཚུན་ཁྲོམ་ནང་འཁོད་དང་གཞན་མི་འཁོར་ལམ་ཚུ་ནང་ལུ་སྣུམ་འཁོར་བརྒྱུད་འབྲེལ་ལུ་དུམ་གྲ་རེ་སྟབས་མ་བདེཝ་ཐོན་སྲིད་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་གི་ལས་འཆར་དང་བསྟུན་ཏེ་གིས་སྔོན་མ་ལས་བཅའ་སྒྲིག་འབད་དེ་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534དང་1010གི་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་ང་བཅས་ཀྱི་ཕམ་སྦེ་ གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཇུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོད་པ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་ནི་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ང་གིས་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀ་རའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཇུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཇུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ཀྱི་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚགས་ཁར་མ་ཚུདཔ་ཨིན་ན་ཟེར་བ་ཅིན་ཚགས་ཁར་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་རའི་སྤུན་ཆ་འདི་ཚུ་ཡང་ཨེ་ཇུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཇུ་ཀེར་སི་ཀིལ་གྱིས་སྐུ་མགྲོན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་མོང་སྒར་རྫོང་ཁག་ཏེ་ན་རང་རྒེད་འོག་ནང་ལས་སྦེ་ཏེ་ལས་རིམ་འདི་ནཱ་ལས་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལས་ཕར་ཏེ་གོང་འཕེལ་གྱི་འགྱུར་བ་འདི་ཚུ་ཏེ་ག་དེ་སྦེ་ར་ཏེ་འགྱོ་སྟེ་ཡོདཔ་ཨིན་ན་ད་ད་འདི་ནང་ལུ་ང་བཅས་ར་རྒེད་འོག་ནང་ལུ་ད་མཐུན་རྐྱེན་འདི་ཚུ་འདི་དང་འབྲེལ་བའི་གི་ད་རིས་ང་བཅས་ར་ཏེ་འཆར་དངུལ་འདི་ཚུ་ག་དེ་སྦེ་སྤྱོད་དོ་ག་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ནཱ་ཏེ་ན་རང་རྒེད་འོག་གི་ཏེ་རྒཔོ་ཏེ་བདེ་ཆེན་བཟང་མོ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཚུ་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ན་རང་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ང་བཅས་ར་ད་མཐུན་རྐྱེན་འདི་ཚུ་ད་སློབ་གྲྭ་འདྲཝ་གསོ་བའི་གི་སྨན་ཁང་ཨིན་མས། དེ་དང་འབྲེལ་བའི་གི་ལམ་ཨིན་མས། ཨ་ནི་བཟུམ་མའི་གི་ད་མཐུན་རྐྱེན་འདི་ཚུ་ད་ལྟོ་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར། དང་པ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ན་རང་རྒེད་འོག་བཟུམ་ཅིག་འབད་བ་ཅིན་ད་མཐུན་རྐྱེན་གྱི་ཐད་ཁར་ལྷོདཔ་ད་ད་གསོ་བ་གི་ཐད་ཁར་ལས་འབད་རུང་ཡང་གསོ་བ་གི་ལྟེ་བ་ཅིག་དེ་ལས་སློབ་གྲྭ་གི་ཐད་ཁར་ལས་འབད་རུང་རྒེད་འོག་ཅིག་ལུ་ཏེ་སློབ་གྲྭ་ཡང་གཅིག་ར་ཨིན། འདི་ནང་ཡང་ཏེ་སློབ་གྲྭ་གི་ཐད་ཁར་ལྷོདཔ་ད་ཏེ་མཐུན་རྐྱེན་འདི་ཚུ་ཏེ་མ་ཚང་ཚངམ་སྦེ་ར་ཡོད་ཟེར་ཞུ་ནི་ལགས། འདི་ནང་ལུ་ད་སློབ་ཁང་འབད་བ་ཅིན་ཏེ་སློབ་ཁང་འདི་ཏེ་གཅིག་འདི་གཅིག་མ་ལང་མི་འདི་ཡང་ད་གནམ་ལོ་2025 དང་26གི་རིང་ལུ་ཏེ་ཡར་ལྟེ་བ་ལས་སྦེ་ཆ་རོགས་འབད་ནི་སྦེ་ཏེ་སློབ་ཁང་ཅིག་རྐྱབ་ནི་གི་འཆར་དངུལ་ཡང་ཡར་ལས་འཆར་གཞི་གྲུབ་སྦེ་ཡོད་ཟེར་ཞུ་ནི་ལགས། འདི་ནང་ལུ་ད་ གྲྭ་ཚང་ཡང་ཅིག་ཡོད་ཟེར་ཞུ་ནི་ལགས། གྲྭ་ཚང་ནང་ཡང་ཏེ་གྲྭ་ཚང་གི་མཐུན་རྐྱེན་འདི་ཚུ་ཡང་ཏེ་ང་བཅས་ར་ད་རིན་པོ་ཆེ་གི་ཁ་ཐུག་ལས་ཡང་མ་དངུལ་མ་ཐོབ་ཐོབ་གནང་སྟེ་ང་བཅས་རྒེད་འོག་གི་ཁ་ཐུག་ལས་ཡང་ཆ་རོགས་འབད་འབད་དེ་གཅིག་ཁར་སྦེ་ར་ལཱ་འདི་ཚུ་གཅིག་ཁར་འབད་འབད་གྲུབ་འབྲས་འདི་ཚུ་ཡང་ལེགས་ཤོམ་སྦེ་ར་ཐོན་སྦེ་འགྱོ་དོ་ཟེར་ཏེ། ལུང་ཨ་ནི་སོ་ནམ་ཞིང་ལམ་གྱི་ཐད་ཁར་ལྷོདཔ་ད་སོ་ནམ་ཞིང་ལམ་འདི་དགོཔ་འདི་གནས་ཏེ་འདུག། ཨིན་དེ་ར་འབད་རུང་ད་མ་དངུལ་གྱིས་ལང་མ་ཚུགས་པ་ལས་བརྟེན་ཏེ་ཁག་ཆེ་བ་ག་ཏེ་འདུག་ག་ཏེ་གུང་པ་མངམ་སྦེ་ཕན་ཐོགས་ས་ལུ་ད་ཧེ་མ་ཧེ་མ་བརྟེན་སྦེ་དེ་སྦེ་ར་ཞབས་ཏོག་ཕུལ་སྦེ་ཡོད་ཟེར་ཞུ་ནི་ལགས། ང་ན་རང་རྒེད་འོག་གི་ཐད་ཁར་ལྷོདཔ་ད་ལུ་ལགས། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ནཱ་རྒེད་འོག་ནང་ལུ་གནས་སྟངས་ག་དེ་སྦེ་ཡོདཔ་ཨིན་ན་ད་མཐུན་རྐྱེན་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ཏེ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ད་རིས་ང་བཅས་ར་རྒེད་འོག་ནང་ལུ་ཁག་ཆེ་ཤོས་ཅིག་ག་ཅི་སྨོ་ཟེར་བ་ཅིན་ད་རྒེད་འོག་གོང་འཕེལ་འགྱོ་དགོ་པ་ཅིན་ད་ང་བཅས་ར་འཆར་དངུལ་ལས་བརྟེན་ཏེ་གིས་སྦེ་ལཱ་འབད་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ད་རྒེད་འོག་ན་རང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་ཏེ་གསར་སྒྲུབ་ཀྱི་མ་དངུལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། གྲོས་གཞི་ཅིག་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ན་རང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་གསར་སྒྲུབ་ཀྱི་མ་དངུལ་ཏེ་བརྒྱ་ཆ་ལས་འབད་བ་ཅིན་ཏེ་བརྒྱ་ཆ་30་དེ་ཅིག་ཙམ་ཅིག་དེ་ནང་ལུ་ཏེ་ལཱ་གཡོག་བཀོད་དེ་གིས་སྦེ་དེ་སྦེ་སྤྱོད་ནུག་ཟེར། ཏེ་བརྒྱ་ཆ་69་དེ་ཅིག་ཏེ་དེ་ནང་ལུ་སྤྱོད་མ་ཚུགས་པར་འདུག་ཟེར་ད་གྲོས་གཞི་ནང་ལུ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་གིས་ད་མ་དངུལ་འདི་ཚུ་སྤྱོད་མ་ཚུགས་མི་འདི་ཏེ་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ལགས། ལགས་ལགས། འདི་དྲི་བ་འདྲི་མི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། འདི་གི་ཐད་ཁར་ལྷོདཔ་ད་ད་མ་དངུལ་སྤྱོད་མ་ཚུགས་པའི་དཀའ་ངལ་འདི་རྩ་དང་ཕུ་ལས་ར་མེན་ཟེར་ཞུ་ནི་ལགས། འདི་གི་ཐད་ཁར་ལྷོདཔ་ད་ལུ་ད་རྒེད་འོག་གི་མ་དངུལ་འབད་བ་ཅིན་ད་ན་ཧིང་ང་བཅས་ར་གནམ་ལོ་2024དང་24དང་25 གི་རྩིས་ལོ་གི་ཐད་ཁར་ལྷོདཔ་ད་ང་བཅས་མ་དངུལ་འབད་བ་ཅིན་ཏེ་ས་ཡ་7.42་ར་ཨིན་ལགས། ཨ་ནི་གི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ད་ང་བཅས་ཀྱི་ལག་ལེན་འདི་ལགས་བརྒྱ་ཆ་ལས་འབད་བ་ཅིན་བརྒྱ་ཆ་80་དང་90་གི་བར་ན་ལག་ལེན་འཐབ་ཚར་ཚརཝ་ཨིན། འདི་ཁ་ཙ་ཁ་ཉིནམ་ང་བཅས་ར་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་གྲོས་གཞི་ཐོན་མི་འདི་ང་བཅས་ར་ད་STP བ་ཇེཊ་ལགས། ལས་འགུལ་ཆུང་ངུ་གི་བ་ཇེཊ་འདི་འབད་བ་ཅིན་འདི་ང་བཅས་ཀྱི་ན་རང་རྒེད་འོག་ནང་བཟུམ་ཅིག་འབད་བ་ཅིན་ཕཱསཊ་ཕེསི་ཟེར་སླབ་མི་ལགས། གོ་རིམ་དང་པ་གི་ཐད་ཁར་ལྷོདཔ་ད་ས་ཡ་17། དེ་ལས་ང་བཅས་གནམ་གཤིས་འགྱུར་བ་གི་ཁ་ཐུག་ལས་འབད་བ་ཅིན་ས་ཡ་1་འབདཝ་ད་ལུ་འདི་ཡང་འདི་ནང་ལུ་ལྡབ་སྦེ་རྩིས་ཁྲ་ཏན་ཏན་གྱི་ཨ་ནི་གྲུབ་འབྲས་ཨིན་པས་ཟེར་ཞུ་ནི་ལགས། ཏེ་འདི་ནང་ལུ་ཏེ་ང་བཅས་ར་ལས་འགུལ་ཆུང་བ་དང་ཏེ་གནམ་གཤིས་འགྱུར་བ་གི་བསྡོམས་སྦེ་འབདཝ་ད་ས་ཡ་18་ཐོན་མས་ལགས། ཏེ་ས་ཡ་18་ཡང་འདི་ནང་ལུ་ལྡབ་སྦེ་འབདཝ་ད་ལུ་ཏེ་ང་བཅས་ཀྱི་མ་དངུལ་ལག་ལེན་འཐབ་མི་འདི་བརྒྱ་ཆ་32་ཐོན་མི་འདི་འདི་ཨིན་པས་ཟེར་ཞུ་ནི་ལགས། ད་རྒེད་འོག་གི་བོལོཀ་གརཱནཊ་གི་ཐད་ཁར་ལྷོདཔ་ད་འདི་ཏེ་བརྒྱ་ཆ་འབད་བ་ཅིན་བརྒྱ་ཆ་80་དང་90་ལག་ལེན་འཐབ་ཚར་ཚརཝ་ཨིན། ཏེ་ད་ལྟོ་ལྷག་ལུས་མི་ཡང་ཏེ་འབུམ་གྱི་རྩིས་རྐྱབ་པ་ཅིན་འབུམ་15་ར་ཨིན་ཟེར་ཞུ་ནི་ལགས། ཏེ་འབུམ་15་འདི་ཡང་ཏེ་ང་བཅས་ར་རྒེད་འོག་གི་ཞལ་འཛོམས་ཁང་རྐྱབ་ནི་གི་དོན་ལུ་ཨིན། འདི་ཡང་ཏེ་ཊེན་ཌར་འདི་ཚུ་ག་ར་འབད་ཚར། དེ་ལས་ཏེ་ལཱ་འདི་ཚུ་ཡང་ག་ར་འགོ་བཙུགས་ནི་གི་འཆར་གཞི་འདི་ཚུ་ག་ར་འབད་ཚར་ཚརཝ་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཏེ་ལྟ་མ་ནི་ད་ང་བཅས་ར་ད་STP སྨོ་ལགས། ད་གོང་འཕེལ་ཆུང་བའི་གི་ལས་ཀྱི་སྐོར་ལས་གསུངས་གནང་སྟེ་འདི་ཚུ་ང་ལྟ་མ་འཕྲོ་མཐུད་དེ་ཞུ་གེ་ལགས། ད་ད་ལྟོ་གི་ནང་བཟུམ་ཅིག་འབད་བ་ཅིན་ད་ཨ་ནི་ཞུ་དགོ་པས་ལགས། འཕྲོ་མཐུད་དེ། ད་ང་བཅས་ར་གི་རྒེད་འོག་ནང་ལུ་ད་རྒེད་འོག་ཚོགས་སྡེ་འདི་ཚུ་ཚོགས། ད་ད་རིས་མ་དངུལ་ཐོབ་པའི་སྒང་ལས་དེ་ལས་འཆར་གཞི་ད་ལས་སྣ་འདི་ཚུ་བརྩམ་དགོ་པས། བརྩམ་སྦེ་ད་ལས་སྣ་བརྩམ་དགོ་པ་ཅིན་ད་འདི་ནང་ལུ་ང་བཅས་ར་གི་རྒེད་འོག་ཚོགས་སྡེ་མེན་པ་ལགས། ནཱ་རྒེད་འོག་ཚོགས་སྡེ་ནང་ལུ་གསུང་གྲོས་གནང་། དེ་ལས་མི་སེར་འདི་ཚུ་ཁ་ལུ་གྲོས་བསྟུན་འབད་དེ་གིས་སྦེ་ད་གཙོ་རིམ་འདི་ཚུ་བཟུང་སྟེ་གིས་སྦེ་འདི་ཚུ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག། དེ་ལས་ནཱ་ལས་སྦེ་ད་ང་བཅས་ར་རྒེད་འོག་ཚོགས་སྡེ་ཚོགས་སྦེ་ཏེ་རྫོང་ཁག་ཚོགས་འདུ་ནང་ལུ་འདི་ཚུ་ག་དེ་སྦེ་བཙུགས་དོ་ག། གྲོས་གཞི་འདི་ཚུ་ཨ་ནི་ལམ་ལུགས་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། འདི་གི་ཐད་ཁར་ལྷོདཔ་ད་ང་བཅས་ར་ད་ད་ཅི་ང་བཅས་མ་དངུལ་ལོངས་སྤྱོད་མ་ཚུགས་པའི་གི་གོ་བ་ལེན་ནི་གི་ཉེན་ཁ་ཡང་འདུག་ལགས། བརྒྱ་ཆ་32་འབད་བའི་སྐབས་ལས་ད་ང་བཅས་ལཱ་འབད་ནི་གི་ཟླཝ་བཞི་ར་ཨིན་སྨོ་ལགས། ཨ་ནི་འབདཝ་ད་ད་བརྒྱ་ཆ་60་འདི་ལཱ་ག་དེ་སྦེ་འབད་ཚར་འོང་ག་ཟེར་སླབ་སྦེ་ང་བཅས་ར་མི་སེར་འདི་ཚུ་གིས་ཡང་དེ་སྦེ་མནོ་བསམ་བཏང་ནི་གི་ཉེན་ཁ་འདུག་པ། མི་འདི་ཚུ་གིས་ཝའི་ང་བཅས་ནཱ་རང་རྒེད་འོག་ནང་ལུ་འདི་བ་ཇེཊ་འདི་ལག་ལེན་འཐབ་མ་ཚུགས་པའི་གི་དཀའ་ངལ་ཡོདཔ་འོང་ནི་མས། ད་ང་བཅས་ནཱ་འདི་དགོཔ་ལེ་ཤ་ཡོད་ཟེར་ཐུགས་བཞེད་གནང་ནི་གི་ཉེན་ཁ་འདུག་ལགས། ཨ་ནི་གི་ཐད་ཁར་ལྷོདཔ་ད་ད་ང་བཅས་ར་རྒེད་འོག་ཚོགས་འདུ་ཚོགས་པའི་སྐབས་ལུ་ཡང་མ་དངུལ་གྱིས་ལང་མ་ཚུགས་པར་གནམ་མེད་ས་མེད་དཀའཝ་ཅིག་མས་ཟེར་ཞུ་ནི་ལགས། ད་ང་བཅས་རྒེད་འོག་ཚོགས་འདུ་ཚོགས་པའི་སྐབས་ལུ་ཡང་ང་བཅས་ར་ད་སྤྱི་འོག་ཚོགས་པ་གིས་སྤྱི་འོག་ནང་ལུ་འཛོམས་འདུ་རྐྱབ་སྟེ་མི་སེར་འདི་ཚུ་ནང་ལས་ད་ཁོང་ར་དགོཔ་ག་ཅི་ཡོད་ག། ཏེ་མི་སེར་འདི་ཚུ་ཁོང་ར་ལས་འཆར་གཞི་འདི་ཚུ་ལེན་དགོཔ་ཁག་ཆེ་ལགས། ཏེ་ཁོང་ར་ལས་མི་སེར་འདི་ཚུ་ལས་འཆར་གཞི་ག་ཅི་ཡོདཔ་ཨིན་ན་འདི་ཚོགས་པ་གིས་ལེན། ཏེ་ཚོགས་པ་གིས་ཡང་ང་བཅས་ལུ་གྲོས་གཞི་བཙུགས། ང་བཅས་གྲོས་གཞི་བཙུགསཔ་ད་ལུ་ང་བཅས་རྒཔོ་དེ་ལས་དམངས་མི་ང་བཅས་ར་བདག་སྐྱོང་འགོ་དཔོན་སོ་ནམ་འགོ་དཔོན་དེ་ལས་སྒོ་ནོར་འགོ་དཔོན་ང་བཅས་གཅིག་ཁར་སྡོད་སྦེ་ཏེ་ཚོགས་པ་འདི་ཚུ་གིས་གྲོས་གཞི་འབག་འོང་མི་ག་ར་ང་བཅས་ར་རྒེད་འོག་ཚོགས་འདུ་ནང་བཙུགས་པ་ཅིན་ཏེ་རྒེད་འོག་ཚོགས་འདུ་ནང་ལུ་ཏེ་ཉིནམ་གསུམ་འགོ་འདྲེན་འཐབ་སྟེ་འབད་རུང་ཡང་བཟོ་ཚུགས་པར་ལཱ་ཁག་ཅིག་འོང་ལགས། ཨ་ནི་འབདཝ་ད་ང་བཅས་ཀྱིས་ལགས་གྲོས་གཞི་ག་ཁག་ཆེ་ག་འདི་གྲོས་གཞི་རྐྱབ་སྦེ་དེ་ལས་རྒེད་འོག་ཚོགས་འདུ་ནང་འབག་འོང་། ཏེ་རྒེད་འོག་ཚོགས་འདུ་ནང་ལུ་ང་བཅས་ར་ཐག་བཅད་མ་ཚུགས་མི་འདི་ཚུ་རྫོང་ཁག་ཚོགས་འདུ་ནང་དེ་སྦེ་འབག་འགྱོ་དོ་ཟེར་ཞུ་ནི་ལགས། རྒེད་འོག་ཚོགས་སྡེ་ནང་ལས་གསུང་གྲོས་གནང་མི་གི་གྲོས་གཞི་འདི་ཚུ་རྫོང་ཁག་ཚོགས་འདུ་ནང་བཙུགས་ཏེ་འབདཝ་ད་ལུ་དེ་ནང་ལུ་ཐད་ཐད་སྐབས་ད་ང་བཅས་ར་གི་ནཱ་ལས་ཕར་ཏེ་རྒེད་འོག་ནང་ལས་བཙུགས་མི་གི་གཙོ་རིམ་འདི་ཚུ་ཡང་འགྱུར་བཅོས་འགྱོ་སྟེ་གིས་སྦེ་འོང་ནི་རེ་ཡོད་ག་ལགས། ཏེ་ག་དེ་སྦེ་ནཱ་ལས་ག་བཙུགས་མི་འདི་ག་ར་ཐོབ་དོ་ག། ག་དེ་སྦེ་ཅིག་འོང་མས་ལགས་འཕྲལ་འཕྲལ་སྐབས་ལགས། ང་བཅས་ར་གི་ད་མ་དངུལ་གྱི་ཐད་ཁར་ལྷོདཔ་ད་འདི་འགྱོ་ཅི་གནམ་མེད་ས་མེད་འགྱོ་མི་ཚུགས་ཟེར་ཞུ་ནི་ལགས། ང་བཅས་རྒེད་འོག་ནང་ལས་ལས་སྣ་གི་ཐད་ཁར་ལྷོདཔ་ད་འདི་ང་བཅས་ར་སྤྱི་འོག་ཚོགས་པ་གིས་བཙུགས། སྤྱི་འོག་ཚོགས་པ་གིས་ང་བཅས་རྒེད་འོག་ཚོགས་སྡེ་ནང་བཙུགས། རྒེད་འོག་ཚོགས་སྡེ་ནང་ལས་བཙུགས་མི་འདི་ང་བཅས་ར་རྫོང་ཁག་ཚོགས་འདུ་ནང་བཙུགས་འོང་ལགས། ཨ་ནི་འབདཝ་ད་ལུ་ད་ང་བཅས་ར་ལྟེ་བ་གི་མ་དངུལ་ཐོབ་ནི་གི་ཡོད་པ་ལགས། ལྟེ་བ་གི་མ་དངུལ་ཐོབ་མི་གི་ཐད་ཁར་ལྷོདཔ་ད་ང་བཅས་ར་ནཱ་རྒེད་འོག་ཚོགས་འདུ་ཚོགས་པའི་སྐབས་ལུ་ཡང་ད་ང་བཅས་ཅིག་འབད་བ་ཅིན་ད་ཅི་ཞུ་ཡི་པ་ལགས། ང་བཅས་ནཱ་རང་སློབ་གྲྭ་ནང་འབད་བ་ཅིན་ང་བཅས་ར་སློབ་ཁང་ཅིག་མ་ལང་པ་ཡོད། དེ་ལས་སྒོ་ནོར་གྱི་ཐད་ཁར་ལྷོད་པ་ཅིན་སྒོ་ནོར་གྱི་སྡེ་ཁྱིམ་སྒོ་ནོར་དང་སོ་ནམ་འགོ་དཔོན་འདི་ཚུ་གི་སྡེ་ཁྱིམ་མེད་པ་ཡོད་པ། ཨ་ནི་འདི་ཚུ་འདི་འབདན་ཡང་ང་བཅས་ཀྱིས་ནཱ་རྒེད་འོག་ཚོགས་འདུ་ནང་ཚོགས་ཏེ་རྒེད་འོག་ཚོགས་འདུ་གིས་ང་བཅས་ར་རྒེད་འོག་གི་མ་དངུལ་མ་ལང་པའི་སྟེང་ཡར་རྫོང་ཁག་ཚོགས་འདུ་ནང་བཙུགས། རྫོང་ཁག་ཚོགས་འདུ་ནང་བཙུགས་པའི་སྐབས་ལུ་འདི་ནང་ལུ་ད་བསྒྱུར་བཅོས་ཟེར་རུང་ཡང་ང་བཅས་ལྟེ་བ་གི་མ་དངུལ་གྱི་ཐད་ཁར་རྐྱངམ་ཅིག་བསྒྱུར་བཅོས་འགྱོ་ཚུགསཔ་ལགས། གཞན་གྱི་ཐད་ཁར་ལྷོདཔ་ད་འདི་ང་བཅས་རྒེད་འོག་ནང་ལས་ཐག་བཅད་མི་འདི་དེ་སྦེ་ར་ལུས་སྦེ་ར་ཡོད་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ས་གནས་གཞུང་གི་གོང་འཕེལ་གནང་སྦྱིན་གྱི་སྐོར་ལས་ལགས། ང་བཅས་ར་གི་གནས་ཚུལ་ནང་ལས་ཕར་ཅིག་ག་ཅི་ཐོན་ཡི་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ད་ལོ་ལྟར་གྱི་སྙན་ཞུ་ནང་ལུ་ག་ཅི་འདུག་ཟེར་བ་ཅིན་ད་ང་བཅས་ར་ས་གནས་གཞུང་གི་ད་བདག་སྐྱོང་འདི་ཚུ་གི་ཁ་ཐུག་ལས་འདི་ནང་ལུ་ད་རིས་མ་དངུལ་འདི་མང་ཤོས་ཅིག་ཏེ་ང་བཅས་ར་གི་ཏེ་ཆོས་དང་ལམ་སྲོལ་དེ་ལས་ཏེ་ལམ་གུ་ཏེ་མང་སུ་ཅིག་འདི་ནང་ལུ་བཏང་སྟེ་གི་སྦེ་ཨིན་མས་ཟེར། སྒྲིག་གཞི་ལམ་ལུགས་གུ་འཁྲིལ་བ་ཅིན་ང་བཅས་ར་འོང་འབབ་བཟོ་ཚུགས་པའི་གི་ལས་འགུལ་ནང་ལས་ཕར་ཏེ་མ་དངུལ་འདི་འདི་ནང་ལུ་བཏང་དགོ་ཟེར་དེ་སྦེ་ཏེ་ཟད་འགྲོ་འདི་འདི་ནང་ལུ་བཏང་དགོ་ཟེར་དེ་སྦེ་བཀོད་དེ་གི་སྦེ་འདུག། ད་ཨ་ནི་འབདཝ་ད་ལུ་སྙན་ཞུ་དང་འཁྲིལ་ཏེ་གི་སྦེ་བལྟ་བ་ཅིན་ནཱ་བུ་གི་ཁ་ཐུག་ལས་འབད་བ་ཅིན་འདི་ཚུ་ཏེ་ག་དེ་སྦེ་ཨིན་ན་ཟེར་མི་ཅིག་ནཱ་རང་རྒེད་འོག་ནང་ལུ་བཟུམ་ཅིག་འབད་རུང་ཏེ་ག་དེ་སྦེ་ཅིག་ཟེར་ག་ཡང་ཏེ་ཆོས་དང་ལམ་སྲོལ་གུ་ར་ཏེ་མང་སུ་ཅིག་ཏེ་ཨིན་ག་ཡང་ཏེ་ང་བཅས་ར་འབབ་ཁུངས་བཟོ་ཚུགས་པའི་གི་ལས་འགུལ་ནང་ལས་ཕར་ཕྱག་ལཱ་མཛད་ག་འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། འདི་གི་ཐད་ཁར་ལྷོདཔ་ད་ད་ང་བཅས་ར་ད་ས་གནས་གཞུང་གི་བཅའ་ཁྲིམས་ཅིག་ཡང་འདུག་ལགས། ཏེ་ས་གནས་གཞུང་གི་བཅའ་ཁྲིམས་ཀྱི་ཐད་ཁར་ལྷོདཔ་ད་འདི་ད་ཁག་ཆེ་བ་ལུ་ད་འདི་ང་བཅས་རྒེད་འོག་ཚོགས་འདུ་གི་འཐུས་མི་འདི་ཚུ་གིས་སྦེ་ཐག་བཅད་སྦེ་ལཱ་འབད་དགོཔ་སྦེ་འདུག་པ་ལགས། ཨིན་དེ་ར་འབད་རུང་ད་དངུལ་རྩིས་ལྷན་ཁག་ལས་སྒྲིག་གཞི་ལམ་ལུགས་ཅིག་འོང་། ད་རུང་སོ་སོ་ནང་ལས་སྒྲིག་གཞི་ལམ་ལུགས་ཅིག་འོང་སྦེ་འབད་བའི་སྒང་ལས་ང་བཅས་ད་ས་གནས་གཞུང་གི་འཐུས་མི་འདི་ཚུ་ཡང་ལཱ་འབདཝ་ད་གནམ་མེད་ས་མེད་སྟབས་མ་བདེ་ཁག་ཁ་ཐོནམ་མས་ཟེར་ཞུ་ནི་ལགས། རྩིས་ཞིབ་ཀྱི་ཐད་ཁར་ལྷོདཔ་ད་ལུ་ད་ཆོས་ཕྱོགས་དང་དེ་ལས་སོ་ནམ་ཞིང་ལམ་ལུ་མངམ་བཏང་ནུག་ཟེར་ཐོན་ནུག་ལགས། ཨིན་དེ་ར་འབད་རུང་ང་གིས་ནཱ་རང་བཟུམ་ཅིག་ནང་འབད་བ་ཅིན་དེ་སྦེ་འགྱོ་འགྱོཝ་ཡང་མེད། འགྱོ་སྟེ་འབད་རུང་ཡང་འདི་ནང་ལུ་འདི་ཁག་ཆེ་བ་ལུ་བལྟ་སྦེ་རང་གིས་འབད་དགོ་པ་ལས་བརྟེན་ཏེ་ཏེ་སོ་ནམ་ཞིང་ལམ་ནང་ཡང་བཏང་སྟེ་ཆོས་ཕྱོགས་ནང་ཡང་བཏང་སྟེ་དེ་འབདཝ་ད་ད་སོ་ནམ་ཞིང་ལམ་ནང་ལུ་བཏངམ་ད་ལུ་ད་གསོ་བ་དང་ཤེས་རིག་ནང་ལུ་ཡང་འབྲེལ་བ་མེད་ཟེར་རྩ་དང་སྤུ་ལས་ར་མེན་ལགས། ད་ང་བཅས་ར་སོ་ནམ་ཞིང་ལམ་ཅིག་བཏོན་པ་ཅིན་སོ་ནམ་ཞིང་ལམ་ད་ཤེས་རིག་ནང་འབད་བ་ཅིན་རང་གི་ཨ་ལོ་སློབ་གྲྭ་ནང་བཏང་དགོ་པ་ཅིན་ཟད་འགྲོ་ཅིག་བཏང་དགོ་པས། ཟད་འགྲོ་བཏངམ་ད་ཏེ་སྒྲིག་དགོ་ལོ། དེ་ལས་ལྷམ་ཀྲེབ་ཀྲེམ་འདི་ཚུ་ག་ར་ཉོ་སྦེ་རང་གིས་སྤྲོད་དགོ་པས། ཀི་ཏབ་ལས་འགོ་བཟུང་ད་པེན་ལས་ཉོ་ག་ར་རང་གིས་ཁར་ས་བཏང་དགོ་པས་ལགས་ཕམ་གིས། ཏེ་ཕམ་གིས་ཁར་ས་བཏང་སྦེ་འབདཝ་ད་དེ་ལས་སོ་ནམ་ཞིང་ལམ་ཅིག་མེད། དེ་རོགས་ཨ་ནི་མ་དངུལ་བཟོ་ས་འདི་ས་ཞིང་ནང་ལས་ཨིན་པས། ས་ཞིང་ནང་ལས་མཐུན་རྐྱེན་ཐོན་མི་འདི་བཙོང་པར་འབག་དགོ་པས་ལགས། ཏེ་བཙོང་པར་འབག་ནི་གི་དོན་ལས་འདི་ད་རླུང་འཁོར་ལམ་ར་མེད་པ་ཅིན་འདི་རོགས་མར་ལས་འབག་འོངམ་ད་ལུ་ཁར་ས་ཐེབས་སྤྲོད་དགོ་པས་པ་ལགས། འབབ་ཁུངས་བཟོ་ནི་གི་ས་གོ་མིན་འདུག། དེ་ལས་སོ་ནམ་ཞིང་ལམ་ར་ཁོང་ར་གི་ད་ས་གོ་ནང་ལྷོད་ཚུགས་པ་ཅིན་ཏེ་འབབ་ཁུངས་བཟོ་བ་ལུ་ལཱ་འཇམ་ཏོང་ཏོ། ཏེ་ལཱ་འཇམ་ཏོང་ཏོ་ཡོདཔ་ད་ར་ཁོང་གིས་ཏེ་མ་དངུལ་བཟོ་ཚུགས་པས། མ་དངུལ་བཟོ་ཚུགསཔ་ད་ར་ཁོང་ར་གི་ཨ་ལོ་འདི་ཚུ་ཡང་ཏེ་སློབ་གྲྭ་ནང་བཏང་ཚུགས། ཨ་ནི་པ་རའི་ཝེཊ་ད་ཨིན་ཌི་ཡ་ལས་ཕར་བཏང་ནི་གི་འདུག་སྨོ་ལོ། ཨ་ནི་ནང་ལས་ཕར་ཡང་ཟད་འགྲོ་བཏང་ཚུགས་པས་ལགས། ཏེ་གསོ་བ་གི་ཐད་ཁར་ལྷོདཔ་ད་ད་སོ་ནམ་ཞིང་ལམ་གྱིས་ཏེ་གསོ་བ་ལུ་ཡང་གནམ་མེད་ས་མེད་ཕན་ཐོགས་ལགས། མི་འདི་ཚུ་ན་ཚ་བོ་རེ་བྱུངམ་ད་ལུ་ད་ལ་ལུ་ནདཔ་འདི་ད་ལྟོ་མེན་ཟེར་ད་ལྟོ་ཐོནམ་མས་སྨོ་ལགས། ལ་ལུ་ཨེག་སི་ཌེནཊ་འགྱོ་ཨ་ནི་སྦེ་ཐུག་རྐྱེན་བྱུང་། ཨ་ནི་བཟུམ་ཐད་ཁར་ལྷོདཔ་ད་ཡང་ཏེ་ཚར་གཅིག་གུ་ང་བཅས་ར་ད་རྒེད་འོག་གི་བོ་ལེ་རོ་འདི་ང་བཅས་ཀྱི་ད་ཨེམ་བུ་ལེནསི་བཟུམ་སྦེ་ར་ཡུསི་འབད་འོང་ལགས། ཏེ་རྒེད་འོག་གི་ང་བཅས་ཀྱི་རླུང་འཁོར་འདི་མར་ནདཔ་ཐོན་ཏེ་འབད་རུང་སོ་ནམ་ཞིང་ལམ་བདའ་སྦེ་རོགས་འཐུ་འབག་འོང་སྨན་ཁང་ནང་དུས་ཚོད་ནང་སྤྲོད་ཚུགས་པས་ལགས། ཨ་ནི་འབདཝ་ད་ད་སོ་ནམ་ཞིང་ལམ་གྱི་ཐད་ཁར་ལྷོདཔ་ད་འདི་ང་བཅས་ཀྱི་ད་གསོ་བ་དང་ཤེས་རིག་དེ་ལས་ང་བཅས་ར་གྲྭ་ཚང་གི་ཐད་ཁར་ལྷོདཔ་ད་ལུ་ད་ཁོང་འདི་འབྲེལ་བ་གཅིག་དང་གཅིག་གི་འབྲེལ་བ་འདི་ཡོད་ཟེར་ཞུ་ནི་ལགས། ད་ཅི་ད་ལྟོ་ནཱ་སྒྲིག་གཞི་ལམ་ལུགས་དང་ཏེ་ང་བཅས་ར་འདི་མ་མཐུན་པའི་སྐོར་ལས་ཏེ་གསུངས་མི་འབདཝ་ད་ལུ་ང་འཕྲོ་མཐུད་དེ་ཏེ་འདི་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ར་ས་གནས་གཞུང་གི་ད་བཅའ་ཁྲིམས་དང་འཁྲིལ་ཏེ་འབད་བ་ཅིན་ད་རྒེད་འོག་གི་ཏེ་བདག་སྐྱོང་དང་རྒེད་འོག་ད་ཁྲི་འཛིན་ལུ་ད་ང་བཅས་ར་གི་དབང་ཚད་འདུག་ཟེར་ཞུ་ནི་ལགས། དེ་ནང་ལུ་གཙོ་རིམ་བཟུང་སྟེ་གིས་སྦེ་རྒེད་འོག་ནང་འཁོད་ནང་ལུ་ཕྱག་ལཱ་མཛད་ནི་གི་དབང་ཚད་འདི་རྒེད་འོག་གི་ཁྲི་འཛིན་ནང་ཨིན་མས། ད་རེས་སྒྲིག་གཞི་ལམ་ལུགས་ལུ་བལྟ་བ་ཅིན་དེ་ལས་ང་བཅས་ར་གི་ད་འདི་ནང་ལུ་ལཱ་འབད་ནི་གི་ནང་ལུ་ས་གོ་ག་ཏེ་ག་ཏེ་ནང་ལུ་བརྒྱ་ཆ་ལས་བཅད་པ་ཅིན་ག་དེམ་ཅིག་འབད་བཏུབ་ག་འདི་ཚུ་མཁྱེན་པའི་འབདཝ་ད་ལུ་ཨ་ནི་ནི་ད་ང་བཅས་ར་གི་སྒྲིག་གཞི་ལམ་ལུགས་དང་ནཱ་བུ་ལུ་ཏེ་ང་བཅས་ར་ས་གནས་གཞུང་གི་དབང་ཚད་ཡོད་མི་ནི་ཏེ་ད་མ་མཐུན་མི་སྦེ་ནཱ་གིས་གསུངས་མི་མས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་སྦེ་དཀའ་ངལ་ག་ཅི་བཟུམ་ཅིག་ར་བྱུང་དོ་ལགས། ད་གཞན་སོ་སོ་ནང་ཡང་ལཱ་འབད་དོ་ལགས། འདི་བཟུམ་བྱུང་ནི་འདུག་ག་ལགས། ག་དེ་སྦེ། འདི་ནང་ལུ་འདི་སྟབས་མ་བདེཝ་འདི་གནམ་མེད་ས་མེད་བྱུངམ་མས་ཟེར་ཞུ་ནི་ལགས། ད་ང་བཅས་རྒཔོ་འདི་ཚུ་ཡང་འདི་གི་སྐོར་ལས་བློ་སླབ་ས་བློ་སླབ་སྦེ་ར་ཡོད་ལགས། ད་ལྟོ་ཡང་འདི་གི་ཐད་ཁར་ལྷོདཔ་ད་ད་ན་ཧིང་ང་བཅས་ར་ས་གནས་གཞུང་གསུམ་པ་འོང་མི་སྐབས་ལུ་ད་གནམ་ལོ་2022-23གྱི་རྩིས་ལོ་གི་ལཱ་འདི་ང་བཅས་ཀྱིས་འབད་འབདཝ་དོ་བ་ལགས། ཨ་ནི་འབདཝ་ད་ལུ་ཡང་ཏེ་ཁོང་གི་སྒྲིག་གཞི་ལམ་ལུགས་ནང་འབད་བ་ཅིན་འདི་རི་ནོ་ཝེ་ཤཱན་གྱི་ཐད་ཁར་ལྷོདཔ་ད་ལགས། མེ་ཇར་རི་ནོ་ཝེ་ཤཱན་ལོ་མའི་ནོར་རི་ནོ་ཝེ་ཤཱན་ཟེར་ལེ་ཤ་ར་འདུག་ལགས། ཁོང་གི་སྒྲིག་གཞི་ལམ་ལུགས་ནང་། འདི་གི་ཐད་ཁར་ལྷོདཔ་ད་ད་ང་བཅས་ཀྱིས་ཁོང་གི་སྒྲིག་གཞི་ལམ་ལུགས་ཅིག་བཟོ་བཞག་ནུག། ང་བཅས་ཀྱིས་མ་འབད་གེ་ཟེར་བཞག་པ་ཅིན་འདི་ང་བཅས་ཀྱིས་ད་ང་ར་གི་ནཱ་ན་རང་རྒེད་འོག་བཟུམ་ཅིག་ནང་འབད་བ་ཅིན་ང་བཅས་ཀྱི་ORCཟེར་སླབ་འོང་ལགས། ཨ་ནི་ORCའདི་འདི་སྒོམ་ཆེན་སྤྱི་འོག་ནང་ཅིག་ཡོད། དེ་ལས་མཁའ་རླུང་སྤྱི་འོག་ནང་ཅིག་ཡོད། ཨ་ནི་གི་ཐད་ཁར་ལྷོདཔ་ད་འདི་ཁོང་རམ་འགྱོ་ས་ས་སྦེ་འདུག་ལགས། འདི་ང་བཅས་ཀྱིས་ནམ་ཅིག་མ་འབད་བར་བཞག་གེ་ཟེར་བ་ཅིན་དེ་ལས་ཨ་ནི་རམ་འགྱོ་ཞིནམ་ལས་ལོག་རྐྱབ་པ་ལཱ་ཁག་རྐྱབ་མས་ལགས། ཨ་ནི་འབདཝ་ད་འདི་ནང་ལུ་ཡང་ཏེ་ང་བཅས་ཀྱིས་ཉེན་ཁ་འབག་སྦེ་ར་དེ་ལས་ང་བཅས་ཀྱིས་རི་ནོ་ཝེ་ཤཱན་རྐྱབ་སྦེ་ད་གསརཔ་བཟོ་དོ་བཟུམ་སྦེ་ར་བཟོ་སྦེ་ཏེ་ལེགས་ཤོམ་སྦེ་ར་འགྱོ་སྟེ་ཡོད། ཏེ་ང་བཅས་ད་ས་གནས་གཞུང་གི་ལཱ་འབདཝ་ད་འདི་ང་བཅས་ཀྱི་བཅའ་ཁྲིམས་མེད་དེ་འབད་རུང་ཡང་ཏེ་སྒྲིག་གཞི་ལམ་ལུགས་ཀྱི་སྟབས་མ་བདེཝ་འདི་གནམ་མེད་ས་མེད་ལེ་ཤ་ར་བཟོ་བཏངམ་མས། ཏེ་སྒྲིག་གཞི་ལམ་ལུགས་འདི་བཟོཝ་ད་ལུ་ད་བཅའ་ཁྲིམས་ནང་མ་གཟིགས་པར་ཁོང་ར་གི་ད་སེམས་ཁར་ག་ཅི་འོང་མི་འདི་བཟོཝ་ཨིན་ན་ཟེར་མནོ་བསམ་བཏངམ་མས་ཟེར་ཞུ་ནི་ལགས། ད་ད་ཅི་ནཱ་ཞུ་མི་ད་SDBསྨོ་ལགས། ང་བཅས་ར་Small Development Grantལགས། ད་གོང་འཕེལ་ཆུང་བའི་གི་ལས་འགུལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ནཱ་རྒེད་འོག་གི་ཁ་ཐུག་ལས་རྒེད་འོག་ནང་ལུ་ད་ཅི་ང་བཅས་ར་གི་ད་གསར་སྒྲུབ་ཀྱི་མ་དངུལ་འདི་ཚུ་ཐོབ་ཨིན་མས། དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གོང་འཕེལ་གྱི་ལས་སྣ་འདི་ཚུ་ཕྱག་ལཱ་མཛད། ཏེ་ད་རིས་ང་བཅས་ར་ཏེ་གོང་འཕེལ་ཆུང་བའི་གི་ལས་འགུལ་འདི་གིས་དོ་རུང་ར་ཁ་སྐོང་སྦེ་ད་མ་དངུལ་ཐོབ་མི་འདི་གིས་ཏེ་འདི་ག་དེ་སྦེ་ར་ཕྱག་ལཱ་མཛད་དོ་ག་ཟེར་མི་ཅིག་ལགས། འདི་གིས་ག་དེ་སྦེ་ར་ཕན་ཐོགས་དོ་ག་ཟེར། ད་གོང་འཕེལ་ཆུང་བའི་གི་ལས་སྣ་འདི་གིས་འདི་ང་ར་ད་ཁ་གསལ་སྦེ་ཞུ་བ་ཅིན་ང་ར་ནཱ་རང་རྒེད་འོག་བཟུམ་ཅིག་འབད་བ་ཅིན་ད་ལོ་ངོ་13གྱི་འཆར་གཞི་སྨོ་ལགས། 5 year planཟེར་སླབ་མི་13 5 year planགྱི་ཐད་ཁར་ལྷོདཔ་ད་ང་ར་གི་ལོ་ལྔ་གི་དོན་ལུ་ས་ཡ་60 དང་ཏེ་ཚག་གཉིས་གཉིས་ར་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ད་ལྟོ་གི་ལོ་ངོ་གཉིས་པ་ཨིན་མས། ལོ་ངོ་གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་15གནང་ནུག་ལགས། བརྒྱ་ཆ་15གནངམ་ད་ལུ་ད་ས་ཡ་དགུ་དང་ཚག་ཀླད་ཀོར་གསུམ་གསུམ་ཙམ་ཅིག་ར་ཐོབ་ལགས། ཏེ་ཨ་ནི་གིས་འདི་ང་བཅས་ར་ད་STPགི་པྲོ་ཇེཀཊ་བཟུམ་སྦེ་ལཱ་འབད་ད་པ་ཅིན་འདི་འདི་གིས་ལང་མི་ཚུགས་ཟེར་ཞུ་ནི་ལགས། ད་ང་བཅས་ར་ས་ཡ་དགུ་གིས་འདི་གསོ་བ་ལུ་གཏང་དགོ་པས། ཤེས་རིག་ནང་གཏང་དགོ་པས། ཏེ་ཆོས་ཕྱོགས་ཀྱི་ནང་གཏང་དགོ་པས། ཏེ་སོ་ནམ་ནང་སྒོ་ནོར་ནང་གཏང་དགོ་པས། ཨ་ནི་སྦེ་བགོ་བཤའ་རྐྱབ་པའི་སྒང་ལས་འབུམ་10 ཐམ་རེ་ཏེ་འབུམ་ལྔ་རེ་ཙམ་ཅིག་ཨ་ནི་སྦེ་ཁྱབ་ཚུགས་པས་ལགས། ཨ་ནི་སྦེ་ཁྱབ་ཚུགསཔ་ད་ལུ་དེ་ལས་རེ་ཅིག་སྐབས་འདི་རང་གི་ཌི་ཛཱསི་ཊར་ཡང་ཐོན་ནི་འདུག་སྨོ་ལགས། ཌི་ཛཱསི་ཊར་སླབ་པ་ཅིན་ང་བཅས་ཀྱི་རྐྱེན་ངན་གྱི་རང་གིས་སླབ་མི་ཤེས་པས། ད་སོ་ནམ་ཞིང་ལམ་འདི་ཚུ་ཡང་ཏེ་རེ་ཅིག་སྐབས་ད་ང་བཅས་ནཱ་ན་རང་ནང་བཟུམ་ཅིག་འབད་བ་ཅིན་ཀེ་བ་ཐོན་འོང་ལགས། ཀེ་བ་འདི་ཚོང་འབྲེལ་འབད་ནི་གི་དོན་ལས་གནམ་བྱཱར་ནང་སོ་ནམ་ཞིང་ལམ་འདི་ཚུ་རུད་ཆི་འབད་བ་ཅིན་འདི་ནང་ལུ་ཡང་གནམ་བྱཱར་རྐྱབ་དགོ་གི། གནམ་བྱཱར་རྐྱབ་ནི་གི་དོན་ལས་མ་དངུལ་ཡང་བཞག་དགོ་པས། ཨ་ནི་འབདཝ་ད་ཏེ་ང་བཅས་རྒེད་འོག་གི་མ་དངུལ་གྱིས་འདི་ག་ཅི་ཡང་ལང་མི་ཚུགས་པས། ཏེ་གོང་འཕེལ་ཆུང་བ་གི་མ་དངུལ་ང་བཅས་ཀྱི་ན་རང་བཟུམ་ཅིག་འབད་བ་ཅིན་ད་དུས་ཅི་འབད་བ་ཅིན་འདི་ས་ཡ་17ཨིན་ལགས། ས་ཡ་17གྱི་ང་བཅས་ར་འཆར་གཞི་འབད་བ་ཅིན་ང་བཅས་ཕྱེ་མ་ཟེར་ཡོད་ལགས། ང་བཅས་ཕྱེ་མ་ལས་ད་སྒོམ་ཆུ་ཚུན་ཚོད་ང་བཅས་ར་GSPསླབ་མི་GSPརྐྱབ་ནི་གི་ཏེ་ཊེན་ཌར་འདི་ཚུ་ཡང་ག་ར་འབད་ཚར་ཚརཝ་ཨིན་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ས་གནས་གཞུང་ནང་ལུ་འགྱོ་སྦེ་བལྟཝ་ད་ལུ་ད་ང་བཅས་ར་གི་ད་གོང་འཕེལ་ད་འདི་ང་བཅས་ར་གི་གོང་འཕེལ་འགྱོ་བའི་གི་ནམ་དུས་ལུ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་རྒྱལ་ཁབ་གནམ་ལངས་པའི་གི་སྐབས་ལུ་ད་གློག་རིག་གི་ཐོག་ལས་ཕྱག་ལཱ་མཛད་དགོཔ་ད་ང་བཅས་ར་གི་འགྱུར་བཅོས་སྦོམ་འགྱོཝ་ཨིན་མས་ལགས། ད་རྒེད་འོག་ནང་འོང་སྟེ་གིས་སྦེ་བལྟ་སྦེ་འབད་དེ་འབད་ཟེར་རུང་ད་རིས་ཕྱག་ལཱ་ལེ་ཤ་ཅིག་ང་བཅས་ར་ཏེ་ཨོན་ལའིན་སྦེ་ལགས། གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཏེ་རྒེད་འོག་ཁྲི་འཛིན་འདི་ཚུ་གི་ཕྱག་ལཱ་འདི་ཚུ་མང་ཤོས་ཅིག་ཏེ་དེ་སྦེ་ཐོན་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་གི་གནས་ཚད་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ར་འབྲི་ལྷག་ཤེས་ཡོན་གྱི་ཏེ་གནས་ཚད་ཅིག་ཡོད་པ་ཅིན་ད་རིས་ཏེ་རྒེད་འོག་ཁྲི་འཛིན་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ཨིན་མས་ལགས། ཨིནམ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་ཕྱག་ལཱ་འདི་ཚུ་དེ་སྦེ་མཛད། དེ་ལས་གློག་རིག་ཡོངས་འབྲེལ་གྱི་ཐོག་ལས་ཕྱག་ལཱ་མཛད་ནི་ཏེ་ལེ་ཤ་ཐོན་པའི་གི་སྐབས་ལུ་ང་བཅས་ར་འབྲི་ལྷག་ཤེས་ཡོན་ཡོད་མི་རྐྱངམ་ཅིག་གིས་ད་རིས་ཏེ་རྒེད་འོག་གི་ནང་ལུ་གནས་སྟངས་ནང་ལུ་ད་ཁྲི་འཛིན་གྱི་སྦེ་ཏེ་ཕྱག་ཞུ་ནི་གི་ཏེ་འདི་ཚུ་གནས་སྟངས་ཅིག་ག་དེ་སྦེ་འདུག་ག། འགྱུར་བཅོས་རེ་འབད་དགོཔ་འདུག་ག། ཡང་འདི་གིས་ར་བཏུབ་པས་ག་ཟེར་མི་ཅིག། འདི་གི་ཐད་ཁར་ལྷོདཔ་ད་ད་དུས་རབས་21གི་ནང་ལུ་འདི་ང་བཅས་ར་གློག་རིག་གི་ཐོག་ལས་འབད་དགོ་པའི་ལཱ་ག་ཅི་ར་འབད་དེ་འབད་རུང་ཏེ་ད་ཅི་རོགས་རྩིས་ཞིབ་ཀྱི་ནང་ལུ་ཡང་ད་ཤེས་རིག་དང་འདི་ནང་ལུ་མ་འབད་ཟེར་ཐོན་ནུག། ཨ་ནི་གི་ཐད་ཁར་ལྷོདཔ་ད་ང་ར་ནཱ་རང་རྒེད་འོག་བཟུམ་ཅིག་ནང་འབད་བ་ཅིན་ལགས། ད་སློབ་གྲྭ་ནང་འབད་དེ་འབད་རུང་ཡང་ང་བཅས་སི་མཱརཊ་བོཌ་འདི་ཚུ་ཉོ་བྱིན་གནམ་མེད་ས་མེད་ཕན་ཐོགས་ཏེ་ཡོད་ཟེར་ཞུ་ནི་ལགས། གློག་རིག་གི་ཐད་ཁར་ལོ་རྒྱུས་ཐོནམ་ད་དེ་སྦེ་ཞུ་བཞག་དགོ་པས། དེ་ལས་ད་ལྟོ་ས་གནས་གཞུང་གི་ཐད་ཁར་ལྷོདཔ་ད་འདི་འབྲི་ལྷག་ཤེས་ཡོན་གྱིས་བཏུབ་པས་ག་ཟེར་བ་ཅིན་འདི་ད་ལྟོ་གི་གནས་སྟངས་ནང་ཡོདཔ་ད་འདི་ང་བཅས་ཀྱིས་བཏུབ་པས་ཟེར་ར་མནོ་བསམ་བཏང་མས། ག་ཅི་སྦེ་ཟེར་བ་ཅིན་ད་འབྲི་ལྷག་ཤེས་ཡོན་གྱི་ཐད་ཁར་ལྷོདཔ་ད་འདི་ད་ད་ལྟོ་ཚུན་ཚོད་འབད་བ་ཅིན་ང་བཅས་ར་ད་འབྲི་རྩོམ་རེ་འབྲི་ནི་གི་ཨ་ནི་སྦེ་སྡོད་ཡོད་པ་ལགས། ཨ་ནི་ང་བཅས་ར་ཆོས་རྒྱུགས་བཀོདཔ་ད་ལུ་ཆོས་རྒྱུགས་བཀོདཔ་ད་ལུ་ད་འགྱུར་བཅོས་འབད་དགོཔ་ཅིག་འདི་ང་བཅས་ར་ད་གློག་རིག་གི་ཐོག་ལས་ཀམ་པིའུ་ཊར་IT ཨ་ནི་ཨའི་ཊི་གི་སི་ལེ་བཱས་ཅིག་ཡང་བཙུགས་སྦེ་འབད་བ་ཅིན་ཏེ་འདི་གིས་ཕན་ཐོགས་ནི་ཨིན་པས་ཟེར་ཞུ་ནི་ལགས། ཏེ་ད་ལཱ་ག་ཅི་ར་འབད་རུང་ང་བཅས་ལོ་རིག་གི་ཐོག་ལས་སིསི་ཊེམ་གྱི་ཐོག་ལས་འབད་དེ་དགོ་པས། ཏེ་དཔེ་ཆ་ལྟ་མི་ཡོད་པ་ཅིན་འདི་ལྟ་མི་ར་ལེགས་ཤོམ་འདུག། ཨིན་དེ་ར་འབད་རུང་ད་ལྟོ་ཚུན་ཚོད་རོགས་དཔེ་ཆ་མ་ལྟ་བར་གཞི་རྟེན་ཤེས་ཡོན་ཅིག་སླབ་སྦེ་འབྲི་ཀློག་ཤེས་ཡོན་གྱི་མཐར་འཁྱོལ་སྦེ་བཅའ་མར་གཏོགས་མི་འདི་ཚུ་གིས་ལཱ་འབད་མ་ཤེས་པར་ཨ་ནི་སྦེ་བཀོ་བཞག་བཞགཔ་འདི་ག་ནི་ཡང་མིན་འདུག། ཏེ་ང་ར་ནཱ་རང་རྒེད་འོག་བཟུམ་ཅིག་ནང་འབད་དེ་འབད་རུང་ང་ར་གི་དམངས་མི་འབད་རུང་རོགས་དཔེ་ཆ་ཡང་མ་ལྟ་གཞི་རྟེན་ཤེས་ཡོན་ཅིག་ལྟ་ཡི། གཞི་རྟེན་ཤེས་ཡོན་ལྟ་སྟེ་འབད་རུང་ཡང་ཏེ་ང་བཅས་ར་ད་ལོ་རིག་གི་ཐོག་ལས་ལཱ་ག་ཅི་འབད་དགོ་མི་ཡོད་དེ་ར་འབད་རུང་ལཱ་འདི་ཚུ་ཡང་ག་ར་མ་བཏུབ་བཏུབ་སྦེ་ར་འབད་ཚུགས་པས་ཟེར་ཞུ་ནི་ལགས། ཏེ་ང་དང་འདྲན་འདྲ་ར་འབད་འོང་ལཱ་འདི་ཚུ་ཡང་ཏེ་ཀམ་པིའུ་ཊར་གྱི་ཐད་ཁར་ལྷོད་དེ་སིསི་ཊེམ་གྱི་ཐད་ཁར་ལྷོད་རུང་ཡང་ག་ཅི་ཡང་སྤྲོ་ཤེས་སྦེ་གཙོ་མི་གཙོ་རང་གི་སྤྲོ་བ་ཨིན་པས་ལགས། སྤྲོ་བ་ར་ཡོད་པ་ཅིན་འདི་ལཱ་འདི་འདི་འབད་ཚུགས་ནི་ཨིན་པས་ཟེར་ར་མནོ་བསམ་བཏངམ་མས་ལགས། རྒེད་འོག་ནང་ལུ་འོང་བའི་གནས་སྟངས་ལྟ་བའི་སྒང་ལས་ཏེ་ང་བཅས་ར་གི་ལམ་མ་ལྷོདཔ་འདི་ག་ཡང་མིན་འདུག་ཟེར་ཞུ་ནི་ལགས། ད་འབདཝ་ད་ལུ་ལམ་འདི་ཚུ་མ་བཏུབ་བཏུབ་སྦེ་རྒེད་འོག་ནང་ལས་ཕར་ལྷོད་དེ་གི་སྦེ་འདུག། ད་རེས་གཞུང་གི་ཁ་ཐུག་ལས་ད་རྒྱབ་སྐྱོར་ཅིག་ག་ཅི་གནངམ་སྨོ་ཟེར་བ་ཅིན་ད་ང་བཅས་ར་ལྕགས་ཀྱི་དྲ་མིག་འདི་མས་པ་ལགས། ལྕགས་ཀྱི་རཝ་རྐྱབ་ནི་གི་དོན་ལས་ལྕགས་ཀྱི་དྲ་མིག་འདི་ད་རཝ་འདི་ཚུ་ཏེ་ང་བཅས་ར་རྒེད་འོག་ནང་ལས་ཕར་གནང་མི་མས། ད་ཨ་ནི་འབདཝ་ད་ལུ་ད་རེས་ནཱ་ཏེ་ནཱ་རང་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ཏེ་འདི་ཚུ་ག་དེ་སྦེ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག། ད་རྒྱབ་སྐྱོར་འདི་ཚུ་ག་དེ་སྦེ་ཐོབ་སྟེ་ཡོད་ག་ཟེར་མི་ཅིག་ལགས། འདི་ནང་ལུ་ད་ནཱ་རང་རྒེད་འོག་བཟུམ་ཅིག་ནང་འབད་བ་ཅིན་ད་རྩིས་ལོ་2025་དང་26་གི་ཐད་ཁར་ལྷོདཔ་ད་ལུ་ང་ནཱ་རང་རྒེད་འོག་ནང་བཟུམ་ཅིག་འབད་དེ་འབད་རུང་ཡང་ཏེ་ཀི་ལོ་མི་ཊར་ཕྱེད་དང་11་གི་དྲ་མིག་གི་རཝ་འདི་འདི་ང་བཅས་མཁར་ལུང་སྤྱི་འོག་ནང་ལུ་ཐོབ་སྟེ་ཡོད་ཟེར་ཞུ་ནི་ལགས། འདི་ནང་ལུ་ལས་འདི་ཚུ་འདི་ལཱ་འདི་ཚུ་འདི་འགོ་བཙུགས་བཙུགསཔ་མས། ཨིན་དེ་ར་འབད་རུང་འདི་འཆར་གཞི་འདི་ཚུ་འདི་འདི་ཕར་ལས་གྲུབ་སྟེ་ར་ཡོད། ཏེ་འདི་ཡང་མཁར་ལུང་སྤྱི་འོག་ནང་ལུ་བཙུགས་དགོ་མི་འདི་ཡང་ང་བཅས་ར་ད་གོང་པ་འབད་བ་ཅིན་45་ཡོད། གོང་པ་45། དེ་ལས་ས་འབད་རུང་ཡང་གནམ་མེད་ས་མེད་ལོ་ཐོག་ག་ཅི་ཡང་སྐྱེ་བཏུབ་མི་ཨིན་ལགས། ཀེ་བ་དང་ཨེ་མ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་ཐོན་བཏུབ་ཨིན་ལགས། དེ་ལས་ཀི་ནི་ཝ་སླབ་མས་སྨོ་ལགས། ཨ་ད་ལྟོ་ད་རྫོང་ཁ་ནང་འབད་བ་ཅིན་ཨ་ཞེ་མོ་ཨིན་ན་ཅིག་སླབ་མས་ལགས། ཏེ་ཀི་ནི་ཝ་འདི་ཚུ་ཡང་མ་བཏུབ་བཏུབ་སྦེ་ཐོན་འོང་། ཨ་ནི་འབདཝ་ད་ད་གོང་པ་ལ་ལུ་སྤྱི་འོག་ནང་འབད་བ་ཅིན་ད་གོང་པ་རེ་རེ་གཉིས་གཉིས་ཕྱི་ཁར་ཐོན་ལི་མས་པ་ལགས། ཨ་ནི་འབདཝ་མཁར་ལུང་གི་ཐད་ཁར་ལྷོདཔ་ད་འདི་ཏེ་གོང་པ་45་ག་ར་འདི་ནང་བཏབ་ཚུགསཔ་སྦེ་ར་ཏེ་ལེགས་ཤོམ་སྦེ་ར་ཨ་ནི་འགྱོ་ནི་གི་ས་གོ་ཡོད་ལགས། ཨ་ནི་འབད་ནི་འདི་གིས་འཆར་གཞི་ཡང་ཡར་མཁར་ལུང་སྤྱི་འོག་ནང་ལུ་བྱིན་ཏེ་ཡོད་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རེས་ནཱ་ཏེ་ཁྱོད་ར་ཨམ་སྲུ་ཅིག་སྦེ་ཏེ་རྒེད་འོག་གི་ཁྲི་འཛིན་གྱི་ཕྱག་ལཱ་ཅིག་མཛད་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ཨམ་སྲུ་གི་ཁ་ཐུག་ལས་ཏེ་ཨ་ནི་བཟུམ་སྦེ་གི་ས་གོ་ནང་ལས་ཕར་བཅའ་མར་གཏོགས་མི་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ང་བཅས་ར་གི་བཙག་འཐུ་གི་རིམ་པ་འདི་ཚུ་འབད་བའི་སྒང་ལས་འདི་ནང་ལུ་ལཱ་འཇམ་ཏོང་ཏོ་འདི་རྩ་ལས་ར་མེན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྒེད་འོག་ནང་ལུ་ཕྱག་ལཱ་མཛད་དེ་ས་གནས་ཐེམ་ཐད་ཁ་ལས་ཕར་རྒེད་འོག་ནང་ལས་ཕར་སྐོར་ར་རྐྱབ་ག་ཏེ་ག་ཏེ་དེ་སྦེ་ར་འགྱོ་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་སྟབས་བདེཝ་མ་བདེཝ་རེ་ག་དེ་སྦེ་བྱུང་དོ་ག། གདོང་ལེན་རེ་ག་དེ་སྦེ་བྱུང་དོ་ག། འདི་ཚུ་ནཱ་བུ་གི་ཁ་ཐུག་ལས་ཏེ་ང་བཅས་ར་ཕོ་སྐྱེས་དང་ཏེ་གཅིག་ཁར་ལུ་ཏེ་བདེན་བདེན་སྦེ་ར་ཏེ་འདི་ནང་དབྱེ་བ་ག་ནི་ཡང་མེད་པར་འབད་ཚུགས་པས་ག། འདི་ཚུ་གནས་སྟངས་ཅིག་ག་དེ་སྦེ་འདུག་ཟེར་མི་ཅིག་ལགས། ད་ཨམ་སྲུ་སྦེ་འགོ་ཁྲིད་འབད་བའི་སྒང་ལས་ད་ཅིག་འདི་དཀའ་ངལ་གདོང་ལེན་ག་ཅི་བྱུངམ་མས་ཟེར་ར་ཨིན་པས་ལགས། ཨ་ནི་འབདཝ་ད་ད་ལྟོ་ང་ར་གི་ཐད་ཁར་ལྷོདཔ་ད་འདི་དཀའ་ངལ་གདོང་ལེན་དེ་སྦེ་ཐོནམ་མས་ཟེར་འདི་འདི་ཐོན་ཡང་མ་ཐོན། ཏེ་དཀའ་ངལ་ད་ལས་ཕར་འབད་དེ་འབད་རུང་དཀའ་ངལ་འདི་མི་ཐོན་དོ་འོང་ཟེར་ར་མནོ་ཡི་ལགས། ད་ང་ར་འབད་བ་ཅིན་འདི་ད་ལྟོ་འགོ་དང་པ་ཡང་མེན། ད་གནམ་ལོ་2016་ནང་ཡང་བཅའ་མར་གཏོགས་ཡི་ལགས། རྒཔོ་གི་ནང་ལུ། ད་ང་བཅས་ཨམ་སྲུ་འབད་བ་ཅིན་ད་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གི་ཐད་ཁར་ལྷོད་དེ་འབད་རུང་ཡང་ཨམ་སྲུ་འདི་གནམ་མེད་ས་མེད་ཉུངམ་ཨིན་པས་ལགས། ད་ས་གནས་གཞུང་གི་ཐད་ཁར་ལྷོདཔ་ད་ཡང་ད་གནམ་མེད་ས་མེད་ད་ང་བཅས་གྱངས་ཁ་ལས་འབད་བ་ཅིན་གྱངས་ཁ་གནམ་མེད་ས་མེད་ཉུངམ་འདུག་ལགས། ཏེ་ང་ར་འབད་བ་ཅིན་གནམ་ལོ་2016་ནང་ཡང་བཅའ་མར་གཏོགས་ཡི། འདི་ནང་ལུ་ད་སྤྱི་འོག་ནང་ལས་འཐོན་ཚུགས་ཏེ་འབད་རུང་ཡང་སྤྱིར་བཏང་གི་ནང་ལུ་བཙག་འཐུ་གྲུབ་མ་ཚུགས་ཟེར་ཞུ་ནི་ལགས། ཏེ་བཙག་འཐུ་གྲུབ་མ་ཚུགས་སྦེ་ཏེ་རྒྱབ་ཁར་འཐོན་རྒྱབ་ཁར་སྡོདཔ་ད་ཡང་འདི་གིས་ང་བཅས་མ་འོངས་པ་ལུ་ང་བཅས་ར་བུམོ་འདི་ཚུ་ལུ་ད་དཔེ་ངན་པ་འགྱོ་ནི་ཨིན་པས་ལགས། ད་མོང་སྒར་རྫོང་ཁག་ནང་འབད་བ་ཅིན་གནམ་ལོ་2016་ནང་ང་རྐྱངམ་ཅིག་འདི་ལགས་བཅའ་མར་གཏོགས་མི། ཏེ་ང་རྐྱངམ་ཅིག་སྡོདཔ་ད་ཡང་ཏེ་བུམོ་འདི་གིས་མ་ཐོབ་པས། དེ་ལས་ཤུལ་ལས་ད་རུང་ལོག་སྟེ་མ་འཐོན་པ་ཅིན་ཝའི་ཧེ་མ་ནཱ་རང་ནང་ལས་བུམོ་ཅིག་འཐོན་ཡི་སླབ་སྟེ་ཏེ་བུམོ་འདི་གིས་འདི་ཐོབ་མ་ཚུགས་སླབ་སྟེ་མས། ཏེ་མོ་ད་གདོང་ཁར་ར་འཐོན་མ་ཚུགས་པར་ཨ་ནི་སྦེ་ར་སྡོད་ད་ནུག་ཟེར་བའི་གི་གནས་ཚུལ་བརྡ་ཁྱབ་འགྱོ་ནི་གི་ཉེན་ཁ་འདུག། ཏེ་བརྡ་ཁྱབ་འགྱོ་བའི་སྒང་ལས་ཏེ་གཞན་བུམོ་འདི་ཚུ་ཡང་ད་ཨིང་སྐད་ནང་འབད་བ་ཅིན་ཌིསི་ཀ་རེཇ་སླབ་མས་སྨོ་ལགས། དཔའ་ཞུམ་སྦེ་ལུས་རྒྱབ་ཁར་ལུས་ནི་གི་ཉེན་ཁ་འདུག་པ་ལགས། ཨ་ནི་འབདཝ་ལས་བརྟེན་ཏེ་ན་ཧིང་གནམ་ལོ་2022་ཀྱི་ནང་ལུ་ཡང་ཏེ་ང་བཅས་ར་མ་འོངས་པ་བུམོ་འདི་ཚུ་ལུ་དཔེ་སྟོན་ཅིག་འབད་ཚུགས་པ་ཅིན་ཟེར་མནོ་སྦེ་བཅའ་མར་གཏོགས་ཡི། ཏེ་བཅའ་མར་གཏོགསཔ་ད་ཐོབ་ཡང་ཐོབ་ཅི། ཏེ་ཐོབ་ད་ལུ་ཡང་ཏེ་གནམ་མེད་ས་མེད་ལཱ་ཁག་འདི་ང་བཅས་ར་བཅའ་མར་གཏོགས་པའི་སྐབས་ལུ་ལཱ་ཁག་ཐོནམ་མས་ལགས། བཅའ་མར་གཏོགསཔ་ད་ལུ་ལཱ་ཁག་འདི་འདི་ཝའི་ཨ་ནི་འདི་བུམོ་མོ་རེངམ་འདི་གིས་འདི་གོ་མི་ཆོདཔ་མས། ད་རྒཔོ་ཐོབ་སྟེ་འབད་རུང་རོགས་ཨ་ལོ་སྐྱེས་ཨ་ལོ་སྐྱེས་སྦེ་ཟླཝ་དྲུག་དྲུག་རེ་ཆུ་ཊི་སྡོད་པའི་སྒང་ལུ་ཏེ་ང་བཅས་རྒེད་འོག་ནང་ལུ་ཕན་ཐོགས་མི་ཚུགས། ང་བཅས་ར་ལཱ་ག་ཅི་ར་འབད་རུང་ནཱ་རང་གི་ཐད་ཁར་ལྷོདཔ་ད་ ཐོག་སྦེ་ལུས་འོང་མས་ཟེར་སླབ་སྦེ་སྤྲོ་མི་འདི་ཚུ་ཐོནམ་མས་པ་ལགས། ཨ་ནི་ཐོནམ་ད་ལུ་ཡང་ཏེ་ང་བཅས་ར་གིས་ད་གནས་སྐབས་བརྟན་སྦེ་ར་སླབ་ཅི་ལགས། ང་གིས་འབད་བ་ཅིན་ང་བཅས་མ་འོངས་པ་རང་གི་ཨམ་སྲུ་ཡང་ཡོད། རང་གི་ཨ་ཞེམ་ནུམོ་འདི་ཚུ་ཡང་གོ་སྐབས་བྱིན་དགོ། ཨ་ནི་འབདཝ་ད་ད་ཨ་ལོ་སྐྱེས་ཏེ་འབད་རུང་ང་གིས་ཆུ་ཊི་མ་སྡོད་པར་སྦེ་ར་ཕྱག་ཞུ་འོང་ཟེར་ཁས་བླངས་གསལ་བསྒྲགས་དེ་སྦེ་ར་འབད་འབད་བཅའ་མར་གཏོགས་ཡི་ལགས། ཏེ་ཁས་བླངས་གསལ་བསྒྲགས་དེ་སྦེ་འབད་འབད་བཅའ་མར་གཏོགས་སྦེ་འབདཝ་ད་ལུ་དེ་ལས་ཏེ་རྒཔོ་ཐོབ་སྦེ་ལོ་གཅིག་དེ་ཅིག་འགྱོཝ་ད་ཨ་ལོ་ཡང་ང་ར་སྐྱེས་ད་ཡི་ལགས། ཏེ་ཨ་ལོ་ཡང་རོགས་ཁ་བཏང་དོ་བཟུམ་སྦེ་ར་ཨ་ལོ་ཡང་སྐྱེས། ད་ཝའི་ད་ཨ་ལོ་ཕོ་ཉ་ཆ་ཅིག་ར་ང་ར་ཚ་གྱང་འདི་འོང་ཡི་ལགས། རོགས་ཧེ་མ་ལས་ར་ལཱ་འབད་མི་ཚུགས་ཟེར་ཁ་བཏང་སྟེ་ཨ་ནི་སྦེ་ར་འགྱོ་ནི་ཨིན་པས་སྨོ་ཟེར་མནོ་བསམ་འདི་བཏང་ཡི། ཚ་གྱང་ཡང་ལང་ཡི། ཨིན་དེ་ར་འབད་རུང་ཏེ་ཨ་ལོ་སྐྱེས་སྦེ་འབདཝ་ད་ཆུ་ཊི་ཡང་ཉིནམ་ལྔ་ཙམ་ཅིག་སྡོད་ཡི་ལགས། ཏེ་ཆུ་ཊི་ཉིནམ་ལྔ་སྡོད་སྦེ་ཏེ་རང་རྫོང་ཁག་གི་ནང་ལུ་ལཱ་འདི་ཚུ་འབད་དགོ་མི་འདི་ཚུ་ཡང་འབད། ཏེ་ཡིག་ཚང་ནང་ཡང་འོང་ཚུགས་སྦེ་ར་འབད་ཡི་ལགས། འདི་འབད་དགོ་མི་འདི་ཡང་ང་ར་རྩ་འགེངས་འབད་དགོ་མི་འདི་ཡང་ང་བཅས་མ་འོངས་པ་ང་བཅས་ར་ཨམ་སྲུ་འདི་ཚུ་གདོང་ཁར་འཐོན་ནི་གི་དོན་ལུ་འབད་ཨ་ནི་རྩ་འགེངས་སྦེ་ར་འབད་ཡི་ཟེར་ཞུ་ནི་ལགས། འདི་གི་ནང་དུ་ལས་ད་རུང་ང་ར་ན་རང་རྒེད་འོག་བཟུམ་ཅིག་ནང་འབད་བ་ཅིན་ཚོགས་པ་ཡང་འབུམ་གཅིག་ཡོད། ཏེ་ཚོགས་པ་ཡང་འབུམ་གཅིག་ཡོད་ཟེར་སླབ་ད་ང་ཨ་ལོ་སྐྱེས་ཚརཝ་ཅིག་མོ་ཡང་ཨ་ལོ་སྐྱེ་ནི་འབད་ཆི་ནུག་ལགས། ད་ང་བཅས་ནི་བསྟུན་གྲོས་འབད་ད་རུང་ཁྱོད་ཀྱིས་ཡང་ད་ཨ་ལོ་སྐྱེས་བཞག་སྦེ་ཝའི་ལཱ་མ་འབད་བ་འདི་མ་སྡོདཔ་མས། ད་མ་འོངས་པ་ལུ་ང་བཅས་འབུམ་འདི་ཚུ་ལུ་གནམ་མེད་ས་མེད་ཐོ་ཕོག་ནི་ཨིན་པས་ཟེར་ང་མོ་ལུ་ཡང་སླབ་ཅི། ཏེ་མོ་གིས་ཡང་ཏེ་རྩ་འགེངས་སྦེ་ལཱ་འདི་ཚུ་འབད་འབད་འབདཝ་ད་ཐོ་འདི་ག་ཅི་ལུ་ཡང་མི་ཕོག་པས་ལགས། ལཱ་འདི་ཚུ་ག་ཅི་ཡང་འབད་ཚུགས་པས། ཏེ་མ་འོངས་པ་ལུ་ད་འབུམ་འདི་ཚུ་བཅའ་མར་གཏོགས་དགོཔ་རེ་མནོ་བསམ་བཏང་མི་ཡོད་དེ་འབད་རུང་ཏེ་རང་གོ་སྐབས་མ་ཐོབ་པར་ཨིན་པས། གོ་སྐབས་ཐོབ་ར་ཐོབ་པ་ཅིན་འདི་རང་གི་འགན་ཁུར་ཅིག་ཕོག་ཞིནམ་ལས་འདི་ལཱ་འདི་ག་བཟུམ་ཡང་འབད་ཚུགས་པས་ཟེར། ཏེ་ཨམ་སྲུ་འདི་ཚུ་རྒྱབ་ཁར་མ་སྡོད་པར་གདོང་ཁར་འཐོན་སྦེ་ཏེ་གནམ་ལོ་2027གྱི་ས་གནས་གཞུང་གི་བཙག་འཐུ་གི་སྐབས་ལུ་ཏེ་བཅའ་མར་མངམ་སྦེ་འཐོན་འོང་ཟེར་མནོ་བའི་གི་རེ་བ་བསྐྱེད་དོ་ཟེར་ཞུ་ནི། གནམ་མེད་ས་མེད་བཀའ་དྲིན་ཆེ། ནཱ་གིས་གནམ་མེད་ས་མེད་ལེགས་ཤོམ་གསུངམ་ཨིན་མས་ལགས། ད་ད་རིས་ནཱ་ཏེ་ང་བཅས་ར་ན་རང་རྒེད་འོག་གི་རྒཔོ་གི་ཁ་ཐུག་ལས་གསུངམ་ཨིན་མས་ལགས། ད་རང་ཨམ་སྲུ་ཅིག་སྦེ་ད་འདི་ནང་ལུ་བཙག་འཐུ་ནང་ལས་གྲུབ། ཏེ་ན་རང་གི་ནཱ་ཏེ་རྒེད་འོག་གི་རྒཔོ་སྦེ་ཐོབ། དེ་ལས་རྒཔོ་སྦེ་ཐོབ་པའི་གི་ནམ་དུས་ལུ་ཏེ་ཕོ་ནང་ལུ་ཨ་ལུ་ཆ་ཨ་ལུ་ཅིག་སྐྱེས། ཨ་ལུ་སྐྱེ་བའི་སྒང་ལས་དེ་ལས་གཞན་དེ་བཞིན་གྱི་འབད་བ་ཅིན་ཟླཝ་དྲུག་དྲུག་རེ་ང་བཅས་ཀྱིས་ངལ་གསོ་ཐོབ་ཨིན་མས་ལགས། ཨིན་རུང་ད་རིས་ནཱ་ཁྲི་འཛིན་གྱི་ཁ་ཐུག་ལས་སྦེ་ད་འདི་ནང་ལུ་ངལ་གསོ་ཏེ་ཉིན་གྲངས་ལྔ་ཙམ་ཅིག་སྡོད་སྦེ་དེ་ལས་ཏེ་ལཱ་འདི་ཚུ་ག་ཅི་འབད་ནི་རུང་འདི་ནང་ལུ་འབད་ཡི་ཟེར་ཏེ་དེ་སྦེ་སླབ་སྦེ་འབདཝ་ད་ལུ་སྤྱིར་བཏང་འདི་གིས་གནམ་མེད་ས་མེད་ང་བཅས་ར་བློ་སྟོབས་བསྐྱེད་ཚུགས་པའི་གི་ཨམ་སྲུ་འདི་ཚུ་ལུ་ཏེ་ད་རིས་རྒྱབ་སྐྱོར་མོ་གི་ཁ་ཐུག་ལས་འབད་བ་ཅིན་འདི་ཚུ་དཀའ་ངལ་ག་ནི་ཡང་མི་འབྱུང་པས་ཟེར་ལཱ་ག་ཅི་འབད་རུང་འབད་ཚུགས་པས་ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་གེ་ལགས། ད་དྲི་བ་མཇུག་ཅིག་ནཱ་ད་རིས་ན་རང་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་མི་སེར་ཚུ་འཚོ་བ་སྐྱོང་ནི་གི་དོན་ལས་འབད་རུང་འདྲ་ཡང་ད་རྒེད་འོག་རེ་རེ་ནང་ལས་ཐོན་ཁུངས་རེ་རེ་ཐོནམ་ཨིན་མས་ལགས། ཨ་ནི་འབདཝ་ད་ད་རིས་ན་རང་རྒེད་འོག་བཟུམ་ཅིག་ནང་འབད་བ་ཅིན་ད་ང་བཅས་ར་གི་སོ་ནམ་གྱི་ཐོན་ཁུངས་ཅིག་ག་ཅི་ཅིག་ཏེ་ནཱ་ལས་ཕར་ཏེ་འབད་ཚུགས་དོ་ཟེར་མི་ཅིག་ལགས། ད་ན་རང་རྒེད་འོག་བཟུམ་ཅིག་ནང་འབད་བ་ཅིན་སོ་ནམ་གྱི་མཐུན་རྐྱེན་འབད་བ་ཅིན་གེ་ཛ་ཀེ་བ་ཨེ་མ་འདི་ཚུ་ཐོན་འོང་ལགས། ཨ་ནི་འབདཝ་ད་འདི་ནང་ལས་ཡང་ཏེ་ང་ར་གི་རྒེད་འོག་རེ་ལས་མཐུན་རྐྱེན་རེ་ཟེར་བཞག་ནི་ཡོད་པ་ལགས། ཨ་ནི་འབདཝ་ད་མཐུན་རྐྱེན་གྱི་ཐད་ཁར་ལྷོདཔ་ད་འདི་ང་གིས་ན་རང་གི་འབད་བ་ཅིན་ཨེ་མ་ཨིན་ཟེར་ཞུ་ནི་ལགས། ཏེ་ཨེ་མ་གི་ཐད་ཁར་ལྷོད་པ་ཅིན་ང་བཅས་ཀྱི་ལགས་ན་རང་རྒེད་འོག་ནང་ལས་འབད་བ་ཅིན་12མེ་ཊིག་ཊོན་འདི་ཅིག་ང་བཅས་ན་རང་རྒེད་འོག་ནང་ལས་ཐོན་དོ། ཏེ་ཨེ་མ་བཞག་དགོ་མི་གི་གནད་དོན་འདི་ཡང་ད་ཁོང་འདི་ཚར་གསུམ་སྦེ་ཐོན་འོང་ལགས། ང་གི་ན་རང་རྒེད་འོག་ནང་བཟུམ་ཅིག་འབད་བ་ཅིན་ད་ས་འདྲེས་ས་ནང་ལས་འབད་བ་ཅིན་འདི་དབྱིན་ཟླ་འབད་བ་ཅིན་དབྱིན་ཟླ་བཞི་པ་ལས་འགོ་བཟུང་ཨེ་མ་ཐོན་ནི་གི་འགོ་བཙུགས་འོང་ལགས། ཏེ་མ་ས་འདྲེས་ས་ནང་ལས་བཟོ་བ་ཅིན་ཏེ་བར་ན་སྐོམ་ཅིག་ནང་ལས་འབད་བ་ཅིན་ཏེ་དབྱིན་ཟླ་ལྔ་པ་དྲུག་པ་ལས་ཐོན་ནི་གི་འགོ་བཙུགས། དེ་ལས་ཡར་ཁ་ལོང་སླབ་མི་འདི་ས་ཡར་མཐོ་ས་སྦེ་འབད་ནི་འདི་གིས་ཏེ་ཁོང་གིས་འབད་བ་ཅིན་ད་ཨེ་མ་ལེནམ་འདི་ཐོན་སྦེ་དབྱིན་ཟླ་12པ་ཚུན་ཚོད་ར་སྡོད་འོང་། ཨ་ནི་འབདཝ་ད་ལུ་ཏེ་ཨེ་མ་གི་ཐད་ཁར་སྦེ་བཞག་པ་ཅིན་ཏེ་ཝན་རྒེད་འོག་ཝན་པོརོ་ཌག་སྦེ་བཞག་དགོ་མི་འདི་འདི་ཨིན་ཟེར་ཞུ་ནི་ལགས། འདི་ནང་ལས་ད་རུང་ད་ཀེ་བ་གི་ཐད་ཁར་ལྷོད་རུང་ཡང་ཀེ་བ་འདི་ཡང་སྒོར་ཅིག་ཏོག་ཏོ་སྦེ་ར་ཐོན་ཚུགསཔ་ཟེར་ཞུ་ནི་ལགས། ཏེ་ཀེ་བ་འདི་ཚུ་ཡང་ཏེ་ང་བཅས་ར་བཞག་ས་གི་ས་གོ་འདི་རུང་ཀོལཌ་སི་ཊོ་རེཇ་ཟེར་ཁ་གླིང་ནང་ཡང་རྐྱབ་ནུག། ཨིན་དེ་ར་འབད་རུང་འདི་ནང་བཞག་མ་དགོ་པར་སྦེ་ཏེ་ལ་ལུ་གིས་ཕུན་ཚོགས་གླིང་ནང་ཕྲང་སྟེ་གིས་འབག་འགྱོ་མི་ལ་ལུ་བསམ་རྫོང་ཧོར་ནང་བཙུགས་མི། ཏེ་གེ་ཛ་གི་ཐད་ཁར་ལྷོད་དེ་འབད་རུང་གེ་ཛ་གི་ཐད་ཁར་འདི་རུང་ཡང་ང་བཅས་ར་ཁང་པ་ནང་ལུ་འབག་སྦེ་ཁང་པ་ནང་ཡང་བཙོང་མི། དེ་ལས་ལ་ལུ་བྱ་འདི་ཚུ་ཁོང་ཁོང་ར་གིས་གསོ་སྦེ་འདུག། ཏེ་བྱ་གི་ལྟོ་སྦེ་ར་གེ་ཛ་འདི་ཚུ་དེ་སྦེ་བྱིན་སྦེ་ཏེ་དེ་སྦེ་ར་ནི་འབད་འབད་ཡོད་ཟེར་ཞུ་ནི་ལགས། ན་རང་རྒེད་འོག་གི་ཐད་ཁར་ལྷོདཔ་ད་ལུ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ཏེ་དོན་ཚན་གཙོ་བོ་ར་ད་རིས་ང་བཅས་ར་ས་གནས་གཞུང་གི་གནས་སྟངས་ནང་ལུ་ཏེ་ད་རིས་ང་བཅས་ར་འཆར་དངུལ་དང་བསྟུན་ཏེ་གིས་སྦེ་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། ད་རིས་རྒེད་འོག་ནང་ལུ་ད་མཐུན་རྐྱེན་འདི་ཚུ་ག་དེ་སྦེ་ཡོདཔ་ཨིན་ན། ཏེ་ད་རིས་ང་བཅས་ཀྱི་དྲི་ལན་གྱི་ལས་རིམ་འདི་ཏེ་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ན་རང་རྒེད་འོག་ནང་ལས་སྦེ་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་འཛིན་མཐའ་རིག་སློབ་སྡེ་དང་འགྲེམས་སྟོན་སྡེ་ཚན་གཉིས་ཀྱིས་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་23པའི་གྲུབ་འབྲས་སྙན་ཞུ་གསལ་བསྒྲགས་འབདཝ་ཨིན་མས། དུས་ཅི་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་23པའི་ནང་དབྱེ་ཁག་དྲུག་གི་ནང་ལུ་འགྲན་བསྡུར་འགོ་འདྲེན་འཐབ་ཡོདཔ་ཨིན་མས། ལོ་ལྟར་འགྲན་བསྡུར་ལས་རིམ་འདི་ཡང་འབྲུག་གཞུང་དང་མིས་ཊར་ཨེནཌ་མི་སེས་ཨེ་ལེན་བེ་ཐེལ་གྱིས་མ་དངུལ་རྒྱབ་སྐྱོར་འབད་དེ་མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་འགོ་འདྲེན་འཐབ་ཡོདཔ་ད་དབྱེ་ཁག་མ་འདྲཝ་ཚུ་ལས་རྒྱལ་ཁ་ཐོབ་མི་ཨང་དང་པ་ལུ་དངུལ་རྐྱང་གི་གསེར་འབུམ་གཅིག་དང་སྟོང་ཕྲག་21་དང་ཨང་གཉིས་པ་ལུ་སྟོང་ཕྲག་65། དེ་ལས་ཨང་གསུམ་པ་ལུ་སྟོང་ཕྲག་32,500་རེ་ཡོད་ཟེར་ཨིན་མས། དབྱེ་ཁག་ཚུ་གི་ནང་ལས་རྒྱལ་ཁ་ཐོབ་མི་ཚུ་ཡང་སྒོ་གི་དབྱེ་ཁག་ནང་ལུ་བཀྲ་ཤིས་སྒང་རྫོང་ཁག་ལས་བཟོ་བཀོདཔ་འཕྲིན་ལས་དཔལ་མོ་དང་བཀྲ་ཤིས་གཡང་རྩེ་རྫོང་ཁག་ལས་ཐག་འཐག་མི་བྱང་ཆུབ་མོ་གིས་ཨང་དང་པ་དང་ཨང་གཉིས་པའི་ནང་ལུ་ལྷུན་རྩེ་རྫོང་ཁག་ལས་བཟོ་བཀོདཔ་བཀྲ་ཤིས་གཡུ་སྒྲོན་དང་ལྷུན་རྩེ་རྫོང་ཁག་ལས་ཐག་འཐག་མི་སངས་རྒྱས་ཆོས་སྒྲོན་གཉིས་ཀྱིས་ཐོན་ནུག། ཨང་གསུམ་པའི་ནང་ལུ་འབད་བ་ཅིན་བཀྲ་ཤིས་སྒང་རྫོང་ཁག་ལས་བཟོ་བཀོདཔ་འཕྲིན་ལས་དཔལ་མོ་དང་བཀྲ་ཤིས་གཡང་རྩེ་ལས་ཐག་འཐག་མི་ཚེ་རིང་མོ་གིས་ཐོན་ནུག། ཀི་རེའི་དབྱེ་ཁག་ནང་ལུ་ཨང་དང་པ་འདི་གསར་སྤང་རྫོང་ཁག་ལས་བཟོ་བཀོདཔ་པདྨ་ཆོས་སྒྲོན་དང་ཐག་འཐག་མི་ལྷུན་རྩེ་རྫོང་ཁག་ལས་ཨུ་རྒྱན་དབང་མོ་གིས་ཐོན་ཡོདཔ་ད་བཀྲ་ཤིས་སྒང་རྫོང་ཁག་ལས་ཨིན་མི་བཟོ་བཀོདཔ་འཕྲིན་ལས་དཔལ་མོ་དང་ཐག་འཐག་མི་བཀྲ་ཤིས་གཡང་རྩེ་ལས་དབང་མོ་གིས་ཨང་གཉིས་པ་ཐོན་ཡོདཔ་ཨིན་མས། ཨང་གསུམ་པའི་ནང་ལུ་འབད་བ་ཅིན་ཧཱ་རྫོང་ཁག་ལས་ཀརྨ་བཟངམོ་གིས་ཐོན་ནུག། ཚེམ་དྲུབ་ཀྱི་དབྱེ་ཁག་ནང་ལུ་བཀྲ་ཤིས་གཡང་རྩེ་ལས་བདེ་ཆེན་མཚོ་མོ་གིས་ཨང་དང་པ་ཐོན་ཡོདཔ་ད་ཨང་གཉིས་པ་འདི་དབང་འདུས་ཕོ་བྲང་རྫོང་ཁག་ལས་ནོར་བུ་དེ་ལས་སྤ་རོ་རྫོང་ཁག་ལས་སྒྲོན་དཀར་གྱིས་ཨང་གསུམ་པ་ཐོན་ནུག། ལྷ་བྲིས་ཀྱི་དབྱེ་ཁག་ནང་ལུ་དབང་འདུས་ཕོ་བྲང་རྫོང་ཁག་ལས་བཟོ་བཀོདཔ་སངས་རྒྱས་བསྟན་འཛིན་དང་ལྷ་བྲིསཔ་ཉིམ་རྡོ་རྗེ་གིས་ཨང་དང་པ་དང་བཀྲ་ཤིས་གཡང་རྩེ་ལས་ཚེ་རིང་རྣམ་རྒྱལ་གྱིས་ཨང་གཉིས་པ་དེ་ལས་ཨང་གསུམ་པ་འདི་རྩི་རང་རྫོང་ཁག་ལས་པདྨ་རྒྱལ་མཚན་གྱིས་ཐོན་ནུག། དེ་བཟུམ་སྦེ་པར་བརྐོ་ནི་ནང་ལུ་འབད་བ་ཅིན་ཨང་དང་པ་འདི་སྤུ་ན་ཁ་ལས་ཕུརབ་ཚེ་རིང་དང་བཀྲ་ཤིས་སྒང་རྫོང་ཁག་ལས་ཡེ་ཤེས་དངོས་གྲུབ་ཀྱིས་ཐོན་ཡོདཔ་ཨིན་མས། དེ་བཟུམ་སྦེ་མཇུག་ར་འཇིམ་བཟོ་གི་དབྱེ་ཁག་ནང་ལུ་འབད་བ་ཅིན་བསམ་གྲུབ་ལྗོངས་མཁར་ལས་རྡོ་རྗེ་མཁའ་འགྲོ་གིས་ཨང་དང་པ་ཐོན་ཡོདཔ་ཨིན་མས། ཨང་གཉིས་པའི་ནང་ལུ་འབད་བ་ཅིན་བུམ་ཐང་ལས་ཡེ་ཤེས་ཆོས་འབྱོར་དང་པདྨ་དགའ་ཚལ་ལས་བསོད་ནམས་རྡོ་རྗེ་གིས་ཨང་གསུམ་པ་ཐོན་ནུག། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་སྡེ་དང་རྒྱབ་རྟེན་དེ་ལས་བོང་སྡེ་གི་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏོགས་འབད་མི་དེ་གིས་རང་སོའི་བསམ་འཆར་ཚུ་བཀོད་དེ་སྤ་རོ་རྫོང་ཁག་ཡར་རྒྱས་གཏང་ནི་ལུ་ཁེ་ཕན་འབྱུང་འོང་ཟེར་ཨིན་མས། དེ་ཡང་ཚོང་སྡེ་དང་རྒྱབ་རྟེན་གྱི་དོན་ལུ་འབད་བ་ཅིན་སྤྱི་ཟླ་4པའི་སྤྱི་ཚེས་29་དྲོ་པ་ཆུ་ཚོད་9:30ལས་ཉིནམ་ཆུ་ཚོད་12:30ཚུན་ཝང་ཅ་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་དང་བོང་སྡེ་གི་དོན་ལུ་ཨིན་པ་ཅིན་སྤྱི་ཟླ་5པའི་སྤྱི་ཚེས་6་དྲོ་པ་ཆུ་ཚོད་9:30ལས་ཉིནམ་ཆུ་ཚོད་12:30ཚུན་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་ཐིམ་ཕུག་ལྕང་གླིང་མི་ཐང་ནང་ལུ་འབྲུག་བཟོ་སྐྲུན་ཚོགས་པ་གིས་སྤྱི་ཟླ་4པའི་སྤྱི་ཚེས་25ལས་28ཚུན་འགོ་འདྲེན་འཐབ་མི་བཟོ་སྐྲུན་འགྲེམས་སྟོན་ནང་ལུ་འབྲེལ་གཏོགས་འབད་དོ་ཟེར་ཨིན་མས། དེ་གི་སྐབས་ལུ་ཨི་སུ་ཛུ་ཕེ་ལེཊ་ཌེཀ་དང་ཨེསི་ཀེབ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བྱིན་དོ་ཟེར་ཨིན་མས། ཕེ་ལེཊ་ཌེཀ་བཟུམ་ཅིག་འབད་བ་ཅིན་གོང་ཚད་མར་ཕབ་འབད་དེ་ར་ཕུལ་དོ་ཡོདཔ་མ་ཚད་ཆ་ཤས་རེན་གཱཌ་དེ་ལས་ཐིམ་ཕུག་ནང་འཁོད་ཨིན་པ་ཅིན་སྐྱེལ་སྤྲོད་ཀྱི་ཞབས་ཏོག་རིན་མེད་སྟོང་པ་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཨེསི་ཀེབ་ཨིན་པ་ཅིན་ལོ་གཅིག་གི་ཀོམ་པི་རི་ཧེན་སིབ་ཨིན་ཤུ་རེནསི་དེ་ལས་སོཕཊ་ཨེལ་ཨི་ཌི་ཀེན་ཝཱས་ཀ་ཝར་ཡང་ན་ཕོག་ལའིཊ་རིན་མེད་སྟོང་པ་སྦེ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་ཐིམ་ཕུག་ལྕང་གླིང་མི་ཐང་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིནམ་ད་དམིགས་བསལ་གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་4པའི་སྤྱི་ཚེས་25ལས་28ཚུན་ཨིནམ་ལས་ཚ་ངེས་བསྟེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་ལུ་འབད་བ་ཅིན་17884057་དང་77764620་དེ་ལས་ཕུན་ཚོགས་གླིང་ལུ་ཨིན་པ་ཅིན་17980569་དང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སློབ་དཔོན་ཚབ་མ་གཅིག་དང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ་དེ་ལས་ཐབ་ཚབ་18ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚུད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://jobs.rcsc.gov.bt ནང་ལུ་སྤྱི་ཟླ་5པའི་སྤྱི་ཚེས་2ཀྱི་ནང་འཁོད་བཙུགས་གནང་ཟེར་ཨིན་མས། གློག་ལྡན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་བི་ཝའི་ཌི་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། བི་ཝའི་ཌི་སིལ་འདི་ཚད་གཞི་ཀི་ལོ་མི་ཊར་460དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་གནས་ཚུལ་གཙོ་དོན། ཡུ་རོབ་རྒྱལ་ཚོགས་ཀྱིས་ནངས་པ་གནངས་ཚེ་འབྲུག་གི་དོན་ལུ་བེལ་ཇི་ཡམ་གྱི་ཏེ་རྒྱལ་ས་བྷྲུ་སེལསི་ལུ་སྦེ་ཚོང་འབྲེལ་གྱི་གྲོས་འཛོམས་ཅིག་འགོ་འདྲེན་འཐབ་ནི་གི་ལས་འགུལ་ཡོདཔ་སྦེ་གསལ་བསྒྲགས་འབད་ནུག། གསོ་བའི་ལྷན་ཁག་གིས་འཛམ་གླིང་གསོ་བའི་གི་ཚོགས་པ་ལུ་འབྲུག་རྒྱལ་ཁབ་འདི་ཚད་ནད་མེད་པའི་གི་རྒྱལ་ཁབ་ཅིག་སྦེ་ངོས་སྦྱོར་གནང་དགོ་པའི་གི་ཞུ་བ་ཕུལ་ནུག། ཨ་ལོ་ཚུ་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་བལྟ་མི་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནི་གི་དོན་ལུ་གསོ་བའི་ལྷན་ཁག་གིས་ལས་སྡེ་སྤྱི་བསྡོམས་ཀྱི་ཐབས་ལམ་ཅིག་འགོ་བཙུགས་ནི་གི་ལས་འགུལ་འདུག། གནས་ཚུལ་ཁ་གསལ་སྦེ་ཞུ་གེ། ཡུ་རོབ་རྒྱལ་ཚོགས་ཀྱིས་ནངས་པ་གནངས་ཚེ་འབྲུག་གི་དོན་ལུ་བེལ་ཇི་ཡམ་གྱི་རྒྱལ་ས་བྷྲུ་སེལསི་ལུ་སྦེ་ཚོང་འབྲེལ་གྱི་གྲོས་འཛོམས་ཅིག་འགོ་འདྲེན་འཐབ་ནི་ལས་འགུལ་ཡོདཔ་སྦེ་གསལ་བསྒྲགས་འབད་ནུག། དེ་ཡང་ཡུ་རོབ་རྒྱལ་ཚོགས་ཀྱིས་འབྲུག་ལུ་ཏེ་སླར་འབྱུང་ནུས་ཤུགས་དང་ལམ་སྲོལ་ཚུ་མ་རྩ་ཏེ་གཞི་བཙུགས་འབད་ནི་གི་འོས་འབབ་ཡོད་མི་ལས་དོན་གཙོ་བོ་ཨིནམ་སྦེ་ངོས་འཛིན་འབད་བའི་གི་ཤུལ་ལུ་ཨིན་མས། ཡུ་རོབ་རྒྱལ་ཚོགས་ཀྱི་འཐུས་མི་སྡེ་ཚན་འདི་གིས་སླབ་མི་ནང་ལུ་གྲོས་འཛོམས་འདི་ནང་ལུ་ཡུ་རོབ་ཀྱི་མ་རྩ་བཙུགས་མི་ཚུ་རྒྱལ་ཁབ་ནང་འཁོད་ཀྱི་ཚོང་པ་ཚུ་དང་ཕྱད་བཅུག་ཞིནམ་ལས་ཏེ་འབྲུག་གི་སྒེར་སྡེ་སྒྲིང་སྒྲིང་བཟོ་ནི་གི་རྩིས་རྐྱབ་དོ་ཟེར་ཨིན་མས། འཐུས་མི་སྡེ་ཚན་འདི་གིས་འབྲུག་གི་དོན་ལུ་ཚོང་འབྲེལ་གྲོས་འཛོམས་ཅིག་ཚོགས་ནི་ཨིན་པའི་སྐོར་ལས་ད་རིས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསལ་བསྒྲགས་འབད་ཡི། ཏེ་སྡེ་ཚན་འདི་ཡང་རྒྱལ་ཁབ་ནང་ཡུ་རོབ་རྒྱལ་ཚོགས་དང་འབྲུག་གི་བར་ན་ལོ་ལྟར་གྲོས་བསྟུན་ཞལ་འཛོམས་ཐེངས་13པའི་དོན་ལུ་འོང་ཡོདཔ་ཨིན་མས། སྡེ་ཚན་འདི་གིས་ཧེ་མ་ལས་འགོ་འདྲེན་འཐབ་མི་ལས་འགུལ་ཚུ་ཡི་གྲུབ་འབྲས་བསྐྱར་ཞིབ་འབད་ཡོདཔ་མ་ཚད་མཉམ་འབྲེལ་གྱི་ལས་དོན་གསརཔ་ཚུ་ནང་ཤུལ་ལས་འགོ་འདྲེན་འཐབ་ནི་ཨིན་མི་གོང་འཕེལ་གྱི་ལས་འགུལ་ཚུ་གི་སྐོར་ལས་བསྟུན་གྲོས་འབད་ནུག། འཆར་གཞི་ཚུ་གི་གྲས་ལས་གཅིག་ཚོང་འབྲེལ་གྱི་གྲོས་འཛོམས་འདི་ཨིན་མས། ཏེ་ཡུ་རོབ་རྒྱལ་ཚོགས་དང་འབྲུག་གི་བར་ན་དོན་གཅོད་ཀྱི་མཐུན་ལམ་གཞི་བཙུགས་འབད་དེ་དུས་ཅི་གི་ལོ་40འཁོརཝ་ཨིན་མས། ཡུ་རོབ་རྒྱལ་ཚོགས་ཀྱི་ཨེ་ཤི་ཡ་པེ་སི་ཕིག་གི་འཛིན་སྐྱོང་མདོ་ཆེན་འོགམ་པའོ་ལ་པེམ་པ་ལོ་ནི་གིས་སླབ་མི་ནང་གནས་སྐབས་འདི་གུ་འབྲུག་པའི་དབང་འཛིན་ཚུ་དང་ཕྱག་ཁ་སླབ་པའི་སྒང་ར་ཡོད་ཟེར་བཤད་ཅི། During this week, we discuss with the authorities. ད་རིས་ཀྱི་བདུན་ཕྲག་ནང་དབང་འཛིན་ཚུ་དང་གཅིག་ཁར་འབྲུག་ལུ་ཡུ་རོབ་ཀྱི་མ་རྩ་བཙུགས་མིའི་གྱངས་ཁ་ཡར་སེང་འབད་ནིའི་འོས་འབབ་ཚུ་གི་སྐོར་ལས་བསྟུན་གྲོས་འབད་ཡི། ང་བཅས་ཀྱི་ཁ་ཐུག་ལས་བྷྲ་སེལསི་ལུ་ཚོང་འབྲེལ་གྱི་གྲོས་འཛོམས་ཅིག་འགོ་འདྲེན་འཐབ་ནི་སྦེ་ཨིན། དེ་བཟུམ་མའི་གྲོས་འཛོམས་ཚུ་ཡུ་རོབ་ཀྱི་རྒྱལ་ས་ལྟེ་བ་དག་པ་ཅིག་ནང་འགོ་འདྲེན་འཐབ་ཚུགསཔ་སྦེ་འབད་ནི་གི་རྩིས་ཨིན། དེ་གི་ཁ་གསལ་ཚུ་དབང་འཛིན་ཚུ་དང་གཅིག་ཁར་བསྟུན་གྲོས་འབད་དོ། We are still discussing the details with the authority. མོ་གིས་འབད་བ་ཅིན་འབྲུག་ལུ་སྒེར་སྡེ་སྒྲིང་སྒྲིང་བཟོ་ནིའི་དོན་ལུ་མ་རྩ་བཙུགས་མི་ཚུ་དག་སྣང་བསྐྱེད་ཚུགསཔ་སྦེ་བཟོ་ཚུགས་པའི་རེ་བ་འདུག། ཏེ་གྲོས་འཛོམས་འདི་ནང་འབྲུག་གི་ཁ་ཐུག་ལས་རྒྱལ་ཁབ་ཀྱི་མ་རྩ་གཞི་བཙུགས་ཀྱི་སྲིད་བྱུས་ཚུ་དང་གོ་སྐབས་ཚུ་གསལ་ཞུ་འབད་ནི་ཨིན་མས། We will invite a number of company. We are still in the process of finalize the list. And then ང་བཅས་ཀྱིས་ཚོང་སྡེ་ལེ་ཤ་ཅིག་ར་འབོ་ནི་སྦེ་ཨིན། ད་ལྟོ་ཐོ་འདི་ཐག་བཅད་བཟོ་བའི་སྒང་ཨིན། གྲོས་འཛོམས་འདི་གི་ཤུལ་ལས་འབྲུག་ལུ་གཙོ་རིམ་སྦེ་ཡོད་མི་ལས་དོན་ཚུ་ནང་མ་རྩ་བཙུགས་མི་ཚུ་ལུ་གོ་སྐབས་གསརཔ་ཐོབ་པའི་རེ་བ་ཡོད། Opportunity for investor and good investors. ཡུ་རོབ་རྒྱལ་ཚོགས་ཀྱི་འཐུས་མི་སྡེ་ཚན་འདི་གིས་སླབ་མི་ནང་གྲོས་འཛོམས་འདི་འབྲུག་གི་གོང་འཕེལ་གྱི་དམིགས་ཡུལ་ཚུ་དང་མཐུན་པའི་ཡུན་རིང་གི་མཉམ་འབྲེལ་འགོ་བཙུགས་ནི་དང་གོ་སྐབས་གསརཔ་བཟོ་ནི་གི་དོན་ལུ་མདུན་ལམ་ཅིག་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་ལུ་གངས་རི་ཧ་ཛེལ་ལས་འགུལ་གྱི་དོན་ལུ་ཡུ་རོབ་རྒྱལ་ཚོགས་ཀྱིས་ཡུ་ཨེསི་ཌོ་ལར་ས་ཡ་7.9 མ་ལངམ་ཅིག་བསྡུ་ཡོདཔ་ཨིན་མས། ཏེ་ཁ་ཙ་རྒྱལ་ས་ལུ་ལས་རིམ་ཅིག་འགོ་འདྲེན་འཐབ་ས་ལུ་གངས་རི་ཧ་ཛེལ་ལས་འགུལ་ནང་ལུ་མ་རྩ་གཞི་བཙུགས་འབད་མི་འོང་བཅུག་ནི་གི་དོན་ལུ་འབྲུག་གི་ཁ་ཐུག་ལས་ཡུན་བརྟན་གོང་འཕེལ་ལུ་གཙོ་རིམ་བཟུང་དོ་ཡོད་པའི་གི་སྐོར་ལས་སླབ་ནུག། འབྲུག་དང་རྒྱ་གར་ལུ་ཡུ་རོབ་རྒྱལ་ཚོགས་ཀྱི་མཉམ་འབྲེལ་འགོ་འཛིན་དང་འཁྲིལཝ་ད་ལས་འགུལ་འདི་རང་བཞིན་གནས་སྟངས་ལུ་ཕན་པ་ཡོདཔ་ལས་ཏེ་མ་དངུལ་བསྡུ་ནི་ནང་ལུ་ཕན་ཐོགས་ཅི་ཟེར་ཨིན་མས། འབྲུག་དང་རྒྱ་གར་ལུ་ཡུ་རོབ་རྒྱལ་ཚོགས་ཀྱི་མཉམ་འབྲེལ་འགོ་འཛིན་གྱིས་སླབ་མི་ནང་ལས་འགུལ་འདི་གིས་མི་སྡེ་དཔལ་འབྱོར་གོང་འཕེལ་དང་གཅིག་ཁར་ལུ་མཐའ་འཁོར་གནས་སྟངས་ཉམས་སྲུང་འབད་ནི་ལུ་ཡང་གཙོ་བོ་སྟོན་འོང་ཟེར་བཤད་ཅི། ཏེ་དེ་ཡང་ཞིང་སྟོངམ་ཡོད་མི་ཚུ་ནང་ལུ་ཤིང་བཙུགས་ཏེ་སྦེ་ས་གཞི་ལེགས་ཤོམ་སྦེ་ལོངས་སྤྱོད་ཚུགས་ནི་ཨིནམ་མ་ཚད་སོ་ནམ་པ་ཚུ་ལུ་ཡང་ཁེ་ཕན་འོང་ཟེར་ཨིན་མས། When you plant the hazelnut trees, it will store carbon and it will ཧ་ཛེལ་ཤིང་འདི་བཙུགསཔ་ད་ལུ་དེ་གིས་ཕན་པ་ལེ་ཤ་ར་ཡོད། ཏེ་མཐའ་འཁོར་གནས་སྟངས་ལུ་གཙོ་བོ་སྟོན་དགོཔ་འདི་ཡང་ཁག་ཆེ། ང་བཅས་ཀྱི་སྐུ་ཚབ་དང་ཡིག་ཚང་ལྟེ་བ་གི་འཛིན་སྐྱོང་མདོ་ཆེན་འོགམ་གིས་དེ་བཟུམ་མའི་ལས་འགུལ་འདི་ད་རེས་འགོ་དང་པ་ཨིན་ཟེར་སླབ་དེས། ཏེ་འབྲུག་ལུ་ད་རེས་གངས་རི་ཧ་ཟེལ་ལས་འགུལ་འདི་འཛམ་གླིང་ནང་ར་འགོ་དང་པ་ཨིན། That this is the very first operation of this kind. འབྲུག་རྒྱལ་ཁབ་འདི་ཚད་ནད་མེད་པའི་རྒྱལ་ཁབ་ཅིག་སྦེ་བཟོ་ནི་གི་དོན་ལུ་གྲ་སྒྲིག་ཚུད་དེ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་འཛམ་གླིང་གསོ་བའི་ཚོགས་པ་ལུ་འབྲུག་རྒྱལ་ཁབ་འདི་ཚད་ནད་མེད་པའི་གི་རྒྱལ་ཁབ་ཅིག་ཨིནམ་སྦེ་ངོ་སྦྱོར་གནང་ནི་གི་དོན་ལུ་ཁ་ཙ་ཁ་ཉིནམ་ཅིག་ཁར་ལུ་ཞུ་ཡིག་ཕུལ་ཏེ་ཡོདཔ་ཨིན་མས། ཏེ་རྒྱལ་ཁབ་ཅིག་ཚད་ནད་མེད་པའི་གི་རྒྱལ་ཁབ་སྦེ་གསལ་བསྒྲགས་འབད་ནི་གི་དོན་ལུ་རྒྱལ་ཁབ་འདི་ནང་ལུ་ལོ་གསུམ་བརྗེཝ་བརྗེ་ས་ར་ནང་འཁོད་ལས་ཚད་ནད་མ་ཐོན་པར་སྡོད་དགོཔ་ཨིན་མས། འབྲུག་ལུ་ནང་འཁོད་ལས་ཚད་ནད་མ་ཐོན་པར་ལོ་གསུམ་ཚང་ཡོདཔ་ལས་ཁྱད་ཚད་འདི་གྲུབ་ཡོདཔ་ཨིན་མས། ཏེ་གནད་དོན་འདི་གི་སྐོར་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བསོད་ནམས་གཡུ་སྒྲོན་གྱིས་གསོ་བའི་ལྷན་ཁག་གི་འབུ་གཉན་ཅན་གྱི་ནད་རིགས་ལས་ཚན་གྱི་ཏེ་ལས་རིམ་གཙོ་འཛིན་འགོ་དཔོན་བདེ་སྐྱིད་གཡང་འཛོམས་དང་གཅིག་ཁར་ཁ་གསལ་སྦེ་དྲི་བ་དྲིས་ལན་འབད་མི་གི་ལས་རིམ་འདི་ཕུལ་གེ་ལགས། ད་དྲི་བ་དང་པ་འདི་ར་ལགས། ད་ང་བཅས་རྒྱལ་ཁབ་ནང་ལུ་འབད་བ་ཅིན་ལགས་ཚད་ནད་མེདཔ་སྦེ་བཟོ་ནི་གི་གནས་ཚད་འདི་ག་དེམ་ཅིག་ལུ་ལྷོད་དེ་ཡོད་ག་ཟེར་ལགས། ལགས་ལགས། ད་ང་བཅས་ཀྱི་ད་ཚད་ནད་འདི་ཏེ་ད་མེདཔ་སྦེ་རྩ་མེད་བཏང་ནི་གི་ཏེ་གནས་སྟངས་འདི་ད་ལྟོ་ལེགས་ཤོམ་སྦེ་ར་ཡོད་ཟེར་ཞུ་དོ། ཏེ་ང་བཅས་ཀྱི་སྤྱི་ལོ་2021དབྱིན་ཟླ་11པ་ལས་ཏེ་ང་བཅས་ཀྱི་ཏེ་ནང་འཁོད་ལས་ཐོན་མི་གི་ཚད་ནད་འདི་མེདཔ་སྦེ་ཏེ་ཐོན་ཏེ་ཡོད། ཏེ་ལོ་གསུམ་ཟེར་མི་འདི་ང་བཅས་ཀྱི་ཏེ་ནང་འཁོད་ལས་ཐོན་མི་གི་ཚད་ནད་འདི་ཏེ་མེདཔ་སྦེ་ར་ཏེ་ཡོད་ཟེར་ཞུ་ནི། ཏེ་འདི་ང་བཅས་ཀྱི་ད་རྩ་མེད་བཏང་ནི་གི་ལག་ཁྱེར་འདི་ཡང་ཏེ་ང་བཅས་ཀྱི་WHO་ལས་ཏེ་མགྱོགས་པ་ར་ཐོབ་ནི་གི་ཏེ་ལཱ་ཁག་དང་ཏེ་ལཱ་འདི་ཚུ་ང་བཅས་ཀྱིས་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ད་དམིགས་བསལ་གྱིས་ལགས་ཚད་ནད་ཀྱི་ནད་གཞི་ཚུ་འབད་བ་ཅིན་ལགས་ས་མཚམས་ཀྱི་ས་གོ་ནང་ལུ་ལགས་ལོག་ཕྱིན་ནི་ལས་བཀག་ནི་གི་དོན་ལས་ད་ཐབས་ལམ་ཚུ་ག་དེ་སྦེ་ར་སྒྲིག་སྟེ་ཡོད་ག་ཟེར་ལགས། ཏེ་གཅིག་འདི་དང་པམ་འདི་ང་བཅས་ཀྱིས་ད་ངོ་མ་ར་ཏེ་མགྱོགས་པ་ཨ་ནི་དུས་ཚོད་ཁར་ལུ་བརྟག་དཔྱད་འབད་ནི་དང་ཏེ་སྨན་བཅོས་འབད་ནི་ཨ་ནི་འདི་ཨིན་མས་པ་ལགས། ཏེ་ཨ་ནི་གི་དོན་ལས་ང་བཅས་ཀྱི་གསོ་བའི་གི་ལས་བྱེདཔ་འདི་ཚུ་ལུ་ཏེ་སྦྱོང་བརྡར་འདི་ཚུ་འབད་དེ་ར་ཡོད། དེ་ནང་དེ་ཉིད་ལས་ང་བཅས་ཀྱི་ད་སྒྲིག་གཞི་དང་ཏེ་ལམ་སྟོན་འདི་ཚུ་ཡང་ཏེ་བསྐྱར་ཞིབ་འབད། དེ་ལས་ང་བཅས་ཀྱི་WHO་གི་ལམ་ལུགས་དང་འཁྲིལ་ཏེ་ཏེ་ང་བཅས་ཀྱིས་ཏེ་བསྐྱར་ཞིབ་འབད་དེ་ར་ཡོད་ཟེར་ཞུ་ནི་ལགས། དེ་ལས་སོ་སོ་འདི་ཏེ་ང་བཅས་ག་ཅི་ཡོདཔ་སྨོ་སླབ་པ་ཅིན་ང་བཅས་ཀྱི་prevention strategies ཟེར་སླབ་སྦེ་ང་བཅས་ཀྱི་ད་ཚད་ནད་ཀྱི་ཉེན་ཁ་ཆེ་བའི་ས་གོ་འདི་ཚུ་ནང་ལས་ཕར་ང་བཅས་ཀྱིས་གསེར་རི་འདི་ཚུ་བཀྲམ་སྤེལ་འབད། དེ་ལས་འབུཔ་བསད་ནི་གི་སྨན་རིགས་འདི་ཚུ་གཏོར། ཏེ་འདི་ཚུ་ང་བཅས་ཀྱིས་ལཱ་འདི་ཚུ་འབད་དང་འབད་བཞིན་དུ་ར་ཡོད། དེ་ལས་ང་བཅས་ཀྱིས་གཞན་མི་འདི་ག་ཅི་འབད་དེ་ཡོད་སླབ་པ་ཅིན་ད་ང་བཅས་ཀྱིས་ནཱ་གིས་གསུང་དོ་བཟུམ་སྦེ་cross border malaria transmission ཟེར་སྨོ་ལགས། ང་བཅས་ཀྱི་ད་མར་ས་མཚམས་རྒྱ་གར་གྱི་ས་མཚམས་དང་གཅིག་ཁར་ལུ་ཏེ་གནམ་མེད་ས་མེད་ང་བཅས་ཀྱི་ཉེན་ཁ་ཡོདཔ་ལས་ཏེ་མར་ལས་ཚད་ནད་འདི་ཏེ་ང་བཅས་ཀྱི་རྒྱལ་ཁབ་ནང་འཁོད་ནང་ལུ་སྤེལ་ནི་གི་ཉེན་ཁ་ཡོདཔ་ལས་ཏེ་འདི་དང་བསྟུན་ཏེ་སྦེ་གི་ང་བཅས་ཀྱི་མཉམ་འབྲེལ་གྱི་ཞལ་འཛོམས་འདི་ཚུ་ཏེ་འབད་དེ་ཡོད། དེ་ལས་སྤྱི་རུབ་ཀྱི་ཐོག་ལས་ཏེ་ང་བཅས་ཀྱི་བཀག་འཛིན་དང་ཏེ་གནས་སྐབས་གཞན་མི་འདི་ཚུ་ཏེ་སྤྱི་རུབ་ཀྱི་ཐོག་ལས་ལཱ་འདི་ཚུ་ང་བཅས་ཀྱིས་འབད་དེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ཏེ་ད་ཚད་ནད་རྩ་མེད་བཏང་ནི་གི་དོན་ལུ་ལགས་མི་སྡེ་འབྲེལ་གཏོགས་དང་ཏེ་མི་མང་གསོ་བའི་ལས་རིམ་གྱིས་ག་ཅི་ར་ད་ལག་ལེན་འཐབ་ཅི་ག། ད་ང་བཅས་ཀྱི་ཚད་ནད་འདི་ཏེ་བཀག་འཛིན་འབད་ནི་གི་དོན་ལས་ཏེ་མི་སྡེ་གི་རྒྱབ་སྐྱོར་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ང་བཅས་ཀྱི་ད་ས་གནས་གཞུང་གི་འགོ་ཁྲིདཔ་འདི་ཚུ་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་ཚུ་སྤེལ། ཏེ་ཁོང་ལས་ང་བཅས་ཀྱིས་ད་འདི་ཚུ་བཀག་འཛིན་འབད་ནི་གི་རྒྱབ་སྐྱོར་འདི་ཚུ་ཏེ་ཞུ་སྟེ་ཡོད་ཟེར་ཞུ་ནི། ཏེ་འདི་ད་རུང་འདི་ནང་དེ་ཉིད་ལས་ང་བཅས་ཀྱི་Community Action Group ཟེར་ཏེ་ང་བཅས་མི་སྡེ་གི་ཏེ་མི་སེར་འདི་ཚུ་གིས་ཁོང་གིས་བཅའ་མར་གཏོགས་ཚུགསཔ་སྦེ་བཟོ་སྟེ་ཡོད་ཟེར་ཞུ་ནི། ཏེ་འདི་ནང་ལུ་ང་བཅས་ཀྱིས་ཁོང་ལུ་སྦྱོང་བརྡར་འདི་ཚུ་ཕུལ། དེ་ལས་ཁོང་གིས་ཁོང་ལུ་ད་ང་བཅས་ཀྱིས་ཚད་ནད་ཐོབ་མི་གི་ཏེ་རྟགས་དང་རྟགས་མཚན་ཐོན་མི་འདི་ཚུ་ཏེ་སྨན་ཁང་ནང་འགྱོ་བར་འགྱོ་དགོ་པས། དེ་ལས་ཁོང་ལུ་ཏེ་ད་ཕྱགས་སྙིགས་འཛིན་སྐྱོང་འབད་ནི་གི་འདི་ཚུ་ཡང་ང་བཅས་ཀྱིས་ཏེ་སྦྱོང་བརྡར་འདི་ཚུ་ཕུལ་ཏེ་ཡོད་ཟེར་ཞུ་ནི། ཏེ་ཨ་ནི་སྦེ་ང་བཅས་ཀྱི་མི་སྡེ་གི་ཏེ་ནང་ལུ་ཡོད་མི་གི་འདི་ཚུ་གིས་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ལགས། ལགས་ལགས། ད་དྲི་བ་མཇུག་ར་ལགས། འབྲུག་ལུ་འབད་བ་ཅིན་ད་ཚད་ནད་འདི་མེདཔ་བཟོ་ནི་གི་དོན་ལུ་ལགས་གདོང་ལེན་ཆེ་ཤོས་འདི་ར་ག་ཅི་འདུག་ག་ཟེར་ལགས། ལགས་ལགས། ད་གདོང་ལེན་ཆེ་ཤོས་ར་ང་བཅས་ཀྱི་ད་ཚད་ནད་འདི་ཏེ་ངོ་མ་ར་ང་བཅས་མར་ས་མཚམས་ཀྱི་རྫོང་ཁག་ཚུ་ནང་ལས་ཐོན་ཏེ་ཡོད་ནི་འདི་གིས་ཏེ་ད་ས་མཚམས་འདི་ད་ང་བཅས་རྒྱ་གར་གྱི་ས་མཚམས་ཨ་སམ་དང་ཏེ་ཝེསཊ་བེང་གཱལ་གྱི་སྦོ་ལོགས་ཁར་འབད་ནི་འདི་གིས་ཏེ་འདི་ནང་ལུ་ང་བཅས་ཀྱི་ད་ཚད་ནད་འདི་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་མར་ལུ་ཚད་ནད་ཀྱི་ཏེ་ཁྱབ་སྤེལ་འགྱོཝ་ད་ར་ང་བཅས་རྒྱལ་ཁབ་ནང་ཡང་ཏེ་ཉེན་ཁ་ སྦོམ་སྦེ་ཡོད་ཟེར་ཞུ་ནི། ཏེ་ད་ཨ་ནི་དང་མཐུན་མཐུན་པའི་གི་ཏེ་གདོང་ལེན་འདི་ཚུ་ང་བཅས་ཀྱིས་འབད་དང་འབད་བཞིན་དུ་ར་ཡོད། ཏེ་མ་འོངས་པ་ནང་ཡང་འདི་ང་བཅས་ཀྱིས་ཏེ་ཤུགས་གཙོ་བོ་བཏོན་ཏེ་ར་སྡོད་དགོཔ་ཅིག་འདུག་ཟེར། ཏེ་འདི་མཉམ་འབྲེལ་གྱི་ཕྱག་ལཱ་འདི་ཚུ་ཏེ་ད་ལེགས་ཤོམ་སྦེ་ར་ཏེ་འབད་དགོཔ་འདུག། ཏེ་འདི་དང་འཁྲིལ་འཁྲིལ་བའི་གི་གདོང་ལེན་ཡོད་ཟེར་ཞུ་ནི། དེ་ལས་གདོང་ལེན་སོ་སོ་འདི་ང་བཅས་ཀྱི་མ་དངུལ་གྱི་རྒྱབ་སྐྱོར་ལགས། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་གོ་ལོ་བཱལ་ཕཱནཌ་གི་མ་དངུལ་གྱི་རྒྱབ་སྐྱོར་ཐོབ་ནི་འདི་གིས་ཏེ་ང་བཅས་ཀྱི་ཏེ་ཚད་ནད་བཀག་འཛིན་འབད་ནི་གི་དེ་ལས་སྨན་བཅོས་འབད་ནི་གི་དེ་ལས་བརྟག་དཔྱད་འབད་ནི་གི་འདི་ཚུ་རྒྱབ་སྐྱོར་ག་ར་ཁོང་གིས་གནང་སྟེ་ཡོད། ད་ག་དེམ་ཅིག་སྦེ་ང་བཅས་ཁོང་གི་ད་གོ་ལོ་བཱལ་ཕཱནཌ་གི་རྒྱབ་སྐྱོར་འདི་ཏེ་ད་མ་ཐོབ་པ་ཅིན་ཏེ་མ་འོངས་པ་ནང་མ་ཐོབ་པ་ཅིན་ཏེ་འདི་དང་མཐུན་པའི་གི་ཏེ་ང་བཅས་ཀྱིས་ཕྱག་ལཱ་འདི་ཚུ་འབད་མི་ཚུགས་ཟེར་ཏེ་ཨ་ནི་གི་གདོང་ལེན་ཡོད་ཟེར་ཞུ་ནི་ལགས། བསམ་རྩེ་ལུ་ཁ་ཙ་ཁ་ཉིནམ་ཏེ་སློབ་གྲྭ་ཁག་ལྔ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ཚུ་ནང་ལུ་བད་ཀན་གྱི་ནད་གཞི་གི་བརྟག་དཔྱད་ལས་རིམ་འགོ་འདྲེན་འཐབ་པའི་གི་སྐབས་ནད་གཞི་ཐོབ་མི་གསརཔ་ཕུད་རྡོག་ཅིག་ཡང་མ་ཐོན་པས། ཏེ་བདུན་ཕྲག་གཅིག་གི་བརྟག་དཔྱད་ལས་རིམ་གྱི་སྐབས་སློབ་ཕྲུག་སྟོང་ཕྲག་མ་ལངམ་ཅིག་དབྱེ་ཞིབ་འབད་ནུག། བརྟག་དཔྱད་ལས་རིམ་འདི་ཡང་ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་རྟ་སྡིང་རྒེད་འོག་གི་བཀྲ་ཤིས་ཐང་འབྲིང་རིམ་སློབ་གྲྭ་བར་མའི་གི་ནང་ལུ་བད་ཀན་ནད་གཞི་ཐོབ་མི་བདུན་ཐོན་པའི་གི་ཤུལ་ལུ་འགོ་འདྲེན་འཐབ་ཡོདཔ་ཨིན་མས། ནད་གཞི་ཐོབ་མི་ཆ་མཉམ་ལེགས་ཤོམ་སྦེ་དྲག་དོ་ཡོདཔ་ལས་སློབ་གྲྭ་ནང་ལུ་ལོག་འོང་ནུག། ཏེ་གསོ་བའི་འགོ་དཔོན་ཚུ་གིས་སློབ་ཕྲུག་ཚུ་ལྟ་རྟོག་འབདཝ་འབད་སར་སྡོད་དེ་སྦེ་ཟླཝ་གཉིས་ཀྱི་བར་ན་ལུ་བརྟག་དཔྱད་ཚར་རེ་འབད་ནི་ཨིན་མས། ཨ་ལུ་ཚུ་གིས་ཏེ་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་ལུ་ཤེས་ཡོན་གྱི་སློབ་གཉེར་ཚུ་ལྟ་བའི་གི་ཤུལ་གསལ་འབྱེད་དང་ཏེ་གྱངས་ཁ་ཚུ་སླབ་ཚུགས་པས་ཟེར་ངལ་རངས་དོ་ཡོད་རུང་དེ་སྦེ་ལྟ་བཅུག་ནི་འདི་འཕྲོད་བསྟེན་དང་གདེང་ཁ་མི་ལྡན་ཚུ་ཡང་མནོ་བསམ་བཏང་དགོ་ནི་ཨིན་མས། གསོ་བའི་འགོ་དཔོན་དང་སེམས་ཁམས་མཁས་མཆོག་ཚུ་གིས་འབད་བ་ཅིན་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ཡུན་རིངམོ་སྦེ་ལྟ་མི་འདི་གིས་སེམས་ཁམས་འཕྲོད་བསྟེན་དང་ཕོཝ་རྒྱགས་ནི་ལུ་བར་ཆད་རྐྱབ་མ་ཚད་ཨ་ལུ་ཚུ་གིས་མནོ་ནི་བཏང་ནི་དང་ཏེ་མི་སྡེ་ནང་ལུ་ཕར་ཚུར་འབྲེལ་བ་འཐབ་ནི་ཚུ་ཚད་འཛིན་འབད་དེ་བཞག་འོང་ཟེར་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་སྐྱེས་ལོ་གཉིས་མན་ཆད་འབད་མི་ཨ་ལུ་ཚུ་ལུ་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ལ་སོགས་པ་ཚུ་ལྟ་བཅུག་ནི་ར་མི་འོང་ཟེར་ཨིན་མས། དེ་ལས་སྐྱེས་ལོ་གཉིས་ལས་བཞི་གི་བར་ན་འབད་མི་ཨ་ལུ་ཚུ་འབད་བ་ཅིན་ཉིནམ་རེ་ནང་དུས་ཡུན་ཆུ་ཚོད་གཅིག་ལས་བརྒལ་ལྟ་བཅུག་ནི་མི་འོང་ཟེར་ཨིནམ་ད་སྐྱེས་ལོ་ལྔ་ལས་17གྱི་བར་ན་འབད་མི་ཚུ་ཨིན་པ་ཅིན་ཉིནམ་རེ་ལུ་དུས་ཡུན་ཆུ་ཚོད་གཉིས་ལས་བརྒལ་ལྟ་ནི་མི་འོང་ཟེར་ཨིན་མས། ཨིན་རུང་ཕམ་མང་ཤོས་ཅིག་གིས་ར་ཨ་ལུ་ཚུ་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ལྟ་མ་བཅུག་པར་བཞག་ནི་འདི་ལཱ་ཁག་རྐྱབ་དོ་ཡོདཔ་མ་ཚད་ད་རུང་འདི་ཚུ་ལས་བརྟེན་ཤེས་ཡོན་སྦྱང་ཚུགས་པའི་ཁེ་ཕན་ཡོད་མི་དང་གཞན་མི་གནོད་པ་ཡོད་པའི་ཚུ་གི་བར་ན་ཚད་སྙོམས་མི་ཚུགས་དོ་ཡོདཔ་ཨིན་མས། ཁོང་གི་ཨ་ནི་ལར་ནིང་མེ་ཊི་རི་ཡལསི་དང་དེ་ལས་འདི་ཨེ་སའིན་མེནཊསི་ག་ར་འདི་ཨ་ནི་ཨོན་ལའིན་འོང་འདི་གིས་ཏེ་ཕར་ཕོན་མ་བྱིན་པར་ཐབས་ར་མིན་འདུག། Recently maybe ཨ་ནི་1-2 weeks, maybe a month དེ་ཅིག་འགྱོ་ཡི། ད་ཨ་ནཱ་ང་བཅས་ལར་ནིང་མེ་ཊི་རི་ཡལསི་འདི་ཚུ་ཏེ་ཕོན་ནང་རི་སིབ་མ་འབད་བར་ཏེ་ད་ནངས་པ་འབད་བ་ཅིན་ཁོང་ར་སི་ཀུལ་ནང་ལས་འོང་སྦེ་ཨ་ནི་ཧཱཕ་ཨེན་ཨ་ཝར་དེ་ཅིག་འབད་ནི་ཏེ་ཕོན་འདི་ཚུ་ཡུསི་འབད་མི། ཨ་ལུ་ཚུ་གིས་ནང་འཁོད་ར་བལྟ་མི་བཏུབ་པས། ཉིནམ་གཅིག་ནང་ཚར་རེ་རེ་གཉིས་གཉིས་བལྟ་ར་བལྟ་དགོ་པས། ཨིན་རུང་ཕྱི་རུ་འབད་བ་ཅིན་སྡོད་སའི་ཁར་བཞག་ནི་བཅུག་དོ། དེ་མེན་པ་ཅིན་ཕྱི་རུ་བརྒྱུད་འཕྲིན་དཀྲོགས་ཏེ་དེ་དྲོ་པ་སློབ་གྲྭ་ནང་ཕྱིནམ་མས། ཨ་ཙི་རེ་རིག་པ་ཨ་ཙི་རེ་ཐོབ་ཟེར་སླབ་ནི་འདུག་པ་ལགས། ཨ་ནི་ཀར་ཊུན་ཨ་ཙི་རེ་བལྟ་བཅུགཔ་ད་ལུ། དེ་ད་ཨ་རྟག་ར་བལྟ་བཅུགཔ་ད་ལུ་ཨ་ནི་ཁོ་མིག་ཏོ་གིས་དེ་ལས་ཨ་ནི་བློ་སླབ་ནི་ལུ་གནམ་མེད་ས་མེད་ཨ་ནི་གནོད་པ་རྐྱབ་མས་ཟེར་སླབ་ནི་འདུག་པ་ལགས། ཨ་ནི་འབད་ནི་དེ་གིས་ཨ་ནི་རོགས་ཀྱིས་ཨ་ནི་སླབ་ནི་འདུག་ལགས། ཨ་ནི་འབད་ནི་དེ་གིས་ཏེ་ཉིནམ་གཅིག་ར་འདི་བལྟ་བཅུག་ནི་མེད་ལགས། གསོ་བའི་ལྷན་ཁག་གིས་བཀོད་མི་ནང་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ཡུན་རིངམོ་སྦེ་བལྟ་བཅུག་མི་དེ་གིས་ཨ་ལུ་ཚུ་ཁ་ཐུམ་ཕྱི་ནི་ཨིནམ་མ་ཚད་མནོ་ནི་ཡང་མི་བལྟ་ཟེར་ཨིན་མས། དེ་མ་ཚད་ཞག་ཉལ་ནིའི་དུས་ཚོད་ཡང་སོ་སོ་འགྱོ་འོང་ཟེར་བཤད་ཅི། ཏེ་ཁ་ཙ་ཁ་ཉིནམ་ལྷན་ཁག་གིས་ཨ་ལུ་དང་གཞོན་སྐྱེས་ཚུ་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་བལྟ་ནིའི་ལམ་སྟོན་ཅིག་བཏང་ཡོདཔ་མ་ཚད་ཕམ་ཚུ་གིས་ཁོང་རའི་ཨ་ལུ་ཚུ་ལྟ་རྟོག་འབད་དགོཔ་སྦེ་བཤད་ཅི། ཞིབ་དཔྱད་འབད་བའི་གི་དེ་ད་ལྟོ་གནམ་མེད་ས་མེད་ཅིག་མེད། སྨན་ཁང་གིས་ང་བཅས་ལུ་ཨ་ནི་སྙན་ཞུ་རེ་རེ་གཉིས་རེ་ཕུལ་ནི་འདུག་ལགས། ཨ་ནི་གོ་བསྡུར་བཟུམ་ཅིག་འབད་བ་ཅིན་ཏེ་ཨ་ལུ་ལོ་ལྔ་གི་འོག་ལས་ཨིན་མི་དེ་ཚུ་གིས་མང་ཤོས་ཅིག་གིས་ར་ཏེ་ཨ་ནི་ཁ་སླབ་ནི་དང་ཨ་ནི་ཚུ་འདི་ཨ་ཙི་ཅིག་གོ་མྱོང་མས་ཟེར་མས་ལགས། དུས་ཚོད་དང་གཅིག་ཁར་མ་མཐུན་པ་ལུ་གནམ་མེད་ས་མེད་གོ་སྟེ་འབྱུང་མས་ཟེར། ད་ཨ་ནི་འབད་ནི་དེ་གིས་ང་བཅས་ཚ་གྱང་གནམ་མེད་ས་མེད་ཅིག་ཨ་ནི་གཅིག་འདི་ངོ་མ་འདི་ར་ཨ་ནི་འགྲུལ་འཕྲིན་འདི་ལག་ལེན་འཐབ་ནི་དེ་གིས་མས་པ་ལགས། ད་ཨ་ནི་གི་ཚ་གྱང་ཨིན་ནི་དེ་གིས་ཏེ་ང་བཅས་ཨ་ནི་བཟུམ་སྦེ་སྙན་ཞུ་ཕུལ་དགོ་མི་གི་འདི་གནད་དོན་ཅིག་འདི་ཨ་ནི་ཟེར་ཞུ་ནི་ལགས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་ཅིག་གིས་ཨ་ལུ་ཚུ་ཕོཝ་རྒྱགས་སྡོད་པའི་དུས་ལུ་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ཡུན་རིངམོ་སྦེ་བལྟ་མི་དེ་གིས་ཐོ་ཕོག་འོང་ཟེར་བཤད་ཅི། ཕོན་འདི་བལྟ་སྡོདཔ་ད་ལུ་ཕར་ལྟ་བལྟ་ནི་ཙམ་ཅིག་མེན་པར་ཏེ་ནཱ་ལྟ་ཕར་ལྟ་མི་ཨ་ནི་མི་ལྷག་པས་པ་ཏེ། ཨིན་ནི་འདི་ཁོང་གིས་ཕར་ལས་ད་ནར་སི་རི་རའིམ་ཞབས་ཏོག་འདི་ཚུ་འཐེན་འབད་བ་ཅིན་འཐེན་ཚུགས་པས་པ། ད་ཕར་ལྟ་མི་ལུ་ག་དེ་སྦེ་སླབ་ཨིན་ན་རང་གིས་མནོ་མི་ག་དེ་སྦེ་སླབ་ནི་ཨིན་ན་འདི་ཁོང་གིས་འབད་མི་མི་ཤེས་པས་པ་ལགས། ཨ་ལུ་ཆུང་ཀུ་སྒང་ལས་ར་བལྟ་མི་འདི་ཚུ་ནང་ཨ་ནི་དཀའ་ངལ་འདི་ང་བཅས་ཨ་ཙི་རེ་མཐོངམ་མས་པ་ལགས། གཞོན་སྐྱེས་ཚུ་ཨིན་པ་ཅིན་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ཡུན་རིངམོ་སྦེ་བལྟ་བ་ཅིན་ཉམས་ཚད་ལས་བརྒལ་བལྟ་ནི་ཨིནམ་མ་ཚད་མིག་ཏོ་གུ་ཡང་སྐྱོན་ཕོག་ནི་ཨིན་མས། དེ་གུ་སེམས་ཁམས་འཕྲོད་བསྟེན་གྱི་སྟབས་མ་བདེཝ་ཚུ་ཐོན་ཏེ་ཤེས་ཡོན་གྱི་གྲུབ་འབྲས་ཡང་ལེགས་ཤོམ་མི་ཐོན་ནི་ཨིན་མས། ཆུང་ཀུ་སྒང་ལས་ང་བཅས་ཀྱིས་མོ་བཱའིལ་ལོ་ཊེབ་ལེཊ་ལོ་ཨ་ལུ་ཚུ་ལུ་སྤྲོད་ད་པ་ཅིན་མ་འོངས་པ་ནང་ཁོང་གི་མིག་ཤེལ་གྱོན་ནི་གི་ནད་གཞི་འདི་ཚུ་ཐོབ་ནི་མས་ཟེར་ཞུ་ནི་ལགས། ཏེ་ང་ཕམ་ཚུ་ལུ་ག་ཅི་ཞུ་དགོ་ཨིན་ཟེར་བ་ཅིན་ཨ་ལུ་ཚུ་གིས་ད་སློབ་གྲྭ་གི་ལཱ་འདི་ཚུ་འདི་འབད་བཅུག་ཟེར་ཞུ་ནི། དེ་འབདཝ་ད་འདི་དང་འཁྲིལ་ཏེ་སློབ་གྲྭ་གི་ཉིནམ་ནང་ལུ་ཨ་ནི་གནམ་མེད་ས་མེད་རྩེདམོ་རྩེ་ནི་གི་འདི་ཚུ་མ་ཕུལ་ཟེར་ཞུ་ནི། ག་ཅི་ཟེར་བ་ཅིན་མིག་ཏོ་འུ་སྡུག་མིག་ཏོ་ན་ཨ་ནི་གིས་ཐོནམ་ཨིན་ཟེར་ཞུ་ནི། སྟབས་མ་བདེཝ་འདི་སེལ་ནིའི་དོན་ལུ་ལྷན་ཁག་གིས་བརྡ་དོན་ཚུ་སྤེལ་ཏེ་འཕྲོད་བསྟེན་ཡར་དྲག་གཏང་ནིའི་དོན་ལས་ལས་སྡེ་གཅིག་བསྡོམས་ཀྱི་ཐབས་ལམ་ཅིག་འགོ་བཙུགས་ནི་ལཱ་བཀོ་འདུག། ད་ཤེས་རིག་ལྷན་ཁག་ལས་འབད་བ་ཅིན་ད་ཁོང་གིས་ད་རྒྱབ་སྐྱོར་ག་བཟུམ་ཅིག་གནང་ནི་ཨིན་ན། ད་ང་བཅས་ད་ལོ་ཀལ་གོ་མེནཊ་ས་གནས་གཞུང་གིས་འབད་བ་ཅིན་ག་བཟུམ་ཅིག་རྒྱབ་སྐྱོར་གནང་ནི་ཨིན་ན། ཨ་ནི་གི་ཁོང་གིས་ད་གདོང་ལེན་གྱི་དོན་ལས་ད་འཆར་གཞི་དེ་འཆར་གཞི་དང་ད་གནས་སྐབས་དེ་ཚུ་ག་དེ་སྦེ་ར་ཨ་ནི་ཕུལ་ད་ཨ་ནི་ཚུ་གི་འཆར་གཞི་དེ་ད་ང་བཅས་ག་ར་བརྩམས་ཚར་ཡི་ཟེར་ཞུ་ནི་ལགས། ང་བཅས་ཌྲཱཕ་ཅིག་འདི་བརྩམས་ཚར་ཡི། ཏེ་མགྱོགས་པ་ར་ཨ་ནི་འདི་ད་ང་བཅས་ར་ག་ར་གི་སྙན་ཞུ་འདི་ག་ར་ཨེ་པུ་རུ་ཝལ་འགྱོ་སྦེ་ཨེ་པུ་རུ་ཝལ་དེ་ཚུ་ག་ར་ལེན་སྦེ་ད་ལག་ལེན་འདི་ཨ་ནི་འཐབ་ནི། གསོ་བའི་ལྷན་ཁག་གིས་བཀོད་མི་ནང་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ཚད་བཟུང་སྟེ་ལག་ལེན་འཐབ་མི་དེ་གིས་ཨ་ལུ་ཚུ་ལུ་འཕྲོད་བསྟེན་དང་ལྡནམ་སྦེ་ཕོཝ་རྒྱག་ནི་ལུ་ཕན་ཐོགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། རྩི་རང་མེན་ཌེ་སྒང་ལུ་རི་ཁའི་སེམས་ཅན་ཚུ་གིས་ལོ་ཐོག་གུ་ལུ་གནོདཔ་བཀལ་མི་གི་སྟབས་མ་བདེཝ་འདི་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་འདི་ཡང་ཀི་ལོ་མི་ཊར་ཕྱེད་དང་བརྒྱད་འབད་མི་གི་ལྕགས་སྐུད་དྲ་མིག་གི་ར་བ་བསྒོར་དོ་ཡོདཔ་ལས་ཨིནམ་ད་འདི་གིས་སོ་ནམ་གྱི་ཐོན་ཤུགས་ཡར་དྲག་བཏང་ཚུགས་པའི་རེ་བ་འདུག། རྩི་རང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་དོ་ཡོད་མི་ལས་འགུལ་འདི་སྤྱི་ཟླ་དྲུག་པའི་གི་ནང་འཁོད་མཇུག་བསྡུ་བའི་གི་རྩིས་ཨིན་མས། ལྕགས་སྐུད་དྲ་མིག་གི་ར་བ་འདི་རི་སེར་བུ་དང་མེན་ཌེ་སྒང་དེ་ལས་པདྨ་གཤོང་སྤྱི་འོག་གསུམ་གྱི་ས་གཞི་ཨེ་ཀར་400་དེ་ཅིག་ནང་བསྒོར་ནི་ཨིནམ་ད་དེ་གིས་ཁྱིམ་གུང་པ་200་དེ་ཅིག་ལུ་ཕན་ཐོགས་ནི་ཨིན་མས། དེ་མ་ཚད་བཀྲ་ཤིས་སྤང་སྤྱི་འོག་གི་སོ་ནམ་པ་དག་པ་ཅིག་ལུ་ཡང་ཕན་ཐོགས་ནི་ཨིན་མས། ཏེ་རྫོང་ཁག་གཞན་མི་ནང་བཟུམ་སྦེ་ར་ར་བ་བསྒོར་ནི་གི་ཅ་ཆས་ཚུ་གཞུང་གིས་བྱིན་ཏེ་ལཱ་འདི་སོ་ནམ་པ་ཚུ་གིས་འབད་དོ་ཟེར་ཨིནམ་ད་ད་ལྟོ་ཚུན་ལཱ་བརྒྱ་ཆ་80་ལྷགཔ་ཅིག་འབད་ཚར་ཡི་ཟེར་བཤད་ཅི། ད་ཨ་ནི་འདི་ང་བཅས་དྲ་མིག་འདི་ཕ་ལས་བུ་བུ་ལས་ཚ་སྦེ་ཨ་ནི་སྦེ་ཕ་གཅིག་བུ་གཅིག་སྦེ་འགྱོ་ནི་མས་པ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གིས་འདི་གནམ་མེད་ས་མེད་ཕན་ཐོགས་ཏེ་གིས་སྦེ་འདི་འོང་ཟེར་ལགས། ཏེ་ཨ་ནི་འབདཝ་ད་ང་བཅས་མི་སེར་ག་ར་སེམས་ཤུགས་མ་ཉམས་པར་ཧེང་སྐལ་ར་སེམས་ཤུགས་ཐོབ་སྟེ་གིས་སྦེ་ཏེ་ས་མེད་ཚོདམ་ཚད་ལས་འབད་རུང་ཏེ་རྒྱ་གི་ཐོན་ཤུགས་ལས་འབད་རུང་གནམ་མེད་ས་མེད་ཧེ་མ་ལས་ཡོདཔ་ཅིག་ད་ཡོདཔ་ཅིག་བརྒྱ་ཆ་ལས་ཡོདཔ་ཅིག་སྦེ་30 40་དེ་ཅིག་ཡོད་པ་ཅིན་ད་ཡོདཔ་ཅིག་བརྒྱ་ལས་བརྒྱ་ར་བཏང་ནི་གི། བྱ་ཡང་མི་ཐལ། ཏེ་ཨ་ནི་ག་ཅི་ལོ་བྱི་ཐུག་ལོ་ཀ་ཤ་དང་འདི་ཚུ་འདི་ག་ཅི་ཐལ་ནི་ཏེ་བྱི་ཐུག་ཡང་མི་ཐལ། དེ་ལས་ཨ་ནི་ཚལ་མ་ནང་གི་བྱ་ལེ་ཀོ་ཟེར་སླབ་མི་ཅིག་རྒྱ་བཟའ་ཐུག་བཟའ་མི་ཅིག་ཏེ་དེ་ར་རྐྱབ་ཚུགས་པ་ཅིན་ཏེ་དེ་ཡང་མི་ཐལ་བས། ལྕགས་སྐུད་དྲ་མིག་གི་ར་བ་བསྒོར་ཚར་དོ་ཡོད་མི་དང་བསྟུན་སོ་ནམ་པ་ཚུ་གིས་སོ་ནམ་གྱི་ལཱ་ལུ་བརྩོན་ཤུགས་ཧེང་སྐལ་བསྐྱེད་ནིའི་མནོ་བསམ་བཏང་དོ་ཟེར་བཤད་ཅི། ཏེ་མེན་ཌེ་སྒང་འདི་ཆུམ་མང་སུ་སྦེ་ཐོན་མི་རྒེད་འོག་ཅིག་ཨིནམ་མ་ཚད་ཚོད་བསྲེ་དང་ཤིང་འབྲས་ཚུ་ཡང་རྒྱ་ཆེཝ་སྦེ་ར་ཐོན་དོ་ཡོདཔ་ཨིན་མས། कुनै सागसब्जी ནཱ་ལུ་ཚོད་བསྲེ་དང་ལོ་ཐོག་ག་ཅི་བཟུམ་ཡང་ལེགས་ཤོམ་སྦེ་འཚོ། ཨིན་རུང་རི་ཕག་དང་གཞན་མི་རི་ཁའི་སེམས་ཅན་ཚུ་གིས་ལོ་ཐོག་གུ་གནོདཔ་བཀལ་ཏེ་ཡོད། དེ་འབདཝ་ལས་སོ་ནམ་གྱི་ལཱ་འབད་ནི་གི་དང་འདོད་འཇམ་མས། ཚོདཔ་ཅིག་ཕར་ཞིང་ཁར་འགྱོ་རྒྱ་བཟའ་སྲུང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 ་ད་ནཱ་ཏེ་རྒྱ་བཟའ་ཕར་ཚོ་སྦེ་སྦེ་ཕར་ཐོག་ནང་ལྷོད་ནང་བླུག་རནམ་ད་ལུ་ཏེ་ད་འོང་མི་ག་ལས་ཐེངས་པ་གཅིག་གུ་མེདཔ་བཏང་མས། ཐེངས་པ་གཅིག་གུ་བཟའ་བཏང་ད་མས། ཏེ་ཨ་ནི་འབད་ནི་དེ་གིས་ཏེ་ད་ཡར་ལུ་འདི་ཨ་ནི་གིས་སེམས་ཤུགས་མ་པ་ལགས། ལས་འགུལ་འདི་གི་དོན་ལུ་རྒྱ་གར་གཞུང་གིས་ཟད་འགྲོ་དངུལ་ཀྲམ་ས་ཡ་11་ལྷགཔ་ཅིག་རྒྱབ་སྐྱོར་འབད་ནུག། དེ་བཟུམ་མའི་ལྕགས་སྐུད་དྲ་མིག་གི་ར་བ་བསྒོར་ནི་གི་ལས་འགུལ་ཅིག་མཚོ་གླིང་མཁར་རྒེད་འོག་ནང་ཡང་འབད་བའི་བསྒང་ར་འདུག། ལས་འགུལ་གཉིས་ཆ་ར་ལོ་ལྔའི་འཆར་གཞི་13པའི་ནང་རྒྱལ་ཁབ་ནང་འཁོད་ལྕགས་སྐུད་དྲ་མིག་གི་ར་བ་བསྒོར་ནི་གི་དོན་ལས་དངུལ་ཀྲམ་ཐེར་འབུམ་ལྔ་སོ་སོ་སྦེ་བཏོན་བཞག་ཡོད་མི་འཐབ་ཇུས་ཀྱི་ལས་འགུལ་ཨིན་མས། ཏེ་འཐབ་ཇུས་དེ་ནང་ཆུམ་དང་རྒྱ་བཟའ་དེ་ལས་ཀེ་ཝི་ས་གཞི་ཨེ་ཀར་45000་དེ་ཅིག་སྲུང་ནིའི་རྩིས་རྐྱབ་ནི་ཨིནམ་སྦེ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནམ་གཤིས་འགྱུར་བ་ལས་བརྟེན་རང་གཞི་དང་མཐའ་འཁོར་གནས་སྟངས་ལུ་གནོདཔ་བཀལ་དོ་ཡོདཔ་ལས་མི་ག་ར་ཨིན་རུང་རང་གཞི་ཉམས་སྲུང་གི་ལཱ་ལུ་གཙོ་བོ་བཏོན་དགོཔ་ཁག་ཆེཝ་ཨིན་མས། འཛམ་གླིང་ནང་མི་དང་སེམས་ཅན་དེ་ལས་རང་གཞི་གནས་སྟངས་ཚུ་ག་ར་གཅིག་གིས་གཅིག་ལུ་བརྟེན་དགོཔ་ཨིནམ་ལས་འབྲུག་ལུ་ཁ་ཙ་ཨརཐ་ཌེ་ཟེར་འཛམ་གླིང་གི་ཉིནམ་བརྩི་སྲུང་འབད་ཡོདཔ་ཨིན། འབྲུག་ལུ་སེམས་ཅན་གྱི་མཐའ་དོན་གཙོ་བོ་བཏོན་ཏེ་ལཱ་འབད་མི་དུད་འགྲོའི་རང་དབང་ཞི་བདེ་ཚོགས་པ་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེའི་སྤྱི་དོན་ཁང་ནང་སྦེ་ཨརཐ་ཌེ་ཟེར་འཛམ་གླིང་གི་ཉིནམ་བརྩི་སྲུང་འབད་ནུག། ཉིནམ་བརྩི་སྲུང་འབད་དགོ་མི་དེ་ཡང་སེམས་ཅན་གྱི་མཐའ་དོན་དང་མཐའ་འཁོར་གནས་སྟངས་ཀྱི་བར་ན་འབྲེལ་བ་ཡོད་པའི་སྐོར་ལས་གནམ་གཤིས་འགྱུར་བ་དང་མཐའ་འཁོར་གནས་སྟངས་ཉམས་འགྱོ་མི་དེ་སེམས་ཅན་འཆམ་ས་དང་འཕྲོད་བསྟེན་ལུ་གནོད་པ་སྦོམ་ཡོད་པའི་སྐོར་ལས་སྟོན་ནིའི་དོན་ལུ་ཨིན་མས། ད་རུང་བརྩི་སྲུང་གི་ལས་རིམ་འདི་མི་ཚུ་གིས་ཤ་བཅད་ནི་ལུ་བརྩོན་ཏེ་སེམས་ཅན་ལུ་གནོད་པ་མ་ཕོགཔ་འབད་ནི་དང་མཐའ་འཁོར་གནས་སྟངས་ལུ་ཡང་ཕན་ཐོགས་ནི་ཨིན་པའི་སྐོར་ལས་གོ་བརྡ་སྤེལ་ནིའི་གོ་སྐབས་ཅིག་ཨིན་མས། ང་བཅས་ད་རེས་འཛམ་གླིང་གི་ཉིནམ་བརྩི་སྲུང་ཞུ་དགོ་མི་འདི་གཙོ་བོ་ར་ཏེ་ང་བཅས་དུད་འགྲོའི་རང་དབང་ཞི་བདེ་ཚོགས་པ་གི་དམིགས་ཡུལ་འདི་འབད་བ་ཅིན་ཏེ་སེམས་ཅན་གྱི་སྲོག་སྐྱབས་འབད་ནི་འདི་ཨིན་ལགས། འཛམ་གླིང་འདི་ནང་གནམ་གཤིས་འགྱུར་བ་འགྱོ་དེ་ལས་དེ་བཟུམ་སྦེ་ཏེ་ད་གནམ་གཤིས་འགྱུར་བའི་སྐོར་ལས་ང་བཅས་ར་ད་ནངས་པ་ཏེ་འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་དེའི་སྐོར་ལས་ཏེ་དོན་ཚན་འདི་ཚུ་ཐོན་ཏེ་ར་ཡོད། ཏེ་ཨ་ནི་ཁག་ཆེ་བ་ལས་བརྟེན་ཏེ་སྦེ་ཏེ་ང་བཅས་ད་རེས་བརྩི་སྲུང་ཞུ་དགོ་མི་འདི་ཨ་ནི་ལགས། ཏེ་གནམ་གཤིས་འགྱུར་བ་ལས་བརྟེན་ཏེ་སྲོག་ཆགས་སེམས་ཅན་ལུ་ཐོ་ཕོགཔ་ཨིན་མས། དེ་བཟུམ་སྦེ་ཏེ་གཞན་དང་གཞན་ང་བཅས་ར་མི་འདྲ་རུང་མི་འབད་རུང་འདྲ་ག་ཅི་ལུ་ཡང་ཏེ་དེ་བཟུམ་ཐོ་ཕོགཔ་འདི་ར་འདུག་ལགས། ད་རུང་ལས་རིམ་འདི་ནང་སེམས་ཅན་ལུ་ཕན་བཏགས་ནིའི་དོན་ལུ་སྦྱོང་ལཱ་མ་འདྲཝ་ཚུ་ཡང་འགོ་འདྲེན་འཐབ་ནུག། སྲོག་གཅོད་ལས་བྱུང་མི་གི་བཙོག་རླུང་འདི་ཚུ་གིས་ད་རང་བཞིན་གནས་སྟངས་ལུ་གནོད་ནི། གསོ་སྐྱོང་ཁང་འདི་ཚུ་ལས་ཁོང་འདི་ཚུ་གི་ཆུ་དང་ཁམས་ལོག་ཚུ་ལས་བྱུང་མི་གི་རང་བཞིན་གནས་སྟངས་ལུ་གནོད་པའི་གི་ཞིབ་འཚོལ་ལེ་ཤ་འདུག་པ་ལགས། ཨ་ནི་འབད་ནི་འདི་གིས་དཔེ་ཞུ་བ་ཅིན་སྣུམ་འཁོར་རྙིངམ་ཅིག་གི་ལོ་གཅིག་གི་བཙོག་རླུང་འདི་བ་འདི་སེམས་ཅན་ཆུང་ཀུ་ཅིག་བསད་པའི་སེམས་ཅན་འདི་གི་ཕོཝ་ནང་ལས་ཐོན་མི་གི་ཨ་ནི་ད་རུལ་བཏུབ་རུལ་མ་བཏུབ་པའི་གི་ཁྲག་དང་ཆུ་སེར་ཆབ་གསང་འདི་ཚུ་གིས་གནམ་མེད་ས་མེད་གནོད་ཡོད་ཟེར་ཨ་ནི་སྦེ་འདུག་པ་ལགས། ཨ་ནི་ཚུ་ལུ་མནོ་བསམ་བཏང་སྦེ་ཨ་ནི་འབད་ནི་འདི་གིས་ར་དུད་འགྲོ་རང་དབང་ཞི་བདེ་ཚོགས་ཆུང་གི་དམིགས་ཡུལ་གཅིག་འདི་ཨ་ནི་དམར་རྫས་མར་ཕབ་རྐྱབ་པ་ཅིན་སྲོག་གཅོད་མར་ཕབ་འབྱུང་། སྲོག་གཅོད་མར་ཕབ་འགྱོ་བ་ཅིན་སྲོག་གཅོད་ལས་ཐོན་པའི་བཙོག་རླུང་འདི་ཚུ་མར་ཕབ་འབྱུང་། ལས་རིམ་འགོ་འདྲེན་འཐབ་མི་ཚུ་གིས་རྫོང་ཁག་ག་ར་ནང་བྱ་རྒྱུ་གི་བཞེས་སྒོ་འབད་ཐངས་ཀྱི་སྦྱོང་བརྡར་བྱིན་དོ་ཟེར་བཤད་ཅི། ད་རུང་དེ་བཟུམ་མའི་སྦྱོང་བརྡར་ལས་རིམ་ཚུ་ཤུལ་མའི་ཟླཝ་ནང་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་ཚུ་ཚར་ཅིག་ལོག་ཞུ་གེ། ཡུ་རོབ་རྒྱལ་ཚོགས་ཀྱིས་ནངས་པ་གནངས་ཚེ་འབྲུག་གི་དོན་ལུ་བེལ་ཇི་ཡམ་གྱི་རྒྱལ་ས་བྷུ་ར་སེལསི་ལུ་སྦེ་ཚོང་འབྲེལ་གྱི་གྲོས་འཛོམས་ཅིག་འགོ་འདྲེན་འཐབ་ནི་ལཱ་འགོ་ཡོདཔ་སྦེ་གསལ་བསྒྲགས་འབད་ནུག། གསོ་བའི་ལྷན་ཁག་གིས་འཛམ་གླིང་གསོ་བའི་ཚོགས་པ་ལུ་འབྲུག་རྒྱལ་ཁབ་འདི་མཚན་གནས་མེད་པའི་གི་རྒྱལ་ཁབ་ཅིག་སྦེ་ངོ་སྦྱོར་གནང་དགོ་པའི་གི་ཞུ་བ་ཕུལ་ནུག། ཨ་ལུ་ཚུ་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་བལྟ་མི་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནིའི་དོན་ལུ་གསོ་བའི་ལྷན་ཁག་གིས་ཏེ་ལས་སྡེ་སྤྱི་བསྡོམས་ཀྱི་ཐབས་ལམ་ཅིག་འགོ་བཙུགས་ནི་གི་ལཱ་འགོ་འདུག། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཕྱི་རུ་ཁམས་ཅིག་ལས་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་གཉིས་པའི་གི་26 གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བཀོད་ནི་དང་གོང་མའི་ཞབས་སར་བཅར་ནི་ལས་འབད་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་གི་27 གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་ལས་འབད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དུར་བཏབ་ནི་དང་དུར་སར་བཅར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་རྒྱལ་འཛིན་མཐའ་རིག་སློབ་སྡེ་དང་འགྲེམས་སྟོན་སྡེ་ཚན་གཉིས་ཀྱིས་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་23པའི་གྲུབ་འབྲས་སྙན་ཞུ་གསལ་བསྒྲགས་འབདཝ་ཨིན་མས། དུས་ཅི་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་23པའི་ནང་དབྱེ་ཁག་དྲུག་གི་ནང་ལུ་འགྲན་བསྡུར་འགོ་འདྲེན་འཐབ་ཡོདཔ་ཨིན་མས། ལོ་ལྟར་འགྲན་བསྡུར་ལས་རིམ་དེ་ཡང་འབྲུག་གཞུང་དང་མིས་ཊར་ཨེནཌ་མི་སེས་ཨེ་ལེན་བེ་ཁེལ་གྱིས་མ་དངུལ་རྒྱབ་སྐྱོར་འབད་དེ་མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་འགོ་འདྲེན་འཐབ་ཡོདཔ་ད་དབྱེ་ཁག་མ་འདྲཝ་ཚུ་ལས་རྒྱལ་ཁ་ཐོབ་མི་ཨང་དང་པ་ལུ་དངུལ་རྐྱང་གི་གསེར་ར་110,000 དང་ཨང་གཉིས་པ་ལུ་650 དེ་ལས་ཨང་གསུམ་པ་ལུ་325,000 རེ་ཡོད་ཟེར་ཨིན་མས། དབྱེ་ཁག་ཚུ་གི་ནང་ལས་རྒྱལ་ཁ་ཐོབ་མི་ཚུ་ཡང་སྒོ་གི་དབྱེ་ཁག་ནང་ལུ་བཀྲ་ཤིས་སྒང་རྫོང་ཁག་ལས་བཟོ་བཀོདཔ་འཕྲིན་ལས་དཔལ་མོ་དང་བཀྲ་ཤིས་གཡང་རྩེ་རྫོང་ཁག་ལས་ཐགས་འཐག་མི་བྱང་ཆུབ་མོ་གིས་ཨང་དང་པ་དང་ཨང་གཉིས་པའི་ནང་ལུ་ལྷུན་རྩེ་རྫོང་ཁག་ལས་བཟོ་བཀོདཔ་བཀྲ་ཤིས་གཡུ་སྒྲོན་དང་ལྷུན་རྩེ་རྫོང་ཁག་ལས་ཐགས་འཐག་མི་སངས་རྒྱས་ཆོས་སྒྲོན་གཉིས་ཀྱིས་ཐོན་ནུག། ཨང་གསུམ་པའི་ནང་ལུ་འབད་བ་ཅིན་བཀྲ་ཤིས་སྒང་རྫོང་ཁག་ལས་བཟོ་བཀོདཔ་འཕྲིན་ལས་དཔལ་མོ་དང་བཀྲ་ཤིས་གཡང་རྩེ་ལས་ཐགས་འཐག་མི་ཚེ་རིང་མོ་གིས་ཐོན་ནུག། ཀི་རེའི་དབྱེ་ཁག་ནང་ལུ་ཨང་དང་པ་དེ་གསར་སྤང་རྫོང་ཁག་ལས་བཟོ་བཀོདཔ་པདྨ་ཆོས་སྒྲོན་དང་ཐགས་འཐག་མི་ལྷུན་རྩེ་རྫོང་ཁག་ལས་ཨུ་རྒྱན་དབང་མོ་གིས་ཐོན་ཡོདཔ་ད་བཀྲ་ཤིས་སྒང་རྫོང་ཁག་ལས་ཨིན་མི་བཟོ་བཀོདཔ་འཕྲིན་ལས་དཔལ་མོ་དང་ཐགས་འཐག་མི་བཀྲ་ཤིས་གཡང་རྩེ་ལས་དབང་མོ་གིས་ཨང་གཉིས་པ་ཐོན་ཡོདཔ་ཨིན་མས། ཨང་གསུམ་པའི་ནང་ལུ་འབད་བ་ཅིན་ཧཱ་རྫོང་ཁག་ལས་ཀརྨ་བཟངམོ་གིས་ཐོན་ནུག། ཚེམ་དྲུབ་ཀྱི་དབྱེ་ཁག་ནང་ལུ་བཀྲ་ཤིས་གཡང་རྩེ་ལས་བདེ་ཆེན་མཚོ་མོ་གིས་ཨང་དང་པ་ཐོན་ཡོདཔ་ད་ཨང་གཉིས་པ་འདི་དབང་འདུས་ཕོ་བྲང་རྫོང་ཁག་ལས་ནོར་བུ་དེ་ལས་སྤ་རོ་རྫོང་ཁག་ལས་སྒྲོན་དཀར་གྱིས་ཨང་གསུམ་པ་ཐོན་ནུག། ལྷ་བྲིས་ཀྱི་དབྱེ་ཁག་ནང་ལུ་དབང་འདུས་ཕོ་བྲང་རྫོང་ཁག་ལས་བཟོ་མཁསཔ་སངས་རྒྱས་བསྟན་འཛིན་དང་ལྷ་བྲིསཔ་ཉིམ་རྡོ་རྗེ་གིས་ཨང་དང་པ་དང་བཀྲ་ཤིས་གཡང་རྩེ་ལས་ཚེ་རིང་རྣམ་རྒྱལ་གྱིས་ཨང་གཉིས་པ་དེ་ལས་ཨང་གསུམ་པ་འདི་རྩི་རང་རྫོང་ཁག་ལས་པདྨ་རྒྱལ་མཚན་གྱིས་ཐོན་ནུག། དེ་བཟུམ་སྦེ་པར་བརྐོ་ནི་ནང་ལུ་འབད་བ་ཅིན་ཨང་དང་པ་འདི་སྤུ་ན་ཁ་ལས་ཕུརབ་ཚེ་རིང་དང་བཀྲ་ཤིས་སྒང་རྫོང་ཁག་ལས་ཡེ་ཤེས་དངོས་གྲུབ་ཀྱིས་ཐོན་ཡོདཔ་ཨིན་མས། དེ་བཟུམ་སྦེ་མཇུག་ར་འཇིམ་བཟོ་གི་དབྱེ་ཁག་ནང་ལུ་འབད་བ་ཅིན་བསམ་གྲུབ་ལྗོངས་མཁར་ལས་རྡོ་རྗེ་མཁའ་འགྲོ་གིས་ཨང་དང་པ་ཐོན་ཡོདཔ་ཨིན་མས། ཨང་གཉིས་པའི་ནང་ལུ་འབད་བ་ཅིན་བུམ་ཐང་ལས་ཡེ་ཤེས་ཆོས་འབྱོར་དང་པདྨ་དགའ་ཚལ་ལས་བསོད་ནམས་རྡོ་རྗེ་གིས་ཨང་གསུམ་པ་ཐོན་ནུག། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་འདུས་དང་རྒྱབ་རྟེན་དེ་ལས་བོང་སྡེ་གི་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏོགས་འབད་མི་དེ་གིས་རང་སོའི་བསམ་འཆར་ཚུ་བཀོད་དེ་སྤ་རོ་རྫོང་ཁག་ཡར་རྒྱས་གཏང་ནི་ལུ་ཁེ་ཕན་འབྱུང་འོང་ཟེར་ཨིན་མས། དེ་ཡང་ཚོང་འདུས་དང་རྒྱབ་རྟེན་གྱི་དོན་ལུ་འབད་བ་ཅིན་སྤྱི་ཟླ་4པའི་སྤྱི་ཚེས་29དྲོ་པ་ཆུ་ཚོད་9:30ལས་ཉིན་མ་ཆུ་ཚོད་12:30ཚུན་ཝང་ཅ་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་དང་བོང་སྡེ་གི་དོན་ལུ་ཨིན་པ་ཅིན་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་9:30ལས་ཉིན་མ་ཆུ་ཚོད་12:30ཚུན་ལུགས་གཉིས་རྒེད་འོག་གི་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་ཐིམ་ཕུག་ལྕང་གླིང་མི་ཐང་ནང་ལུ་འབྲུག་བཟོ་སྐྲུན་ཚོགས་པ་གིས་སྤྱི་ཟླ་4པའི་སྤྱི་ཚེས་25ལས་28ཚུན་འགོ་འདྲེན་འཐབ་མི་བཟོ་སྐྲུན་འགྲེམས་སྟོན་ནང་ལུ་འབྲེལ་གཏོགས་འབད་དོ་ཟེར་ཨིན་མས། དེ་གི་སྐབས་ལུ་ཨི་སུ་ཛུ་ཕེ་ལེཊ་ཌེཀ་དང་ཨེསི་ཀེབ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བྱིན་དོ་ཟེར་ཨིན་མས། ཕེ་ལེཊ་ཌེཀ་བཟུམ་ཅིག་འབད་བ་ཅིན་གོང་ཚད་མར་ཕབ་འབད་དེ་ར་ཕུལ་དོ་ཡོདཔ་མ་ཚད་ཆ་ཤས་རེན་གཱཌ་དེ་ལས་ཐིམ་ཕུག་ནང་འཁོད་ཨིན་པ་ཅིན་སྐྱེལ་སྤྲོད་ཀྱི་ཞབས་ཏོག་རིན་མེད་སྟོང་པ་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཨེསི་ཀེབ་ཨིན་པ་ཅིན་ལོ་གཅིག་གི་ཀོམ་པི་རི་ཧེན་སིབ་ཨིན་ཤུ་རེནསི་དེ་ལས་སོཕཊ་LED ཀེན་ཝཱས་ཀ་ཝར་ཡང་ན་ཕོག་ལའིཊ་རིན་མེད་སྟོང་པ་སྦེ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་ཐིམ་ཕུག་ལྕང་གླིང་མི་ཐང་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིནམ་ད་དམིགས་བསལ་གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་4པའི་སྤྱི་ཚེས་25ལས་28ཚུན་ཨིནམ་ལས་ཚ་ངེས་བསྟེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་ལུ་འབད་བ་ཅིན་17884057དང་77764602དེ་ལས་ཕུན་ཚོགས་གླིང་ལུ་ཨིན་པ་ཅིན་17980569དང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སློབ་དཔོན་ཚབ་མ་གཅིག་དང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ་དེ་ལས་ཐབ་ཚབ་18ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://jobs.rcsc.gov.bt ནང་ལུ་སྤྱི་ཟླ་5པའི་སྤྱི་ཚེས་2ཀྱི་ནང་འཁོད་བཙུགས་གནང་ཟེར་ཨིན་མས། གློག་ལྡན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བྱོན་པ་ལེགས་སོ་ལེགས་སོ། ཐའི་ལེནཌ་གི་རྒྱལ་པོ། བྱོན་པ་ལེགས་སོ་ལེགས་སོ། མི་དབང་བཛྲ་ལོང་ཀོན། དྲོད་སྐྱིད་པའི་ཞིང་ནང་བྱོན་པ་ལེགས་སོ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ང་བཅས་ར་དམིགས་བསལ་གྱི་ལས་རིམ་ཕུལཝ་ད་ཅིག་ཁར་ལས་རིམ་གཟིགས་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ག་རའི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་དམིགས་བསལ་གྱི་ལས་རིམ་ཟེརཝ་ད་ད་རེས་སྐབས་ཅིག་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ང་བཅས་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ཐའི་ལེནཌ་གི་ཏེ་མི་དབང་མངའ་བདག་རིན་པོ་ཆེ་དང་དེ་བཟུམ་སྦེ་རྒྱལ་བཙུན་རྣམ་གཉིས་ཏེ་ང་བཅས་ར་འབྲུག་རྒྱལ་ཁབ་ལུ་མགྱོགས་པ་ར་ཏེ་གཟིགས་སྐོར་ལུ་འབྱོན་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁ་ཐུག་ལས་ཡང་ཏེ་ཐའི་ལེནཌ་རྒྱལ་ཁབ་དང་ང་བཅས་ཀྱི་བར་ན་གི་མཛའ་བཤེས་མཐུན་འབྲེལ་འདི་ཚུ་ག་དེ་སྦེ་ར་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ལས་རིམ་འདི་ཚུ་རྣམ་པ་སྣ་ཚོགས་སྦེ་ནཱ་ལས་མར་ཏེ་ང་བཅས་ཀྱིས་བཟོ་སྟེ་ཕུལ་དོ་ཟེར་ཞུ་ནི། ཏེ་དེ་སྦེ་ཕུལ་དགོ་མི་འདི་ག་ཅི་སྨོ་ཟེར་བ་ཅིན་གཙོ་བོ་ར་ད་ང་བཅས་ཐའི་ལེནཌ་དང་ང་བཅས་ཀྱི་བར་ན་ཏེ་ཧ་ལམ་ཏེ་མཛའ་བཤེས་མཐུན་ལམ་འདི་ཚུ་འགོ་བཙུགས་ཏེ་གིས་སྦེ་ཏེ་ལོ་གྲངས་འབད་བ་ཅིན་ཧ་ལམ་ཏེ་30ལྷག་ཙམ་ཅིག་གི་རྩིས་ཨིན་མས་ལགས། ཨ་ནི་འབདཝ་ད་ལུ་ད་མི་ལོ་ཨ་ནེམ་ཅིག་དེ་ཅིག་གི་ནང་ལུ་ཏེ་ང་བཅས་ཀྱི་མཐུན་ལམ་ག་དེ་སྦེ་ཡོད་ག་འདི་ནང་དོན་ཉིད་ལས་ད་རེས་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ལྟ་བཤལ་གྱི་ཁ་ཐུག་ལས་ཏེ་ག་དེ་སྦེ་ཏེ་ང་བཅས་ཀྱི་བར་ན་མཛའ་བཤེས་མཐུན་འབྲེལ་འདི་ཚུ་ག་དེ་སྦེ་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལྟ་བཤལ་ཟེརཝ་ད་ལུ་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གི་ཁ་ཐུག་ལས་ཏེ་ལོ་གཅིག་ནང་ལུ་ཧ་ལམ་སྟོང་ཕྲག་30 40དེ་ཅིག་ཏེ་ང་བཅས་འབྲུག་པའི་གི་མི་སེར་འདི་ཚུ་ཚོང་འབྲེལ་འཐབ་སྟེ་གིས་སྦེ་ལྟ་བཤལ་གྱི་དོན་ལུ་དེ་ལས་ང་བཅས་ར་ཆོས་ཡོན་ཏན་ལྟ་བ་དེ་གིས་མ་དོ་བར་འབད་ཞིནམ་ལས་ཏེ་ང་བཅས་ར་སྨན་བཅོས་དང་ཨ་ནི་ཚུ་གི་དོན་ལུ་ཡང་ཏེ་ང་བཅས་ཐའི་ལེནཌ་རྒྱལ་ཁབ་ནང་ལུ་འགྱོ་བའི་གི་ཏེ་མཐོང་ས་ཨིན་པས་ཟེར་ཞུ་ནི། དེ་བཟུམ་སྦེ་ཐའི་ལེནཌ་རྒྱལ་ཁབ་ནང་ལས་ང་བཅས་ནཱ་ལུ་འོང་མི་གི་ཏེ་ཚད་གཞི་འདི་ཨ་ཙི་ཙི་ཉུང་སུ་ཅིག་མས། ཨིན་དེ་འབད་ཟེར་རུང་དེ་ཚུ་གི་གོ་སྐབས་འདི་ཚུ་བཟོ་ནི་གི་ཏེ་ད་རེས་ང་བཅས་གོ་སྐབས་འབདཝ་ལས་བརྟེན་ཏེ་གིས་སྦེ་ད་དོན་ཚན་འདི་གུ་ལུ་ཏེ་ང་བཅས་དྲི་ལན་འབད་ནི་གི་དོན་ལས་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ནང་ལས་ཏེ་ང་བཅས་ར་ལྟ་བཤལ་ལས་ཁུངས་ཀྱི་མདོ་ཆེན་དམ་ཆོས་རིག་འཛིན་ནཱ་བྱོན་ཏེ་ཏེ་ད་རེས་ནཱ་གིས་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ལྟོ་ང་གིས་ངོ་སྤྲོད་ལུ་ཞུ་དོ་བཟུམ་ཨིན་ལགས། ཏེ་ང་བཅས་ར་འབྲུག་པའི་མི་སེར་ཚུ་གིས་འདི་ཐའི་ལེནཌ་ཟེརཝ་ད་ལུ་ཏེ་ད་རེས་སྐབས་ཅིག་འདི་ཚོང་དཔོན་འདི་ཚུ་ཏེ་ང་བཅས་ར་གཡུས་ཁར་འགྱོཝ་ལས་ཏེ་ཐའི་ལེནཌ་འགྱོ་གྱངས་ཁ་མང་མས་ལགས། ཨ་ནི་འབདཝ་ད་ཏེ་ང་བཅས་སྤྱིར་བཏང་གི་ད་ལྟོ་གི་ང་བཅས་ཀྱི་གནས་སྟངས་ཅིག་ག་དེ་སྦེ་ཡོད་ག། ཏེ་ང་བཅས་འབྲུག་རྒྱལ་ཁབ་ཀྱི་ལྟ་བཤལ་ལས་སྡེ་དང་གཅིག་ཁར་ལུ་ཏེ་ཐའི་ལེནཌ་དང་ང་བཅས་ཀྱི་བར་ན་གི་ལྟ་བཤལ་གྱི་མཐུན་ལམ་ཅིག་དང་གནས་སྟངས་ཅིག་ག་དེ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། དེ་མ་ཞུ་ཧེ་མ་ར་ང་བཅས་འབྲུག་ལྟ་བཤལ་ལས་ཁུངས་ཁ་ཐུག་ལས་འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། དེ་བཟུམ་གྱི་ལས་རིམ་གནམ་མེད་ས་མེད་ལེགས་ཤོམ་མས་ལགས། དམིགས་བསལ་གྱི་ལས་རིམ་འདི་ཏེ་ང་བཅས་འབྲུག་མི་དམངས་ཀྱིས་ག་ར་གིས་མཁྱེན་ཚུགས་པས་ལགས། ཏེ་དེ་ལས་འདི་གི་དེ་ལས་ད་ཐའི་ལེནཌ་གི་མི་དབང་མངའ་ཞབས་དང་རྒྱལ་བཙུན་ནཱ་བྱོན་མི་འདི་གནས་ཚུལ་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ང་བཅས་འབྲུག་རྒྱལ་ཁབ་ལུ་དེ་ལས་ལྟ་བཤལ་ལས་ཁུངས་ལུ་ལྟ་བཤལ་ལས་སྡེ་ལུ་གནམ་མེད་ས་མེད་གནས་ཚུལ་ལེགས་ཤོམ་ཅིག་མས་ཞུ་ནི། དེ་ག་ཅི་སྦེ་ཟེར་བ་ཅིན་ད་རུང་ཕར་གྱི་ད་རིན་པོ་ཆེ་དང་ཏེ་རྒྱལ་བཙུན་ནཱ་བྱོནམ་ད་ལུ་ཏེ་ཐའི་གི་མི་འདི་ཚུ་ཡང་ནཱ་བྱོན་དགོ་མནོ་ནི་མས་པ་ལགས། ཏེ་ང་བཅས་ལྟ་བཤལ་པ་སྦེ་ཏེ་ཁོང་ནཱ་འོངམ་ད་ལུ་གནམ་མེད་ས་མེད་ཕན་ཐོགས་པས། དེ་འབད་ནི་འདི་གིས་ང་བཅས་གནས་ཚུལ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ལགས། ད་ནཱ་གི་དྲི་བ་གི་ལན་ཐད་ཐོག་སྦེ་ཞུ་བ་ཅིན་ང་བཅས་འབྲུག་འདི་སྟོང་ཕྲག་ནཱ་གིས་གསུངས་བཟུམ་ཨིན་པས་ལགས། སྟོང་ཕྲག་40ལྷགཔ་ཅིག་ང་བཅས་ཀྱིས་དེ་སྦེ་གོཝ་ཨིན་པས་ལགས། ཕར་ལུ་ཐའི་ལེནཌ་འགྱོཝ་མས་ཟེར། དེ་ལས་དེ་མ་ཚད་ལགས། ད་ག་ར་ཕར་འགྱོ་ཏི་རུ་ག་དེ་ཅིག་ཁོང་ཟེ་རོ་ཕར་བཏང་སྦེ་འོང་མི་འདུག་པ་ལགས། ང་བཅས་འབྲུག་པའི་ཏེ་ལྟ་བཤལ་པ་ལ་ལུ་ཅིག་འདི་ནཱ་ཨ་ནི་སྦེ་འོངམ་ད་ཁོང་ཨ་ནི་སྦེ་ཟེ་རོ་གནམ་མེད་ས་མེད་བཏང་མི་བཏང་མས་ཞུ་ནི། ད་ང་བཅས་འབྲུག་འདི་ཕར་འགྱོཝ་ད་ལུ་ཨ་ནི་བཟུམ་ཅིག་བཏང་ཁོང་ལུ་དཔལ་འབྱོར་གྱི་གནམ་མེད་ས་མེད་ཕན་ཐོགས། ཏེ་མི་གི་གྱངས་ཁ་འབད་རུང་ར་གནམ་མེད་ས་མེད་ཕན་ཐོགས་པས་ལགས། ད་ང་བཅས་ཀྱི་ད་ཐའི་ལེནཌ་ལས་འབད་བ་ཅིན་འདི་ཧེ་མ་སྤྱི་ལོ་2019ལུ་ལགས། 2019ལུ་འབད་བ་ཅིན་འདི་སྟོང་ཕྲག་གསུམ་ལྷགཔ་ཅིག་མས་ལགས། དེ་ལས་ན་ཧིང་གཞེས་ཧིང་འབད་བ་ཅིན་འདི་སྟོང་ཕྲག་གཅིག་ལྷགཔ་ཅིག་ར་མས་ལགས། ཏེ་ན་ཧིང་འབད་བ་ཅིན་འདི་ན་ཧིང་གཞེས་ཧིང་འབད་བ་ཅིན་འདི་600ལྷགཔ་ཅིག་མས་སྨོ་ལགས། ན་ཧིང་འབད་བ་ཅིན་སྟོང་ཕྲག་གཅིག་ལྷགཔ་ཅིག་ར་མས་ལགས། ད་གྱངས་ཁ་གིས་འབད་བ་ཅིན་འདི་ང་བཅས་ཀྱི་ཐའི་གི་ལྟ་བཤལ་པ་འདི་ནཱ་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི་ཨིན་ལགས། ཏེ་ང་བཅས་འབྲུག་པའི་མི་འབད་བ་ཅིན་འདི་ད་ལྟ་བཤལ་པ་སྦེ་མེན་པར་ལགས། ང་བཅས་ནཱ་ལུ་སྨན་བཅོས་ཀྱི་དོན་ལས་གཞུང་གཡོག་ལཱ་གི་སྐོར་ལས་ཕར་ཐའི་ལེནཌ་འགྱོ་མི་ཚུ་ཁོང་གིས་ག་ར་ལྟ་བཤལ་གྱི་གྱངས་ཁ་སྦེ་བཙུགས་མས་ལགས། ཏེ་ཨ་ནི་སྦེ་བལྟཝ་ད་འདི་ཏེ་ཐའི་ལེནཌ་འདི་ནཱ་འོང་མི་འདི་གནམ་མེད་ས་མེད་གྱངས་ཁ་གནམ་མེད་ས་མེད་ཅིག་མིན་འདུག་ཞུ་ནི། ལགས། ད་འདི་ད་ཕར་གྱི་རོགས་མི་དབང་མངའ་བདག་རིན་པོ་ཆེ་དང་ཏེ་རྒྱལ་བཙུན་ནཱ་བྱོན། དེ་ལས་ཁོང་ནཱ་བྱོན་ཞིནམ་ལས་ཏེ་ང་བཅས་རྒྱལ་ཁབ་ཀྱི་སྐོར་ལས་མི་མང་གིས་ཁོང་གིས་ཤེས་ནི་མས་པ་ལགས། ཨ་ནི་འབདཝ་ད་ལུ་ང་བཅས་ལྟ་བཤལ་ལུ་གནམ་མེད་ས་མེད་ཕན་འོང་ཟེར་ང་བཅས་ར་གིས་འདི་རེ་བ་དེ་སྦེ་བསྐྱེད་ཡི་ཞུ་ནི། ལགས། ལགས་སོ། མ་པ་ང་བཅས་ར་མི་སེར་ཁ་ཐུག་ལས་རེ་བ་ཡང་འདི་མས། ད་རེས་ང་བཅས་ར་ཞབས་གཉིས་ཀྱི་བར་ན་མཇལ་འཕྲད་གནང་མི་འདི་ད་ཅིག་ང་བཅས་ར་མི་སེར་དང་མི་སེར་གྱི་བར་ན་མཐུན་ལམ་ལེགས་ཤོམ་སྦེ་བཟོ། དེ་ནང་དོན་ཉིད་ལས་ང་བཅས་ར་ཏེ་ནང་པ་ཆོས་ལྡན་གྱི་རྒྱལ་ཁབ་འབདཝ་ལས་བརྟེན་ཏེ་གིས་སྦེ་དེ་གི་ཏེ་ལོ་རྒྱུས་འདི་ཚུ་ལེ་ཤ་ཐོན་མས་པ་ལགས། ཨ་ནི་འབདཝ་ད་ལུ་ཅིག་ང་བཅས་ར་ལྟ་བཤལ་གྱི་ལས་ཁུངས་ཀྱི་ཁ་ཐུག་ལས་ད་ང་བཅས་ཐའི་ལེནཌ་གྱི་མི་སེར་འདི་ཚུ་ང་བཅས་ནཱ་རྒྱལ་ཁབ་ནང་ལུ་ཏེ་ལྟ་བཤལ་སྦེ་འོང་ནི་གི་དོན་ལུ་ལཱ་དང་ལས་རིམ་འདི་ཚུ་ག་དེ་སྦེ་བརྩམ་དགོཔ་ཡོདཔ་བཟུམ་སྦེ་གཟིགསཔ་སྨོ་ག་ལགས། འདི་དེ་ནང་ལུ་ཐའི་ལེནཌ་གྱི་རོགས་ལྟ་བཤལ་གྱི་ཡིག་ཚང་འབད་བ་ཅིན་Tourism Authority of Thailand ཟེར་སླབ་ཨིན་ལགས། TAT ཟེར། ད་ཁོང་གིས་ཕར་ལཱ་འབད་མི་དང་ང་བཅས་ནཱ་ལྟ་བཤལ་ལས་ཁུངས་ཀྱི་ནཱ་ང་ར་གིས་གཅིག་ཁར་འབད་མི་འདི་ཚུ་ང་བཅས་ཧེ་མ་ཡང་གཅིག་ཁར་སྦེ་ལཱ་འབད་ཡི་ལགས། ད་དེ་ནང་ལུ་ཁག་ལེ་ཤ་སྦེ་ཡོད་ལགས། གཅིག་འདི་ད་ཁོང་ལྟ་བཤལ་པ་ཚུ་ཕར་ཐའི་ལེནཌ་ལུ་འོངམ་ད་ལུ་ཏེ་ཐའི་ལེནཌ་ལས་ང་བཅས་ནཱ་ལུ་ཉིནམ་གཉིས་གསུམ་དེ་ཅིག་འབྲུག་རྒྱལ་ཁབ་ལུ་འོང་ནི་གི་ལས་རིམ་ཅིག་བཟོ་སྟེ་ལགས། གཅིག་འདི་ཁོང་ཐའི་ལེནཌ་གི་མི་འདི་ཚུ་ད་ནཱ་འོང་པ་ཅིན་གནམ་གྲུ་ནང་འོང་པ་ཅིན་འདི་ག་ནི་གསུམ་དེ་ཅིག་ལས་མི་དགོ་ལགས། ད་ཕར་ལས་ནཱ་འོང་ནི་གི་ལས་རིམ་ཅིག། ཏེ་ཧེ་མ་2014ལུ་འབད་བ་ཅིན་ང་བཅས་ཀྱིས་ཐའི་ལེནཌ་བྷུ་ཊཱན་ མི་རྗེ་བློན་ཆེན་དང་མཇལ་འཕྲད་གནང་། དེ་ལས་བློན་ཆེན་གྱིས་ཏེ་ཁོང་གི་རྒྱབ་སྐྱོར་ཁོང་གིས་ང་བཅས་ལུ་རྒྱབ་སྐྱོར་ཕུལ་དགོ་པས། དེ་སྦེ་བཀའ་གནང་འབདཝ་ད་ལུ་ཏེ་ཁོང་ང་བཅས་ནཱ་འབྲུག་རྒྱལ་ཁབ་ལུ་ཁོང་གིས་ར་གི་པཱཊ་ནར་ཟེར་སླབ་མས་སྨོ་ལགས། གཅིག་ཁར་ལཱ་འབད་མི་གི་ནཱ་འདུག་ལགས། ད་བཟུམ་གྱི་མཉམ་འབྲེལ་ལཱ་འབད་མི་གི་འདི་ཡོད་ལགས། ཨིན་ཟེར་ཞུ་ནི། ལགས། ལགས། ད་ཨ་ནི་མ་པ་གནམ་མེད་ས་མེད་དར་ཁྱབ་སྦོམ་སྦེ་ད་ཅི་ང་ཞུ་དོ་བཟུམ་ཨིན་ལགས། ད་ཐའི་ལེནཌ་དང་ཨ་ནི་ཚུ་འབདཝ་ད་ང་བཅས་ར་འབྲུག་པའི་མི་ཕྱི་ཁར་འགྱོ་མི་ཨིནམ་འདྲཝ་ཅིག་འབད་བ་ཅིན་རང་གིས་ཐག་བཅད་ཡར་འོང་མས་པ་ལགས། ག་ར་རང་གི་འབད་བརྩོན་འདི་གིས་ཨ་ནི་འབད་ནི་འདི་ང་བཅས་ད་དར་ཁྱབ་སྦོམ་སྦེ་མ་འགྱོ་མི་འདི་དེ་ལས་བརྟེན་འོང་ནི་མས། ཨིན་རུང་ད་འདི་ཚུ་ཡོད་ཟེརཝ་ད་ལུ་ང་བཅས་གནམ་མེད་ས་མེད་ད་ཕྱི་གི་ལྟ་བཤལ་ནང་འོང་ནི་ནང་ལུ་གོ་སྐབས་ཅིག་ཨིན་མས། ད་མེན་ཏེ་འབད་ཟེར་ཅི་རུང་ད་ལས་ཕར་ད་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་ཏེ་ཕྱག་ལཱ་འདི་ཚུ་མ་ཐུབ་ཐུབ་སྦེ་མཛད་དོ་ཡོདཔ་འོང་ནི་མས་ལགས། ཨ་ནི་ཡང་ཏེ་ད་དར་ཁྱབ་སྦོམ་སྦེ་ར་འགྱོ་ནི་གི་རེ་བ་དང་གཅིག་ཁར་ལུ་ཅིག་ད་རེས་ཀྱི་ཏེ་ང་བཅས་ར་ཐའི་གི་མི་དབང་མངའ་བདག་རིན་པོ་ཆེ་གིས་ནཱ་གཟིགས་སྐོར་གནང་མི་འདི་ལས་བརྟེན་ཏེ་གིས་སྦེ་ད་རུང་ཚར་གཅིག་ད་ཅི་ཚར་ཞུ་ཡི་ལགས། ཨ་ནི་འབདཝ་ད་ལུ་ད་ད་རེས་ཉིན་གྲངས་ཧ་ལམ་གསུམ་བཞི་དེ་ཅིག་གི་རིང་ནཱ་བཞུགས་ནི་མས། ད་ནཱ་སྐུ་ཞབས་ནཱ་བཞུགས་པའི་གི་རིང་ལུ་ད་ང་བཅས་འབྲུག་པའི་གི་ཁ་ཐུག་ལས་ཁྱད་ཆོས་འདི་ཚུ་ག་དེམ་ཅིག་ངོམ་ཚུགས་ཚུགས་ངོམ། ཐའི་གི་མི་འདི་ཚུ་གིས་ད་ང་བཅས་རྒྱང་མཐོང་ནང་འབད་རུང་འདྲ་དེ་ལས་མི་སྡེ་བརྡ་བརྒྱུད་ནང་ལས་ཕར་འབད་དེ་འབད་ཅི་རུང་འདྲ་འདི་ཚུ་གིས་ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཁྱད་ཆོས་འདི་ཚུ་ཏེ་སྟོན་ནི་གི་གོ་སྐབས་ཅིག་ཨ་ནི་འབདཝ་ད་ལྟ་བཤལ་ད་ལས་ཁུངས་ཀྱི་ཁ་ཐུག་ལས་ཨ་ནི་ཚུ་ནང་ལས་ཕར་ད་མཉམ་འབྲེལ་གྱི་ཕྱག་ལཱ་ཅིག་ཐེབས་ཅིག་ག་ཅི་ར་གནང་དོ་ག་ཟེར། ལགས། ད་མ་པ་རོགས་འདི་ནང་ལུ་ཀོ་མི་ཊི་སྦེ་བཟོ་སྟེ་སྡེ་ཚན་སྦེ་ར་བཟོ་སྟེ་ཡོད་ལགས། ད་རུང་ཐའི་གི་དཔོན་དང་ཏེ་ཨ་ཞེ་ནཱ་བྱོནམ་ད་ལུ་ག་ཅི་ར་ལས་རིམ་ག་ཅི་སྦེ་བཟོ་ནི། ཏེ་འདི་ནང་ལུ་ང་བཅས་ཀྱིས་གོ་སྐབས་ཅིག་ལེན་སྦེ་འབྲུག་ལྟ་བཤལ་ལས་ཁུངས་ཀྱིས་ད་རིས་ཕར་ཀློག་ཊ་ཝར་ལུ་ང་བཅས་ཀྱིས་ཁོང་ཐའི་གི་དུས་སྟོན་བརྩི་སྲུང་ཅིག་ཉིནམ་གཉིས་མས་ལགས། ད་རིས་དང་ནངས་པ། འདི་ནང་ལུ་འབྲུག་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་ཁོང་བི་ཌིའོ་པྲོ་མོ་ཤ་ནཱལ་བི་ཌིའོ་ཟེར་སྨོ་ལགས། འདི་ནང་ལུ་གཅིག་ཁར་སྦེ Two Kingdoms One Destination ཟེར་ད་ཅི་ཞུ་མི་འདི་གི་འདི་ནང་ལུ་བི་ཌིའོ་བཟུམ་ཅིག་བཟོ། འདི་གི་བེ་ནར་ཡང་ང་བཅས་ཀྱིས་དེ་ལས་ཆ་རོགས་འབད་དེ་གིས་སྦེ་ཏེ་ཁོང་དང་གཅིག་ཁར་བརྡ་བརྒྱུད་ཀྱི་མི་ཡོད་ལགས། འདི་ནང་ང་ར་གི་འདི་ནང་ལུ་ཡིག་ཚང་ནང་ལས་ཀྱི་མི་ཕར་དང་ཁོང་དང་གཅིག་ཁར་སྡོད། ཏེ་ཕར་ལས་རིམ་འདི་ག་ཏེ་འགྱོ་དགོ་ནི་ག་བཟུམ་ཅིག་ང་བཅས་ཀྱི་ལས་རིམ་འདི་ལེགས་ཤོམ་ཁོང་གིས་ཁོང་ལུ་འགྲེམས་སྟོན་འབད་དགོ་ག། དེ་ལས་ས་གནས་འབད་བ་ཅིན་ག་ཏེ་འགྱོ་དགོ་ག། ཏེ་དེ་བཟུམ་མའི་ལུ་ང་བཅས་ཆ་རོགས་འབད་དེ་གིས་སྦེ་ཏེ་འབད་དགོ་མི་འདི་ར་ད་ང་བཅས་ནཱ་འོངམ་ད་ལུ་འབྲུག་རྒྱལ་ཁབ་འདི་ག་དེ་སྦེ་ལྟ་བཤལ་གྱི་ལས་རིམ་སྦེ་ག་དེ་སྦེ་བྱེད་ཚུགས་ནི་སྦེ་ག་ཨ་ནི་ལེགས་ཤོམ་སྦེ་འབད་ནི་གི་དོན་ལས་ཅིག་ཨིན་ཟེར་ཞུ་ནི། ཏེ་དེ་བཟུམ་སྦེ་ནངས་པ་གནངས་ཚེ་རུང་ང་བཅས་ར་ནཱ་ཁོང་གི་རྒྱལཔོ་དང་ཨ་ཞེ་ནཱ་བྱོནམ་ད་ལུ་ང་བཅས་ཀྱིས་དེ་ནང་ལུ་བརྡ་བརྒྱུད་དག་པ་ཅིག་འདི་འོང་པ་ལགས། ཏེ་ང་བཅས་ཀྱིས་ཕྱི་འབྲེལ་ལྷན་ཁག་དང་ཁ་སླབ་སྟེ་གིས་སྦེ་དེ་ནང་ལུ་ལྟ་བཤལ་གོང་འཕེལ་བཏང་ནི་གི་ཏེ་ཀི་དེབ་འབད་དེ་ར་འབད་རུང་དེ་ནང་ལུ་ཅ་ལ་སོ་སོ་སོ་འབད་དེ་ར་འབད་རུང་ང་བཅས་ཀྱིས་གཅིག་ཁར་སྦེ་ཁོང་ལུ་བེག་ཅིག་ནང་བཙུགས་ཁོང་ལུ་ཕུལ་ཏེ་གིས་སྦེ་ཏེ་ཁོང་གིས་ཧ་གོ་ཚུགས་ནི་མས་པ་ལགས། དེ་བཟུམ་གྱི་ལས་རིམ་ཡོད་ཟེར་ཞུ་ནི། འདི་རྐྱངམ་ཅིག་མེན་པར་ཏེ་འདི་གི་ཤུལ་ལས་ད་ནཱ་བྱོན་ཚར་ཞིནམ་ལས་འབད་དགོཔ་ཁག་ཆེ་ཤོས་འདི་ཁོང་ནཱ་བྱོན་ཚར་ཞིནམ་ལོག་བྱོན་ཞིནམ་ལས་ཨིན་མས་པ་ལགས། དེ་གི་ཤུལ་ལས་ང་བཅས་TAT དང་གཅིག་ཁར་ལས་རིམ་ལེ་ཤ་བཟོ་སྟེ་ཡོད་ཟེར་ཞུ་ནི། ཏེ་ང་བཅས་ར་ནཱ་གི་རབ་བྱུང་པ་ཅིན་ནཱ་གི་ང་བཅས་ར་གི་ལྟ་བཤལ་སྦྱིན་བདག་ཚུ་ཕར་འཁྱིད། ཧོ་ཊེལ་འདི་ཚུ་ཕར་འཁྱིད་སྦེ་ཏེ་ཕར་གྱི་ལྟ་བཤལ་ནང་བཅའ་མར་གཏོགས་མི་ཚུ་ཁོང་གཅིག་ཁར་སྦེ་བློ་སླབ་སྟེ་གིས་སྦེ་ཏེ་ནཱ་མི་འབག་འོང་པ་ཅིན་ལས་རིམ་ག་དེ་སྦེ་བཟོ་ནི་ཨིན་ན་དེ་ལས་ག་ཅི་ར་འབད་ཚུགས་ནི་ཨིན་ན་དེ་གི་ལས་རིམ་བཟོ་སྟེ་ཡོད་ཟེར་ཞུ་ནི་ཨིན། ལགས་ལགས་ལགས། བཀའ་དྲིན་ཆེ། ད་མ་པ་ལས་རིམ་འདི་ཚུ་ཁག་མང་རབས་ཅིག་ར་བཟོ་སྟེ་འདུག། ད་ཅི་ང་བཅས་ལོ་རྒྱུས་སླབ་སྦེ་དེ་གི་གནས་ཚུལ་འདི་ཚུ་ཉན་སྦེ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་འདི་ཨ་ཙི་ཅིག་ཏེ་ང་བཅས་ཐའི་གི་ལྟ་བཤལ་འོང་མི་གྱངས་ཁ་འདི་ཉུང་སུ་ཅིག། ཏེ་ད་ལས་ཕར་འདི་ཚུ་ལས་རིམ་ལས་བརྟེན་ཏེ་གིས་སྦེ་ཏེ་གྱངས་ཁ་འདི་ཚུ་ཡར་སེང་འགྱོ་ནི་གི་གོ་སྐབས་ཡོདཔ་བཟུམ་ཅིག་སྦེ་ཨ་ནི་སྦེ་མཇལཝ་མས། ཨ་ནི་འབདཝ་ད་ལུ་གལ་སྲིད་ག་དེམ་ཅིག་སྦེ་འདི་གོ་སྐབས་ཡོད་དེ་གིས་སྦེ་ཏེ་ཡར་སེང་ཡར་སོངམ་འདྲཝ་ཅིག་འབད་བ་ཅིན་ད་རུང་ང་བཅས་ར་ཁོང་དང་འཁྲིལ་འཁྲིལ་གྱི་མཐུན་རྐྱེན་དང་འདི་ཚུ་ནཱ་ག་དེ་སྦེ་ལངམ་སྦེ་ཡོད་ག། སྤྱིར་བཏང་ང་བཅས་ར་ནཱ་གི་ཏེ་ལྟ་བཤལ་ཕྱི་ཁ་ལས་འོང་མི་ཡང་ལེ་ཤ་ཡོད། འདི་ཚུ་གཅིག་ཁར་ཕྱདཔ་ད་ལུ་ད་ཁོང་ལུ་ཨ་ཙི་ཅིག་ད་ང་བཅས་ར་ཨེ་ཤི་ཡན་འབདཝ་ད་ལུ་ལགས་ང་བཅས་ད་ཧ་ལམ་ང་བཅས་ར་ལུང་ཕྱོགས་གཅིག་འབད་ནི་འདི་གིས་འདི་ཚུ་གི་དོན་ལུ་ཡང་ད་རུང་ཐོབ་ལམ་ཐོབ་རིམ་པ་འདི་ཚུ་སོ་སོ་སྦེ་བཟོ་དགོ་པའི་ཁག་ཆེཝ་འདུག་པ་ལགས། ཨ་ནི་བཟུམ་གྱི་འདི་ཚུ་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་ལགས། ད་མ་པ་ནཱ་གི་ད་ཅི་ནཱ་ཅིག་ཞུ་འོང་། ང་བཅས་ཀྱི་ད་ལྟོ་དཀའ་ངལ་ཅིག་ག་ཅི་ཟེར་བ་ཅིན་ལྟ་བཤལ་གྱི་གྱངས་ཁ་ཡར་སེང་འབད་མ་ཚུགས་པའི་དཀའ་ངལ་ཅིག་ཡོད་པ་ལགས། ད་ཨ་ནི་གུ་གཞི་བཞག་པ་ཅིན་ང་བཅས་ཀྱི་ནཱ་ལུ་ཧོ་ཊེལ་གྱི་གྱངས་ཁ་འབད་དེ་ར་འབད་རུང་ལམ་སྟོན་པ་གི་གྱངས་ཁ་འབད་དེ་ར་འབད་རུང་དེ་ལས་ག་རི་དེ་ནང་ལུ་ག་རི་གི་གྱངས་ཁ་འབད་དེ་ར་འབད་རུང་ལངམ་སྦེ་ཡོད་ཟེར་ཞུ་ནི། ཏེ་ང་བཅས་ཀྱི་འགན་ཁུར་འདི་དེ་བཟུམ་གྱི་ལས་རིམ་ནང་ལུ་བཅའ་མར་གཏོགས་ཏེ་གིས་སྦེ་དེ་བཟུམ་གྱི་ལས་རིམ་ནང་ལུ་གོ་སྐབས་ལེན་ཏེ་གིས་སྦེ་ཏེ་ང་བཅས་ལྟ་བཤལ་གྱངས་ཁ་ཡར་སེང་དགོཔ་གནམ་མེད་ས་མེད་ཁག་ཆེ། ཏེ་གཞུང་གིས་འབད་དེ་ར་འབད་རུང་ང་བཅས་ལྟ་བཤལ་ལས་ཁུངས་ཁ་ཐུག་ལས་འབད་དེ་འབད་རུང་ད་ལོ་མགྱོགས་པ་ར་ང་བཅས་ཀྱི་ལྟ་བཤལ་གྱི་གྱངས་ཁ་འདི་འབུམ་གསུམ་གུ་བཀལ་ནི་སྦེ། ཏེ་ན་ཧིང་འབད་བ་ཅིན་འདི་འབུམ་གཅིག་དང་ཕྱེད་ཨ་ནེམ་ཅིག་འོང་ཡི། དུས་ཅི་འབད་བ་ཅིན་འབུམ་གཉིས་དང་སྟོང་ཕྲག་50་བཀལ་ནི་གི་ང་བཅས་རེ་བ་འདི་དེ་སྦེ་ཡོད། ཏེ་སང་ཕོད་ལས་འབད་བ་ཅིན་འདི་ང་བཅས་འབུམ་གསུམ་གུ་བཀལ་ནི་སྦེ། ད་ལྟོ་འདི་དེ་ནང་ལུ་མ་ལྷོད་པ་ལགས། དེ་འབད་ནི་འདི་གོ་སྐབས་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ཏེ་གྱངས་ཁ་འདི་ཡར་སེང་ཚུགས་པ་ཅིན་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ཧ་ལམ་ང་བཅས་དུས་ཚོད་ཚང་དོ། ད་ང་ར་གིས་དྲི་བ་ཞུ་དགོ་མི་ཚུ་ཞུ་ཚར་ཡི་ལགས་མང་ཤོས་ར། ཨ་ནི་འབདཝ་ད་ད་རེས་ང་བཅས་ར་ཐའི་གི་ཏེ་ཞབས་ཀྱི་ནང་ཞབས་བཅགས་དེ་ལས་ང་བཅས་ནཱ་གཟིགས་སྐོར་འདི་ཚུ་གནང་སྦེ་འབད་བའི་གི་ནམ་དུས་ལུ་ད་ང་བཅས་ར་ལྟ་བཤལ་གྱི་ཁ་ཐུག་ལས་འབད་རུང་འདྲ་ང་བཅས་ར་མི་སེར་ཚུ་གི་ཁ་ཐུག་ལས་འབད་རུང་ད་ང་བཅས་ར་འདི་བཟུམ་གྱི་ང་བཅས་ར་ མི་དང་མི་གི་བར་ན་འབྲེལ་བ་འདི་ཚུ་ཏེ་ཧེ་མ་དང་ཕྱདཔ་ད་ཏེ་ཧེང་སྐལ་ར་ཡར་རྒྱས་འགྱོ་ནི་ནང་ལུ་གོ་སྐབས་སྦེ་འདུག། དེ་ནང་དོན་ཉིད་ལས་ང་བཅས་ལྟ་བཤལ་ལས་སྡེ་གི་ཁ་ཐུག་ལས་ད་འདི་ལུ་ག་དེ་སྦེ་ད་ཁྱོད་ར་གི་རེ་ཆེ་ཅིག་ག་དེ་སྦེ་བསྐྱེད་དོ་ག། ད་འདི་ང་བཅས་མི་སེར་ཁ་ཐུག་ལས་ད་རེས་ཀྱི་འདི་ནང་ལུ་ད་ང་བཅས་མི་སེར་གྱི་མར་ཀེ་ཊིང་ལས་མེད་པ་ལགས། ཚོང་འབྲེལ་གྱི་འདི་ལུ་རྒྱབ་སྐྱོར་འབད་དགོ་པས་ལགས། ཨ་ནི་འབདཝ་ད་ད་རེས་ཨ་ནི་བཟུམ་གྱི་གོ་སྐབས་ནང་ལུ་ང་བཅས་མི་སེར་ཁ་ཐུག་ལས་ཏེ་ད་ལྟ་བཤལ་ལས་ཁུངས་ལུ་རྒྱབ་སྐྱོར་ག་དེ་སྦེ་དགོཔ་གཟིགསཔ་སྨོ་ག་ལགས། འདི་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། ད་ང་བཅས་ཅིག་ད་ན་ཧིང་གཞེས་ཧིང་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་ཐའི་ལེནཌ་བྱོནམ་ད་ལུ་བྱོན་ཚར་ཞིནམ་ལས་ང་བཅས་ཕར་ཐའི་ལེནཌ་འགྱོཝ་ད་ལུ་གནམ་མེད་ས་མེད་ང་བཅས་ལུ་འབྲུག་རྒྱལ་ཁབ་ལས་བྷུ་ཊཱན་ལས་ཨིན་ས་ཅིག་གནམ་མེད་ས་མེད་ལེགས་ཤོམ་སྦེ་ཞུ་ནི། ཁོང་ང་བཅས་ལུ་དེ་ནང་ལུ་ཁོང་ར་ཚོང་ཁང་ནང་འགྱོ་སྟེ་ར་འབད་རུང་མི་དབང་མངའ་བདག་རིན་པོ་ཆེ་སྐུ་པར་ལགས། ཀིང་ཇིག་མེ་ཟེར། We love King Jigme ཟེར། ཨ་ནི་བཟུམ་གྱི་གནམ་མེད་ས་མེད་ང་བཅས་ད་ལྟོ་ཡང་ཨ་ནི་སྦེ་ཡོད་ཞུ་ནི་འདི་ནང་། དེ་བཟུམ་སྦེ་ང་བཅས་ཀྱི་རེ་བ་འདི་ལགས། ང་བཅས་ར་ནཱ་གི་མི་སེར་འདི་ཚུ་གིས་ང་བཅས་ཁོང་ཐའི་གི་མི་དབང་མངའ་བདག་རིན་པོ་ཆེ་དང་རོགས་ཨ་ཞེ་ནཱ་བྱོནམ་ད་ལུ་ང་བཅས་ཁ་ཐུག་ལས་མི་སེར་མི་མང་ག་ར་གིས་ར་དེ་ནང་ལུ་ལེགས་ཤོམ་སྦེ་དེ་ནང་ལུ་ལེགས་ཤོམ་སྦེ་འབད་དགོཔ་གནམ་མེད་ས་མེད་ཁག་ཆེ་ཞུ་ནི། ང་བཅས་ལུ་ད་འདི་རྐྱངམ་ཅིག་མེན་པར་ང་བཅས་ལྟ་བཤལ་པ་འདི་ཚུ་གིས་ཡང་ད་འབྲུག་རྒྱལ་ཁབ་ལུ་འོངམ་ད་ལུ་ཏེ་ཉམས་མྱོང་ལེགས་ཤོམ་ཨེགསི་པི་རི་ཡེནསི་ཊོབ་འདི་ར་ག་ཅི་སྨོ་ཟེར་བ་ཅིན་ཁོང་གིས་འབྲུག་པའི་མི་འདི་ཨིན་ཟེར་ཁོང་གིས་ཨ་རྟག་ར་དེ་སྦེ་སླབ་ཨིན་ལགས། ད་དེ་འབད་ནི་འདི་གིས་ད་ནཱ་ང་བཅས་མི་མང་གིས་ད་ལྟ་བཤལ་གྱི་འགན་ཁུར་འདི་འབྲུག་ལྟ་བཤལ་ལས་ཁུངས་ལུ་ཡང་ཅིན་ཊུར་ཨོ་པ་རེ་ཊརསི་ལུ་ང་བཅས་ལམ་སྟོན་པ་ལུ་མ་བཞག་པར་ཏེ་ཁོང་གིས་ཏེ་ལྟ་བཤལ་པ་མཐོང་པ་ཅིན་ཁ་སླབ་སྟེ་ག་ཏེ་ལས་ག་ཏེ་ལས་འོང་ཡི་ཟེར་སྨོ་ལགས། ཏེ་དེ་ག་དེ་སྦེ་འགྱོ་དོ་ཁྱོད་ཀྱི་ནཱ་ཟེར་ཁོ་དྲིཝ་ཙམ་ཅིག་གིས་ར་སེམས་དགའ་ཡི་པ་ལགས། ང་བཅས་ཀྱིས་ཏེ་ང་བཅས་ཀྱིས་ད་ལྟོ་ཚུན་ཚོད་ཨ་ནི་རོགས་མི་མང་གིས་དེ་སྦེ་རྒྱབ་སྐྱོར་འབད་དེ་ར་ཡོད། ཏེ་ནཱ་ལུ་ཐའི་ལེནཌ་གི་མི་དབང་མངའ་བདག་རིན་པོ་ཆེ་དང་ཨ་ཞེ་ནཱ་བྱོནམ་ད་དེ་སྦེ་ར་ཞབས་ཏོག་ཁོང་གིས་དེ་སྦེ་ར་འབད་འོང་ཟེར་མནོ་བའི་རེ་བ་སྦོམ་ཨིན་ཞུ་ནི་ལགས། ལགས་ལགས་ལགས་བཀའ་དྲིན་ཆེ་ལགས། ད་ཧ་ལམ་ད་ཅི་ཞུ་དོ་བཟུམ་སྦེ་ང་རའི་ཁ་ཐུག་ལས་དྲི་བ་ཞུ་དགོ་མི་ཚུ་ག་ར་ཞུ་ཚར་ཡི་ལགས། ད་ད་རེས་ཀྱི་ད་ང་བཅས་དམིགས་བསལ་གྱི་ལས་རིམ་ཕུལ་དགོ་མི་འདི་གཙོ་བོ་ར་ད་ཐའི་གི་མི་དབང་མངའ་བདག་རིན་པོ་ཆེ་དང་ད་རྒྱལ་བཙུན་རྣམ་གཉིས་ནཱ་བྱོན་འབདཝ་ད་ད་ང་བཅས་ར་གནམ་མེད་ས་མེད་ཏེ་དགའ་བ་ཚད་མེད་འབདཝ་ལས་བརྟེན་ཏེ་གིས་སྦེ་ད་འདི་ཚུ་ང་བཅས་ལས་རིམ་འདི་ཚུ་ཏེ་གཅིག་ཤུལ་གཉིས་ཤུལ་སྦེ་བཟོ་ཕུལ་མི་འདི་དེ་ལས་བརྟེན་ཏེ་ཨིན་ཞུ་ནི། ད་ད་ལྟོ་ང་བཅས་ར་ནཱ་མདོ་ཆེན་ཁ་ཐུག་ལས་གསུང་དོ་བཟུམ་སྦེ་ང་བཅས་མི་སེར་ཁ་ཐུག་ལས་ཏེ་ཧེ་མ་ད་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་ཐའི་ལེནཌ་ལུ་བྱོན་སྦེ་འབདཝ་ད་ལུ་མི་སེར་ག་དེམ་ཅིག་དགའ་ཚོར་སྐྱེསཔ་ཨིན་ན། ཏེ་མི་དབང་མངའ་བདག་རིན་པོ་ཆེ་མར་བྱོན་ཞིནམ་ལས་ཏེ་ང་བཅས་འབྲུག་པའི་མི་སེར་འདི་ཚུ་ཡང་ཏེ་བརྩི་མཐོང་དང་ཏེ་འདི་ནང་ལུ་ཏེ་ང་བཅས་ར་མི་ལུ་གུས་བཀུར་ག་དེམ་ཅིག་ཐོབ་ཚུགསཔ་ཅིག་ག་འདི་ག་ར་གིས་མཁྱེན་ས་དང་གཟིགས་ས་ཨིན། དེ་བཟུམ་སྦེ་ར་ད་རེས་ང་བཅས་འབྲུག་པའི་མི་སེར་ཁ་ཐུག་ལས་འདི་གི་དྲིན་ལན་འཇལ་ནི་གི་གོ་སྐབས་བཟུམ་ཅིག་ང་ར་གིས་ནི་དེ་སྦེ་མཇལཝ་མས་ཞུ་ནི། ཨ་ནི་དེ་སྦེ་མཇལ་འོང་ནི་གི་རེ་བ་ཏེ་ང་བཅས་ར་ཁ་ཐུག་ལས་བྱ་བཞག་ལས་བྱ་བཞག་ཡོད་པའི་གི་ཁར་ལུ་ད་མཇུག་ར་ད་ནཱ་གི་ཁ་ཐུག་ལས་ངེའི་དྲི་བ་ནང་མ་ཚུདཔ་གཞན་མི་གསུང་ནི་རེ་ཡོད་པ་ཅིན་ལགས། མ་པ་ད་ཅི་ཞུ་བཟུམ་ཨིན་ལགས། ང་བཅས་འབྲུག་ལྟ་བཤལ་ལས་ཁུངས་དང་ལས་སྡེ་ཁག་འདི་གནམ་མེད་ས་མེད་འདི་ནང་ལུ་གོ་སྐབས་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར། ཏེ་ད་ནཱ་རོགས་ཐའི་ལེནཌ་གི་རྒྱལཔོ་དང་ཨ་ཞེ་ནཱ་བྱོནམ་ད་ལུ་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་ཨིན་པས། ཏེ་ང་བཅས་ཁ་ཐུག་ལས་འབད་རུང་ཏེ་གནམ་མེད་ས་མེད་ལེགས་ཤོམ་སྦེ་ཆ་བཞག་ཞུ་ནི་ལགས། ལགས་བཀའ་དྲིན་ཆེ། ད་ད་རེས་ཏེ་ང་བཅས་རྒྱང་བསྒྲགས་ཞུ་བ་འབདཝ་བཞིན་དུ་སྦེ་ཏེ་སྐུ་སྒེར་གྱི་ཕྱག་ལཱ་མང་རབས་ཅིག་ཡོད་དེ་ར་འབད་རུང་ཡང་ཏེ་འདི་ཚུ་ག་ར་རྒྱབ་ཁར་བཅུག་སྟེ་གིས་སྦེ་ཏེ་ནཱ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་གཅིག་ཁར་ལུ་ད་ནཱ་ལས་མར་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་མས་ཞུ་ནི། ད་ད་རེས་ཀྱི་ཏེ་ད་ཅི་ལོག་ལོག་སྟེ་ར་ཞུ་ཡི། ཏེ་ང་བཅས་དམིགས་བསལ་གྱི་ལས་རིམ་ཨིན་ཟེར་ཞུ་དགོ་མི་འདི་གཙོ་བོ་ར་ད་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ནཱ་གནས་ཚུལ་ནང་ལས་ཕར་གནམ་མེད་ས་མེད་ཐོན་དོ། ཏེ་ལོ་རྒྱུས་འདི་ཚུ་ལེ་ཤ་ར་གོ་དོ་ལགས། ད་ང་བཅས་ར་ཐའི་ལེནཌ་གི་ཏེ་མི་དབང་མངའ་བདག་རིན་པོ་ཆེ་དང་དེ་བཟུམ་སྦེ་ཏེ་རྒྱལ་བཙུན་རྣམ་གཉིས་ད་ང་བཅས་འབྲུག་རྒྱལ་ཁབ་ནང་མགྱོགས་པ་ར་ཕྱག་ཕེབས་གནང་ནི་མས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་གི་སྐབས་ལུ་ཏེ་འབྲུག་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་ཏེ་འདི་ནང་ལུ་ཏེ་ཁོང་ར་གི་འཆར་གཞི་འདི་ཚུ་ག་དེ་སྦེ་ཡོད་ག། ཏེ་ནཱ་ལས་ཕར་ང་བཅས་ར་གི་ལྟ་བཤལ་ལས་སྡེ་འདི་ཚུ་གི་ཁ་ཐུག་ལས་སྦེ་ཏེ་འདི་བཟུམ་གྱི་མཇལ་འཕྲད་གནང་འབདཝ་ད་ལུ་ཏེ་གོ་སྐབས་འདི་ཚུ་ག་དེ་སྦེ་ལེན་དོ་ག། ད་ལས་ཕར་ང་བཅས་ལྟ་བཤལ་འདི་ཚུ་གོང་འཕེལ་ག་དེ་སྦེ་གཏང་ནི་གི་ལས་རིམ་འདི་ཚུ་ཡོད་ག། ཏེ་འདི་ལུ་ཏེ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་དྲི་ལན་གྱི་ལས་རིམ་འདི་ཚུ་དེ་སྦེ་ཕུལ་ཡི་ཞུ་ནི། ཏེ་ལས་རིམ་དེ་སྦེ་ཕུལ་དགོ་མི་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ད་ཨ་ནི་ཚུ་མང་ཤོས་ཅིག་ད་ང་བཅས་ར་ད་འདི་བཟུམ་གྱི་མཇལ་འཕྲད་གནང་འབདཝ་ད་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་སྒེར་ནང་ལུ་ཕྱག་ལཱ་གནང་འབད་རུང་འདྲ་གཞུང་གི་ཁ་ཐུག་ལས་འབད་རུང་འདྲ་གོ་སྐབས་འདི་ཚུ་ལེ་ཤ་ཡོད། ཏེ་དགོངསམ་བསོད་ནམས་ཅན་གྱི་ཞོར་ལས་ཏེ་ང་བཅས་ར་ཡང་ཏེ་འདི་ནང་ལུ་ཞག་དང་ཞག་ཁར་ལུ་ཏེ་རང་གི་བསམ་དོན་འགྲུབ་ནི་གི་གོ་སྐབས་ལེ་ཤ་ཐོབ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ལས་རིམ་འདི་ཚུ་དེ་སྦེ་ཕུལ་དོ་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་ད་རེས་ཀྱི་ལས་རིམ་འདི་ཚུ་གཟིགས་གནང་མི་འདི་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་ག་རའི་ཁ་ཐུག་ལས་ང་གིས་ད་རུང་ར་ཚར་གཅིག་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བཟོ་སྐྲུན་ཚོགས་པ་གཞི་བཙུགས་འབད་དེ་མི་ལོ་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་དུས་ཅི་སྤྱི་ཟླ་4པའི་སྤྱི་ཚེས་25ལས་28ཚུན་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བཟོ་སྐྲུན་འགྲེམས་སྟོན་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་མས། འགྲེམས་སྟོན་ལས་རིམ་ནང་འབྲུག་ནང་འཁོད་ཀྱི་ཁག་འབག་ལཱ་འབད་མི་ཚུ་གིས་རྒྱབ་སྐྱོར་འབད་དེ་ཁ་རྗེ་གདམ་འཐུ་ཤོག་འཛིན་ཚུ་རིན་མེད་སྟོངམ་སྦེ་བཞེས་ཏེ་གསོལ་རས་ཚུ་ཡང་ཐོབ་ནིའི་གོ་སྐབས་ཡོདཔ་མ་ཚད་འབྲུག་བཟོ་སྐྲུན་ཚོགས་པའི་ལོ་ལྟར་ཡོངས་ཁྱབ་ཞལ་འཛོམས་ཡང་གཅིག་ཁར་སྦེ་ཚོགས་ནི་ཟེར་མས། དེ་བཟུམ་སྦེ་ཉིནམ་མཇུག་ལུ་སྤྱི་ཚེས་28འདི་འཛམ་གླིང་གསོ་བ་དང་ཉེན་སྲུང་གི་ཉིནམ་ཨིནམ་ལས་འབྲུག་བཟོ་སྐྲུན་ཚོགས་པ་དང་ལས་མི་ལས་ཁུངས་གསོ་བའི་ལྷན་ཁག་དེ་ལས་Vajra Builders Private Limited ཚུ་མཉམ་འབྲེལ་འབད་དེ་ཉིནམ་འདི་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་སྟོན་ཆ་འོག་གིས་སྤྱི་ཟླ་བཞི་པའི་གི་སྤྱི་ཚེས་25ལས་28ཚུན་ཐའི་རྒྱལ་ཁབ་ཀྱི་རྒྱལཔོ་དང་བཙུནམོ་མཆོག་འབྲུག་རྒྱལ་ཁབ་ནང་ལུ་གཞུང་འབྲེལ་གཟིགས་སྐོར་གྱི་དོན་ལུ་བྱོན་ནི་དང་འབྲེལ་སྣུམ་འཁོར་བརྒྱུད་འབྲེལ་གྱི་སྐོར་ལས་གསལ་བསྒྲགས་འབདཝ་ཨིན། ཏེ་དེ་ཡང་སྤྱི་ཟླ་བཞི་པའི་གི་སྤྱི་ཚེས་25དྲོ་པ་ཆུ་ཚོད་8ལས་11ཚུན་ཐིམ་ཕུག་དང་སྤ་རོ་གི་གཞུང་ལམ་དང་སྣུམ་འཁོར་གྱི་རིགས་ག་ཅི་ཡང་བརྒྱུད་འབྲེལ་འཐབ་མི་ཆོག་ཟེར་ཨིནམ་ད་དྲོ་པ་ཆུ་ཚོད་11ལས་ཉིན་མ་ཆུ་ཚོད་1ཚུན་ཨེགསི་པི་རེསི་ཝེ་ནང་ལས་ཡང་ཏེ་བརྒྱུད་འབྲེལ་བཀག་ཆ་འབད་བཞག་འོང་ཟེར་མས། དེ་བཟུམ་སྦེ་སྤྱི་ཟླ་བཞི་པའི་སྤྱི་ཚེས་24གི་ཕྱི་རུ་ལས་སྤྱི་ཚེས་25གི་ཉིན་མ་ཆུ་ཚོད་1ཚུན་ནོར་འཛིན་ལམ་ཡང་སྒོ་བསྡམས་བཞག་ནི་ཟེར་ཨིནམ་ད་ཆུ་བ་ཆུ་རའུནཌ་ཨེ་བའུཊ་ལས་ཧོ་ཊེལ་པདྨ་བཀོད་ཀྱི་ལམ་དེ་སྤྱི་ཟླ་བཞི་པའི་སྤྱི་ཚེས་25ལས་28ཚུན་བརྒྱུད་འབྲེལ་འཐབ་མ་བཅུག་པར་བཞག་ནི་ཟེར་མས། ཏེ་སྤྱི་ཟླ་བཞི་པའི་གི་སྤྱི་ཚེས་28ལུ་ད་རུང་ཐིམ་ཕུག་དང་སྤ་རོ་གི་གཞུང་ལམ་དང་དྲོ་པ་ཆུ་ཚོད་10དང་ཕྱེད་ལས་ཉིན་མ་ཆུ་ཚོད་1ཚུན་བརྒྱུད་འབྲེལ་འཐབ་མི་བཅུག་ནི་དང་དེའི་ཚེ་ཨེགསི་པི་རེསི་ཝེ་ལས་ཡང་དྲོ་པ་ཆུ་ཚོད་10དང་ཕྱེད་ལས་ཆུ་ཚོད་11དང་ཕྱེད་ཚུན་བརྒྱུད་འབྲེལ་འཐབ་མི་བཅུག་ཟེར་མས། དེ་མ་ཚད་སྤྱི་ཟླ་བཞི་པའི་གི་སྤྱི་ཚེས་25ལས་28ཚུན་ཁྲོམ་ནང་འཁོད་དང་གཞན་མི་འཁོར་ལམ་ཚུ་ནང་ལུ་སྣུམ་འཁོར་བརྒྱུད་འབྲེལ་ལུ་དུམ་གྲ་རེ་སྟབས་མ་བདེཝ་ཐོན་སྲིད་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་གི་ལས་འཆར་དང་བསྟུན་ཏེ་གིས་སྔོན་མ་ལས་བཅའ་སྒྲིག་འབད་དེ་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534དང་1000གི་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་བྱིན་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས་པ། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་ གིས་འབད་དེ་འབད་ཟེར་ཞུ་རུང་དེ་ནང་ལུ་བརྒྱུད་འཕྲིན་སྤྲོད་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དེ་གི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་སྐུ་མདུན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། བྱོན་པ་ལེགས་སོ་ལེགས་སོ། ཐའི་ལེནཌ་གི་རྒྱལ་པོ། བྱོན་པ་ལེགས་སོ་ལེགས་སོ། མི་དབང་བཛྲ་ལོང་ཀོན། འབྲུག་སྐྱིད་པའི་ཞིང་ནང་བྱོན་པ་ལེགས་སོ། Kuzuzangpo, this is the English news segment of the BBS. I'm Bukkem. In our main stories tonight, European Union plans business forum for Bhutan in Brussels, targets renewable energy and culture sectors. Bhutan nears malaria-free status with WHO certification expected soon. And new national strategy developed to curb excessive screen time among children. The European Union, or EU, announced plans to host a business forum for Bhutan in Belgium's capital, Brussels, later this year. This comes after the EU identified renewable energy and cultural sectors as key areas of investment potential in Bhutan. The delegates said the forum will aim to connect European investors with local businesses and strengthen Bhutan's private sector. The European Union delegation made the announcement at a press conference today. The delegation is in the country as part of the 13th EU-Bhutan annual consultation. The team has been reviewing progress, discussing new areas of cooperation, and planning future development projects. And the business forum is one of the plans. This year marks the 40th anniversary of diplomatic relations between the two sides. Paola Pampaloni, the Deputy Managing Director for Asia Pacific at the European External Action Service in Brussels, said discussions are already underway with Bhutanese authorities to bring the idea to life. During this week, we discuss with the authorities the possibility to increase the number of European investors in Bhutan. And the idea was, the agreement was to try to organize a business forum towards the end of this year in Brussels, and maybe we are trying to have it also in a couple of European capitals. We are still discussing the details with the authority. She hopes to attract investors to strengthen the private sector in Bhutan. Bhutan will present the country's investment policies and opportunities to small and medium-sized European enterprises in Brussels. We will invite a number of companies. We are still in the process of finalize the list and then see at the end of the day to encourage, to give them a platform to know each other, to discuss, and hopefully after the forum there will be new opportunity for investor and good investors in the sector that are also a priority for the government of Bhutan and the interest of the people of Bhutan. The delegates from the EU said that the event will be another step towards long-term partnership and creating new opportunities that aligns with Bhutan's development goals. Karma Samten Wangda, BBS News. The European Union has played a key role in securing an equity fund of nearly 7.9 million US dollars for the mountain hazelnuts. An event in the capital yesterday highlighted Bhutan's focus on sustainable development in attracting global investment in the project. The head of cooperation of delegation of European Union to India and Bhutan emphasized that environmental impact was a major factor in securing the funding. He added that the project will balance socio-economic growth with environmental stewardship by restoring productive forests on fallow land while helping smallholder farmers. When you plant the hazelnut trees, it will store carbon and it will protect the soil as well. So the environment consideration is also important. What our ambassador and our deputy managing director from headquarters have said is that this is the very first operation of this kind. For the carbon sink guarantee project, Bhutan and with mountain hazelnuts is the very first operation worldwide. Bhutan is set to become malaria-free. The Health Ministry has applied to the World Health Organization for certification earlier this month. To be declared as malaria-free, a country requires at least three consecutive years without any indigenous cases, which Bhutan has achieved. This means 3 years without malaria transmitted by local mosquitoes. To discuss this in detail, our reporter Singye Dema talked to Deki Yangzom, the Chief Program Officer of Health Ministry's Communicable Diseases Division. Take a look. What is the current status of Bhutan's malaria elimination efforts? Has the country achieved three consecutive years without malaria? Yes, la. So we have been able to maintain zero indigenous malaria since November 2021. The year 2024 marked the 3 years of zero indigenous malaria in the country. That puts us on track for malaria elimination certification, la. And currently we are in the process of applying for certification, and in few weeks' time, the expert team from WHO will be in the country to assess readiness for elimination, la. What strategies are in place to prevent re-establishment of malaria transmission, especially considering the cross-border challenges that we have? Some of the key strategies involve early diagnosis and prompt treatment, which is very critical, and to reduce morbidity and mortality, and also to reduce community transmission. So for that, we are putting a lot of effort in building capacity of our health workers in early diagnosis and treatment. And we are also reviewing and updating malaria treatment guidelines and protocols as per the international standards, la. And the other interventions involve the core interventions like, you know, a distribution of LLIN, long-lasting insecticidal nets, and spraying of chemicals, and those are core interventions. And other interventions also involve vector surveillance, which is very important to actually check whether there are, you know, pathogenic vectors, and accordingly we design interventions. And the last one is the cross-border collaboration, and we have been having several cross-border meetings with the counterparts in Assam and West Bengal, and we are also, the VDCP program, the Vector-Borne Disease Control Program in Gelephu, have also been engaged in carrying out joint surveillance, joint testing and screenings. So those are some of the key interventions. Apart from the one that you have mentioned right now, in order to support this malaria elimination, what kind of other community engagement and also public health initiative is being implemented, la? We have sensitized and advocated local leaders and basically to garner their support in creating awareness and also prevention and control initiatives. And other one is we have formed community action group, which has members from all the local communities, and they have been trained, la. Every year they have been trained to actually, you know, on preventive and control measures for malaria transmission and also early fever referral, and also carrying out waste management campaigns in the community, la. Lastly, what are the Bhutan's primary challenges in maintaining and achieving malaria-free status? Yes. So, the key challenges are, one would be cross-border malaria transmission. You know, as looking at the current situation, we get maximum of imported and introduced cases, which is basically from malaria from across the, I mean, transmission of malaria from across the border. So that would be our challenge, and the ongoing efforts has to sustain. And we have to keep going with the joint initiatives. So that would be a challenge. And other challenge would be the funding sustainability that we have. So those would be some of our key challenges. Global Fund, and if the Global Fund discontinues in next few years, then it's going to be challenging to keep up with the prevention and control measures that we have. So those would be some of our key challenges. No new tuberculosis cases were detected in Samtse during a recent mass screening across five schools and Samtse College of Education. Nearly 1,000 students were screened during the week-long campaign. The screening was conducted following the detection of seven TB cases at Tading Gewog's Tashithang Middle Secondary School earlier this month. All affected students are recovering well and have returned to school. Health officials will continue monitoring and conduct follow-up screenings every 2 months. It may seem impressive when a child can recite the alphabet or count to 10 after hours of watching educational videos. But does it really translate to a healthy development? The health officials and psychiatrists say that excessive screen time can hinder mental and physical development, limiting a child's ability to engage in creative play, problem solving, and meaningful social interaction. Screen time refers to time spent using devices such as smartphones, tablets, computers, and watching television. According to the Health Ministry, children under the age of 2 should not be exposed to screens at all. For children between the ages of 2 and 4, screen time should be limited to no more than 1 hour per day. Meanwhile, those aged 5 to 17 should not exceed 2 hours of screen time daily. Yet, for many parents, reducing screen time and finding the right balance between its educational benefits and unintended consequences is easier said than done. ཁོང་གིས་ཨ་ནི་ལར་ནིང་མེ་ཊི་རི་ཡལསི་དང་དེ་ལས་དེ་ཨེ་སའིན་མེནཊ། Since assignments and study materials were sent through phones, we had to give them the phone before. But for the past month, we haven't received any materials online. Now they only use the phone for about half an hour. ཁོང་ར་སི་ཀུལ་ནང་ལས་འོང་སྦེ་ཨ་ནི་ཧཱཕ་ཨེན་ཨ་ཝར་དེ་ཅིག་འབདན་ཏེ་ཕོན་དེ་ཚུ་ཡུཛ་འབད་མི། Children often do not listen, so they end up watching the phone once or twice a day. But at night, I make sure they go to bed on time because staying up playing on the phone makes them late for school. They say watching cartoons help them learn, but too much screen time affects their brain and speech. So I don't let them watch all day. The ministry says an excessive screen time can lead to delayed cognitive and speech development, disrupted sleep patterns, and reduced physical activities. Recently, the ministry also issued screen time guidelines for children and adolescents, urging parents to monitor their children's screen time. We do not have research, but from what we heard, the hospital says most of the children below the age of 5 have speech delays. This is due to excessive screen time, which has led us to notify the public. A psychiatrist from the National Referral Hospital warned that frequent and prolonged screen time, especially on phones, can be harmful during early development. What happens is the brain is still developing at the age of 2, and you're learning so many skills. And one of those main skills that you need is the social skills, being able to interact with people, talk with people, the language skills. So if you see children who have been on the screen can say nursery rhymes very clearly, can say ABCDs and things like that very clearly, but they struggle with having a back and forth conversation. For adolescents, prolonged screen exposure could increase obesity and eye strain. It can also aggravate mental health issue and lead to poor academic performance. There are many studies now being undergone in places like Australia and in other Asian countries where they're looking into the possibility that, you know, exposure to screen time at a really early age is going to land us up in trouble where children will become more minus. What I mean is their eyeballs will be longer than normal and they will probably need glasses earlier than if they weren't exposed to the devices la. To address the issue, the ministry has plans to implement a multi-sectoral approach to create awareness and promote healthier digital habits. ད་ཤེས་རིག་ལྷན་ཁག་ལས་འབད་བ་ཅིན་ད་ཁོང་གིས་ད་རྒྱབ་སྐྱོར་ག་བཟུམ་ཅིག་གནང་ནི་ཨིན་ན། ད་ What should the Education and Skills Development Ministry do in order to support this cause along with the local government? We have developed strategies and will be implemented after its approval. ཨ་ནི་ཕུལ་ད་ཨ་ནི་ཚུ་གི་འཆར་གཞི་འདི་ད་ང་བཅས་ག་ར་བརྩམས་ཚར་ཡི་ཟེར་ཞུ་ནི་ལགས། ང་བཅས་ཌྲཱཕ་ཅིག་འདི་བརྩམས་ཚར་ཡི། The health ministry say that mindful screen use, guided by age-appropriate limits and active parental involvement, is key to ensuring the healthy growth and development of children. Singye Dema, BBS News. In Mendagaon Gewog of Tsirang, farmers may soon stop worrying about losing their crops to wild animals. A 7.5-kilometer chain link fence is under construction, aiming to protect farmlands and improve agricultural output. The project, spearheaded by the Tsirang District Administration, is expected to be completed by June. The chain link fence will benefit around 200 households covering 400 acres of farmland across the three gewogs of Riserbu, Mendelgaon and Lower Pemashong. It will also benefit farmers of Tashipang Chiwog whose farmland lies in the lower parts of the gewog. As in other districts, the government is supplying the construction materials while farmers are contributing labor. Over 80% of the work has already been completed. ཨ་ནི་འདི་ང་བཅས་དྲ་མིག་འདི་ཕ་ལས་བུ་བུ་ལས་ཚ་སྦེ་ཨ་ནི་སྦེ་ The chain link fencing will last for generations and will benefit us a lot. It has motivated us to work even harder. Now, we are planning to make full use of our farmlands without leaving them fallow. ཐོན་ཚད་ལས་འབད་རུང་ཏེ་རྒྱ་གི་ཐོན་ཤུགས་ལས་འབད་རུང་གནམ་མེད་ས་མེད་ཧེ་མ་ལས་ཡོདཔ་ཅིག་ད་ཡོདཔ་ཅིག་བརྒྱ་ཆ་ལས་ཡོདཔ་ཅིག་སྦེ། Forget about porcupines and deer. The chain link fence even prevents birds entering into the fields. It also protects against jungle fowls that feed on maize seeds. དེ་ར་རྐྱབ་ཚུགས་པ་ཅིན་དེ་མེད་དེ་སྦེ། As the fencing nears completion, many farmers are planning to expand their farming efforts. The gewog is renowned for its large-scale rice production as well as its vegetables and fruits, including mandarins. कुनै सागसब्जीलाई पनि All types of vegetables and crops grow well here, but wild animals like wild boars and others damage our crops. This has discouraged us from growing more. अलिक खेती लाउँदैन नि। སོབ་ཅིག་ཕར་ཞིང་ཁར་འགྱོ་རྒྱ་ཚ་སྲུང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 ་ད་ན། We have to guard crops as soon as it gets dark. Wild animals cause severe damage within a short period of time when it is about to harvest. This has led some farmers to give up farming. ཏེ་ད་ཡར་ལུ་འདི་ཨ་ནི་གིས་སེམས་ཤུགས་མ་པ་ལགས། The government of India is funding the project, which is worth over 11 million ngultrum. A similar initiative is underway in Tsolingkhar Gewog. Both projects are part of the 5 billion ngultrum the government earmarked for a nationwide chain link fencing initiative under the 13th Five-Year Plan, aimed at protecting 45,000 acres of paddy, maize and potato fields. For Pema Tshewang in Tsirang, Sonam Yuden for BBS News. One key takeaway from Earth Day is that the planet belongs to other living beings as much as it does to humans. As climate change affects the environment, the day is a wake-up call for individuals and communities to take urgent action to protect the natural world that we share with other living beings. Acknowledging that all life on this planet is interconnected, Bhutan observed the day yesterday with a focus on climate and a message to protect all living beings. Under the theme "One Earth, Many Lives, Protecting All Beings We Share It With," the Dudui Rangwa Shide Tshogpa, a leading animal welfare organization in the country, hosted the Earth Day celebrations at the Royal University of Bhutan's Convention Hall. The event was held to highlight the interconnection between animal welfare and environmental protection, to show that environmental degradation and climate change has devastating impact on animals' habitat and health. It was an opportunity to raise awareness and promote sustainable practices such as plant-based lifestyles, which would significantly reduce harm to animals and environment. ང་བཅས་ད་རེས་འཛམ་གླིང་གི་ཉིནམ་བརྩི་སྲུང་ཞུ་དགོ་མི་འདི་གཙོ་བོ་ར་ཏེ་ང་བཅས་དུད་འགྲོའི་རང་དབང་ཞི་བདེ་ཚོགས་ Our main motive is to promote vegetarian foods. We aimed to advocate on the lives of all sentient beings that is hampered due to the climatic change. མི་འདྲ་རུང་མི་འབད་རུང་འདྲ་ག་ཅི་ལུ་ཡང་ཏེ་དེ་བཟུམ་ཐོ་ཕོགཔ་འདི་ར་འདུག་ལགས། The event also featured activities that educate, inspire, and mobilize communities to adopt responsible and animal-friendly choices. སྲོག་ཆགས་ལས་བྱུང་མི་གི་བཙོག་རླུང་འདི་ཚུ་གིས་ད་རང་བཞིན་གནས་སྟངས་ལུ་གནོད་ནི། The pollution from the meat industry affects the environment. There are many researches on it, one of which is waste from a single animal equally affects the environment as the pollution caused by a vehicle in a year. So, if we reduce meat consumption and animal slaughter, there won't be much harm to the environment. ཁྲག་དང་ཆུ་སེར་ཆབ་གསང་འདི་ཚུ་གིས་གནམ་མེད་ས་མེད་གནོད་ཡོད་ཟེར་ཨ་ནི་སྦེ་འདུག་པ་ལགས། According to an international research, meat is one of the biggest contributors to the environmental degradation due to the inefficiency of animals to convert feed to meat. It is assumed that 75 to 90% of the energy consumed by livestock is needed for body maintenance or lost in byproducts. The organizers said they have been promoting vegetarianism by providing trainings to make vegetarian dishes in all districts. They plan to organize similar training next month. For Jamyang Lodey, Namgay Dem, BBS News. Our main stories once again. European Union plans business forum for Bhutan in Brussels, targets renewable energy and culture sectors. Bhutan nears malaria-free status with WHO certification expected soon. And new national strategy developed to curb excessive screen time among children. In the weather forecast, mostly cloudy weather with light rain is expected over the country towards evening or night hours during the next three days. Thunderstorms with gusty wind are likely over isolated places of the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. See you next time with more news and updates. The Traffic Division of the Royal Bhutan Police notifies the general public of the following traffic restrictions during the royal visit of Their Majesties the King and Queen of Thailand to Bhutan from 25th to 28th April 2025. On April 25th, all types of vehicles will be restricted on the Thimphu-Paro Highway from 8 a.m. to 11 a.m., followed by a complete closure of the expressway from 11 a.m. to 1 p.m. Additionally, Norzin Lam will be closed from the night of April 24 until 1 p.m. on April 25, and Handicrafts Road, located Chubachu Roundabout to Hotel Pemako, will remain closed from April 25th to 28. On April 28, Thimphu-Paro Highway will again be closed to all vehicles from 10:30 a.m. to 1 p.m., while the expressway will be closed from 10:30 a.m. to 11:30 a.m. Throughout April 25th to 28th, the core city and other routes will experience frequent vehicle movement freezes and diversions. The public is kindly advised to plan travel in advance, including air travel, and to strictly follow all traffic advisories. Full cooperation with traffic personnel is requested during this period. For inquiries, contact 17119534 or 1010. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. Educare Skill འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་བཱལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱི་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལབ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས་པ། གཅིག་འདི་རང་སོ་ར་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ཀྱི་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་རའི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲགཔ་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Kuzuzangpo, thank you for joining us once again. Our documentary tonight will examine individual efforts in academic exchanges, cultural initiatives, and high-level visits, highlighting a relationship built on shared values and aspirations for a future that blends tradition and progress. The aim is to understand how education has fostered a strong bond between the two kingdoms. We hope you enjoy the show. Two ancient kingdoms, separated by geography but united by Buddhism, tradition, and a shared vision for the future. Bhutan, the land of the Thunder Dragon, and Thailand, the land of smiles. This is the story of a diplomatic relationship built not only on politics but on education, cultural understanding, and the wisdom of two monarchies that honor their past while embracing the future. The relationship between Bhutan and Thailand extends back decades, with both nations sharing a unique position as Buddhist kingdoms that have maintained their sovereignty and cultural identity throughout history. Geographically separated by India and Myanmar, these nations found common ground in their philosophical approach to governance and development. Both kingdoms share deep reverence for their monarchies, Buddhist traditions, and measured approaches to modernization. This common foundation has created a natural alliance in a rapidly changing world. One of the most significant aspects of Thailand and Bhutan's relationship is their commitment to educational exchange. Thai educational institutions have welcomed Bhutanese students, offering expertise in fields ranging from agriculture to technology. Over the years, hundreds of Bhutanese students have received education in Thai universities, bringing valuable knowledge and skills back to their homeland. This educational pipeline has created a generation of professionals who understand both cultures and can strengthen the bridges between these kingdoms. Kuzuzangpo la, my name is Jigme Lhamo. I'm studying nursing at Ubon Ratchathani Rajabhat University in Thailand. At first, I wasn't sure about this scholarship, but after completing my grade 12, one of my friend introduced it to me, and she helped me to apply to this scholarship. It was very difficult for us because the cultural people and everything out there is different. And the place I'm studying in, we have to speak in Thai and learn everything in Thai. So it was very difficult for me. But after studying for 1 year, I'm coping up very well. I've come to learn that people are very friendly and they usually take us to the trips and their home, and they also take us out for the dinner and give us tour of the places. And the food and the environment are quite different from Bhutan, and I have difficulty adjusting to the environment because it's very hot out there. But after staying for 1 year, I would say that I'm adjusting well. I would like to thank His Majesty and the government for providing us with such scholarship and the support. And I'm also very grateful for the Thai government for allowing us to study in their peaceful and beautiful country. And I'm able to pursue my dreams and inspirations out there. Jimmy's story of receiving a scholarship to study in one of Thailand's premier educational institutions embodies the life-changing impact of these bilateral educational initiatives. Madam Pema Dickie, in a recent panel discussion on Bhutan-Thailand bilateral educational ties, also highlighted how the Royal Civil Service Commission have been aiding civil servants in pursuing scholarships as a result of these wonderful bilateral educational relationship. Well, one of RCSA's most notable bilateral partners has been the Thailand International Cooperation Agency. In short, we call them TICA. So the partnership, as my friend said, was instituted in 2005. This bilateral partnership is based on a 3-year cycle agreement between TICA and the RCSA. Under each of these agreements, TICA offers RCSA 150 slots for Bhutanese civil servants to pursue their master's degrees in various fields in various institutes across Thailand. We have concluded the fourth cycle of this agreement between TICA and Bhutan. To date, under four of these agreements between TICA and Bhutan, TICA has supported nearly 400 civil servants in pursuing their master's degrees in Thailand. In addition to the bilateral offers from TICA, we also received the Thailand International Postgraduate Program, which is another master's degree scholarship programs offered by TICA to its bilateral partners. We also have the Trongsa Penlop Scholarship, which is based on the offers we receive from Rangsit University. So this scholarship is primarily for our teachers to pursue their Master of Education in Curriculum and Teaching at Rangsit University. We also receive offers from the Chulabhorn Graduate Institute Scholarship. So the scholarship is mainly for civil servants to pursue their master's degrees in applied biological sciences. So these are the offers we regularly receive, like, on an annual basis, from these different institutes and agencies. But apart from these, the Royal Civil Service Commission also receives offers occasionally from other agencies in Thailand. Nice. So how has this collaboration evolved over the years, and are there any notable milestones or success stories? So since the commencement of the partnership between Bhutan and Thailand nearly two decades ago, the partnership has seen a steady growth. So in terms of numbers, we have had nearly 1,200 civil servants who have pursued their master's degrees in Thailand. And also, as my friend already said, Thailand is one of the three most preferred study destinations, especially for Bhutanese civil servants. Now, in terms of milestones and success stories, interestingly, the RCAC recently did a survey of the TICA scholarship recipients. Our survey findings highlighted the remarkable contributions of former scholarship recipients across key sectors in Bhutan. So, in health, former TICA scholarship awardees have introduced specialized healthcare services like orthopedic and ophthalmic care at regional hospitals, which has significantly reduced referrals and also improved patient care. In environment and land management, former scholarship recipients have led impactful initiatives such as flood modeling, GIS mapping, and the establishment of Biological Corridor 9. And in education, recipients have enhanced teaching through their research, as well as ICT integration and capacity building. So all these contributions reflect the strong impact of the TICA program in enhancing public service delivery. So apart from TICA program, we have no doubt that the Trongsa Penlop Scholarship and the other programs that the RCAC administers has also had long-standing impact, especially in health and education. The formal diplomatic relationship between this kingdom is reinforced through high-level delegations and official visits. Representatives from Thailand's Ministry of Education have made numerous trips to Bhutan to meet with officials from Bhutan's Ministry of Education and Skills Development. These meetings result in concrete partnerships, memoranda of understanding, educational programs, and cultural initiatives that transform diplomatic pleasantries into real-world impact for citizens of both nations. As both kingdoms navigate the challenges of the 21st century, educational exchange continues to evolve. Digital learning, technical vocational education, and environmental studies represent new frontiers in this diplomatic relationship. Today's students become tomorrow's ambassadors, carrying forward the spirit of cooperation and mutual respect that has characterized this unique relationship between the two kingdoms. Kingdom to Kingdom, a relationship written not just in diplomatic agreements, but in the shared knowledge and experiences of their people. What we have seen today is more than just the story of educational cooperation. Today's story goes beyond education. It illustrates two nations opting to advance together, driven by wisdom, empathy, and profound respect for each other's cultures. And the story doesn't end here. We have more exciting shows coming your way, exploring a wide range of topics on the enduring friendship between Bhutan and Thailand. Thank you for watching. His Majesty King Maha Vajiralongkorn Phra Vajiraklaochaoyuhua was born on Monday, the 28th of July, 1952, at Amphorn Villa, Dusit Palace, and given the royal title of His Royal Highness Prince Vajiralongkorn. He is the only son of His Majesty King Bhumibol Adulyadej the Great and Her Majesty Queen Sirikit, the Queen Mother. His month and cradle blessing ceremony was held on the 14th and 15th of September 1952 at Amphorn Villa. His elder sister is Princess Ubonrat. His younger sisters are Her Royal Highness Princess Maha Chakri Sirindhorn and Her Royal Highness Princess Chulabhorn Krom Phra Si Sawangkawat. During his youth, His Majesty began his education at Chitlada School, established at the behest of His Majesty King Bhumibol Adulyadej the Great at the Udon Park Hall area of Dusit Palace, before later moving to Chitlada Villa within the same grounds. In 1966, His Majesty continued his studies in the United Kingdom at Kingsmead School in Seaford, Sussex, and then at Millfield School in Street, Somerset, completing his secondary education in 1970. With a profound interest in military affairs since his early years, His Majesty enrolled at King's School, Parramatta, Sydney, New South Wales, Australia, for preparatory military education in August 1970. He later attended and graduated from the Royal Military College, Duntroon in Canberra from 1972 to 1976. He was also conferred a Bachelor of Arts in Military Studies from the University of New South Wales. Her Majesty Queen Sirikit, the Queen Mother, attended the ceremony. At the age of 20, His Majesty King Bhumibol Adulyadej the Great graciously issued a royal command appointing His Royal Highness Prince Vajiralongkorn as Crown Prince of Thailand on the 28th of December 1972, becoming the third Crown Prince in Thai history to hold the title in preparation to ascend the throne. On the 6th of November 1978, His Majesty entered monkhood at the ordination hall of the Temple of the Emerald Buddha with the Supreme Patriarch as his ordination preceptor. His Majesty resided at Panya Residence, Bowon Niwet Vihan Temple, studying the Dhamma for 15 days before completing his monastic service. His Majesty also studied at the Command and General Staff College, Class 56, in 1977, and later at Sukhothai Thammathirath Open University, where he earned a Bachelor of Laws with second class honours. He also pursued studies at the National Defence College. With exceptional talent and passion for aviation, His Majesty undertook various military aviation courses, including helicopter flight, and underwent flight training programs with the United States Army at Fort Bragg, North Carolina. He completed jet pilot training foundations on the T-33 at Wing 1, Squadron 101, followed by foundational and advanced fighter training on the F-5EF at Williams Air Force Base in Arizona. His Majesty also completed the advanced fighter course and flew the F-5E in live weapons competitions at the Chaibadan Air Weapons Range in Lopburi Province. Additionally, His Majesty trained in commercial aviation and received a pilot's license as captain of a Boeing 737. His deep interest and persistent dedication to aviation have earned him the title the Pilot King, as he has demonstrated expertise in both theoretical and practical aspects of aviation. His Majesty followed in the footsteps of his father, King Bhumibol Adulyadej the Great, undertaking royal duties on his behalf in state ceremonies, religious functions, sporting events, military affairs, and foreign relations, as well as on issues impacting the public at large, such as irrigation matters, medical and public health, education, social welfare, and in the field of agriculture. These efforts were meant to alleviate the burden on his royal parents, and he carried them out with perseverance and wholehearted devotion, without regard for personal exhaustion, as the key objective of these duties was the steady advancement and stability of the nation and the well-being of the Thai people. Following the passing of His Majesty King Bhumibol Adulyadej the Great on the 13th of October 2016, the President of the National Legislative Assembly submitted an invitation to His Royal Highness Crown Prince Maha Vajiralongkorn to ascend the throne as King Rama X of the Chakri dynasty. His accession was officially announced on the 1st of December 2016. The royal coronation ceremony, in accordance with ancient royal traditions, was held on the 4th of May 2019, during which His Majesty proclaimed the oath of accession. "We shall treasure, preserve, and build on our heritage, and shall reign in righteousness for the great enduring good of the people." Thailand is known as the land of smiles because of the welcoming nature of her people. It is a nation where ancient tradition and modern progress intertwine. The history of Thailand was shaped by powerful kingdoms, cultural exchange, and an unyielding spirit of independence. So join us through time to explore how Thailand evolved into the influential country it is now. Early civilizations like the Dvaravati and Sri Vijaya kingdoms flourished between the 6th and 13th centuries. Heavily influenced by Indian culture, these societies embraced Buddhism and Hinduism, laying the spiritual foundation for Thailand's identity. Then, in the 13th century, a new era began with the rise of the Sukhothai Kingdom. Under King Ramkhamhaeng, the Sukhothai Kingdom became the first unified state. It was a golden age of art, governance, and religion. It was during this time that the Thai script was born, and Theravada Buddhism took root, shaping the nation's culture and tradition for centuries. By 1351, the Ayutthaya Kingdom emerged as a dominant force in Southeast Asia. Strategically located along thriving trade routes, Ayutthaya became a melting pot of cultures connecting China, India, and even distant Europe. The kingdom's wealth was reflected in its grand architecture and flourishing arts, but Ayutthaya's influence extended beyond commerce. It established systems of law, governance, and diplomacy that would shape Thailand's future. With the rise of the Chakri dynasty in 1782, King Rama I founded Bangkok as the new capital, symbolizing rebirth and continuity. Facing the pressures of European colonialism, Thailand's kings skillfully navigated the tides of change. King Mongkut opened the kingdom to the world, while his son, King Chulalongkorn, abolished slavery, reformed the legal system, and most remarkably, preserved Thailand's independence while neighboring nations fell under foreign rule. In 1932, Thailand peacefully transitioned from absolute to constitutional monarchy, marking a new era of political evolution. The mid-20th century brought challenges, but under King Bhumibol Adulyadej's 70-year reign, Thailand transformed into a modern nation. King Bhumibol's dedication to rural progress and national unity earned him deep reverence. His reign saw Thailand emerge as an economic powerhouse while staying true to its cultural roots. Today, Thailand thrives as a constitutional monarchy under King Maha Vajiralongkorn. It is a global tourist destination and celebrated for its vibrant street life, sacred temples, and the fierce artistry of Muay Thai, a martial art embodying Thailand's discipline and strength. From the ancient kingdoms of Sukhothai and Ayutthaya to the modern era of progress and innovation, Thailand's history is a testament to its enduring spirit. As we look to the future, we celebrate a nation that has preserved its heritage while embracing change. Thailand is a nation steeped in rich culture, timeless traditions, and a deep reverence for its monarchy. For generations, visionary kings have guided the country with wisdom and strength. At the heart of this enduring legacy stands His Majesty King Maha Vajiralongkorn Phra Wachira Klao Jao Yu Hua. Join us as we honor the life, leadership, and steadfast dedication of the Thai king, a symbol of unity and pride for the Thai people. Born on July 28, 1952, His Majesty King Maha Vajiralongkorn is the only son of the late King Bhumibol Adulyadej and Queen Sirikit. From an early age, he embraced the values of duty and service to the nation. Educated in Thailand, the United Kingdom, and Australia, he trained at prestigious military academies, shaping his strong military background and leadership in Thailand's armed forces. Following the passing of King Bhumibol in 2016, King Maha Vajiralongkorn ascended the throne, carrying forward the legacy of the Chakri dynasty. His official coronation in May 2019 was a historic and joyous occasion marked by grand ceremonies and an outpouring of love from the Thai people. His Majesty is a devoted monarch who leads with compassion and service, supporting communities, championing charitable causes, and upholding Thailand's spiritual heart as the patron of Buddhism. King Maha Vajiralongkorn is both a guardian of tradition and a forward-thinking leader. Through reforms and greater transparency, he is modernizing the monarchy while honoring the enduring values of the Thai people. With a deep sense of duty and devotion, His Majesty King Maha Vajiralongkorn carries forward the legacy of the monarchy. His reign is defined by strength, compassion, and a vision for a united and prosperous Thailand. Looking for style, performance, and cutting-edge technology? Welcome to Daksha MG Motors, your exclusive MG Motors for dealership. Explore the incredible MG Hector for power and space, the AI-powered MG Astor for next-level intelligence, the eco-friendly MG ZS EV, and the compact, the urban-friendly MG Comet EV. All manufactured in India and available for booking now. Our showroom is located conveniently in Chubachu, just opposite to the Jigme Losel Primary School. Please visit us today and drive home your dream MG. Daksha MG Motors, your journey starts here. The Dzongkhag administration in Sarpang announces vacancies for one substitute teacher, three ECCD facilitators, and 18 cooks. Interested applicants aged between 18 to 50 years old fulfilling the eligibility criteria may apply online using Shiyok recruitment system within 2nd of May 2025. The candidates should apply through https://jobs.rcsc.gov.bt, available on RCSC website. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. The Bhutan Isuzu Motors informs its esteemed customer that they are taking part in construction fair organized by Construction Association of Bhutan starting from 25 to 28 April 2025. During this time, currently they are giving special offer on Isuzu Flat Deck and S Cab. For Flat Deck, already giving in special discounted price, they are giving free accessories of rain guard and free Thimphu delivery charge. For S Cab, they are offering 1 year comprehensive insurance and giving free accessories of either soft lid canvas cover or fog light. Kindly visit Changlimithang parking area. Offer is valid from 25 to 28 April only. Hurry up and grab the opportunity before it's too late. For bookings, contact 17884057 or 77764602 for Thimphu, and for Phuentsholing at 17980569, or email us at bhutanisuzu@gmail.com. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. The Dzongkhag Administration in Paro, in collaboration with the Department of Human Settlement under the Ministry of Infrastructure and Transport, invites all land owners and residents of Tsongdu Gepte Local Area Plan and Bonde Local Area Plan to attend a public consultation meeting. Primary objective of the consultation meeting is to present and discuss the LAP's objective, scope of the work, and to gain insights on the issues faced by the public. Your participation in this is of utmost importance as they are working together to shape the future of the development of Paro. By actively engaging in this event, you can voice your concern, express your views, and seek clarification on any pertinent issue. For Tsongdu Gepte Local Area Plan, it will be held at Wangchang Gewog office on 29th of April from 9:30 a.m. to 12:30 p.m. For Bonde LAP, it will be held on 6th of May 2025 from 9:30 a.m. to 12:30 p.m. at Lungni Gewog office. Registration will start at 9 a.m. They look forward to an engaging public consultation meeting and thank you for your continued support and cooperation in making Paro a better place for all. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Department of Forest and Park Service thereby notifies the general public that the burning of agricultural debris and any other waste is strictly prohibited from 17 April to 29 April 2025. This fire ban has been imposed to improve air quality and prevent the occurrence of forest fires. Any person found not adhering to this notification shall be firmly dealt in accordance with the relevant laws of the country and the Forest and Nature Conservation Rules and Regulations 2023. The ICT Association of Bhutan informs that the formation of the ICT Association is scheduled for April 24, 2025, for electing president and executive board members. All ICT firms are requested to attend the meeting at the BCCI Hall at 10 AM. Kuzuzangpo, this is the English news segment of the BBS. I'm Bupkeh. In our main stories tonight, European Union plans business forum for Bhutan in Brussels, targets renewable energy and culture sectors. Bhutan nears malaria-free status with WHO certification expected soon. And new national strategy developed to curb excessive screen time among children. The European Union, or EU, announced plans to host a business forum for Bhutan in Belgium's capital, Brussels, later this year. This comes after the EU identified renewable energy and cultural sectors as key areas of investment potential in Bhutan. The delegates said the forum will aim to connect European investors with local businesses and strengthen Bhutan's private sector. The European Union delegation made the announcement at a press conference today. The delegation is in the country as part of the 13th EU-Bhutan annual consultation. The team has been reviewing progress, discussing new areas of cooperation, and planning future development projects. And the business forum is one of the plans. This year marks the 40th anniversary of diplomatic relations between the two sides. Paola Pampaloni, the Deputy Managing Director for Asia Pacific at the European External Action Service in Brussels, said discussions are already underway with Bhutanese authorities to bring the idea to life. During this week, we discuss with the authorities the possibility to increase the number of European investors in Bhutan. And the idea was, the agreement was to try to organize a business forum towards the end of this year in Brussels, and maybe We are trying to have it also in a couple of European capitals. We are still discussing the details with the authority. She hopes to attract investors to strengthen the private sector in Bhutan. Bhutan will present the country's investment policies and opportunities to small and medium-sized European enterprises in Brussels. We will invite a number of companies. We are still in the process of finalize the list and then see at the end of the day to encourage, to give them a platform to know each other, to discuss, and hopefully after the forum there will be new opportunity for investor and good investors in the sector that are also a priority for the government of Bhutan and the interest of the people of Bhutan. The delegates from the EU said that the event will be another step towards long-term partnership and creating new opportunities that aligns with Bhutan's development goals. Karma Samten Wangda, BBS News. The European Union has played a key role in securing an equity fund of nearly 7.9 million US dollars for the mountain hazelnuts. An event in the capital yesterday highlighted Bhutan's focus on sustainable development in attracting global investment in the project. The head of cooperation of Delegation of European Union to India and Bhutan emphasized that environmental impact was a major factor in securing the funding. He added that the project will balance socio-economic growth with environmental stewardship by restoring productive forests on fallow land while helping smallholder farmers. When you plant the hazelnut trees, it will store carbon and it will protect the soil as well. So the environment consideration is also important. What our ambassador and our deputy managing director from headquarters have said is that this is the very first operation of this kind. For the carbon sink guarantee project, Bhutan and with mountain hazelnuts is the very first operation worldwide. Bhutan is set to become malaria-free. The Health Ministry has applied to the World Health Organization for certification earlier this month. To be declared as malaria-free, a country requires at least three consecutive years without any indigenous cases, which Bhutan has achieved. This means 3 years without malaria transmitted by local mosquitoes. To discuss this in detail, our reporter Singye Dema talked to Deki Yangzom, the Chief Program Officer of Health Ministry's Communicable Diseases Division. Take a look. What is the current status of Bhutan's malaria elimination efforts? Has the country achieved three consecutive years without malaria? Yes, la. So we have been able to maintain zero indigenous malaria since November 2021. The year 2024 marked the 3 years of zero indigenous malaria in the country. That puts us on track for malaria elimination certification, la. And currently we are in the process of applying for certification, and in few weeks' time, the expert team from WHO will be in the country to assess readiness for elimination, la. What strategies are in place to prevent re-establishment of malaria transmission, especially considering the cross-border challenges that we have? Some of the key strategies involve early diagnosis and prompt treatment, which is very critical, and to reduce morbidity and mortality, and also to reduce community transmission. So for that, we are putting a lot of effort in building capacity of our health workers in early diagnosis and treatment. And we are also reviewing and updating malaria treatment guidelines and protocols as per the international standards, la. And the other interventions involve the core interventions like, you know, a distribution of LLIN, long-lasting insecticidal nets, and spraying of chemicals, and Those are core interventions, and other interventions also involve vector surveillance, which is very important to actually check whether there are, you know, pathogenic vectors, and accordingly we design interventions. And the last one is the cross-border collaboration, and we have been having several cross-border meetings with the counterparts in Assam and West Bengal, and we are also, the VDCP program, the Vector-Borne Disease Control Program in Gelephu, have also been engaged in carrying out joint surveillance, joint testing and screenings. So those are some of the key interventions. Apart from the one that you have mentioned right now, in order to support this malaria elimination, what kind of other community engagement and also public health initiative is being implemented la? We have sensitized and advocated local leaders, and basically to garner their support in creating awareness and also prevention and control initiatives. And other one is we have formed community action group, which has members from all the local communities, and they have been trained la. Every year they have been trained to actually, you know, on preventive and control measures for malaria transmission, and also early fever referral, and also carrying out waste management campaigns in the community la. Lastly, what are the Bhutan's primary challenges in maintaining and achieving malaria-free status? Yes. So the key challenges are, one would be cross-border malaria transmission. You know, as looking at the current situation, we get maximum of imported and introduced cases, which is basically from malaria from across the, I mean, transmission of malaria from across the border. So that would be our challenge, and the ongoing efforts has to sustain. And we have to keep going with the joint initiatives. So that would be a challenge. And other challenge would be the funding sustainability that we have. So those would be some of our key challenges. Global Fund, and if the Global Fund discontinues in next few years, then it's going to be challenging to keep up with the prevention and control measures that we have. So those would be some of our key challenges. No new tuberculosis cases were detected in Samtse during a recent mass screening across five schools and Samtse College of Education. Nearly 1,000 students were screened during the week-long campaign. The screening was conducted following the detection of seven TB cases at Tading Gewog's Tashithang Middle Secondary School earlier this month. All affected students are recovering well and have returned to school. Health officials will continue monitoring and conduct follow-up screenings every 2 months. It may seem impressive when a child can recite the alphabet or count to 10 after hours of watching educational videos. But does it really translate to a healthy development? The health officials and psychiatrists say that excessive screen time can hinder mental and physical development, limiting a child's ability to engage in creative play, problem solving, and meaningful social interaction. Screen time refers to time spent using devices such as smartphones, tablets, computers, and watching television. According to the Health Ministry, children under the age of 2 should not be exposed to screens at all. For children between the ages of 2 and 4, screen time should be limited to no more than 1 hour per day. Meanwhile, those aged 5 to 17 should not exceed 2 hours of screen time daily. Yet, for many parents, reducing screen time and finding the right balance between its educational benefits and unintended consequences is easier said than done. ཁོང་གིས་ཨ་ནི་ལར་ནིང་མེ་ཊི་རི་ཡལསི་དང་དེ་ལས་དེ་དེ་ཨེ་སའིན་མེནཊ། Since assignments and study materials were sent through phones, we had to give them the phone before. But for the past month, we haven't received any materials online. Now they only use the phone for about half an hour. ཁོང་ར་སི་ཀུལ་ནང་ལས་འོང་སྦེ་ཨ་ནི་ཧཱཕ་ཨེན་ཨ་ཝར་དེ་ཅིག་འབདན་ཏེ་ཕོན་དེ་ཚུ་ཡུསི་འབད་མི། Children often do not listen, so they end up watching the phone once or twice a day. But at night, I make sure they go to bed on time because staying up playing on the phone makes them late for school. They say watching cartoons help them learn, but too much screen time affects their brain and speech. So I don't let them watch all day. The ministry says an excessive screen time can lead to delayed cognitive and speech development, disrupted sleep patterns, and reduced physical activities. Recently, the ministry also issued screen time guidelines for children and adolescents, urging parents to monitor their children's screen time. We do not have research, but from what we heard, the hospital says most of the children below the age of 5 have speech delays. This is due to excessive screen time, which has led us to notify the public. A psychiatrist from the National Referral Hospital warned that frequent and prolonged screen time, especially on phones, can be harmful during early development. What happens is the brain is still developing at the age of 2, and you're learning so many skills. And one of those main skills that you need is the social skills, being able to interact with people, talk with people, the language skills. So if you see children who have been on the screen, can say nursery rhymes very clearly, can say ABCDs and things like that very clearly, but they struggle with having a back and forth conversation. For adolescents, prolonged screen exposure could increase obesity and eye strain. It can also aggravate mental health issue and lead to poor academic performance. There are many studies now being undergone in places like Australia and in other Asian countries where they're looking into the possibility that, you know, exposure to screen time at a really early age is going to land us up in trouble where children will become more minus. What I mean is their eyeballs will be longer than normal and they will probably need glasses earlier than if they weren't exposed to the devices la. To address the issue, the ministry has plans to implement a multi-sectoral approach to create awareness and promote healthier digital habits. ད་ཤེས་རིག་ལྷན་ཁག་ལས་འབད་བ་ཅིན་ད་ཁོང་གིས་ད་རྒྱབ་སྐྱོར་ག་བཟུམ་ཅིག་གནང་ནི་ཨིན་ན། ད་ What should the Education and Skills Development Ministry do in order to support this cause along with the local government? We have developed strategies and will be implemented after its approval. ཨ་ནི་ཕུལ་ད་ཨ་ནི་ཚུ་གི་འཆར་གཞི་འདི་ད་ང་བཅས་ག་ར་བརྩམས་ཚར་ཡི་ཟེར་ཞུ་ནི་ལགས། ང་བཅས་ཌྲཱཕ་ཅིག་འདི་བརྩམས་ཚར་ཡི། The Health Ministry say that mindful screen use, guided by age-appropriate limits and active parental involvement, is key to ensuring the healthy growth and development of children. Singye Dema, BBS News. In Mendagaon Gewog of Tsirang, farmers may soon stop worrying about losing their crops to wild animals. A 7.5-kilometer chain link fence is under construction, aiming to protect farmlands and improve agricultural output. The project, spearheaded by the Tsirang District Administration, is expected to be completed by June. The chain link fence will benefit around 200 households covering 400 acres of farmland across the three gewogs of Riserbu, Mendelgaon and Lower Pemashong. It will also benefit farmers of Tashipang Chiwog whose farmland lies in the lower parts of the gewog. As in other districts, the government is supplying the construction materials while farmers are contributing labor. Over 80% of the work has already been completed. ཨ་ནི་འདི་ང་བཅས་དྲ་མིག་འདི་ཕར་ལས་སྤུ་བུ་ལས་ཚ་སྦེ་ཨ་ནི་སྦེ་ The chain link fencing will last for generations and will benefit us a lot. It has motivated us to work even harder. Now, we are planning to make full use of our farmlands without leaving them fallow. Forget about porcupines and deer. The chain link fence even prevents birds entering into the fields. It also protects against jungle fowls that feed on maize seeds. As the fencing nears completion, many farmers are planning to expand their farming efforts. The gewog is renowned for its large-scale rice production as well as its vegetables and fruits, including mandarins. All types of vegetables and crops grow well here, but wild animals like wild boars and others damage our crops. This has discouraged us from growing more. अलिक खेती लाउँदैन नि। སོབ་ཅིག་ཕར་ཞིང་ཁར་འགྱོ་རྒྱ་ཟ་སོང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 ་ད་ན། We have to guard crops as soon as it gets dark. Wild animals cause severe damage within a short period of time when it is about to harvest. This has led some farmers to give up farming. ཏེ་ད་ཡ་ལུ་འདི་འདི་ཨ་ནི་གིས་སེམས་ཤུགས་མ་པ་ལགས། The government of India is funding the project, which is worth over 11 million ngultrum. A similar initiative is underway in Tsolingkhar Gewog. Both projects are part of the 5 billion ngultrum the government earmarked for a nationwide chain link fencing initiative under the 13th Five-Year Plan, aimed at protecting 45,000 acres of paddy, maize and potato fields. For Pema Tshewang in Tsirang, Sonam Yuden for BBS News. One key takeaway from Earth Day is that the planet belongs to other living beings as much as it does to humans. As climate change affects the environment, the day is a wake-up call for individuals and communities to take urgent action to protect the natural world that we share with other living beings. Acknowledging that all life on this planet is interconnected, Bhutan observed the day yesterday with a focus on climate and a message to protect all living beings. Under the theme "One Earth, Many Lives, Protecting All Beings We Share It With," the Dudroi Rangwang Shide Tshogpa, a leading animal welfare organization in the country, hosted the Earth Day celebrations at the Royal University of Bhutan's Convention Hall. The event was held to highlight the interconnection between animal welfare and environmental protection, to show that environmental degradation and climate change has devastating impact on animals' habitat and health. It was an opportunity to raise awareness and promote sustainable practices such as plant-based lifestyles, which would significantly reduce harm to animals and environment. ང་བཅས་ད་རེས་འཛམ་གླིང་གི་ཉིནམ་བརྩི་སྲུང་ཞུ་དགོ་མི་འདི་གཙོ་བོ་ར་ཏེ་ང་བཅས་དུད་འགྲོའི་རང་དབང་ཞི་བདེ་ཚོགས་པ། Our main motive is to promote vegetarian foods. We aimed to advocate on the lives of all sentient beings that is hampered due to the climatic change. མི་འདྲ་རུང་མི་འབད་རུང་འདྲ་ག་ཅི་ལུ་ཡང་ཏེ་དེ་བཟུམ་ཐོ་ཕོགཔ་འདི་ར་འདུག་ལགས། The event also featured activities that educate, inspire, and mobilize communities to adopt responsible and animal-friendly choices. སྲོག་ཆགས་ལས་བྱུང་མི་གི་བཙོག་རླུང་འདི་ཚུ་གིས་ད་རང་བཞིན་གནས་སྟངས་ལུ་གནོད་ནི། The pollution from the meat industry affects the environment. There are many researches on it, one of which is waste from a single animal equally affects the environment as the pollution caused by a vehicle in a year. So, if we reduce meat consumption and animal slaughter, there won't be much harm to the environment. ཁྲག་དང་ཆུ་སེར་ཆབ་གསང་འདི་ཚུ་གིས་གནམ་མེད་ས་མེད་གནོད་ཡོད་ཟེར་ཨ་ནི་སྦེ་འདུག་པ་ལགས། According to an international research, meat is one of the biggest contributors to the environmental degradation due to the inefficiency of animals to convert feed to meat. It is assumed that 75 to 90% of the energy consumed by livestock is needed for body maintenance or lost in byproducts. The organizers said they have been promoting vegetarianism by providing trainings to make vegetarian dishes in all districts. They plan to organize similar training next month. For Jamyang Lodey, Namgay Dem, BBS News. Our main stories once again. European Union plans business forum for Bhutan in Brussels, targets renewable energy and culture sectors. Bhutan nears malaria-free status with WHO certification expected soon. And new national strategy developed to curb excessive screen time among children. In the weather forecast, mostly cloudy weather with light rain is expected over the country towards evening or night hours during the next three days. Thunderstorms with gusty wind are likely over isolated places of the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. See you next time with more news and updates. Looking for style, performance, and cutting-edge technology? Welcome to Daksho MG Motors, your exclusive MG Motors for dealership. Explore the incredible MG Hector for power and space. The AI-powered MG Astor for next level intelligence, the eco-friendly MG ZS EV, and the compact, the urban-friendly MG Comet EV. All manufactured in India and available for booking now. Our showroom is located conveniently in Chubachu, just opposite to the Jigme Losel Primary School. Please visit us today and drive home your dream MG. Daksho MG Motors, your journey starts here. The Dzongkhag administration in Sarpang announces vacancies for one substitute teacher, three ECCD facilitators, and 18 cooks. Interested applicants aged between 18 to 50 years old fulfilling the eligibility criteria may apply online using Shiyok recruitment system within 2nd of May 2025. The candidates should apply through https://jobs.rcsc.gov.bt, available on RCSC website. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. The Bhutan Isuzu Motors informs its esteemed customer that they are taking part in construction fair organized by Construction Association of Bhutan starting from 25 to 28 April 2025. During this time, currently they are giving special offer on Isuzu Flat Deck and S Cab. For Flat Deck, already giving in special discounted price, they are giving free accessories of rain guard and free Thimphu delivery charge. For S Cab, they are offering 1 year comprehensive insurance and giving free accessories of either soft lid canvas cover or fog light. Kindly visit Changning Mithang parking area. Offer is valid from 25 to 28 April only. Hurry up and grab the opportunity before it's too late. For bookings, contact 17884057 or 77764602 for Thimphu, and for Phuentsholing at 17980569, or email us at bhutanisuzu@gmail.com. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. The Dzongkhag administration in Paro, in collaboration with the Department of Human Settlement under the Ministry of Infrastructure and Transport, invites all land owners and residents of Tsungdu Gepte Local Area Plan and Bonde Local Area Plan to attend a public consultation meeting. Primary objective of the consultation meeting is to present and discuss the LAP's objective, scope of the work, and to gain insights on the issues faced by the public. Your participation in this is of utmost importance as they are working together to shape the future of the development of Paro. By actively engaging in this event, you can voice your concern, express your views, and seek clarification on any pertinent issue. For Tsungdu Gepte Local Area Plan, it will be held at Wangchang Gewog office on 29th of April from 9:30 AM to 12:30 PM. For Bongde LAP, it will be held on 6th of May 2025 from 9:30 AM to 12:30 PM at Lungni Gewog office. Registration will start at 9 AM. They look forward to an engaging public consultation meeting and thank you for your continued support and cooperation in making Paro a better place for all. User Guide for Educare Skill. If you have received technical assistance from the Educare Skills support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Department of Forest and Park Service thereby notifies the general public that the burning of agricultural debris and any other waste is strictly prohibited from 17 April to 29 April 2025. This fire ban has been imposed to improve air quality and prevent the occurrence of forest fires. Any person found not adhering to this notification shall be firmly dealt in accordance with the relevant laws of the country and the Forest and Nature Conservation Rules and Regulations 2023. The ICT Association of Bhutan informs that the formation of the ICT Association is scheduled for April 24, 2025, for electing president and executive board members. All ICT firms are requested to attend the meeting at the BCCI Hall at 10 AM. In the heart of South Asia lays a unique tale of friendship between two nations, Bhutan, the land of the Thunder Dragon, and Thailand, the land of smiles. Thailand and Bhutan are strengthening cooperation in tourism, education, and multilateral frameworks through new agreements and strategic dialogue. The two leaders reaffirmed their commitment to strengthening cooperation across multiple sectors, including tourism, education, economic development, and multilateral engagement. The talks highlighted economic priorities, with both sides welcoming the rapid finalization of the Thailand-Bhutan Free Trade Agreement, or FTA. Thailand also expressed interest in Bhutan's tourism potential, smart city initiatives, and digital infrastructure. Additionally, Bhutan thanked Thailand for supporting the adaptation of the One Tambon, One Product model into the One Gewog, One Product initiative to elevate local economies. In tourism, both governments endorsed the Two Kingdoms, One Destination campaign to promote shared travel packages. Bhutan was invited to participate in the upcoming Thailand Travel Mart Plus event in Chiang Mai. In education, Thailand pledged to offer scholarships and exchange programs focused on high-tech fields, while continuing to support vocational training in hospitality, culinary arts, Elevated through a rich cultural heritage, spiritual bonds, and the timeless teachings of Buddhism. On this historic event of their royal visit of Their Majesty the King and Queen of Thailand to Bhutan, it serves a very significant milestone in the Bhutanese history. In general, Thailand and Bhutan is a Buddhist nation, and particularly it is ruled by the Buddhist king, and the people in these two nations, they are peace-loving or peace-making people. They are the people who work or who contribute for the global peace and harmony. Long before the formal establishment of diplomatic relations, Bhutan and Thailand maintained strong ties to royal families and cultural exchanges. These early interactions sowed the seeds of friendship that would blossom into a formal partnership. And most importantly, at the heart of these close bilateral relations is the strong bond of friendship between the royal families of our two countries. So the close bond between the two royal families is the cornerstone of Bhutan-Thailand relations. On November 14, 1989, a momentous occasion marked the official establishment of diplomatic relations between Bhutan and Thailand. This landmark event heralded the beginning of an era characterized by mutual respect and cooperation. Anyway, when we talk about Bhutan and Thailand, I think it is very, very important to keep in mind the existing commonalities between the two countries. Both Bhutan and Thailand are kingdoms. As a kingdoms, there is a deep respect for the institution of monarchy, and both countries love their kings and royal family. The institution of monarchy also serves as a central pillar of governance, unity, stability, and wisdom. We were never under any colonial power in our history. So there's always this proud legacy of sovereign independence without any baggages. In June 1991, a significant event unfolded in the serene Kingdom of Bhutan. A visit of His Majesty the King of Thailand when he was a crown prince. The visit marked a pivotal moment in the growing friendship between nations that shared a unique historical perspective. His Majesty the Fourth King expressed his deep satisfaction with the steady growth of friendship and mutual understanding between Thailand and Bhutan. He also conveyed his profound admiration and high regard for the exemplary role played by His Majesty the King of Thailand and the Thai royal family in their unwavering dedication to the service of their people and nation. The Crown Prince also met with His Holiness the 69th Je Khenpo, discussing the role of Buddhism in both Thai and Bhutanese society and exploring potential exchanges between the clergy of the two kingdoms. In 1991, His Majesty King Maha Vajiralongkorn, then as a crown prince, visited Bhutan, and also Later, Her Royal Highness Princess Mahachakri Sirindhorn made the first visit to Bhutan in 2016. So, among many other visits, these are a few of the exchanges of royal visits that played a very crucial role in the history of Bhutan and Thailand relations. His Majesty the King, then as Trongsa Penlop, visited Thailand in 2006 to attend the 60th anniversary celebration of His Majesty the King of Thailand's accession to the throne. His Majesty the King and Her Majesty the Gyaltsuen visited Thailand in 2016 to pay respects to Thailand's late King Bhumibol Adulyadej, Rama IX, followed by another visit in 2017 to attend the royal cremation ceremony. Buddhism acts as a unifying thread weaving together the cultures and traditions of both nations. With Buddhist majority populations and shared spiritual practices, Bhutan and Thailand find kinship amid their rich heritage, fostering understanding and collaboration. Thailand and Bhutan have ever enjoyed the strong relationship in terms of Buddhist relationship. And more accidentally from this royal visit, so Bhutan and Thailand is going to see more development or more stronger ties in terms of bilateral or in terms of Buddhist exchange program. Since Thailand and Bhutan shared a common aspiration towards building a happy and prosperous nation, and this, the guiding philosophy towards building peaceful and prosperous nation are all rooted on Buddhist principle, where the two nations cherish and value the rich culture and long-standing tradition. So I would say this, from this visit, on top of our ongoing effort of maintaining the high level or maintaining strong relationship, and hereafter we are optimistic and we see that we are going to take our bilateral relationship between two the higher levels, and also we are further going to strengthen the Buddhist relationship through many collaborations and through exchange programs that we are going to initiate hereafter. This historic visit of Their Majesty the King and Queen from Thailand is something that Bhutan and the Bhutanese people should rejoice and cherish. High-level interactions have been a cornerstone of this relationship, with members of the royal families from both nations engaging in various visits. For us, what could we learn from Bhutan, who has initiated the GNH? I don't know whether Bhutan can offer anything like that, but we can certainly learn from Thailand, because Thailand, for example, His Majesty's policy of self-sufficiency, sufficiency economy, resonates very well with GNH. It's a people-centered development policy, development philosophy. So we can learn a lot from These exchanges deepen ties and reinforce the commitment to mutual growth and partnership. The introduction of Drukair flights in 1989 was a transformative step, enabling better connectivity between Bhutan and Thailand. Oh, there's the A380 Thai. Nice. Educational opportunities, medical treatments, and cultural exchanges flourished, enriching the lives of the people. Besides the diplomatic relationship between the countries, it is very important to establish connections. For a landlocked country, I think the necessity of the aviation industry in general and the role played by Drukgyal in particular in bringing the two countries together has been immense. Since we started our operations to Bangkok in 1989, we have not only been able to increase the number of tourists coming from Thailand, but also have been able to improve the people-to-people relationship in terms of educational visits from Bhutan to Thailand, in terms of medical referrals from Bhutan to Thailand, and also now the growing trend in religious tourism between the two countries. So beside trade and diplomatic relations, the aviation industry has been able to play a very important role in building the people-to-people relationship between the two kingdoms. One of the foundations of cooperation has been human resource development. Thailand has generously offered training slots and scholarships, allowing Bhutanese students to pursue their higher education dreams in some of Thailand's finest institutions. The college I went to is known for being the best business college in Thailand. So it was really hard for me to adjust at first, but I got a lot of exposure, I got a lot of new insight, and it was like starting my own business in real life. Also, the people here in Thailand, mostly taxi drivers, when they ask where I'm from, and then when I tell them I am from Bhutan, they speak highly of His Majesty and they speak highly of our country. Most of them really, really wanna go to Bhutan, and they tell us really good things about Bhutan. If I'm asked to point out one substantive area of cooperation, I'm saying existing currently between the two kingdoms, it is human resource development and education. Yes. This major cooperation existing between the two kingdoms is not because of our diplomatic initiatives or something extra special assignments carried out by this embassy. This substantive human resource development and education cooperation exists because of the love and regards by the universities of Thailand and the people of Thailand to His Majesty the King. Today, we have little over 300 Bhutanese students studying in various Thai universities, all prestigious universities. All these are offered as a scholarship to His Majesty the King. So all these scholars here are under King's Scholar and Trongsa Philrop Scholarship. Now, the greatest satisfaction for me as an ambassador of the Kingdom of Bhutan to Thailand is to see our youths in a very prestigious universities doing so well and representing our country. When they are here, they should represent as an ambassador of Bhutan to the different universities. And when they go back, they should carry these fond memories and serve our king, country, and the people for the opportunities they were being given. Symbols of this enduring friendship are immortalized in places like the Bhutan-Thailand Friendship Park, inaugurated in 2019 to commemorate 20 years of diplomatic relations. Having a great opportunity to witness her work. ค่ะ ท่านผู้มีเกียรติทุกท่านคะ ขอต้อนรับทุกท่านนะคะ เข้าสู่แฟชั่นโชว์เคสอีกครั้งหนึ่งนะคะ ซึ่ง ณ วันนี้นะคะ In 2019, Bhutan and Thailand celebrated the 30th anniversary of their diplomatic relations through a series of vibrant events. This year is the 25th year of the establishment of the formal diplomatic relations. In recognition of that and in celebrating that happy occasion, the government of Bhutan has offered, for the first time ever in its history, a special Thailand-Bhutan friendship offer. The Bhutan-Thailand Friendship Drive exemplified the spirit of togetherness, further solidifying the bonds of friendship. Will you set up the market in China? Not yet, but I think I would. In the near future, maybe. Yeah. All right. Thank you so much. Thank you very much. ขอเสียงปรบมือด้วยค่ะ Thank you. Hi, my name is Lucky and I'm studying in Chiang Mai. So my decision to pursue my studies in Thailand was deeply influenced by several family members who had studied here before. Their stories of academic growth, cultural immersion, and different experiences was one of the things that inspired me the most. And so far, student life in Thailand has been both transformative and enriching. Not even a day goes by without getting the opportunity to learn something new or different. And as for my personal journey, I have now learned to come out of my comfort zone and try new things and become more independent. So overall, I think it has been a journey of self-discovery, resilience, and endless learning. We are very excited of the royal visit, coming royal visit, and Drukair has been playing a key role in the preparation for the royal visit. Paro being one of the most challenging airports to land, we are providing trainings and guidance to the Thai pilots, as well as giving them trainings in the simulator courses. And all these initial flights which are coming here as a preparative flight, we are providing, beside providing the guide pilots, we are also providing all the ground supports for, like, marshalling, deplaning, planing, cleaning, and also the catering services. So Drukair is excited, and moving forward, we will be playing a lot of support role to make this royal visit a success. As we journey forward, the relationship between Bhutan and Thailand continues to flourish, grounded in mutual respect, shared values, and a commitment to collaboration. His Majesty the King Vajiralongkorn, commonly we people refer him as King Rama X, he has not made any state visit so far in his reign. So the visit to Bhutan is not only the first state visit by the King of Thailand to Bhutan, but also the first ever state visit of King Rama X abroad. His Majesty the King of Thailand could choose any country for his first state visit. But I think the answer lies in itself. That is the bonds between our two kings. So the upcoming state visit by Their Majesty to Bhutan from April 25 to 28 is more than just diplomatic occasion or ceremonial exchanges. This is a historic moment of monumental proportion between the relations between two countries. So I think all these relations, all these diplomatic initiatives, all these cooperations in different areas, all this could be summed up by saying that the King Rama X makes his first ever state visit to the Kingdom of Bhutan. Together, we look towards a future of peace, prosperity, and everlasting friendship. But what about the people of Thailand? Who is going to invite the people of Thailand? I request you, all of you, not just our brand ambassador, I request all of you to get as many people, as many of your clients to visit Bhutan this year and in subsequent years. Bonds of harmony, a vibrant friendship that continues to blossom through time. The royal families of Thailand and Bhutan have long shared a bond rooted in mutual respect, cultural exchange, and goodwill. Over the years, royal visits have been instrumental in deepening diplomatic ties and reinforcing shared values. This program highlights the key milestones of this enduring and cherished royal connection. In 1991, King Maha Vajiralongkorn, then the Crown Prince of Thailand, visited Bhutan to strengthen ties between the two countries. In 2005, Her Royal Highness Princess Chulabhorn Mahidol made a goodwill visit to Bhutan from June 18th to 27th. Honoring the deep ties between the two nations, His Majesty, then the Choedsey Penlop, visited Thailand on June 12th and 13th, 2006, to attend the 60th coronation anniversary of the revered King Bhumibol Adulyadej. In 2016, Her Royal Highness Princess Maha Chakri Sirindhorn of Thailand visited Bhutan from May 23rd to 26th at the invitation of His Majesty the King. In 2017, Their Majesties the Druk Gyalpo and Druk Gyaltshun visited Thailand to pay their respects following the passing of the beloved King Bhumibol Adulyadej. Her Majesty the Gyaltshun visited Thailand in December 2022 as a special representative of His Majesty the King to extend heartfelt wishes for the speedy recovery of Her Royal Highness Bajrakitiyabha. The royal visits between Thailand and Bhutan are a testament to the enduring friendship and mutual respect between the two nations. Through these exchanges, the royal families have not only strengthened diplomatic ties but also fostered a deeper understanding of each other's cultural heritage. As we look to the future, we celebrate the continued bond between the land of smiles and the land of the Thunder Dragon. The Traffic Division of the Royal Bhutan Police notifies the general public of the following traffic restrictions during the royal visit of Their Majesties the King and Queen of Thailand to Bhutan from 25th to 28th April 2025. On April 25th, all types of vehicles will be restricted on the Thimphu-Paro Highway from 8 a.m. to 11 a.m., followed by a complete closure of the expressway from 11 a.m. to 1 p.m. Additionally, Norzin Lam will be closed from the night of April 24 until 1 p.m. on April 25, and Handicrafts Road, located Chubachu Roundabout to Hotel Pemako, will remain closed from April 25th to 28. On April 28, Thimphu-Paro Highway will again be closed to all vehicles from 10:30 a.m. to 1 p.m., while the expressway will be closed from 10:30 a.m. to 11:30 a.m. Throughout April 25th to 28th, the core city and other routes will experience frequent vehicle movement freezes and diversions. The public is kindly advised to plan travel in advance, including air travel, and to strictly follow all traffic advisories. Full cooperation with traffic personnel is requested during this period. For inquiries, contact 1711 9534 or 1010. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་ གནམ་མེད་ས་མེད་ཡིད་ཆེས་ངེ་ར་ངེ་ཟེར་ཞུ་ནི་ཨིན་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཇུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གི་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གི་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་ནི་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཇུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལབ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཇུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དེ་གི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཇུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཇུ་ཀེར་སི་ཀིལ་གྱིས་སྐུ་མདུན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600